ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། ད་ད་ལྟོ་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་གནངས་ཚེ་གཞི་རྩའི་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ནངས་པ་དང་གནངས་ཚེ་གི་ཏེ་གཟའ་སྐར་འཕྲོད་སྦྱོར་འདི་རྒྱང་བསྒྲགས་ཞུ། དེ་ལས་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་གྱི་ནང་ལུ་ཏེ་ཡོངས་འབྲེལ་དང་མི་སྡེ་བརྡ་བརྒྱུད་འདི་ཚུ་ནང་ཕར་ལུ་ཏེ་ཚུལ་མིན་གྱི་འཇིགས་སྐུལ་འབད་མི་དང་ཚུལ་མིན་གྱི་ཏེ་ད་ལག་ལེན་འཐབ་མི་རེ་ཐོན་དོ་ཡོད་པའི་སྐོར་ལས་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་སྟོང་སྐོར་གྱི་ལས་འགུལ་གྱི་འགོ་འདྲེན་པ་མཚམས་པ་སངས་རྒྱས་བསྟན་འཛིན་ལུ་བསྟོད་གསོལ་སྦྱིནམ་གནང་ཡི། དེ་ཡང་ཁོ་གིས་ཞབས་དྲུང་གི་སྐུ་འདྲ་འདི་ཚུ་སྟོང་ཕྲག་ལས་ལྷག་སྟེ་གིས་སྦེ་བཞེངས་ཏེ་རིན་མེད་སྟོང་པ་སྦེ་འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་གྱི་མ་དོ་བར་ཞིནམ་ལས་རྒྱ་གར་ལ་དྭགས་རྩིས་ཏེ་སྦེ་ཕྱི་རྒྱལ་གྱི་དགེ་འདུན་སྡེ་ཚུ་ནང་ལས་ཕར་ལུ་བཀྲམ་སྟེ་སྦེ་ཡོད་པའི་ངོས་འཛིན་ལུ་ཨིན་པས། དེ་གིས་མ་ཚད་པར་ད་རིས་མི་དབང་མངའ་བདག་རིན་པོ་ཆེ་མཆོག་གིས་གསར་བཞེངས་གནང་སྟེ་ཡོད་པའི་གི་དབང་འདུས་ཕོ་བྲང་གི་རྫོང་གི་ནང་རྟེན་གཙོ་བོ་ཅིག་སྦེ་རྒྱུ་རིན་ཆེན་ལས་གྲུབ་པའི་གི་ཞབས་དྲུང་གི་སྐུ་འདྲ་སྦོམ་ཅིག་དང་སྐུ་འདྲ་ཆུང་ཀུ་སྟོང་ཕྲག་གཅིག་ཡང་ཏེ་བཙུགས་པའི་ཁར་ཡོདཔ་ཨིན་པས། རྒྱལ་ཁབ་ཀྱི་སློབ་གྲྭ་ཁག་འདི་ཚུ་གི་ནང་ལས་ཕར་ལུ་སློབ་དཔོན་ལངམ་སྦེ་དགོཔ་འདི་ཁག་ཆེ་ཏོག་ཏོ་ཅིག་སྦེ་ཡོདཔ་ཨིན་རུང་ད་རེས་སློབ་གྲྭ་ལ་ལུ་ཅིག་གི་ནང་ལས་ཕར་ལུ་སློབ་དཔོན་ལངམ་སྦེ་མེད་པའི་གི་དཀའ་ངལ་ལས་བྱུང་དོ་ཡོདཔ་ཨིན་པས། དེ་བཟུམ་མའི་གི་སྟབས་མ་བདེཝ་ཐོན་མི་གི་སློབ་གྲྭ་འདི་ཚུ་གི་གྲས་ལས་གཅིག་མོང་སྒར་རྩ་མང་སློབ་གྲྭ་ཆུང་བ་འདི་ཨིནམ་ད་སློབ་གྲྭ་འདི་གི་ནང་ལུ་སློབ་དཔོན་ལངམ་སྦེ་མེད་པར་ཟླཝ་བདུན་དེ་ཅིག་ལང་ནུག། ཏེ་དེ་ཡང་དུས་ཅི་སྤྱི་ཟླ་ལྔ་པ་དང་ཧེ་མ་གི་ཟླཝ་ནང་ལུ་སློབ་གྲྭ་འདི་ནང་གི་སློབ་དཔོན་ཅིག་སྐྱེས་མའི་ངལ་གསོ་ནང་ལུ་འགྱོ་བའི་ཤུལ་ལུ་སློབ་དཔོན་མ་ལང་མི་དཀའ་ངལ་ལས་ཐོན་ཡི་ཟེར་ཨིན་པས། ཏེ་དེ་གིས་སྦེ་ད་རེས་སློབ་གྲྭ་འདི་ནང་ལུ་སློབ་དཔོན་ལྔ་གིས་སྦེ་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་འདི་ཚུ་ལུ་དཔེ་ཆ་སྟོན་དགོཔ་ཐོན་ཏེ་སྦེ་ཡོདཔ་ལས་བརྟེན་ཏེ་སྦེ་ལཱ་ཁག་བཏང་དོ་ཡོདཔ་ཨིན་པས། ཨིན་རུང་སློབ་གྲྭ་འདི་ནང་ལུ་སློབ་དཔོན་མ་ལང་མི་གི་དཀའ་ངལ་ལས་སེལ་ཐབས་ཀྱི་ཐབས་ལམ་བཟུམ་ཅིག་འབད་ཞིནམ་ལས་ཏེ་སློབ་རིམ་ཆུང་བའི་གི་སློབ་ཕྲུག་འདི་ཚུ་སློབ་ཁང་གཅིག་གི་ནང་ལུ་བསྡབས་ཏེ་སྦེ་དཔེ་ཆ་སྟོན་དོ་ཡོདཔ་ཨིན་པས། རྫོང་ཁ་ཤེས་རིག་ལས་ཚན་དང་འཁྲིལ་བ་ཅིན་སློབ་དཔོན་གྱི་ཚབ་ཚུ་མགྱོགས་པ་ར་བཙུགས་ནི་སྦེ་ཡོད་ཟེར་ཨིན་པས། ཏེ་སྤྱི་ལོ་1977ལུ་གཞི་བཙུགས་འབད་མི་གི་སློབ་གྲྭ་དེ་གི་ནང་ལུ་སློབ་ཕྲུག་97ཡོདཔ་ད་ཏེ་སློབ་གྲྭ་དེ་མོང་སྒར་གྱི་ཁྲོམ་ཁ་ལས་ཀི་ལོ་མི་ཊར་70དེ་ཅིག་གི་ས་ཁར་ལུ་ཡོདཔ་ཨིན་པས། སྤྱི་ལོ་2021གི་ལོ་བསྟར་ཤེས་རིག་གི་སྙན་ཞུ་དང་འཁྲིལ་དོ་འབད་བ་ཅིན་ན་ཧིང་ལོ་གཅིག་གི་ནང་ལུ་ར་སློབ་དཔོན་300ལྷགཔ་ཅིག་སློབ་དཔོན་ལས་དགོངས་ཞུ་འབད་དེ་ཡོདཔ་ཨིན་པས། ཀ་ཊར་རྒྱལ་ཁབ་ཀྱིས་འཛམ་གླིང་རྐང་རྩེད་འགྲན་བསྡུར་གྱི་སྐབས་ལུ་ཏེ་སྲུང་སྐྱོབ་སྒྲིང་སྒྲི་སྦེ་བཙུགས་ནི་གི་དོན་ལུ་སྦེ་ཏེ་སྲུང་སྐྱོབ་སྟོང་ཕྲག་ལས་བཅད་དེ་སྦེ་བཙུགས་ནི་གི་འཆར་གཞི་འདུག། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་དོ་འབད་བ་ཅིན་རྒྱལ་ཁབ་སོ་སོ་དེ་ཚུ་ནང་ལས་ཏེ་སྲུང་སྐྱོབ་ཚུ་ལེན་ནི་གི་དོན་ལུ་བློ་སླབ་སྟེ་སྦེ་འདུག་ཟེར་ཨིན་པས། དེ་དང་གཅིག་ཁར་ལུ་ཟླཝ་གཅིག་མ་ལངམ་ཅིག་གི་རྐང་རྩེད་ཀྱི་འགྲན་བསྡུར་གྱི་སྐབས་ལུ་ཀ་ཊར་ལུ་རྐང་རྩེད་ལུ་སྤྲོ་བ་དང་དང་འདོད་བསྐྱེད་མི་ཡང་ཏེ་མི་ས་ཡ་ཕྱེད་དང་གཉིས་མ་ལངམ་ཅིག་འོང་པའི་གི་རེ་བ་བསྐྱེདཔ་ཨིན་པས། ཀ་ཊར་གྱི་སྲུང་སྐྱོབ་དམག་རྩིས་རྩིས་ཏེ་རྒྱལ་ཁབ་13ནང་ལས་སྲུང་སྐྱོབ་ལེན་འོས་མི་ཚུ་གིས་རྐང་རྩེད་འགྲན་བསྡུར་འགོ་འདྲེན་འཐབ་སའི་རྒྱལ་ཁབ་ནང་ཉིནམ་ལྔའི་རིང་ལུ་སྲུང་སྐྱོབ་ཀྱི་ལྟ་རྟོག་ཚུ་འབད་ནུག། ཏེ་རྒྱལ་ཁབ་དེ་ནང་གི་ནང་འཁོད་བརྡ་བརྒྱུད་ཚུ་དང་འཁྲིལཝ་ད་དེ་སྦེ་སྲུང་སྐྱོབ་ཀྱི་ལྟ་རྟོག་འབད་དགོ་མི་དེ་ཡང་གློ་བུར་ཁག་ཆེ་བའི་ཞབས་ཏོག་ཚུ་གི་དོན་ལས་གྲ་སྒྲིག་དང་གྱངས་ཁ་ཚུ་གི་སྐོར་ལས་གྲ་སྒྲིག་ཡོདཔ་མེདཔ་བལྟ་ནི་གི་དོན་ལུ་ཨིན་མས་ཟེར་བཀོད་ནུག། དེ་བཟུམ་སྦེ་རྐང་རྩེད་འགྲན་བསྡུར་གྱི་སྲུང་སྐྱོབ་ཚོགས་ཆུང་གི་གྲ་སྒྲིག་གི་སྦྱང་བ་དེ་ནང་ལུ་གཞུང་གི་སྲུང་སྐྱོབ་དམག་མི་32000དང་གཞན་མི་སྒེར་གྱི་ལས་སྡེ་ཚུ་ནང་ལས་སྲུང་སྐྱོབ་17,000གྱི་གྲལ་ཁར་གཏོགས་ཡི་ཟེར་ཨིན་མས། ཏེ་རྐང་རྩེད་ཐང་དང་ཟ་ཁང་ཚུ་སྲུང་སྐྱོབ་འབད་ནི་གི་དོན་ལུ་སྲུང་སྐྱོབ་དམག་མི་ཚུ་ཊར་ཀི་དང་པ་ཀི་སི་ཐན་ཇོར་ཌན་དང་ཕ་རན་སི་དེ་ལས་ཡུ་ཀེ་རྒྱལ་ཁབ་ཚུ་ནང་ལས་ལེན་ནུག། ད་རུང་ཀ་ཊར་གཞུང་གིས་སྲུང་སྐྱོབ་དང་འབྲེལ་བའི་འཕྲུལ་རིག་གི་རྒྱབ་སྐྱོར་གྱི་དོན་ལུ་ཡུ་ཨེསི་གི་སྲུང་སྐྱོབ་ལས་ཁུངས་དང་གཅིག་ཁར་གན་རྒྱ་ཚུ་བཟོ་ཡོདཔ་ཨིན་མས། ཏེ་རྐང་རྩེད་ཐང་བརྒྱད་ཡོད་མི་ཚུ་ནང་ཉེན་སྲུང་ཁ་སྐོང་གི་དོན་ལུ་སི་སི་ཊི་བི་གི་པར་ཆས་ཚུ་ཡང་བཙུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་ལས་ཕར་ལུ་ས་སྨུག་ཨ་ཙི་རེ་སྤུབས་ཏེ་སྦེ་སྡོད་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་བྱང་ཕྱོགས་ཁ་ཐུག་གི་ཏེ་ས་གནས་ལ་ལུ་ཅིག་གི་ནང་ལས་ཕར་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་9་པའི་གི་ཚེས་3་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་རྒྱུ་ནོར་ཕྱི་ཁར་བཙོང་ནི་དང་དམག་དཔོན་གསར་བསྐོ་འབད་ནི་ཨ་ལུ་གི་སྐྱེ་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་དྲོ་པ་ཆུ་ཚོད་8་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་9་པའི་གི་ཏེ་ཚེས་4་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཞན་རབ་གནས་འབད་ནི་དང་རྟེན་གསུམ་གསརཔ་བཞེངས་ནི་རྟེན་འབྲེལ་རྩིས་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཚུ་མི་བཏུབ་པས། ཏེ་གནངས་ཚེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ལས་གཟའ་སྐར་འཕྲོད་སྦྱོར་ཐམས་ཅད་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་སྦེ་རྒྱང་བསྒྲགས་ཞུ་ཞིནམ་ལས་ཡོངས་འབྲེལ་དང་མི་སྡེ་བརྡ་བརྒྱུད་ཀྱི་ནང་ལུ་ཚུལ་མིན་གྱི་ཐོག་ལས་སྦེ་གོ་བརྡ་སྤེལ་ཏེ་ཡོད་མི་དང་ཏི་རུ་བསྡུ་ལེན་དང་འབྲེལ་བའི་གི་གསོལ་རས་དང་འབྲེལ་བའི་གི་ལོ་རྒྱུས་དང་ཁྱབ་སྤེལ་བཏང་སྟེ་ཡོད་པའི་སྐོར་ལས་ཏེ་གོ་བ་བརྡ་སྤྲོད་ཀྱི་ལས་རིམ་བཟོ་སྟེ་ཡོད་མི་ཚུ་གོ་རིམ་བཞིན་དུ་སྦེ་གཟིགས་གནང་ཞུ་གེ། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འགྱོཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་16་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་322་600་དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་གླིང་མོ་རྒེད་འོག་དོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་9་པའི་གི་ཚེས་8་སྤྱི་ཟླ་11་པའི་གི་སྤྱི་ཚེས་1་གཟའ་ལྷགཔ་ལུ་ལོ་ལྟར་དཀོན་མཆོག་མཆོད་ནི་ཨིནམ་ལས་དད་ལྡན་ཕོ་མོ་ཡོངས་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། ཨེ་བི་ཊེ་ཝལསི་གིས་སྤྱི་ཟླ་12་པའི་སྤྱི་ཚེས་23་ལས་ཉིན་གྲངས་17་གྱི་རིང་འཐུས་དངུལ་ཀྲམ་20000་རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12་པའི་སྤྱི་ཚེས་24་ལས་ཉིན་གྲངས་10་གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་གནས་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023གྱི་གྲོང་གསེབ་དུད་ཁྱིམ་ཉེན་བཅོལ་གྱི་དངུལ་བསྡུ་ལེན་ཚུ་སྤྱི་ཟླ་11པའི་ནང་ལས་འགོ་བཙུགས་ནི་ཨིནམ་ལས་གྲོང་གསེབ་དུད་ཁྱིམ་གྱི་ཉེན་བཅོལ་རིམ་སྤྲོད་དངུལ་ཚུ་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་ཚར་དགོཔ་དང་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་བསྡུ་ལེན་འབད་ཚར་མི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་15འི་ནང་འཁོད་རང་སོའི་རྫོང་ཁག་དང་ཡང་ཅིན་དྲུང་ཁག་བདག་སྐྱོང་ནང་བཙུགས་དགོ། རྫོང་ཁག་དང་དྲུང་ཁག་བདག་སྐྱོང་གིས་གྲོང་གསེབ་དུད་ཁྱིམ་ཉེན་བཅོལ་གྱི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་གཉིས་པའི་སྤྱི་ཚེས་15འི་ནང་འཁོད་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ཅིན་1818ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་དེད་གཡོགཔ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་39གི་བར་ན་འབད་བའི་ཁར་ཉུང་མཐའ་སློབ་རིམ་10པའི་གི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་དང་སྦྲགས་རྒྱང་བསྒྲགས་ལས་འཛིན་གྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ལས་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་འདི་གཟའ་ཕུརཔ་དང་གཟའ་ཟླཝ་ཨ་རྟག་ར་ཕུལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་གློག་འཕྲིན་ཁ་བྱང་inquiry@drukair.com.bt དང་སྤྱོད་འཕྲིན་དགོངས་ཡངས་ཨང་130000གི་ཐོག་ལུ་འབྲེལ་བ་འཐབ་ནི་དང་ཡང་འགྲུལ་འཕྲིན་ཨེཔ་གི་ཐོག་ལས་བདག་བཟུང་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ད་ཝཊསི་ཨེཔ་ནང་ལས་ཕར་ཏེ་ང་བཅས་ར་མ་བདེན་པའི་གི་གཏམ་འདི་ཚུ་ཏེ་བདེན་པ་བཟོ་སྟེ་གི་སྦེ་ཏེ་ནཱ་ལུ་ཏེ་ང་བཅས་ར་ཏེ་ཁ་རྗེ་རྒྱན་ཤོག་འདི་ཚུ་ཏོག་ཏོ་མེད་པའི་གི་ཏེ་ནཱ་ལུ་གསལ་བསྒྲགས་འདི་ཚུ་ཐོབ་སྟེ་གི་སྦེ་ཡོད་ཟེར་སླབ་འབདཝ་ད་ལུ་ཏེ་ད་རིས་ནངས་པ་ང་བཅས་ར་ཏེ་འབྲུག་པའི་གི་མི་སེར་ཆ་ཁྱབ་འདི་ནཱ་ལུ་ཏེ་ཏི་རུ་འདི་ཚུ་ཡང་ཏེ་བྱང་དུ་ཤོར་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དུས་ཚོད་ཨ་ནེམ་ཅིག་ཁར་ལུ་ཏེ་དེ་བཟུམ་སྦེ་གི་ཏེ་ང་བཅས་ར་ཏེ་གནས་སྟངས་ནང་ལུ་ཏེ་ང་བཅས་ར་མི་འདི་ཚུ་གི་ཁ་ཐུག་ལས་ག་གིས་ར་འབད་དེ་འབད་ཟེར་རུང་ཏེ་ང་བཅས་ར་ཏེ་དྲན་པ་ཐེབས་ཅིག་བསྐྱེད་དེ་གི་སྦེ་ཏེ་དེ་བཟུམ་སྦེ་གི་ཏེ་ང་བཅས་ར་ཁ་རྗེ་རྒྱན་ཤོག་འདི་ཚུ་ཏོག་ཏོ་མེད་པའི་གི་གསལ་བསྒྲགས་ཐོབ་ཅི་ཟེར་སླབ་ད་ལུ་དྲན་པ་ཅིག་ཐེབས་ཅིག་བཙུགས་ཏེ་གི་སྦེ་ཏེ་དེ་ཚུ་དེ་སྦེ་མ་པ་ལས་ཏེ་མི་འོང་མཁྱེན་ཞིནམ་ལས་ཚུར་ཏེ་ང་བཅས་ར་ཚུ་གི་ཁ་ཐུག་ལས་ཏེ་བརྒྱུད་འཕྲིན་མོ་བཱའིལ་འདི་ཚུ་ལག་ལེན་འཐབ་པའི་གི་སྐབས་ལུ་དེ་ཚུ་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་དེ་བཟུམ་སྦེ་གི་ཏེ་ང་བཅས་ར་མགུ་སྐོར་དང་གཡོ་འཕྲུལ་གྱི་ནང་ལུ་མ་ཚུད་ནི་འདི་གི་དོན་ལས་ཏེ་ང་བཅས་ར་ད་རིས་ཏེ་སྤྱིར་བཏང་མི་སེར་འདི་ཚུ་ལུ་ཏེ་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ཏེ་ང་བཅས་ར་བརྡ་དོན་དང་བརྒྱུད་འཕྲིན་ལྷན་ཁག་གི་ནང་ལས་ཏེ་བརྡ་དོན་འཕྲུལ་རིག་འགོ་དཔོན་ལས་རོགསཔ་ཏེ་བསོད་ནམས་རྡོ་རྗེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས། ཏེ་ད་རིས་ནངས་པ་གི་གནས་སྟངས་ཅིག་ད་ང་བཅས་ར་མི་སྡེ་བརྡ་བརྒྱུད་ནང་ལས་ཕར་ད་ཝཊསི་ཨེཔ་ནང་ལས་ཕར་ཏེ་འདི་ནང་ལུ་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་སྟེ་གི་སྦེ་འདི་ནང་ལུ་ཏེ་ཁ་རྗེ་རྒྱན་ཤོག་འདི་ཚུ་ཐོབ་ཅི་ཟེར་གསལ་བསྒྲགས་འདི་ཚུ་ཐོབ་ཅི་ཟེར་ཏེ་ཨ་ནི་བཟུམ་མའི་གི་ལེ་ཤ་ཅིག་བྱུང་འབདཝ་ད་ལུ་ད་ད་ལྟོ་གི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ལགས། དང་པ་ར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ནཱ་ལས་སྦེ་གི་གསུང་དོ་བཟུམ་སྦེ་ད་ང་བཅས་ཀྱི་འཛམ་གླིང་གཅིག་གྱུར་ལས་བརྟེན་ཏེ་གི་འབྲུག་པའི་མི་སེར་ཚུ་ཡང་མང་ཤོས་ར་ང་བཅས་ཡོངས་འབྲེལ་གྱི་ས་ཁོངས་འདི་ནང་འཛུལ། ད་བརྒྱུད་འཕྲིན་གྱི་རིམ་ལུགས་འདི་ཚུ་ཡང་ལག་ལེན་འཐབ་མི་མང་སུ་མང་སུ་ཐོན་འབདཝ་ད་ལུ་གཡོ་སྒྱུ་གི་ང་བཅས་གཡོ་འཕྲུལ་གྱི་འདི་ཚུ་ཡང་མང་སུ་མང་སུ་ཐོན་ཏེ་གི་ཡོད་ཟེར་ཞུ་གེ་ལགས། ལགས། ཏེ་ད་ད་རིས་ནངས་པ་ལུ་མ་གཞི་གི་རིམ་ལུགས་ཝཊསི་ཨེཔ་རྐྱངམ་ཅིག་མེན་པར་ལགས། ལགས། ཕེསི་བུཀ་གི་ཕེསི་བུཀ་དེ་ལས་ཨིན་སི་ཊ་གརམ་རིམ་ལུགས་ཝི་ཅེཊ་ཚུ་ནང་ལས་ཕར་གཡོ་སྒྱུ་གི་འདི་ཚུ་ཐོན་ཐོན་ས་ར་ཡོད་ཟེར་ཞུ་གེ། ལགས། ཏེ་ད་ད་རིས་ནངས་པ་ལུ་ཁྱབ་ཆེ་ཤོས་ཅིག་མང་ཤོས་ར་ག་ཅི་ནང་བྱུང་དེས་ཟེར་བ་ཅིན་ནཱ་གིས་གསུང་དོ་བཟུམ་སྦེ་ཝཊསི་ཨེཔ་ནང་ར་བྱུང་དེས་ལགས། ལགས། ཏེ་ཝཊསི་ཨེཔ་འདི་ཡང་ག་ཅི་ད་ད་ཚུན་ཚོད་ང་བཅས་ལུ་སྙན་ཞུ་ལྷོད་མི་གི་ད་ཐོ་འབད་རུང་དཔེ་སྦེ་ཞུ་བ་ཅིན་ལགས། ད་ཚུན་ཚོད་ག་ཅི་ར་བྱུང་སྟེ་ཡོད་ཟེར་བ་ཅིན་གཅིག་འདི་ནཱ་གིས་གསུང་དོ་བཟུམ་སྦེ་ར་ཁ་རྗེ་རྒྱན་ཤོག་གི་སྨོ་ལགས། ལགས། བཅའ་མར་གཏོགས་གཏོགསཔ་ར་མེན་པར་ནཱ་ཁ་རྗེ་རྒྱན་ཤོག་གི་གསོལ་རས་ཐོབ་ཅི་ནུག་ཟེར་ལགས། ལགས། ཏེ་དེ་ལས་གཅིག་འདི་ཆོག་ཐམ་བི་ཟ་གི་སྨོ་ལགས། ལགས། ནཱ་བི་ཟ་ནང་བཅའ་མར་གཏོགས་ནི་གོ་སྐབས་ཡོད། ནཱ་གི་གསང་བའི་ཁ་གསལ་ཚུ་བཏང་གནང་ཟེར། དེ་ལས་དེ་དང་འཁྲིལ་ཏེ་སྦེ་དེ་ནང་ལུ་བཅའ་མར་གཏོགས་ནི་དོན་ལུ་མ་དངུལ་ཅིག་བཏང་དགོ་པས་ཟེར་ལགས། ལགས། དེ་ལས་ཆོག་ཐམ་གྱི་གཅིག་སྨོ་ལགས། དེ་ལས་གཅིག་འདི་ཁོང་གི་ལཱ་གཡོག་གི་གོ་སྐབས་སྨོ་ལགས། ལགས། གཅིག་འདི་ང་བཅས་ནད་ཡམས་འདི་ལས་བརྟེན་ཏེ་གི་སྦེ་ཁོང་གིས་སྦྱང་ཉན་འབད་མི་ཚུ་གིས་གོ་སྐབས་ལེགས་ཤོམ་ཅིག་ཐོབ་ནུག་ཟེར་ཞུ་གེ་ལགས། ལགས། ཁོང་གིས་ནད་ཡམས་འདི་ལས་བརྟེན་ཏེ་མི་མང་ཧེང་སེལ་བའི་ཅིག་གཡོག་གི་གོ་སྐབས་ཚུ་སྦྱངམ་ལས་བརྟེན་ཏེ་ཁོང་སྦྱང་ཉན་འབད་མི་ཚུ་སྨོ་ལགས། སི་ཀེ་མར་ཟེར་སླབ་མས། ཁོང་ཚུ་གིས་ཐབས་ཤེས་ག་དེ་སྦེ་འདུག་ཟེར་བ་ཅིན་ལགས། གཡོག་གི་གོ་སྐབས་ཡོད། ཏེ་ལགས། ཨ་ནཱ་ཅ་ལ་ཨ་ནི་སྦེ་ཚོང་འབྲེལ་འཐབ་ནི་གི་ཅ་ལ་ཨ་ནི་སྦེ་ཡོད། ནཱ་གིས་ཨ་ནི་བཙོང་ཚུགས་པ་ཅིན་ནཱ་ལུ་གཡོག་གི་གོ་སྐབས་བྱིན་གེ་ཟེར་ཨ་ནི་སྦེ། ཏེ་ཏི་རུ་འདི་རང་གིས་སྤྲོད་བཅུག་སྨོ་ལགས། ཅ་ལ་འདི་ཉོ། དེ་ལས་གཞན་ལུ་བཙོང་དགོ་པས། ཏེ་ཏི་རུ་འདི་སྤྲོད་ཚར་བའི་མཐའ་མ་ལུ་ཅ་ལ་ཚུ་ལྷོད་ནི་མེད། ཨ་ནི་བཟུམ་མའི་གི་གནས་སྟངས་འདི་ཚུ་བྱུང་སྟེ་འདུག་ཟེར་ཞུ་གེ་ལགས། ལགས། ད་ཨ་ནི་བཟུམ་མའི་གི་གནས་སྟངས་འདི་ད་རེས་ཏེ་ང་བཅས་ར་ཏེ་ཝཊསི་ཨེཔ་རྐྱངམ་ཅིག་མེན་པར་ད་ལྟོ་ནཱ་གིས་གསུང་དོ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལས་ཕར་ང་བཅས་ར་ཕེསི་བུཀ་གདོང་དེབ་ཨིན་སི་ཊ་གརམ་དེ་ལས་ཝི་ཅེཊ་ནང་ལས་ཕར་ལེ་ཤ་ས་གོ་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ད་འབྲུག་པའི་གི་ང་བཅས་ར་མི་སེར་ཆ་ཁྱབ་ཡང་དེ་ནང་ལུ་ཏེ་ལ་ལུ་ཏི་རུ་འདི་ཚུ་ཡང་ཏེ་ཕར་དེ་བཟུམ་ད་ལྟོ་ད་དེ་བཟུམ་མའི་གི་ནང་ལུ་ཚུད་དེ་གི་སྦེ་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཚུད་དེ་གི་སྦེ་ཏི་རུ་བྱང་དུ་ཤོར་བའི་གི་ལོ་རྒྱུས་འདི་ཚུ་ཡང་འདུག། ད་ཨ་ནི་འབདཝ་ད་ལུ་ད་རེས་ལྷན་ཁག་ནང་ལུ་བཞུགས་མི་ཅིག་ནཱ་བུ་འབདཝ་ད་ལུ་ནཱ་བུ་འདི་ཚུ་གི་ཁ་ཐུག་ལས་ཏེ་བརྡ་དོན་དང་འབྲེལ་བའི་གི་འདི་ཚུ་ལྟ་རྟོག་འབད་འབདཝ་ད་ལུ་ཏེ་འདི་ཚུ་གི་གནས་སྟངས་ཅིག་ག་དེ་སྦེ་འདུག་ལགས་ད་ལྟོ། ང་བཅས་ད་ང་བཅས་བརྡ་དོན་དང་བརྒྱུད་འཕྲིན་ལྷན་ཁག་གི་འོག་ལས་ང་བཅས་འབྲུག་གློག་རིག་ཉེན་སྲུང་སྡེ་ཚན་ཟེར་ཡོད་པ་ལགས། ལགས། བི་ཊི་སརཊ་ཟེར་སླབ་ཨིན། བྷུ་ཊཱན་སརཊ་ཟེར་སླབ་ཨིན་ལགས། ང་བཅས་འདི་གཙོ་བོ་ར་ང་བཅས་ཡོངས་འབྲེལ་ཉེན་སྲུང་གི་ལྟེ་བ་བཟུམ་ཅིག་སྨོ་ལགས། ཡོངས་འབྲེལ་ལགས། ཉེན་སྲུང་གི་འབྲེལ་བ་གནས་སྟངས་འདི་ཚུ་དང་གཅིག་ཁར་འབྲེལ་བ་འཐབ་འབད་དོ་བ་ལགས། ལགས། ཏེ་དེ་དང་འཁྲིལ་བའི་ང་བཅས་གོ་བ་བརྡ་སྤྲོད་འདི་ལས་རིམ་ཡང་འབད་འབདཝ་ད་ལུ་ང་བཅས་ལུ་སྙན་ཞུ་ལྷོདཔ་འབད་དོ་བ་ལགས། ལགས། ཏེ་དུས་ཚོད་ཅིག་ཁར་ལུ་ནཱ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་གནས་ཚུལ་གྱི་སྐབས་ལས་གོ་བ་བརྡ་སྤྲོད་ཚུ་ཕུལ་ལགས། ལགས། དེ་ལས་རིམ་ལུགས་ཕེསི་བུཀ་གི་ཁ་ཐུག་ལས་ང་བཅས་འབྲེལ་བ་ཡོད་པའི་གི་ལས་སྡེ་འབྲུག་བརྒྱུད་འཕྲིན་དང་དེ་ལས་ཁྲིམས་སྲུང་འགག་སྡེ་ཚུ་གིས་གོ་བ་བརྡ་སྤྲོད་སྤེལ་བཞིན་དུ་ར་འདུག་ལགས། ལགས། སྤེལ་ཚར་བའི་མཐའ་མ་ལས་འཕྲལ་ཁམས་ཅིག་ཁར་ལུ་དོ་རུང་ང་བཅས་ལུ་སྙན་ཞུ་ལྷོད་ཅི་ལགས། ལ་ལུ་གིས་ཁོང་གཡོ་སྒྱུ་གི་ཐོག་ལས་ཨ་ནཱ་ལུ་ཚུད་སོ་ནུག། ཁོང་གིས་ཏི་རུ་འདི་བཏང་ཚར་ཡི་ཟེར། ལགས། ཏེ་ཨ་ནི་བཟུམ་གྱི་གནས་སྟངས་ལུ་བལྟ་བ་ཅིན་ཏེ་ གདོང་ལེན་འདི་སྦོམ་ར་འདུག་ཟེར་ཞུ་གེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་ཨ་ནི་བཟུམ་སྦེ་གི་ས་གོ་ནང་ལས་ཕར་ཏེ་ང་བཅས་ར་མི་སྡེ་བརྡ་བརྒྱུད་ཀྱི་ཏེ་ས་གོ་ཏེ་ང་བཅས་ར་ཝི་ཅེཊ་ཕེསི་བུཀ་ནང་ལས་ཕར་ཝཊས་ཨེཔ་ནང་ལས་ཕར་ཨིནསི་ཊ་གརམ་ནང་ལས་ཕར་ལེ་ཤ་ས་གོ་འདུག། ད་ང་བཅས་ར་འདི་ནང་ལུ་ཏེ་ཕར་རོགས་གཡོ་འཕྲུལ་དང་མགུ་སྐོར་རྐྱབ་མི་འདི་ཚུ་ཁ་ཐུག་ལས་འབདན་ཏེ་འདི་ཚུ་བཏང་བཏང་ས་ར་བཞག། ཏེ་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ད་རིས་ང་བཟུམ་ཅིག་སྦེ་འདི་ནང་ལུ་ཏེ་ཏི་རུ་འདི་ཏེ་བྱང་ཐོག་ཤོར་ཏེ་གི་སྦེ་འདི་ནང་ལུ་ཚུད་མགུ་སྐོར་ནང་ལུ་ཚུད་དེ་གི་སྦེ་ཏེ་ཏི་རུ་འདི་བྱང་ཐོག་ཤོར་དོ་ཅིག་འབད་བ་ཅིན་ད་ལོག་ཐོབ་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག། དེ་ལས་དང་པ་དང་པ་འདི་ར་ང་གིས་ཏི་རུ་ཏེ་རང་གིས་འདི་བཟུམ་སྦེ་གི་ཕར་ལས་འོང་པའི་སྐབས་ལུ་རང་གིས་ག་ལུ་ཡང་མི་དྲན་སྨོ་ལགས། ཏི་རུ་ཐོབ་ནི་འདུག་ཟེར་ང་བཅས་མནོ་བསམ་ཅིག་བཏང་སྟེ་གི་སྦེ་དེ་ལས་ཁོང་གིས་ག་སླབ་མི་འདི་རང་གིས་འབད་ཏི་རུ་འདི་ནང་འཐོན་ཤོར་ཚར་བ་ག་ལས་འབད་ཐབས་ཅིག་ག་དེ་ཡང་མིན་འདུག་ལགས། ཏེ་ཨིན་རུང་ད་ང་ར་བཟུམ་ཅིག་འདི་ནང་ལུ་ཏི་རུ་ཤོར་མི་ཅིག་འབད་བ་ཅིན་ཏེ་ང་གིས་དང་པ་དང་པ་ར་སྙན་ཞུ་ག་ལུ་འབད་དགོ་ག། དེ་ལས་ཏི་རུ་ཐོབ་ནི་གི་ལོག་ཐོབ་ནི་གི་གོ་སྐབས་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ད་ཏི་རུ་ཐོབ་ནི་གི་ཐད་ཁར་འདི་གོ་སྐབས་འདི་མེད་ཟེར་ཞུ་གེ་ལགས། ལགས་ལགས། ཏེ་རོགས་ང་བཅས་འབྲེལ་བ་ཡོད་པའི་གི་སྨོ་ལགས། དཔེ་འབད་བ་ཅིན་གཡོ་སྒྱུ་འདི་ད་ལྟོ་ཕེསི་བུཀ་གི་ནང་ལས་སྦེ་བྱུང་བྱུངམ་འབད་བ་ཅིན་ང་བཅས་ཁོང་དང་འབྲེལ་བ་འཐབ་སྟེ་འབད་རུང་ལགས། ཁོང་གི་ཁ་ཐུག་ལས་ག་དེ་སྦེ་སླབ་མས་ཟེར་བ་ཅིན་ལགས། དེ་མི་རང་རང་སོ་སོའི་འགན་ཁུར་ཨིན་ཟེར། ལགས། སྨོ་ལགས། མི་རང་རང་སོ་སོའི་འགན་ཁུར་ཨིན། འཛོལ་བ་མི་རང་རང་སོ་སོ་ལུ་འབད་བ་ལུ་བརྟེན་ཏེ་ཁོང་གི་ཁ་ཐུག་ལས་ཆ་རོགས་འབད་ཚུགས་པར་ལཱ་ཁག་ཡོད་ཟེར་ཁོང་ར་གིས་ཨ་ནི་སྦེ་སླབ་མས་པ་ལགས། ལགས། ཏེ་ད་གཡོ་སྒྱུ་གི་ཐད་ཁར་ལུ་འདི་ཁྲིམས་དང་འཁྲིལ་བ་ཅིན་སྨོ་ལགས། ང་བཅས་ཁྲིམས་ཀྱི་ཐད་ཁར་འདི་ང་བཅས་སྡེ་ཚན་ལས་ཁྲིམས་ལུགས་དང་འཁྲིལཝ་ད་འདི་ང་བཅས་གནམ་མེད་ས་མེད་དབང་ཚད་མེད་འདི་གིས་ང་བཅས་འདི་བང་མི་བཟུམ་ཅིག་སྦེ་སྨོ་ལགས། ཨ་ནི་ང་བཅས་ཁ་ཐུག་ལས་སྙན་ཞུ་ལྷོད་མི་ཚུ་ང་བཅས་ཀྱིས་ཁྲིམས་སྲུང་འགག་སྡེ་ལུ་བཏང་དོ་ལགས། ལགས། ཏེ་ཞིབ་དཔྱད་དང་འབྲེལ་བ་ཡོད་པའི་འདི་ཚུ་ག་ར་ང་བཅས་ཁྲིམས་སྲུང་འགག་སྡེ་གི་ཁ་ཐུག་ལས་མཛད་དོ། ཏེ་ཁྲིམས་སྲུང་འགག་སྡེ་དང་འབྲེལ་བ་འཐབ་སྟེ་ཁོང་གིས་ད་ལྟོ་མང་ཤོས་ཅིག་ར་ཞིབ་དཔྱད་འབད་བའི་སྒང་ཡོད་ཟེར་ཨ་ནི་སྦེ་ཁོང་ཁ་ཐུག་ལས་ཨ་ནི་སྦེ་སླབ་མས་ལགས། ཏེ་ད་ཨ་ནི་ང་བཅས་གཡོ་སྒྱུ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་འདི་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་མེན་པར་རོགས་ཡར་རྒྱས་འགྱོ་བའི་གི་རྒྱལ་ཁབ་སྨོ་ལགས། རྒྱལ་ཁབ་གནམ་མེད་ས་མེད་ཡར་རྒྱས་འགྱོ་བའི་རྒྱལ་ཁབ་འདི་ཚུ་ནང་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་གེ་ལགས། ལགས། ཏེ་ཁོང་གི་ཁ་ཐུག་ལས་འབད་རུང་ཐབས་ཤེས་དྲག་ཤོས་འདི་ག་ཅི་སྨོ་ཟེར་བ་ཅིན་མི་སེར་ཚུ་ག་ར་གིས་མཁྱེན་ནི་སྨོ་ལགས། ལགས། མི་སེར་ཚུ་གིས་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ད་ག་དེ་སྦེ་ར་འགྱོ་དེས་ག་ཟེར་ཁོང་གིས་ཐབས་ཤེས་ར་ཨིང་སྐད་ནང་འབད་བ་ཅིན་ well informed public ཟེར་སླབ་མས་པ་ལགས། ཨ་ནི་དྲག་ཤོས་འདི་ར་ཨ་ནི་ཨིན་ཟེར་སླབ་མས། ལགས། ཏེ་དེ་ལས་ང་བཅས་ཀྱི་ཁ་ཐུག་ལས་གོ་བ་བརྡ་སྤྲོད་ཚུ་ལགས། འབདཝ་ད་དཔེ་ཞུ་དོ། ད་ཨིན་མས་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་ཏི་རུ་འདི་ཚུ་ཤོར་ཚར་བའི་སྒང་ལས་འབད་ཐབས་ཅིག་ག་ནི་ཡང་མིན་འདུག། ད་ཨ་ནི་འབདཝ་ད་ལུ་གཙོ་བོ་ཁག་ཆེ་ཤོས་འདི་ར་ད་རིས་ཏེ་ང་བཅས་ར་བརྡ་དོན་དང་བརྒྱུད་འབྲེལ་ལྷན་ཁག་གི་ཁ་ཐུག་ལས་སྦེ་ཏེ་ནཱ་བུ་གི་ཁ་ཐུག་ལས་ཏེ་ནཱ་ལུ་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདྲཝ་ག་ཅི་ག་ཅི་བཟུམ་ར་ཏེ་ནཱ་བུ་གིས་གནང་དོ་ག་ཨ་ནི་ཅིག་ལགས། ད་མི་སྨོ་ལགས་རེ་རེ་གཉིས་གཉིས་ད་དཔེ་མི་རེ་རེ་གཉིས་གཉིས་ཚུ་ང་བཅས་ཨ་ནི་གཡོ་འཕྲུལ་ནང་ཚུད་ཚར་ཞིནམ་ལས་ཁོང་གིས་ང་བཅས་ལུ་སྙན་ཞུ་འབད་བའི་སྐབས་སུ་ལུ་ད་ཁོང་རྐྱངམ་གཅིག་གིས་མ་དོ་བར་ང་བཅས་འབྲུག་པའི་མི་སེར་གཞན་མི་འདི་ཚུ་ཡང་ག་ར་ལགས། ཉེན་ཁ་གི་ས་གོ་ནང་ཚུདཔ་མས་པ་ལགས། ལགས། ཏེ་ང་བཅས་ཁོང་ཚུ་ཉེན་སྲུང་དང་ལྡན་པའི་བཞག་ནིའི་དོན་ལུ་ཁོང་གི་སྙན་ཞུ་དང་འཁྲིལ་ཏེ་ང་བཅས་ཀྱིས་ཞིབ་དཔྱད་ཅིག་འབད་དེ་ཚུ་ག་དེ་སྦེ་བྱུང་ནུག་ག་བལྟ་ཞིན་ན་ང་བཅས་ཨ་ནི་དང་འཁྲིལ་འཁྲིལ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་ཚུ་གོ་བ་བརྡ་སྤྲོད་སྨོ་ལགས་སྤེལ་དོ་ཟེར་ཞུ་གེ། ལགས། ཏེ་གོ་བ་བརྡ་སྤྲོད་འདི་ང་བཅས་ཕེསི་བུཀ་པེཇ་ཡོད་ལགས། ང་བཅས་BTSART་ཕེསི་བུཀ་པེཇ་ཟེར་ཡོད། ཏེ་དེ་ལས་ང་བཅས་ཀྱི་ཡོངས་འབྲེལ་གྱི་ཆ་སྒོ་ཡོད་ལགས། BTSART.BT ཟེར། ཨ་ནི་ནང་ལས་ཕུལ་དོ་ཟེར་ཞུ་གེ་ལགས། ལགས། དེ་ལས་ང་བཅས་དོ་རུང་Cyber Security Group ཟེར་ང་བཅས་ཝཊས་ཨེཔ་ནང་སྡེ་ཚན་ཅིག་ཡོད་ལགས། ལགས། སྡེ་ཚན་འདི་ནང་ལུ་འབྲེལ་བ་ཡོད་པའི་གི་གཞུང་གི་འབྲེལ་བ་ཡོད་པའི་གཞུང་གི་མི་ངོམ་འདི་ཚུ་དང་དེ་ལས་གཞན་ཁ་གི་ལས་སྡེ་གཞན་ཁ་གི་མི་ངོམ་འདི་ཚུ་ཡོད་ལགས། ང་བཅས་ཨ་ནི་ཚུ་ལས་གོ་བ་བརྡ་སྤྲོད་སྤེལ་གནང་ཟེར་ང་བཅས་ཀྱིས་ཨ་ནི་ཚུ་ནང་བཏང་དོ་ཟེར་ཞུ་གེ་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། མ་པ་ད་ང་བཅས་ར་བརྒྱུད་འཕྲིན་མོ་བཱའིལ་འཐབ་མི་འདི་ཚུ་འདི་མང་ཤོས་ཅིག་གིས་ར་མ་པ་ཏེ་ང་བཅས་ར་ཏེ་འདི་ཚུ་ཡི་གུ་འདི་ཚུ་ཡང་མཁྱེན། ཏེ་ཆོས་བལྟ་བལྟ་མི་འདི་ཚུ་ར་འོང་། ཨིན་རུང་ལ་ལུ་ང་བཅས་ཆོས་མ་བལྟ་མི་འདི་ཚུ་ཡང་ཏེ་བརྒྱུད་འཕྲིན་མོ་བཱའིལ་འདི་ནང་ལག་ལེན་འཐབ་མི་འདུག། ཨ་ནི་འབདཝ་ད་ལུ་གོ་བ་བརྡ་སྤྲོད་པའི་གི་ནམ་དུས་ལུ་ཁོང་འདི་ཚུ་ལུ་ཡང་ཏེ་གཡུས་ཚན་ནང་ལས་ཕར་ཡང་ཏེ་ལྷོད་དགོཔ་འདི་ག་ནི་བ་ཁག་ཆེ་ཤོས་ཅིག་མཐོངམ་མས་ལགས། ཏེ་ཏི་རུ་འདི་བཟུམ་སྦེ་གི་ཏེ་གཡོ་སྒྱུ་ནང་ལུ་ཏེ་གཡོ་འཕྲུལ་ནང་ལུ་ཚུད་ནི་གི་ཉེན་ཁ་འདི་ཏེ་སྤྱིར་བཏང་མི་སེར་ག་ར་ལུ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཁོང་འདི་ཚུ་གིས་ཡང་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཡང་ཏེ་གོ་བ་བརྡ་སྤྲོད་ཀྱི་ལས་རིམ་རེ་དེ་སྦེ་མཛད་དོ་ག། ཡང་ཅིན་ཏེ་སོ་སོ་ང་བཅས་ར་ཡི་གུ་ད་འདི་ནང་ལུ་འབྲི་ཤེས་འབྲི་ལྷག་གི་ཤེས་ནི་མི་འདི་ཚུ་ལུ་རྐྱངམ་ཅིག་སྦེ་འབད་དོ་ག། ག་དེ་སྦེ་ཨིན་ལགས་གནས་སྟངས་ཅིག་ལགས། ཨ་ནི་ང་བཅས་ཀྱི་ཝཊས་ཨེཔ་གི་གཡོ་འཕྲུལ་འདི་ད་རེས་ནངས་པ་ལུ་གསརཔ་བྱུང་བྱུངམ་མེན་པ་ལགས། ལགས། ལོ་གཉིས་དེ་ཅིག་གི་ཧེ་མ་གནམ་མེད་ས་མེད་བྱུང་སྟེ་འདུག་ལགས། ཏེ་འདི་སྒང་ལུ་ང་བཅས་ཀྱིས་གློག་བརྙན་ཅིག་བཟོ་སྟེ་ཡོད་ལགས། གོ་བ་བརྡ་སྤྲོད་ཀྱི་ང་བཅས་ཨིང་སྐད་ནང་ཨེ་ནི་མེ་ཤཱན་སླབ་མས་སྨོ་ལགས། ལགས། ཏེ་ང་བཅས་ཏེ་ཨེ་ནི་མེ་ཤཱན་འདི་ང་བཅས་ནཱ་འབྲུག་རྒྱང་བསྒྲགས་ཀྱི་ནང་ལས་གསར་བཏོན་འབད་དེ་ཡོད་ལགས། ཏེ་ཨེ་ནི་མེ་ཤཱན་འདི་གསར་བཏོན་འབད་དེ་ཡོད། ཏེ་དོ་རུང་ང་བཅས་ད་རེས་ནངས་པ་ཡོངས་གྲགས་ལུ་ས་མོ་ཟེར་འདུག་སྨོ་ལགས། ལགས། ཁོང་གིས་ ཨ་ནི་ཅིག་ལས་རིམ་ཅིག་འགོ་འདྲེན་འཐབ་ནི་མས་པ་ལགས་ཇོ་ལགས། ལགས། དེ་ནང་ལུ་ང་བཅས་ཀྱིས་ཨ་ནི་གློག་བརྙན་འདི་དོ་རུང་ལོག་སྟེ་ཚར་གཅིག་སྟོན་ནི་སྦེ་དེ་ནང་འཆར་གཞི་འདི་ཚུ་ཡང་ཨ་ནི་སྦེ་བརྩམས་ཏེ་ཡོད་ཟེར་ཞུ་ཡི་ལགས། ལགས་ལགས། ལགས་སོ། ད་ད་ལྟོ་ལས་རིམ་འདི་ང་བཅས་ག་ཅི་སྐོར་ལས་ཕུལ་དོ་སྨོ་ཟེར་བ་ཅིན་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཝཊས་ཨེཔ་དང་དེ་ལས་གཞན་ང་བཅས་ར་ཏེ་ཝི་ཅེཊ་ནང་ལས་ཕར་ཕེསི་བུཀ་ནང་ལས་ཕར་ཏེ་དར་ཁྱབ་འགྱོ་སྟེ་གི་སྦེ་ཏེ་ང་བཅས་ར་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་སྟེ་གི་སྦེ་ཏེ་རང་གི་དཀའ་ངལ་འདི་ཚུ་ཏེ་འབད་འབདཝ་མེད་པའི་གི་གསལ་ར་ཐོབ་ཅི་ཟེར་སླབ་འོང་སྦེ་འབདཝ་ད་ལུ་ཏེ་ང་བཅས་ར་འབྲུག་པའི་གི་མི་སེར་ལ་ལུ་ཏེ་ད་རིས་ཏི་རུ་འདི་ཚུ་ཡང་བྱང་ཏོག་ཤོར་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ང་བཅས་ར་གིས་དེ་བཟུམ་སྦེ་གི་ད་ཡིག་ཐོག་ལུ་སྦེ་ཏེ་ང་བཅས་ར་ཅུ་ཊེན་མོ་བཱའིལ་ནང་ལས་ཕར་འོང་པའི་གི་སྐབས་ལུ་ཏེ་ང་བཅས་ཀྱིས་ཏེ་བདེན་པ་འདི་ཚུ་བསྟན་ཏེ་གི་སྦེ་ཏེ་འདི་ཚུ་ག་དེ་སྦེ་ཧ་གོ་དགོཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ད་ལྟོ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཚུ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་དེ་བཟུམ་སྦེ་གི་གཡོ་འཕྲུལ་དང་འདི་ཚུ་ཐོན་མི་ག་ར་ཅིག་ང་བཅས་ར་གིས་ཧ་གོ་དགོཔ་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ད་སའི་བར་སེ་ཀུ་རི་ཊི་ཟེར་དེ་སྦེ་སླབ་ཨིན་མས་ལགས། ད་གློག་རིག་ཨིན་ཊར་ནེཊ་དེ་ལག་ལེན་འཐབ་ས་གི་ས་གོ་ངོ་མ་ཅིག་འདི་ཨིན་མས། ད་ཨ་ནི་འབདཝ་ད་ལུ་འདི་ནང་ལུ་ཡང་ད་ང་བཅས་ར་གི་ཉེན་སྲུང་དང་འདི་ཚུ་ག་དེ་སྦེ་ཡོདཔ་ཨིན་ན་ད་ཨ་ནི་ཅིག་དེ་ཅིག་ང་བཅས་ར་ཏེ་སའི་བར་སེ་ཀུ་རི་ཊི་ཟེར་མི་འདི་ར་ཏེ་ང་བཅས་ར་ཏེ་གློག་རིག་ཨིན་ཊར་ནེཊ་ལག་ལེན་འཐབ་ས་གི་ས་གོ་ཅིག་མས། འདི་ཚུ་ཡང་གོ་བ་ག་དེམ་ཅིག་ལུ་ལེན་ནི་ཨིན་ན་དེ་གི་ཉེན་སྲུང་ཅིག་ག་དེ་སྦེ་ཡོདཔ་ཨིན་ན་དང་པ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་སའི་བར་སེ་ཀུ་རི་ཊི་ཟེར་སྨོ་ལགས། ཨིང་སྐད་ནང་རྫོང་ཁ་ལས་སྦེ་ང་བཅས་ཡོངས་འབྲེལ་གྱི་ཉེན་སྲུང་མས་སྨོ་ལགས། སྲུང་སྐྱོབ། ཏེ་དེའི་སྐོར་ལས་དེ་ནང་ལུ་ལྷག་པ་ཅིན་འདི་གནམ་མེད་ས་མེད་གཏིང་ཟབ་དྲགས་སྦེ་ཡོད་པ་ལགས། ལགས། ཏེ་སི་ཀེམ་ཟེར་གཡོ་འཕྲུལ་འདི་ཚུ་དེ་ནང་ལུ་དེ་ནང་གསེས་ཀྱི་དབྱེ་བ་ཅིག་ཨིན་ལགས། ལགས། ད་ང་བཅས་ཡོངས་འབྲེལ་ཉེན་སྲུང་གི་སྐོར་ལས་འདི་མང་ཤོས་ཀྱིས་ད་མི་མཁྱེན་ཟེར་བ་ཅིན་འདི་ཨ་ཙི་རེ་མཁྱེན་མི་འདུག་པ་ལགས། ལགས། ཏེ་ད་མཁྱེན་པའི་ག་ཟེར་བ་ཅིན་ཞུན་དག་སྦེ་མཁྱེན། ལགས། གནམ་མེད་ས་མེད་མ་མཁྱེན་ནི་འདི་གིས་སྟབས་མ་བདེཝ་སྦོམ་ཅིག་ར་ཨ་ནི་འདུག་ཟེར་ཞུ་གེ་ལགས། ལགས། ཏེ་ག་ཅི་ཟེར་བ་ཅིན་ཨ་ཙི་ཙི་མཁྱེན་དེ་ལས་གོ་བ་འདི་ཚུ་ཡང་ད་ལོག་སྦེ་སྨོ་ལགས། ད་དཔེ་འབད་བ་ཅིན་སི་ཀེམ་དང་ད་ཧེཀ་ཟེར་འདུག་སྨོ་ལགས། གཡོ་འཕྲུལ་གྱི་ཐོག་ལས་གསང་བའི་ཁ་གསལ་ཚུ་ཨར་རྐུན་འབད་ནི་ལགས། ཨ་ནི་ཚུ་མི་ངོམ་མང་ཤོས་ཀྱིས་ར་ཨ་ནི་ཚུ་འཛོལཝ་མས་པ་ལགས། དཔེ་འབད་བ་ཅིན་ང་བཅས་ལུ་སྙན་ཞུ་ལྷོད་ནི་ཡོད་པ་ལགས། ཁོང་གིས་ད་ང་བཅས་ཝི་ཅེཊ་ཧེཀ་ཡར་སོ་ནུག་ཝཊས་ཨེཔ་ཧེཀ་ཡར་སོ་ནུག་ཟེར། ད་མང་ཤོས་ར་ཨ་ནི་ཚུ་ཧེཀ་མེན་པ་ལགས། ཨིང་སྐད་ནང་འབད་ནི་རུང་སོ་ཤལ་ཨིན་ཇི་ནི་ཡར་ཟེར་སླབ་འབད་དེ་པ་ལགས། ཁོང་གིས་བྱ་ངན་འབད་མི་ཚུ་གི་ཐབས་ཤེས་ཅིག་ཨིན་ལགས་ཨ་ནི་འདི། ད་སོ་ཤལ་ཨིན་ཇི་ནི་ཡར་ཟེར་ང་བཅས་རྫོང་ཁ་ནང་ཧ་གོ་བ་ཅིན་འདི་ང་བཅས་ཨ་ནི་སེམས་ཁམས་རིག་པའི་གི་ལགས། སའི་ཀོ་ལོ་ཇི་ཀལ་མེ་ནི་པུ་ལེ་ཤཱན་ཟེར། ལགས། སེམས་ཁམས་རིག་པའི་གི་ཁ་ཐུག་ལས་ཁོང་གིས་ང་བཅས་མི་འདི་ཚུ་མགུ་སྐོར་ནང་བཙུགས་ཏེ་ལགས། ཁོང་གི་གསང་བའི་ཁ་གསལ་འདི་ཚུ་རོགས་ལུ་སྤྲོད་བཅུག་སྟེ་ལགས། དཔེ་འབད་བ་ཅིན་ང་བཅས་མི་ཚུ་གིས་འདི་གནམ་མེད་ས་མེད་གཞན་མི་གིས་རང་ལུ་ཨ་ནི་སྦེ་འབྲེལ་བ་འཐབ་འོངམ་ད་དོགས་པ་མི་ཟ་བས་པ་ལགས། ལགས། ད་ཨ་ནི་གནམ་མེད་ས་མེད་ཨ་ནི་སོ་ཤལ་ཨིན་ཇི་ནི་ཡར་ཐབས་ཤེས་འདི་ཕྱི་རྒྱལ་ཁབ་ལས་ཕར་གནམ་མེད་ས་མེད་དར་ཁྱབ་འགྱོ་སྟེ་ཡོད་ལགས། ལགས། དོགས་པ་གནམ་མེད་ས་མེད་མ་ཟ་མི་མི་ཚུ་གིས་རང་དང་གཅིག་ཁར་འབྲེལ་བ་འཐབ་སྨོ་ལགས། ཧེ་མ་ལས་ངོ་ཤེསཔ་བཟུམ་སྦེ་འབྲེལ་བ་འཐབ། རང་གི་ཁ་གསལ་ཚུ་ལེན། གསང་བའི་ཁ་གསལ་ཚུ་ལེན། ཏེ་ཨ་ནི་སྦེ་འབྲེལ་བ་འཐབ་ཅི་འཐབ་ཅི་ཏེ་རང་གི་གསང་ཡིག་དང་གསང་བའི་ཁ་གསལ་ཚུ་ག་ར་རོགས་ཀྱིས་ཨ་ནི་སྦེ་འབག་འགྱོ་བའི་གི་ཅིག་ཡོད་ཟེར་ཞུ་གེ་ལགས། ཏེ་ད་སྤྱིར་བཏང་གི་ཡོངས་འབྲེལ་ཉེན་སྲུང་གི་སྐོར་ལས་འབད་བ་ཅིན་འདི་སྨོ་ལགས། འཕྲུལ་རིག་གི་ཐད་ཁར་ལས་འབད་བ་ཅིན་འདི་ང་བཅས་ད་ག་ར་ང་བཅས་ར་བརྒྱུད་འཕྲིན་ལག་ལེན་མ་འཐབ་མི་འདི་ག་ཡང་མིན་འདུག་སྨོ་ལགས། ལགས། ད་ང་བཅས་བརྒྱུད་འཕྲིན་འདི་ཚུ་ནང་ལུ་ཏེ་ར་ང་བཅས་ཀྱི་རིམ་ལུགས་དང་དེ་ལས་ཁོང་ར་གི་བརྒྱུད་འཕྲིན་གྱི་ནང་ར་ང་བཅས་ཨཔ་ཌེཊ་ཟེར་ཐོན་ཡོད་པ་ལགས། ལགས། ད་ཨ་ནི་འདི་ཨཔ་ཌེཊ་འདི་གནམ་མེད་ས་མེད་འབད་དགོཔ་ཁག་ཆེ་ཟེར་ཞུ་གེ་ལགས། ལགས། ད་ཨ་ནི་ཨཔ་ཌེཊ་འདི་སྐོར་ལས་དུམ་གྲ་ཅིག་ཞུ་ད་གེ་ང་ལགས། ཞུ་བ་ཅིན་ད། ད་ང་བཅས་ཨ་ནི་ཨཔ་ཌེཊ་འདི་ནང་གཙོ་བོ་ར་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་སེ་ཀུ་རི་ཊི་པེཆ་ཟེར་ལགས། ད་པེཆ་ཟེར་བ་ཅིན་ང་བཅས་རྫོང་ཁ་ནང་འབད་བ་ཅིན་འདི་ཧེམ་པ་བཏབ་ནི་བཟུམ་ཅིག་ལུ་གོཝ་མས་པ་ལགས། ལགས། ད་ཨ་ནི་འཕྲུལ་ཆས་དང་འཕྲུལ་རིག་ཚུ་བརྒྱུད་དེ་ར་དུས་དང་བརྒྱུད་བརྒྱུད་ར་འགྱོཝ་ད་ལུ་ཁོང་གི་ཉེན་ཁ་ཡོད་པའི་གི་ས་གོ་ཐོནམ་མས་པ་ལགས། ཨ་ནི་རིམ་ལུགས་དང་ང་བཅས་ཀྱི་བརྒྱུད་འཕྲིན་ཚུ་ནང་ར་ཡོད་ལགས། དེ་རུང་ཁོང་འདི་བཟོ་མི་གི་ང་བཅས་མཁས་མཆོག་འདི་ཚུ་གིས་ཏེ་ཉེན་སྲུང་གི་ས་གོ་འདི་ཚུ་ང་བཅས་ཀྱིས་ཏེ་ཉེན་སྲུང་དང་ལྡནམ་སྦེ་བཟོ་སྦེ་ཁོང་གིས་སེ་ཀུ་རི་ཊི་པེཆ་ཚུ་སྨོ་ལགས་ཨེཔ་ལའི་འབད་ཧེམ་པ་བཏབ་དོ་བཟུམ་སྦེ་ཨ་ནི་ཚུ་ཨེཔ་ལའི་འབད་ར་ཨཔ་ཌེཊ་གསརཔ་གསརཔ་ཐོནམ་ད་ལུ་ང་བཅས་ཁ་ཐུག་ལས་ཨ་ནི་ཨཔ་ཌེཊ་ཚུ་ཐོནམ་ད་ཐོནམ་ད་ར་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ལགས་ལགས། ཏེ་དེ་ལས་གཅིག་འདི་ང་བཅས་མི་ཚུ་མང་ཤོས་ཀྱིས་ར་མོ་བཱའིལ་ནང་ལས་འབདཝ་ད་ང་བཅས་རིམ་ལུགས་གུ་གཱལ་གྱི་ནང་ལས་ཨེཔ་ཚུ་སྨོ་ལགས། མོ་བཱའིལ་རིམ་ལུགས་འདི་ཚུ་འདི་ནང་ལས་ཌའུན་ལོཌ་འབདཝ་མས་པ་ལགས། འདི་ཚུ་ཡང་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་གེ་ལགས། ལགས། ཏེ་ད་དཔེ་འབད་བ་ཅིན་ང་བཅས་ད་ལྟོ་ཁྱབ་ཆེ་ཤོས་ར་ཨེན་ཌོ་རོའིཌ་དང་ཨེ་པཱལ་ཟེར་འདུག་སྨོ་ལགས། ལགས། ད་ཨེན་ཌོ་རོའིཌ་གི་བརྒྱུད་འཕྲིན་ཚུ་འབད་བ་ཅིན་འདི་གུ་གཱལ་པི་ལེ་སི་ཊོར་ཟེར་ཡོད་ལགས། ཏེ་ཨེ་པཱལ་གྱི་བརྒྱུད་འཕྲིན་ཚུ་འབད་བ་ཅིན་ཨེཔ་སི་ཊོར་ཟེར་ཡོད་པ་ལགས། ལགས། ཏེ་རིམ་ལུགས་འདི་ཚུ་ག་དེ་དྲག་དྲག་ཨ་ནི་ཚུ་ནང་ལས་ར་ཌའུན་ལོཌ་འབད་བ་ཅིན་ཨ་ནི་ར་དྲག་ཟེར་ཞུ་གེ་ལགས། ལགས། ཏེ་དོ་རུང་འདི་ནང་ལས་བརྒྱ་ཆ་ལས་བརྒྱ་ཆ་ཉེན་སྲུང་དང་ལྡནམ་སྦེ་ཡོདཔ་ཨིན་ན་ཟེར་བ་ཅིན་དེ་མི་བདེན་ལགས། ལགས། ཏེ་འདི་ནང་ལས་ཁོང་གི་རིམ་ལུགས་རེ་རེ་གཉིས་འདི་སྨོ་ལགས་ཉེན་ཁ་ཡོད་པའི་རིམ་ལུགས་ཚུ་འདི་ནང་ཚུདཔ་མས་པ་ལགས། ཏེ་ང་བཅས་ཀྱིས་རིམ་ལུགས་འདི་ཚུ་ང་བཅས་ཌའུན་ལོཌ་མ་འབད་བའི་ཧེ་མ་ དེ་ནང་ལུ་འགྱོ་ཞིནམ་མར་འོག་ལས་ཚུར་ཨ་ནི་རི་བིའུ་ཟེར་བསྐྱར་ཞིབ་འབད་ནི་འདུག་པ་ལགས། མི་ཚུ་གིས་ཨ་ནི་རི་བིའུ་ཚུ་ག་དེ་སྦེ་འདུག་ག་ཟེར་ང་བཅས་ཁ་ཐུག་ལས་མི་རང་རང་སོ་སོའི་འགན་ཁུར་མས་པ་ལགས། ཨ་ནི་ཞིབ་དཔྱད་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་གེ། དེ་ལས་ད་དཔེ་དང་འདྲཝ་སྦེ་ཞུ་གེ་ལགས། ད་དུས་ཚོད་ཅིག་ཁར་ལུ་ཨ་ནི་རོགས་ཁོང་ཕེསི་བུཀ་ལས་སྡེ་གི་ཁོང་གི་ཞིབ་འཚོལ་པ་མཁས་མཆོག་འདི་ཚུ་གིས་ཅིག་ག་ཅི་གསུངས་ཏེ་འདུག་ཟེར་བ་ཅིན་ལགས། ང་བཅས་ཕེསི་བུཀ་ནང་ལས་ཕར་བརྒྱུད་དེ་གིས་སྨོ་ལགས། གཞན་མི་འཆར་སྒོ་གཞན་མི་ཚུ་ནང་ལས་ཕར་འགྱོ་ནི་འདུག་པ་ལགས། ཨིང་སྐད་ནང་ཞུ་བ་ཅིན་Sign in with Facebook ལོ་ཟེར་ཨ་ནི་སྦེ། ཨ་ནི་བཟུམ་འདི་ཚུ་ནང་ལུ་ང་བཅས་འདི་ཚུ་ནང་ལུ་བཅའ་མར་མ་གཏོགས་ཟེར་རུང་ཁོང་གིས་མཁས་མཆོག་ཚུ་གིས་ཨ་ནི་སྦེ་བསླབ་བྱ་གནང་སྟེ་འདུག་ལགས། ག་ཅི་ཟེར་བ་ཅིན་མང་ཤོས་ར་ཨ་ནི་གཡོ་སྒྱུ་ལས་འབྲེལ་བའི་གི་ཨིན་པས་ཟེར་མས་ལགས། ང་བཅས་ཀྱིས་Sign in with Facebook ཟེར་རང་གི་ཕེསི་བུཀ་དེ་ལས་ཨི་མེལ་དང་དེ་ལས་རང་གི་གསང་བའི་གི་ཨ་ནི་ཚུ་ག་ར་བྱིན་ཞིནམ་ཏེ་ཁོང་གིས་ཨ་ནི་ཚུ་ག་ར་འབགཔ་མས་ཟེར་མས་ལགས། ཏེ་ ལགས་སོ། འདི་ད་ལྟོ་མ་པ་ཏེ་ནཱ་གི་ཁ་ཐུག་ལས་སྦེ་མ་བཏུབ་བཏུབ་སྦེ་ཏེ་འདི་ནང་ལུ་ང་བཅས་ར་གིས་ག་དེ་སྦེ་ད་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ག་དེ་སྦེ་རང་གིས་འདི་ནང་ལུ་སྔོན་འགོག་དང་དེ་ལས་བཀག་ཐབས་འབད་ནི་ཨིན་ན། ཏེ་འདི་ཚུ་མང་ཤོས་ཅིག་གཡོ་འཕྲུལ་དང་གཡོ་སྒྱུ་ནང་ལུ་ཚུད་ནི་ཨིན་པ་ཅིན་འདི་ཚུ་ག་དེ་སྦེ་འོང་ནི་ཨིན་ན་ཏེ་མང་ཤོས་ཅིག་ར་ནཱ་གིས་གསུངས་གནང་ཡི་ཟེར་ཞུ་ནི་ལགས། ད་དེ་བ་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ད་གཡོ་འཕྲུལ་ནང་ལུ་ཚུད་དེ་གིས་སྦེ་ཏེ་དང་པ་ཏེ་ཕར་ལས་ང་བཅས་ར་ཡིག་ཐོག་གི་ཐོག་ལས་སྦེ་འགྱུར་ཆེན་ནང་ལུ་འོང་བའི་གི་སྐབས་ལུ་ང་ཡིག་ཚད་ར་ཐོབ་ཅི་ཟེར། ཏེ་མཇུག་མཐའ་མཇུག་ནང་འཐེན་འབད་བའི་སྒང་ལས་ཏེ་ཏི་རུ་འདི་ཕར་བྱང་ཐོར་ཤོར་སྦེ་འབདཝ་ད་ལུ་འདི་ཚུ་ག་དེ་སྦེ་འབདཝ་སྨོ་ལགས། ཁོང་གིས་ག་དེ་སྦེ་ཟེརཝ་སྨོ་ལགས། ད་ནཱ་གིས་གསུངས་དོ་བཟུམ་སྦེ་འདི་ཚུ་མནོ་བསམ་བཏང་པ་ཅིན་འདི་ཨ་ཙི་ཏེ་ཨ་ནི་ཅིག་མིན་འདུག་སྨོ་ལགས། འབྲེལ་བ་ལེགས་ཤོམ་ཅིག། ལགས། ཏེ་ད་ག་དེ་སྦེ་འབདཝ་སྨོ་ཟེར་ང་བཅས་ཞིབ་འཚོལ་ཆུང་ཀུ་ཅིག་འབད་བལྟ་ཡི་པ་ལགས། ལགས། ཨ་ནི་འབད་བའི་སྐབས་ལུ་ག་དེ་འདུག་ཟེར་བ་ཅིན་ནཱ་གིས་གསོལ་རས་ཐོབ་ཅི་ནུག། ད་ཨ་ནི་གསོལ་རས་འདི་ནཱ་ལུ་ཐོན་ནི་གི་དོན་ལུ་སྦེ་ད་མཇུག་མཐའ་མཇུག་ར་ནཱ་གི་ཁ་ཐུག་ལས། ལགས། ཨ་ནི་གསོལ་རས་འདི་ཐོབ་ནི་གི་དོན་ལུ་སྦེ་ཏི་རུ་ཅིག་བཏང་དགོ་པས་ཟེར། ལགས། ཨ་ནི་སྦེ་ཕར་ཁ་ཐུག་ལུ། ལགས། ལགས། གཡོ་སྒྱུ་ལགས། བྱ་ངན་འབད་མི་ཚུ་གིས་ཨ་ནི་སྦེ་སླབ་མས་པ་ལགས། ཏེ་ང་བཅས་ར་མི་འབད་རུང་དེ་ནང་ལུ་ཨ་ཙི་དོགས་པ་ཅིག་འདི་ཟ་དགོཔ་འདུག་པ་ལགས། ལགས། ཏེ་ཨིན་དེ་ར་འབད་རུང་ཕར་གྱི་མ་དངུལ་འདི་མཐོང་མི་སྒང་ལས་ལགས། ཁོ་ཡང་ཨ་ཙི་མནོ་བསམ་བཏང་ནི་དེ་ལས་ཐོ་ཕོག་དོ་འོང་ནི་མས་ལགས། དེ་ལས་ལགས། དེ་འཕྲོ་ལས་ར་བཏངམ་མས་པ་ལགས། ལགས། ཏེ་ད་དཔེ་སྦེ་ཞུ་གེ་ལགས། ད་ནཱ་ཁ་ཙ་ཁ་ཉིནམ་ང་བཅས་ལུ་སྙན་ཞུ་འབད་མི་ཅིག་ག་དེ་སྦེ་གསུངས་དེས་ཟེར་བ་ཅིན་ལགས། དེ་ནང་ལུ་ཁོ་ལུ་གསོལ་རས་ཐོབ་ཅི་ཟེར་པར་ཅིག་བཏང་སྟེ་དེ་པར་དེ་ནང་ལུ་ང་བཅས་ར་གི་འབྲུག་པའི་གི་རྒྱལ་དར་དེ་ཡང་འདུག། རྒྱ་གར་གྱི་རྒྱལ་དར་དེ་ཡང་འདུག། དེ་ལས་ང་བཅས་ཀྱི་དངུལ་ཁང་འདི་ཚུ་གི་ལས་རྟགས་འདི་ཚུ་འདུག། ད་ཁོ་གིས་འདི་རྫུན་མ་འདི་མེན་པས། ཐད་རི་བ་རི་ར་ཨིན་པས་ཟེར་ཁོ་གིས་ཨ་ནི་སྦེ་མནོ་ཡི་ཟེར་སླབ་དེས་པ་ལགས། ལགས། ལགས། ཏེ་ཨ་ནི་བཟུམ་གྱི་གཡོ་སྒྱུ་འབད་མི་འདི་ཚུ་གིས་ད་ང་བཅས་ཀྱིས་ཧ་གོ་ཚུགས་པའི་ལཱ་ཁག་འདུག་པ་ལགས། ཁོང་ལགས། བྱ་ངན་འབད་མི་ཚུ་གིས་ད་ལྟོ་ཁོང་གིས་ཐབས་ཤེས་དང་གནས་སྐབས་འདི་ཚུ་གསརཔ་བཏོན་ཡི་ར་བརྒྱུད་བརྒྱུད་ར་འགྱོ་བའི་སྒང་ལས་འདི་གཙོ་བོ་ར་རང་མི་རང་རང་སོ་སོ་ལུ་ར་ར་ལས་དགོ་པས་ཟེར་ཞུ་གེ་ལགས། རང་ར་ར་རིགཔ་སྒྲིམ་སྦེ་བཞུགས་དགོ་པས་ཟེར་ཞུ་གེ། ལགས། ད་ཅི་ནཱ་གིས་གསུངས་མི་ད་ཧེ་ཀིང་ལགས། ཧེཀ་ཟེར་མི་འདི་ལགས། ཏེ་ང་བཅས་ར་ཏེ་ང་བཅས་ར་གི་སྐད་ནང་ལས་ཞུ་དོ་བཟུམ་འབད་བ་ཅིན་ཏེ་ང་བཅས་ར་གློག་རིག་ནང་ལུ་ཏེ་གསང་བའི་གི་ཐོག་ལས་སྦེ་ཞུགས་ཏེ་གིས་སྦེ་ཏེ་རོགས་ཀྱི་ལས་རིམ་འདྲཝ་འདི་ཚུ་རྐུ་མི་འདི་ཚུ་ཨིནམ་བཟུམ་ཅིག་ཧ་གོ་ཡི་མས་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་ལགས། ད་ཨ་ནི་བཟུམ་ཧེ་ཀིང་གི་ཐོག་ལས་གསང་བ་གི་ཐོག་ལས་རོགས་ཀྱི་རྐུ་མི་འདི་གི་ཉེན་ཁ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་ཧེཀ་ཟེར་བ་ཅིན་འདི་སྨོ་ལགས། ཧེཀ་ཟེར་བ་ཅིན་འདི་གནམ་མེད་ས་མེད་ཨ་ནི་ལཱ་ཁག་ཅིག་ཨིན་ལགས། ཨ་ནི་ཧེཀ་འབད་མི་མི་འདི་ལུ་ཁྱད་ཆོས་ཚང་དགོཔ་ལེ་ཤ་ཡོད་ལགས། ལགས། ཏེ་དེ་ལས་ཁོ་ལས་ཕར་གྱི་སོ་སོ་འདི་ལུ་ཧེཀ་འབད་ཚུགས་པར་ཁོ་ལས་འཕྲུལ་ཆས་དང་འཕྲུལ་རིག་དང་དེ་ལས་ཐབས་ཤེས་འདི་ཚུ་དཔེ་འབད་བ་ཅིན་ནེཊ་ཝརཀ་ཟེར་སླབ་མས་སྨོ་ལགས། ཨ་ནི་ཚུ་དགོ་པས་ལགས། ཨ་ནི་ད་ཧེཀ་གི་ཐད་ཁར་འདི་ང་བཅས་ནང་ལུ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་གེ་ལགས། ལགས། ཏེ་ད་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ལགས། སོ་ཤལ་ཨིན་ཇི་ནི་ཡ་རིང་ཟེར་ང་བཅས་ནཱ་འབྲུག་ནང་འཁོད་འདི་མང་ཤོས་ཅིག་ཉེན་ཁ་འདི་ཨ་ནི་ར་འདུག་ཟེར་ཞུ་གེ་ལགས། ལགས། ང་བཅས་མི་ངོམ་ཚུ་གིས་མང་ཤོས་མཁྱེན་མི་མཁྱེན་མི་ཏེ་དོགས་པ་ཡང་མི་ཟ། ཕར་ལུ་མི་འདི་ག་དེ་སྦེ་ཡོད་ག་ང་བཅས་དོགས་པ་མི་ཟ་བས་ལགས། ལགས། ཨ་ནི་འབདཝ་ད་ལུ་སོ་ཤལ་ཨིན་ཇི་ནི་ཡ་རིང་གི་ཐད་ཁར་ལས་རོགས་ཀྱིས་རང་དང་གཅིག་ཁར་འབྲེལ་བ་འཐབ་སྦེ་སྨོ་ལགས། རང་གི་ཁ་གསལ་འདི་ཚུ་གཙོ་བོ་ར། ད་ཧེ་ཀིང་དང་དེ་གཉིས་ཀྱི་བར་ན་ཁྱད་པར་ག་དེ་སྨོ་ཟེར་བ་ཅིན་ཧེཀ་ཟེར་འབད་བའི་སྐབས་སུ་ལུ་ཧེཀ་འབད་མི་མི་འདི་གིས་ང་བཅས་ར་བྱ་ངན་འབད་མི་འདི་གིས་མི་འདི་དང་གཅིག་ཁར་ལུ་འབྲེལ་བ་མི་འཐབ་ལགས་ལོགས་སུ་སྦེ། ལགས། ཁོང་གིས་རུང་ཁོང་ར་གསང་བའི་ཁ་ཐུག་ལས་སྦེ་འཕྲུལ་རིག་རྐྱངམ་ཅིག་ལག་ལེན་འཐབ་སྟེ་སྦེ་གསང་བའི་གི་ཁ་གསལ་ཚུ་ཧར་རྐུན་འབདཝ་སྦེ་ར་བ་ལགས། ལགས། ཏེ་ཨ་ནི་སོ་ཤལ་ཨིན་ཇི་ནི་ཡ་རིང་ཟེར་མི་འདི་འབད་བ་ཅིན་ལགས། མི་བྱ་ངན་འབད་མི་ཚུ་གིས་རང་དང་གཅིག་ཁར་འབྲེལ་བ་འཐབ་སྦེ་སྨོ་ལགས། དངོས་སུ་སྦེ་འབད་རུང་འདྲ་ཨིན་ན་བརྒྱུད་འཕྲིན་གྱི་ཐོག་ལས་འབད་རུང་འདྲ་འབྲེལ་བ་འཐབ་ཞིནམ་སྦེ་ཏེ་ཁོང་གིས་སྨོ་ལགས། ཨ་ཙི་རེ་ཨ་ཙི་རེ་སྦེ་རང་གི་ཁ་གསལ་ཚུ་ཨ་ནི་སྦེ་ཨ་ནི་སྦེ་འབག་འགྱོ་ཡི་ཟེར་ཞུ་གེ་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་ཁག་ཆེ་ཤོས་འདི་ར་ད་ང་བཅས་ར་གིས་ད་དེ་བཟུམ་སྦེ་གི་ད་ཁ་ཅིག་རྒྱན་ཤོག་ཐོབ་ནུག་ཟེར་ར་ཐོབ་ནུག་ཟེར། ཏེ་མཇུག་མཐའ་མཇུག་ནང་ལུ་ལྷོད་པའི་སྒང་ལས་ནཱ་གིས་གསུངས་དོ་བཟུམ་སྦེ་ད་ཅི་ལོག་སྟེ་ར་ང་བཅས་ར་གིས་ཏི་རུ་ཨ་ཙི་ཅིག་ད་འདི་ག་ར་གི་ཁ་ཅིག་རྒྱན་ཤོག་ཟེར་ར་ཐོབ་མི་འདི་ལོག་བྱིན་ནི་གི་དོན་ལས་ད་ལྟོ་ཚར་གཅིག་ཕར་ལུ་ཏི་རུ་མ་དངུལ་ཨ་ཙི་ཅིག་བཏང་དགོ་པས་ཟེར་སླབ་འབདཝ་ད་ལུ་ཏེ་ཚར་གཅིག་གུ་ནང་ལས་བཏང་མི་ནང་ཡང་ཅིན་བརྒྱུད་འཕྲིན་མོ་བཱའིལ་གྱི་ཐོག་ལས་སྦེ་ར་ཏེ་འདི་ཚུ་རང་གི་དོ་རུང་ར་ཏེ་OTP ཟེར་སྨོ་ལགས། ད་གསང་བའི་གི་ཐོག་ལས་སྦེ་འདི་ནང་ལུ་ ཏེ་ཚར་གཅིག་ལག་ལེན་ཐུབ་པའི་གི་གསང་ཨང་ཨིན་མས་པ་ལགས། འདི་ཚུ་ཡང་ལོག་བཀལ་ཏེ་གི་སྦེ་འདི་བཟུམ་གྱི་ལོ་རྒྱུས་བྱུང་བྱུངམ་སྦེ་ལེ་ཤ་ཅིག་ར་གསུངམ་ཨིན་མས། འདི་ཚུ་དེ་སྦེ་བྱུངམ་ཨིན་ན་ལགས། ག་དེ་སྦེ་ཨིན་ན། ད་ནི་ཨོ་ཊི་པི་གི་ཐད་ཁར་འདི་ཨིན་ལགས། ཨོ་ཊི་པི་འདི་མང་ཤོས་ར་ཁོང་གིས་ཨ་ནི་ལགས། ང་རང་གི་ག་ལོ་གསང་བའི་གི་ཨ་ནི་ཚུ་ཨར་ཀིའུ་འབད་མི་ཚུ་གིས་འདི་ཨོ་ཊི་པི་ལེན་འབད་དེ་བ་ལགས། རང་གི་ འདི་ལེན་ན་ལེན་འོང་ག་ལགས། ག་ཅི་གི་ཐད་ལས་འབད་རུང་འདི་ཁོང་གིས་འདི་ར་ལེན་ནི་གི་རྩིས་རྐྱབ་མི་འདི་ལགས། མཇུག་མཐའ་མཇུག་ག་དེ་སྦེ་ཨིན་ན། འདི་ནང་དོ་རུང་བྱ་ངན་འབད་མི་ཚུ་ཐབས་ཤེས་སོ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 ་འདུག་ལགས། ལགས། དབྱེ་བ་མ་འདྲཝ་མ་འདྲཝ་སྦེ་འདུག་པ་ལགས། ལགས། ད་ལ་ལུ་གིས་འདི་རང་གི་ཁ་གསལ་རྐྱངམ་ཅིག་ཨར་ཀིའུ་འབད་མི་དབྱེ་བ་ཅིག་འདུག་ལགས། ལགས། ཏེ་དེ་ལ་ལུ་གིས་དངུལ་འབྲེལ་སྨོ་ལགས། དངུལ་ཁང་གི་ཁ་གསལ་དང་དངུལ་འདི་ཚུ་ཨར་ཀིའུ་འབད་མི་གི་དབྱེ་བ་སོ་སོ་སྦེ་འདུག་ལགས། ལགས། ཏེ་ད་དངུལ་གྱི་ཐད་ཁར་ལས་འབད་བ་ཅིན་ལགས། ད་ད་ལྟོ་ཚུན་ཚོད་ག་ཅི་བྱུང་འདུག་ཟེར་བ་ཅིན་ང་བཅས་རའི་འབྲུག་པའི་གི་དངུལ་ཁང་ནང་ར་ཏི་རུ་ཨ་ནཱ་ར་བཏང་གནང་ཟེར་ལགས། ལགས། བྱ་ངན་འབད་མི་ཚུ་གིས་ཨ་ནི་སྦེ་བྱུང་སྟེ་འདུག་པ་ལགས། ཏེ་ང་བཅས་ཨ་ནི་གི་ཐད་ཁར་འདི་ང་བཅས་དངུལ་ཁང་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ལགས། ལགས། ད་དངུལ་ཁང་ཚུ་གི་ཁ་ཐུག་ལས་འབད་བ་ཅིན་ཁོང་ལམ་ལུགས་འདི་ག་དེ་སྨོ་དང་པ་ར་ཁྲིམས་སྲུང་འགག་སྡེ་ལུ་ར་སྙན་ཞུ་འབད་དགོ། ཁྲིམས་སྲུང་འགག་སྡེ་ལས་གནང་བ་མེདཔ་ཚུན་ཚོད་ཁོང་གིས་ཞིབ་དཔྱད་འབད་མི་ཚུགས་ཟེར་སླབ་མས་པ་ལགས། ལགས། ལགས། ཏེ་ཁྲིམས་སྲུང་འགག་སྡེ་གིས་ཁྲིམས་སྲུང་འགག་སྡེ་ལུ་གནང་བ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཞིནམ་ལས་ཁོང་གིས་དངུལ་ཁང་ཚུ་ལུ་གནང་བ་སྤྲོད་ཞིནམ་ལས་ལགས། དངུལ་ཁང་འདི་ཚུ་གིས་ཨ་ནི་དངུལ་རྩིས་ཁྲ་འདི་ཨ་ནི་ཕི་རིཛ་འབད་བའི་ཟེར་མས་ལགས། ལགས། ཁོང་གིས་ཨ་ནི་ལག་ལེན་འཐབ་མ་ཆོགཔ་སྦེ་ཨ་ནི་སྦེ་བཞག་པའི་ཟེར་ཁོང་ཁ་ཐུག་ལས་ཨ་ནི་སྦེ་འབད་དོ་ཟེར་མས་ལགས། ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་བཟུམ་ཅིག་འབད་བ་ཅིན་མ་པ་མང་ཤོས་ཅིག་འདི་ནང་ལུ་ད་ཝཊསི་ཨེཔ་ནང་ར་ད་མི་སྡེ་ད་ཅི་ཝཊསི་ཨེཔ་ནང་ར་དེ་སྦེ་འགྱོ་སྟེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ཅིག་ང་བཅས་ར་གི་སི་ཀེམ་ཟེར་སླབ་ད་ལུ་ཏེ་གཡོ་འཕྲུལ་དང་མགུ་སྐོར་གྱི་ཏེ་ས་གོ་འདི་སོ་སོ་སོ་མ་འདྲཝ་ལེ་ཤ་སྦེ་ར་ཡོད་པས་ན་ལགས། འདི་ཚུ་ག་ཅི་ག་ཅི་འདྲཝ་ར་ཡོད་ག། དེ་ལས་ང་བཅས་ར་གི་འདི་བཟུམ་མའི་གི་མགུ་སྐོར་ནང་ཚུད་ནི་གི་ཉེན་ཁ་ལེ་ཤ་འདུག་པ་ལགས། འདི་ཚུ་ས་གོ་ག་ཅི་ག་ཅི་ར་ཨིན་ན། འདི་ཚུ་ལས་ང་བཅས་ཀྱིས་ག་དེ་སྦེ་བཀག་དམ་འབད་དེ་གི་སྦེ་འདི་ཚུ་ནང་ལུ་མ་ཚུད་ནི་གི་དོན་ལས་རང་གིས་ག་དེ་སྦེ་འབད་དགོ་ག་ཨ་ནི་ཅིག་ལགས། ད་ད་རིས་སྐབས་ཅིག་གི་གནས་སྟངས་ལུ་འབད་བ་ཅིན་འདི་ཁྱབ་ཆེ་ཤོས་ཅིག་ཝཊསི་ཨེཔ་ནང་ར་འདུག་པ་ལགས། ལགས། ད་དེ་གིས་མ་དོ་བར་ད་ང་བཅས་མི་སེར་ཚུ་ཡང་རིམ་ལུགས་མི་སྡེ་བརྡ་བརྒྱུད་ཀྱི་རིམ་ལུགས་ལག་ལེན་འཐབ་མི་ལགས། མ་འདྲཝ་མ་འདྲཝ་ལེ་ཤ་འདུག་པ་ལགས། ཏེ་གཡོ་སྒྱུ་གི་ཅིག་ག་ཏེ་འབྱུང་སྲིད་པས་ཟེར་ཞུ་གེ་ལགས། ང་བཅས་ཡོངས་འབྲེལ་གྱི་ས་གོ་ནང་འབད་བ་ལས་བརྟེན་ཏེ་གི་སྦེ། ལགས། ཏེ་ད་ཅིག་འདི་དྲིམ་བཏོན་དགོཔ་ཅིག་ག་ཅི་འདུག་ཟེར་བ་ཅིན་ལགས། ང་བཅས་གཞུང་གི་སྡེ་སྡེ་ནང་ཕྱག་ལཱ་གནང་མི་ཚུ་འབད་རུང་འདྲ་ཡི་ལགས། ཡིག་ཚང་ཁག་ལས་ཕར་ཕྱག་ལཱ་གནང་མི་ཚུ་ལགས། གཙོ་བོ་ཅིག་ཨ་ནི་ང་བཅས་ཨི་མེལ་ཡོད་པ་ལགས། ཨི་མེལ། ལགས་ལགས། ཏེ་ད་ཨིང་སྐད་ནང་འབད་བ་ཅིན་ང་བཅས་ཨི་མེལ་ཕི་ཤིང་ཟེར་སླབ་འབད་དོ་པ་ལགས། ལགས། ཕི་ཤིང་ཟེར་གཡོ་སྒྱུ་གི་ཐོག་ལས་ཨ་ནི་ཅིག་དབང་ཚད་ཡོད་པའི་གི་ལས་སྡེ་ཅིག་བཟོ་སྟེ་གི་སྦེ་ལགས། ལགས། ངོ་མ་ཅིག་ཨིནམ་བཟུམ་བཟོ་སྟེ། ལགས། ཏེ་ཕི་ཤིང་གི་དོ་རུང་ནང་གསེས་ལུ་སི་པེར་ཕི་ཤིང་ཟེར་ཡོད་པ་ལགས། ལགས། ད་དེ་ཚུ་གཅིག་ཁར་ལུ་ང་བཅས་གནས་སྟངས་ཅིག་ག་ཅི་བྱུང་ཡི་ཟེར་བ་ཅིན་ལགས། ང་བཅས་འབྲུག་གཞུང་གི་གཞུང་གཡོགཔ་སྨོ་ལགས། ཨ་ནི་ཚུ་གི་ནང་འཁོད་ལུ་ང་བཅས་ཨི་མེལ་ཚུ་བཏང་ནི་འགོ་བཙུགས་ནུག་ལགས། ལགས། དབང་འཛིན་འདི་ཚུ་ཨིནམ་བཟོ་སྟེ་གི་ལགས། ལགས། ནཱ་གི་ཕར་ང་བཅས་གུ་གཱལ་ལས་ར་འོང་དོ་བཟུམ་སྦེ་ལགས། ནཱ་གི་ཨི་མེལ་གྱི་ཨ་ནི་གསང་ཡིག་འདི་མགྱོགས་པ་ར་སོར་དགོ་པས་ལོ་ཟེར་ཨ་ནི་སྦེ་ལགས། ད་ཉེན་བརྡ་ཕུལ་དོ་བཟུམ་སྦེ་ལགས། ལགས། ཏེ་ཨ་ནི་སོར་ནི་གི་དོན་ལུ་སྦེ་ནཱ་གི་ཨ་ནི་གུ་ཨེཔ་ནང་ཨ་ནི་འཆར་སྒོ་ཨ་ནཱ་བྱོན་གནང་ཟེར། ཏེ་འདི་ནང་ལུ་ཨེཔ་སྦེ་བྱོན་པ་ཅིན་ལགས། ཨ་ནི་འཆར་སྒོ་འདི་གིས་ཁོང་ར་གུ་གཱལ་གྱི་ཨ་ནཱ་མེན་མས་པ་ལགས། གུ་གཱལ་གྱི་ཨིང་སྐད་ནང་ཌོ་མེན་ཟེར་སླབ་པས་ལགས། ལགས། ཌོ་མེན་ནང་མེན་པར་གཞན་ཅིག་ནང་ར་ལྷོདཔ་མས་པ་ལགས། ཏེ་ལ་ལུ་གིས་འདི་ཨིན་ར་ཨིན་པས་མནོ་སྟེ་འབད་མི་འདུག་ལགས། ལགས། དེ་ནང་ལུ་འཛུལ་ཏེ་རང་གི་ཁ་གསལ་ཚུ་སྤྲོད་པའི་སྒང་ལས་ཏེ་ཉེན་ཁ་སྦོམ་འདུག་ཟེར་ཞུ་གེ་ལགས། ལགས། ཏེ་དཔེ་སྦེ་ཞུ་བ་ཅིན་ལགས། ཕྱི་རྒྱལ་གྱི་ལས་སྡེ་སྦོམ་འདུག་པ་ལགས། ཨུ་བར་ཟེར། ལགས། ཁོང་གིས་རྒྱལ་ཁབ་མང་རབས་ཅིག་ནང་ལུ་སྣུམ་འཁོར་གྱི་ཞབས་ཏོག་འདི་ཚུ་གནངམ་མས་པ་ལགས། ཏེ་ཨུ་བར་ཟེར་མི་ཚུ་ཡང་རོགས་ལས་སྡེ་སྦོམ་འབདཝ་ལས་ཁོང་གིས་འཕྲུལ་རིག་གི་ཁ་ཐུག་འཕྲུལ་ཆས་ཁ་ཐུག་ལས་ཏེ་ཁོང་གནམ་མེད་ས་མེད་ཡར་རྒྱས་འགྱོ་ཚར་སོང་མས་ལགས། ལགས། ཏེ་མི་ངོམ་གྱི་ཐད་ཁར་ལས་འབད་རུང་ཁོང་གིས་གནམ་མེད་ས་མེད་མཁས་མཆོག་འདི་ཚུ་འདུག་ལགས་ཁོང་གིས། ཨིན་དེ་ར་འབད་རུང་ཁོང་རའི་གི་མི་རེ་གཉིས་ཀྱིས་ལགས་གསང་བའི་ཁ་གསལ་ཚུ་བྱ་ངན་འབད་མི་ཚུ་ལུ་ཤོར་བ་ལས་བརྟེན་ཏེ་དེ་བྱ་ངན་འབད་མི་ཚུ་གིས་ཨ་ནི་ལས་བརྟེན་ཏེ་གི་སྦེ་ཁོང་ལས་མ་དངུལ་མང་རབས་ཅིག་ར་ཨར་ཀིན་འབད་བའི་གི་གནས་ཚུལ་ཡང་བྱུང་ཡི་ཟེར་ཞུ་གེ་ལགས། ལགས། ད་ནཱ་ལུ་མཇུག་ར་ཏེ་ད་རིས་ད་ཨ་ནི་བཟུམ་མའི་གི་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ད་རིས་ང་བཅས་ར་གི་ཏེ་འབྲུག་པའི་མི་སེར་འབད་རུང་ལ་ལུ་འདི་ནང་ལུ་ཏི་རུ་འདི་ཚུ་བྱང་ཐོག་ཤོར་སྦེ་འབདཝ་ད་ལུ་ད་ནཱ་ལས་ཕར་ཡང་འདི་བཟུམ་མའི་གི་ད་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཏེ་ཚུད་ནི་གི་ཉེན་ཁ་འདི་སྦོམ་སྦེ་ར་འདུག་ལགས། ད་ཨ་ནི་འབདཝ་ད་ལུ་གཙོ་བོ་ང་བཅས་ར་མི་སེར་ཆ་ཁྱབ་ཀྱིས་མཁྱེན་དགོཔ་ཅིག་ག་ཅི་ཡོད་ག། འདི་བཟུམ་མའི་གི་ཏེ་ག་ནི་ཡང་ཏེ་ང་བཅས་ཀྱིས་འབད་འབདཝ་མེད་པའི་གི་གསལ་ར་ཐོབ་ཅི་ཟེར་སླབ་སྦེ་འབདཝ་ད་ལུ་སྙན་ཞུ་ག་ཏེ་ལུ་འབད་དགོ་ག། འདི་ཚུ་རང་གིས་དྲནམ་བཏོན་ཏེ་གི་སྦེ་ག་ཅི་ག་ཅི་ར་འབད་དགོ་ག་མཇུག་ཅིག་ལགས། ད་གཙོ་བོ་ར་ད་ད་ཅི་ཞུ་དོ་བཟུམ་སྦེ་སྨོ་ལགས། མི་རང་རང་སོ་སོ་ལུ་ར་རག་ལས་དགོ་པས་ལགས། ད་རོགས་འབྲེལ་ལས་སྡེ་སྦོམ་འདི་ཚུ་ཁ་ཐུག་ལས་ཁོང་གིས་སླབ་མས་པ་ལགས། ད་ལས་སྡེ་གཅིག་གིས་མི་མང་ཡི་ཟེར་བའི་བརྒྱུད་འཕྲིན་འདི་ ལྟ་ཚུགས་པར་ལྟ་རྟོག་འབད་ཚུགས་པར་ལཱ་ཁག་ཡོད། ལགས། ཏེ་མི་རང་རང་སོ་སོ་གིས་རང་རང་སོ་སོ་གི་བརྒྱུད་འཕྲིན་འདི་ལྟ་རྟོག་འབད་བ་ཅིན་དེ་ར་དྲག་ཟེར་སླབ་མས་པ་ལགས། ལགས། ཏེ་ད་ང་བཅས་ཁ་ཐུག་ལས་གཙོ་བོ་ར་ག་ཅི་ང་བཅས་ཁ་ཐུག་ལས་གཙོ་བོ་ར་ག་ཅི་ཞུ་དགོཔ་ཡོད་ཟེར་བ་ཅིན་ད་ཨིང་སྐད་ནང་འབད་ན་གུཌ་སའི་བར་ཧའི་ཇིན་ཟེར་སླབ་མས་པ་ལགས། ལགས། ཡོངས་འབྲེལ་གྱི་ས་གོ་ནང་རང་གི་འཕྲོད་བསྟེན་ད་ཨ་ནི་བཟུམ་ཅིག་ལུ་གོ་ནི་མས་ལགས། ལགས། ཏེ་དེ་གཙོ་བོ་ར་ག་དེ་སྦེ་བཞག་དགོཔ་སྨོ་ཟེར་བ་ཅིན་ད་རང་གི་གསང་བའི་གི་ད་ཌི་ཇི་ཊལ་ཕུཊ་པྲིནཊ་ཟེར་སླབ་མས་སྨོ་ལགས། གསང་བའི་རྐང་རྗེས་བཟུམ་ཅིག་ལུ་གོ་ནི་མས་ལགས། ལགས། དེ་ད་ཁྱབ་ཆེ་ཤོས་ཅིག་ད་ག་ཏེ་ལྷོད་ཚར་སོང་ལགས། ད་རང་ཡོངས་འབྲེལ་གྱི་ས་གོ་འདི་ནང་ལུ་ད་ལག་ལེན་མ་འཐབ་མི་ག་ཡང་མིན་འདུག། ད་ག་ཏེ་ཡང་འགྱོ་འགྱོཝ་སྨོ་ལགས། ཨ་ནི་འཆར་སྒོ་འདི་ཚུ་ནང་ལུ་ད་ཌི་ཇི་ཊལ་ཕུཊ་པྲིནཊ་ལས་ཡོད་པ་ལས་བརྟེན་ཏེ་གཙོ་བོ་ར་ད་རང་གི་གསང་ཡིག་སྨོ་ལགས། པཱས་ཝརཌ། ལགས། པོ་ལི་སི་ལགས། ཨ་ནི་པཱས་ཝརཌ་འདི་ང་བཅས་ཀྱིས་འཆར་སྒོ་ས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 ོ་དང་ང་བཅས་ཞབས་ཏོག་སོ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 ་ལག་ལེན་འཐབ་པའི་སྐབས་ལུ་གསང་ཡིག་གཅིག་མེན་པར་གསང་ཡིག་སོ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 ་སྦེ་བཞག་དགོཔ་འདི་གལ་ཆེ་ཟེར་ཞུ་གེ་ལགས། ལགས། ད་གཅིག་སྦེ་བཞག་པ་ཅིན་ལགས་ཨ་ནི་གཅིག་འདི་སྦྱང་མཁན་འབད་མི་ཚུ་གིས་ཐོབ་ཆི་པ་ཅིན་ཏེ་ང་བཅས་གཞན་མི་ཚུ་ག་ར་ཉེན་ཁ་ནང་ཚུདཔ་མས་པ་ལགས། ལགས། ཏེ་ད་རུང་ང་བཅས་ཀྱིས་གསང་ཡིག་འདི་ལགས་པཱས་ཝརཌ་འདི་བཞག་པའི་སྐབས་སུ་ལས་ལགས་ཡི་གུ་དང་དེ་ལས་གྱངས་ཁ་འདི་ཚུ་ག་ར་སླ་བསྲེ་ཀོ་བསྲེ་སྦེ་ལགས། ལགས། ཉུང་ཤོས་ར་ང་བཅས་ཡི་གུ་བརྒྱད་དགོ་ལགས། ཨ་ནི་སྦེ་བཞག་པ་ཅིན་འདི་སྦྱང་མཁན་འབད་མི་ཚུ་སྨོ་ད་ཅི་གསུངས་དོ་བཟུམ་སྦེ་ ཁོང་གིས་ཧ་གོ་ཚུགས་པར་ལཱ་ཁག་བཏང་ནི་གི་དོན་ལགས། འོང་ལགས། ལགས། ད་འཇམ་ཏོང་ཏོ་སྦེ་ཨ་ནི་གསང་ཡིག་འདི་ཚུ་འཇམ་ཏོང་ཏོ་སྦེ་བཞག་འབད་བ་ཅིན་ལགས་སྦྱང་མཁན་ད་ཧེ་ཀར་ཟེར་མི་འདི་ཨ་ནི་བཟུམ་གནས་སྟངས་ཅིག་ནང་ལུ་འབྱུངམ་མས་ལགས། ལགས། ད་ཧེ་ཀར་ཚུ་གིས་ཁོང་གི་ཨ་ནི་ཀམ་པིའུ་ཊར་ཀོཌ་སྨོ་ལགས་ཨ་ནི་བྲི་ཞིནམ་ལས་འཇམ་ཏོང་ཏོ་ཡོད་མི་གསང་ཡིག་ཚུ་ཁོང་གིས་ཨ་ནཱ་ལས་ཨ་ཀིམ་འབད་ཚུགས་པ་ལགས། ལགས། ཏེ་ད་ད་རུང་རིམ་ལུགས་མ་འདྲཝ་འདི་ཚུ་ནང་ལུ་ཁོང་རའི་ཁྱད་ཆོས་འདུག་པ་ལགས། Two factor authentication ཟེར། ལགས། Two factor authentication ཟེར་བ་ཅིན་འདི་རང་གི་འདི་ནང་ལུ་འཛུལ་ནིའི་དོན་ལུ་སྦེ་སྒོ་གཉིས་ཡོད་དོ་བཟུམ་ཅིག་ཨིན་ལགས། ལགས། སྒོ་དང་པ་འདི་ནང་ལས་འཛུལ་སོང་རུང་གཉིས་པ་འདི་ནང་ལས་འཛུལ་མ་ཚུགས་པས་ལགས། ལགས། ད་ཕེསི་བུཀ་བཟུམ་ཅིག་འབད་བ་ཅིན་རང་གི་བརྒྱུད་འཕྲིན་ཨང་འདི་དང་གཅིག་ཁར་ལུ་བརྒྱུད་དེ་སྦེ་བཞག་པ་ཅིན་ལགས་རང་གི་བརྒྱུད་འཕྲིན་ཨང་འདི་མེད་པ་ཅིན་ཁོང་གིས་ཕེསི་བུཀ་ནང་འཛུལ་མི་ཚུགས་པས་ལགས། ལགས། ཏེ་ two factor authentication ལགས་གཅིག། ཏེ་ད་གཙོ་བོ་གཙོ་བོ་འདི་ར་རང་མཁྱེན་དགོཔ་མས་ལགས། གཙོ་བོ་ར་རང་རང་སོ་སོ་གིས་རིགཔ་སྒྲིམ་སྦེ་བཞུགས་དགོཔ་འདི་ལགས། གནས་སྟངས་ག་བཟུམ་ཅིག་བྱུང་དོ་ག་ཟེར། དེ་ལས་ཉིན་ལྟར་བཞིན་དུ་ལུ་གནས་ཚུལ་འདི་ཚུ་གཟིགས་དགོཔ་གལ་ཆེ་ཟེར་ཞུ་གེ་ལགས། ལགས། ད་དེ་ལས་སྨོ་ལགས་ནཱ་འབྲུག་རྒྱལ་ཁབ་ནང་འཁོད་ལུ་རྐྱངམ་ཅིག་མེན་པར་སྤྱིར་བཏང་རྒྱལ་ཁབ་གཞན་ཁ་ལས་ཕར་ག་བཟུམ་ར་བྱུང་དོ་ག་ཟེར་ལགས། འདི་ཚུ་མཁྱེན་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་གེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ནངས་པ་ང་བཅས་ར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཝཊསི་ཨེཔ་དང་དེ་ལས་ཝི་ཅེཊ་ཕེསི་བུཀ་ཨིནསི་ཊ་གརམ་ནང་ལས་ཕར་ད་ང་བཅས་ར་མ་བདེན་པའི་གི་གཏམ་འདི་ཚུ་བདེན་པ་བཟོ་གཡོ་སྒྱུ་དང་དེ་ལས་ང་བཅས་ར་ཏེ་མགུ་སྐོར་འབད་དེ་གིས་སྦེ་ཏེ་འདི་ཚུ་ནང་ལུ་ཚུད་དེ་ཡོད་པ་ལས་བརྟེན་ཏེ་གིས་སྦེ་ད་དེ་བཟུམ་སྦེ་གི་ང་བཅས་ར་ཏེ་ཡིག་ཐོག་གུ་ཏེ་རང་གི་བརྒྱུད་འཕྲིན་ནང་ལུ་འོང་བའི་གི་སྐབས་ལུ་རང་གི་ཁ་ཐུག་ལས་འདི་ལྟོ་ས་ཅིག་བཏང་སྟེ་གིས་སྦེ་འདི་ཚུ་རང་གིས་ཏེ་གསལ་ར་ཐོབ་ཅི་ཟེར་སླབ་འབདཝ་ད་ལུ་ཏེ་འདི་ཚུ་ག་ནི་ཡང་འབད་འབདཝ་མེད་པའི་གི་གསལ་ར་ཐོབ་འབདཝ་ད་ལུ་རང་གིས་མནོ་བསམ་ཐེབས་ཅིག་བཏང་སྟེ་གིས་སྦེ་ཏེ་དྲན་པ་ཅིག་བསྟེན་ཏེ་གིས་སྦེ་ཏེ་དེ་བཟུམ་མའི་གི་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཏེ་མ་འཛུལ་ནི་གི་དོན་ལས་ད་རིས་ཐབས་ལམ་འདི་ཚུ་ག་ཅི་སྦེ་ཨིན་ན་ཏེ་ང་བཅས་ནཱ་ལས་མར་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་ད་རེས་ནངས་པ་འཁོར་ལོ་རྙིངམ་མོ་ཊར་བའིཀ་ཚུ་གི་འུར་སྒྲ་ཚད་ལས་བརྒལ་མི་ཐོན་དོ་ཡོདཔ་ད་དེ་ལས་བརྟེན་ཏེ་མི་མང་ལུ་སྟབས་མ་བདེཝ་བྱུང་དོ་ཡོདཔ་ཨིན་མས། དེ་ཡང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་དང་འཁྲིལ་རུང་འུར་སྒྲ་ཚད་དང་ལྡནམ་སྦེ་མེད་མི་སྣུམ་འཁོར་ཚུ་བཏང་ཐབས་མ་ཆོགཔ་སྦེ་ཡོདཔ་ལས་འབྲེལ་ཡོད་ཡོངས་ཀྱིས་དེ་ལུ་གནས་གནང་ཟེར་ཨིན་མས། དེ་འབདཝ་ལས་འཁོར་ལོ་རྙིངམ་མོ་ཊར་བའིཀ་འུར་སྒྲ་ཤུགས་ཅན་སྦེ་རྐྱབ་མི་བཟོ་བཅོས་འབད་དེ་བཏང་ས་མཐོང་པ་ཅིན་ལམ་ལུགས་དང་བསྟུན་ཇོ་བདག་དེ་ལུ་ཉེས་ཆད་ཚུ་བཀལ་ནི་ཟེར་ཨིན་མས། དེ་བཟུམ་སྦེ་ར་སྣུམ་འཁོར་བཅོ་ཁ་ཚུ་གིས་འབད་རུང་འུར་སྒྲ་ཤུགས་སྦེ་རྐྱབ་ནི་གི་དོན་ལུ་འཁོར་ལོ་རྙིངམ་མོ་ཊར་བའིཀ་ཚུ་བཟོ་བཅོས་འབད་བར་འོང་པ་ཅིན་ངོས་ལེན་འབད་མ་གནང་ཟེར་ཞུ་བ་འབདཝ་ཨིན་མས། ཨེ་པི་ལྟ་བཤལ་ལས་སྡེ་གིས་གསང་སྔགས་ཀྱི་ཆོས་འགོ་དང་པ་བྱུང་བའི་གི་གནས་རི་བོ་མ་ལ་ཡ་ཤྲི་ལང་ཀ་དང་གུ་རུ་གི་གནས་ཨ་ཅཱ་གནས་དེ་ལས་ནེ་པཱལ་ཚུ་ནང་ལས་ཕར་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་འཐབ་མི་པདྨ་བསྟན་འཛིན་དང་གཅིག་ཁར་1760000967་དང་776000967་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཊོལ་ཝིན་ལའིཕ་པི་ལཱན་ཟེར་མི་མགུ་སྐོར་གྱི་གཡོ་འཆར་ཅིག་ཐོན་ཡོདཔ་ལས་དངུལ་འབོར་ཆེ་ཏོག་ཏོ་སྦེ་ཐོབ་སྲིད་ཟེར་བརྒྱུད་སྐུལ་འབད་དེ་ཁས་བླངས་ཞིནམ་ལས་འབྲུག་མི་ཚུ་བཅའ་མར་གཏོགས་བཅུག་པའི་གི་སྐོར་ལས་ཧ་གོ་ཡི་ཟེར་ཨིན་མས། ཨིན་རུང་ཊོལ་ཝིན་ལའིཕ་པི་ལཱན་ཟེར་མི་གཡོ་འཆར་དེ་གིས་གྲུབ་འབྲས་ཡང་མེད་པའི་ཁར་དེ་གི་ཞབས་ཏོག་ག་ནི་ཡང་མི་ཐོབ་ཟེར་ཨིན་མས། གཡོ་འཆར་དེ་གིས་ཧེ་མ་ཏི་རུ་བཙུགས་ཡོད་མི་ཚུ་ལུ་ཤུལ་མ་ཏི་རུ་བཙུགས་མི་ཚུ་ལས་སྦེ་དངུལ་ལོག་བྱིན་དོ་ཡོདཔ་ད་དེ་སྦེ་གསརཔ་འཕྲོ་མཐུད་ནི་མེད་པ་ཅིན་གཡོ་འཆར་དེ་རྩ་མེད་འགྱོ་འོང་ཟེར་ཨིན་མས། དེ་འབདཝ་ལས་འབྲུག་མི་ག་ར་འབད་རུང་གཡོ་འཆར་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་དགོཔ་ད་ག་དེམ་ཅིག་སྦེ་དེ་ནང་ལུ་བཅའ་མར་གཏོགས་ཏེ་གྱོང་གུད་རེ་ཕོག་པ་ཅིན་མི་ངོམ་རང་གིས་ར་འབག་དགོ་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་དགའ་སེང་མཚོ་གོངམ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་50གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་འགོ་དཔོན་ངོ་ཚབ་ལུ་སྤྱི་ཟླ་11པའི་གི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་གྱི་དོན་ལུ་འབྲེལ་ཡོད་ལཱ་ནང་ལུ་ཉམས་མྱོང་ཡོད་མི་ཚུ་ལུ་གོ་སྐབས་བྱིན་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་གདམ་འཐུ་གི་དྲི་ལན་གྱི་སྐབས་ལུ་ཡིག་ཆ་ཚུ་ངོ་མ་སྦེ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་འགོ་དཔོན་ངོ་ཚབ་དང་གཅིག་ཁར་ལུ་ཡིག་ཚང་གི་དུས་ཚོད་ཁར་ལུ་17347557གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་ཤེས་རིག་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་སློབ་རིགས་2023ལོའི་ནང་ལུ་རང་སོ་གི་ཨ་ལུ་ཚུ་སློབ་རིམ་བློ་གསར་ནང་ལུ་བཙུགས་ནི་གི་དོན་ལུ་www.pcc.bt གི་ཐོག་ལས་ཡོངས་འབྲེལ་ཐོག་ཐོ་བཀོད་འབད་དགོ་ཟེར་ཨིནམ་ད་ཐོ་བཀོད་འདི་ཡང་སྤྱི་ཟླ་11པའི་གི་སྤྱི་ཚེས་1ལས་30ཚུན་ཚོད་སྒོ་ཕྱེ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕམ་ཚུ་གིས་འབད་རུང་ཤུལ་ལས་བྱ་སྟབས་མ་བདེཝ་མི་འབྱུང་ནི་གི་དོན་ལུ་ཡོངས་འབྲེལ་ཐོག་ལུ་དུས་ཚོད་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་རང་སོ་གི་ཨ་ལུ་ཚུ་སྤྱི་ལོ་2023སྤྱི་ཟླ་2པའི་གི་སྤྱི་ཚེས་5ལུ་སྐྱེས་ལོ་5ལང་དགོ་ཟེར་ཨིན་མས། དེ་མ་ཚད་ཐོ་བཀོད་འབད་བའི་གི་སྐབས་ལུ་ཨ་ལུ་གི་གསོ་བའི་ལག་ཁྱེར་དང་ཕམ་གཉིས་ཀྱི་ངོ་སྤྲོད་ལག་ཁྱེར་དེ་ལས་ཕམ་ལཱ་འབད་ས་གི་ཡིག་ཚང་ནང་ལས་ཡི་གུ་དང་ཁྲོམ་སྡེ་ཡང་དྲུང་ཁག་དང་ཞི་བའི་ཐོ་བཀོད་ཡིག་ཚང་ཚུ་ལས་སྐྱེས་ཚེས་ལག་ཁྱེར་ཚུ་ཡང་ཆ་ཚང་སྦེ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་05-25199ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་མཉམ་སྡེབ་ཁག་འབག་གི་ཐོག་ལུ་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་བརྒྱད་པའི་གི་ཤེས་ཚད་ཡོད་པའི་ཁར་སྐྱེས་ལོ་25ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10པའི་གི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་05-382020ཡང་ན་17859480གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་བསམ་རྩེ་དང་བཀྲ་ཤིས་ཆོས་གླིང་གི་བར་ན་ལུ་ཡོད་པའི་ཀུན་ཕན་ཌའི་ན་ཟམ་ལུ་བྱེམ་ཕོག་སྟེ་ཡོདཔ་ལས་གཞུང་གིས་གཞི་རྟེན་ལེགས་ཤོམ་སྦེ་ཉམས་སྲུང་འབད་དེ་མི་མང་ལུ་ཞབས་ཏོག་སྤྲོད་ཐབས་ལུ་རྒྱལ་གཞུང་འབྲུག་གི་དགའ་བདེ་དང་མཉམ་འབྲེལ་འབད་དེ་ལམ་སེལ་ལས་ཁུངས་ཀྱིས་སྤྱི་ཟླ་10པའི་གི་སྤྱི་ཚེས་27ལས་གཤམ་འཁོད་ཀྱི་ལམ་ལུགས་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ཟམ་གྱི་ཤུགས་ཚད་མེ་ཊིག་ཊོན་4རྐྱངམ་ཅིག་ཨིནམ་ལས་དེ་ཚུ་དམ་དམ་སྦེ་ར་ལྟ་རྟོག་འབད་ནི་དང་སྣུམ་འཁོར་ཆུང་བ་ཚུ་དང་ཡང་ འགྲུལ་པ་མེད་པར་སྐྱེལ་འདྲེན་བཱས་རྐྱངམ་ཅིག་འགྲོ་འགྲུལ་འབད་བཅུག་ནི་ཟེར་ཨིནམ་མ་ཚད་འགྲུལ་པ་དང་བཱས་སྟབས་གཅིག་ཁར་ལུ་འགྲོ་འགྲུལ་འབད་མི་བཅུག་ཟེར་ཨིན་མས། དེ་བཟུམ་སྦེ་སྣུམ་འཁོར་བར་མ་སྟོངམ་སྦེ་མེ་ཊིག་ཊོན་4ལས་མ་བརྒལ་མི་ཚུ་འགྲོ་འགྲུལ་འབད་བཅུག་ནི་དང་ག་དེམ་ཅིག་སྦེ་སྣུམ་འཁོར་ཆེ་བ་ཚུ་དོས་རེ་འབག་འགྱོ་དགོ་པ་ཅིན་ཟུར་ལམ་བསལ་བཞག་མི་འདི་ལག་ལེན་འཐབ་གནང་ཟེར་ཨིན་མས། ཟམ་འདི་ཁ་ལས་སྣུམ་འཁོར་རེ་རེ་རྐྱངམ་ཅིག་རྒྱུན་འགྲུལ་འཐབ་ནི་དང་དེ་ཡང་ཤུགས་ཚད་ཆུ་ཚོད་གཅིག་ལུ་ཀི་ལོ་མི་ཊར་10གྱི་ཚད་གཞི་ནང་ལུ་འགྱོ་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་འགྲུལ་པ་ཚུ་གིས་གོང་འཁོད་ལམ་ལུགས་ཚུ་ཤུལ་ལས་ཁྱབ་བསྒྲགས་ལོགས་སུ་སྦེ་མ་འབདཝ་ཚུན་གྱི་རིང་ལུ་ཐུགས་ཁར་ལུ་བསྣམ་ཞིནམ་ལས་ལག་ལེན་འཐབ་བཀའ་དྲིན་བསྐྱང་གནང་ཟེར་ཨིན་མས། སྤ་རོ་རྫོང་འདི་ཕ་ཇོ་འབྲུག་སྒོམ་གྱི་གདུང་བརྒྱུད་ཐིམ་ཕུག་གི་བླམ་དམ་སྤྲུལ་བློ་ལྡན་རྒྱལ་པོའི་སྲས་དྲུང་དྲུང་རྒྱལ་མཆོག་གིས་དུས་རབས་15པའི་ནང་སྤ་རོ་ལུ་བྱོནམ་ད་དོལ་པོའི་མི་སེར་ཚུ་གིས་ཧོང་རལ་བསྒྲགས་ཏེ་བླམ་ལུ་ཕུལ་ཏེ་འདི་ནང་དགོན་པ་ཆུང་ཀུ་ཅིག་ཆགས་ཡོདཔ་ཨིན་མས། དེ་ལས་རྫོང་ཐོག་ཚད་ལྔ་འབད་མི་ཅིག་བཞེངས་གནང་སྟེ་ཧོང་རལ་རྫོང་ཟེར་སླབ་སྲོལ་དར་ཡོདཔ་མ་ཚད་བླ་མའི་མཚན་ཡང་ཧོང་རལ་བླམ་ཟེར་ཡོངས་གྲགས་སོང་ཡོདཔ་ཨིན་མས། ཏེ་ཤུལ་ལས་ཧོང་རལ་བླ་མའི་གདུང་བརྒྱུད་ཚུ་གིས་རྫོང་འདི་ཞབས་དྲུང་རིན་པོ་ཆེ་ལུ་ཕུལ་ཞིནམ་ལས་ཞབས་དྲུང་རིན་པོ་ཆེ་གིས་སྤྱི་ལོ་1644ལུ་རྩ་བ་ལས་ར་གཞི་འགྱམ་བཙུགས་ཏེ་རྫོང་སྦོམ་སྦེ་བཞེངས་གནང་སྟེ་མིང་ཡང་སྤ་རོ་རིན་སྤུངས་རྫོང་ཟེར་བཏགས་གནང་ཡོདཔ་ཨིན་མས། ཏེ་རྫོང་གི་ལྟག་ལུ་ཡོད་མི་སྟག་རྫོང་འདི་སྤ་རོ་སྤྱི་བླ་གཉིས་པ་ལ་སྔོན་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1641ལོ་ལུ་བཞེངས་གནང་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་སྟོང་སྐུའི་ལས་འགུལ་གྱི་འགོ་འདྲེན་པ་མཚམས་པ་སངས་རྒྱས་བསྟན་འཛིན་ལུ་བསྟོད་གསོལ་བྱིནམ་གནང་ཡི། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་གིས་ད་རེས་བཀྲ་ཤིས་སྒང་མེ་རག་དང་ས་སྟེང་རྒེད་འོག་གི་ཁྱིམ་གུང་པ་610མི་གུ་ལུ་རྩམ་དྲོ་གི་བཅུད་ཁྲམ་ཚུ་གནང་ནུག། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་སྟོང་སྐུའི་ལས་འགུལ་གྱི་འགོ་འདྲེན་པ་མཚམས་པ་སངས་རྒྱས་བསྟན་འཛིན་ལུ་བསྟོད་གསོལ་བྱིནམ་གནང་ཡི། ཏེ་དེ་ཡང་ཁོ་གིས་ཞབས་དྲུང་གི་སྐུ་འདྲ་འདི་ཚུ་སྟོང་ཕྲག་ལས་བཅད་དེ་སྦེ་བཞེངས་ཏེ་རིན་མེད་སྟོང་པ་སྦེ་འབྲུག་རྒྱལ་ཁབ་ཀྱི་ས་གནས་ཁག་གིས་མ་དོ་བ་ཞིནམ་ལས་རྒྱ་གར་གྱི་ས་གནས་ལ་དྭགས་བརྩིས་ཏེ་སྦེ་ཕྱི་རྒྱལ་གྱི་དགེ་འདུན་འདི་ཚུ་ནང་ལས་ཕར་ལུ་བཀྲམ་ཡོད་པའི་གི་ངོས་འཛིན་ལུ་ཨིན་པས། དེ་གིས་མ་ཚད་པར་ད་རེས་མི་དབང་མངའ་བདག་རིན་པོ་ཆེ་གིས་གསར་བཞེངས་གནང་སྟེ་སྦེ་ཡོད་པའི་གི་དབང་འདུས་ཕོ་བྲང་རྫོང་གི་ནང་རྟེན་གཙོ་བོ་ཅིག་སྦེ་རྒྱུ་རིན་ཆེན་ལས་གྲུབ་པའི་གི་ཞབས་དྲུང་གི་སྐུ་འདྲ་སྦོམ་ཅིག་དང་སྐུ་འདྲ་ཆུང་ཀུ་སྟོང་ཕྲག་གཅིག་ཡང་ཏེ་བཙུགས་པའི་ག་ར་ཡོདཔ་ཨིན་པས། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་གིས་ད་རེས་བཀྲ་ཤིས་སྒང་མེ་རག་དང་ས་སྟེང་རྒེད་འོག་གི་ཁྱིམ་གུང་པ་610མི་གུ་ལུ་རྩམ་དྲོ་གི་བཅུད་ཁྲམ་གནང་སྟེ་སྦེ་ཡོདཔ་ཨིན། ཏེ་རྩམ་དྲོ་འདི་ཚུ་མི་དབང་མངའ་བདག་རིན་པོ་ཆེ་གིས་ལ་གང་གསུམ་གྱི་མི་སེར་འདི་ཚུ་ལུ་སྐྱིད་སྡུག་སྦེ་གནང་སྟེ་སྦེ་ཡོདཔ་ཨིན་པས། ཏེ་ཧེ་མ་རྩམ་དྲོ་འདི་ཚུ་ས་ཆའི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་གཞུང་ས་སྦེ་བསྒྱུར་བཅོས་འབད་ནུག། མི་དབང་རྒྱལ་ཚབ་མཆོག་གི་ཕྱག་ཞུ་སྟེ་སྦེ་ཨ་ཞེ་ཡིད་མཚོ་ལྷ་མོ་ཡང་ཡོདཔ་ད་ཁྲམ་ཚུ་ཡང་ད་རེས་རྒེད་འོག་གཉིས་ཀྱི་མི་སེར་ཚུ་ལུ་རྩིས་སྤྲོད་དེ་སྦེ་འདུག། རྒེད་འོག་གཉིས་འདི་ནང་ལུ་རྩམ་དྲོ་ཨེ་ཀར་78ལྷགཔ་ཅིག་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་རྒེད་འོག་དེ་གཉིས་ཀྱི་མི་སེར་ཚུ་རྩྭ་འབྲོག་གི་དོན་ལུ་གཞན་མི་རྫོང་ཁག་ཚུ་གིས་མ་དོ་བར་རྒྱ་གར་གྱི་ས་ཁར་ལུ་ཡང་འགྱོ་དོ་ཡོདཔ་ཨིན་མས། དེ་ལས་ལ་ལུ་ཅིག་གིས་ཧེ་མ་ལས་ཕ་མེས་སྐབས་ཀྱི་རྩྭ་འབྲོག་ཚུ་ལག་ལེན་འཐབ་དོ་ཡོདཔ་མ་ཚད་ལ་ལུ་ཅིག་གིས་གཞན་གྱི་རྩྭ་འབྲོག་ཚུ་གླ་ཁར་ལེན་ཏེ་འབད་འདུག། ཨིན་རུང་རྩྭ་འབྲོག་སྤྱོད་ནི་དང་དེ་གི་དབང་ཆ་ཚུ་ལ་ནང་འཚོ་སྡོད་མི་ཚུ་ལུ་བྱིན་ནི་གི་དོན་ལས་སའི་བཅའ་ཁྲིམས་2007ཅན་མ་དང་འཁྲིལ་ཏེ་གཞུང་ས་ལུ་བསྒྱུར་བཅོས་འབད་ནུག། ད་རུང་རྩྭ་འབྲོག་གི་ཇོ་བདག་ཚུ་གིས་གཞུང་གི་ཁ་ཐུག་ལས་རྒུད་འཐུས་ཚུ་ལེན་ཡོདཔ་མ་ཚད་རྩྭ་འབྲོག་ཚུ་ཡང་ཧེ་མ་བཟུམ་སྦེ་ར་སྤྱོད་ཆོག་པའི་གི་གནང་བ་བྱིན་ཡོདཔ་ཨིན་མས། ཏེ་སའི་བཅའ་ཁྲིམས་དང་འཁྲིལ་བ་ཅིན་ལ་ཁ་མཐོ་ས་ལས་ཕར་སྡོད་མི་ཚུ་གིས་རྩྭ་འབྲོག་སྤྱོད་ནི་གི་དོན་ལུ་གླ་ཁར་ལེན་དགོཔ་སྦེ་ཨིན་རུང་མི་དབང་མཆོག་གིས་སྐྱིད་སྡུག་སྦེ་གནང་ཡོདཔ་ཨིན་མས། མི་ཚུ་ཡང་རྩྭ་འབྲོག་གི་སྤྱོད་ཐངས་ཐོབ་སྟེ་སྦེ་མི་དབང་མཆོག་ལུ་དགའ་ཚོར་སྦོམ་ར་ཡོད་ཟེར་བཤད་ཅི། ཨ་ནི་ཁྲམ་ཅིག་མེདཔ་འབད་བའི་སྒང་ལས་འདི་ལེ་ཤ་ཨིན་མས་ལགས། ཀ་བ་འདི་ད་ལ་ལུ་རྩྭ་འབྲོག་ཡོད་མི་འདི་ཚུ་ལུ་ནོར་ལེ་ཤ་མེད། ཏེ་ད་རྩྭ་འབྲོག་མེད་མི་འདི་ཚུ་ལུ་ནོར་ལེ་ཤ་ཡོདཔ་འབད་དེ་གིས་ལགས། ཏེ་ད་ཨ་ནི་འདི་ཚུ་བང་ཧམ་རྐྱབ་སྦེ་ད་ཁྲམ་ཡོད་ཁྱོད་ཚུ་ལས་ཁྱོད་ཚུ་ལག་པར་མ་ཐོབ་ཟེར། ཏེ་ང་བཅས་ཨ་ནི་སྦེ་ཨིན་ཟེར་ཏེ་སླབ་རུང་ཉན་མ་བཏུབ་པར་གནམ་མེད་ས་མེད་ཐབས་སྦེ་ཏེ་ཨ་ནི་སྦེ་སྡོད་དགོཔ་བྱུང་ཡི་ཟེར། མི་དབང་རྒྱལ་ཚབ་རིན་པོ་ཆེ་དང་ཏེ་དྲུང་ཆེན་རིན་པོ་ཆེ་ཚུ་བྱོན་སྦེ་ཏེ་ང་བཅས་ཚུ་ཏན་ཏན་བཟོ་གནངམ་འདི་ལུ་གནམ་མེད་ས་མེད་ངེ་རང་ཡིད་ཆེས་བཀའ་དྲིན་དགའ་ཚོར་ནམ་ཡང་མ་བརྗེད་པར་ཡོད་ཟེར་ཞུ་དོ་ལགས། ཧེ་མ་འདི་རང་གི་ས་མཚམས་ཡང་མ་ཤེས་པར་རང་གི་ནོར་ཡང་རོགས་ནང་ལུ་འགྱོ་རོགས་ཀྱི་ནོར་ཡང་རང་གི་ཨ་ནི་ས་མཚམས་ནང་ལུ་འཛུལ་སྦེ་འབདཝ་ད་ལུ་ཏེ་འཐབ་འཛིང་འདི་ཚུ་ཨ་ནི་སྦེ་ལེ་ཤ་ར་བྱུང་སྟེ་སྡོད་ནུག་ལགས། ད་ད་རེས་ལས་ཕར་འདི་ཧིང་སངས་ས་སྦེ་ར་འགྱོ་ནི་ཨིན་མས་ཟེར་ཞུ། ལག་ཁྲམ་འདི་གནང་དེ་ལས་ཤུལ་ལས་ང་བཅས་བུ་གཞི་ཚུ་ལུ་རྩིས་སྤྲོད་ཚུགས་ནི་མས་ཟེར་མནོ། ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ལ་ནང་འཚོ་སྡོད་མི་ཚུ་གི་དོན་ལུ་རྩྭ་འབྲོག་འདི་ཁོང་གི་རྒྱུ་དངོས་བཟུམ་ཅིག་ཨིནམ་ད་དེ་ཡང་ཁོང་གི་འཚོ་བ་ཚུ་དེ་ལས་བརྟེན་ཏེ་སྦེ་སྐྱོང་དགོཔ་ཨིན་མས། སྤྱོད་ཁྲམ་གནང་ས་ལུ་མི་སེར་ཚུ་གིས་ཁོ་རའི་རང་ལུགས་ཀྱི་ལས་རིམ་ཚུ་ཕུལ་ཡོདཔ་མ་ཚད་མི་དབང་རྒྱལ་ཚབ་དང་ཨ་ཞེ་ཡིད་མཚོ་ལྷ་མོ་གིས་ཁོང་མི་སེར་ཚུ་ལུ་ཉི་མའི་ལྟོ་ཁ་ཡང་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཁབ་ཀྱི་སློབ་གྲྭ་ཁག་ལས་ཕར་ལུ་སློབ་དཔོན་ལངམ་སྦེ་དགོཔ་འདི་ཁག་ཆེ་ཏོག་ཏོ་སྦེ་ཐོན་ཏེ་སྦེ་ཡོདཔ་ཨིན་རུང་ད་རེས་སློབ་གྲྭ་ལ་ལུ་ཅིག་གི་ནང་ལས་ཕར་ལུ་སློབ་དཔོན་ལངམ་སྦེ་མེད་པའི་གི་དཀའ་ངལ་ལས་བྱུང་དོ་ཡོདཔ་ཨིན་པས། དེ་བཟུམ་གྱི་སྟབས་མ་བདེཝ་ཐོན་མི་གི་སློབ་གྲྭ་འདི་ཚུ་གི་གྲས་ལས་གཅིག་འདི་མོང་སྒར་རྩ་མང་རྒེད་འོག་གི་སློབ་གྲྭ་ཆུང་མོང་སྒར་རྩ་མང་གི་སློབ་གྲྭ་དེ་ཆུང་བ་འདི་ཨིནམ་ད་སློབ་གྲྭ་འདི་ཡང་སློབ་དཔོན་ལངམ་སྦེ་མེད་པར་ཟླཝ་བདུན་དེ་ཅིག་ལང་སོང་ནུག། དུས་ཅི་སྤྱི་ཟླ་ལྔ་པའི་ནང་ལུ་རྩ་མང་སློབ་གྲྭ་ནང་ལས་ཨམ་སྲུའི་སློབ་དཔོན་ཅིག་སྐྱེ་དམན་ཉལ་ཚོགས་ནང་ལུ་འགྱོ་བའི་ཤུལ་སློབ་གྲྭ་དེ་ནང་སློབ་དཔོན་མ་ལངམ་པའི་དཀའ་ངལ་ཐོན་ནུག། དེ་ཁར་དོ་རུང་ཧེ་མའི་ཟླཝ་ནང་ལུ་ཡང་སློབ་དཔོན་ཅིག་སྐྱེ་དམན་ཉལ་ཚོགས་ནང་ལུ་ཡར་སོངམ་ཨིན་མས། དེ་གིས་སྦེ་ད་རེས་སློབ་གྲྭ་དེ་ནང་ལུ་སློབ་དཔོན་ལྔ་གིས་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་ཚུ་ལུ་དཔེ་ཆ་སྟོན་དགོཔ་ཐོན་ཏེ་སྦེ་འདུག། ཁོང་གཉིས་མེ་ཊི་ནི་ཊི་ལིབ་སྦེ་ཡར་སོངམ་ཨིན་ལགས། ཏེ་གཅིག་ཁ་ཙ་ཁ་ཉིནམ་ང་བཅས་ཀྱི་དབྱིན་ཟླ་ལྔ་པའི་གི་དབྱིན་ཚེས་15ལུ་ཏེ་མེ་ཊི་ནི་ཊི་ལིབ་ནང་ལུ་ཡར་སོང་ཡི་ལགས། ད་ཨ་ནི་འབདཝ་ད་ལུ་དེ་གི་ཚབ་རོགས་མ་པ་ང་བཅས་རྫོང་ཁག་ཁ་ཐུག་ལས་མ་གནང་མེན་ཟེར་ཞུ་ནི་ལགས། གནང་ཡི་ལགས། གནང་སྟེ་འབདཝ་ད་ལུ་ད་ཚབ་སྦེ་འོང་མི་འདི་ཏེ་ནཱ་ལུ་ཏེ་རོགས་གཡོག་སོ་སོ་ཅིག་ཏེ་ཐོབ་སྟེ་གི་སྦེ་ཏེ་མོ་ད་རུང་བར་ན་ལས་མོ་ཡང་དགོངསམ་ཞུ་སྟེ་གི་སྦེ་ཡར་སོང་ཡི་ཟེར་ཞུ་ནི། སློབ་གྲྭ་དེ་ནང་སློབ་དཔོན་ལངམ་སྦེ་མེད་ནི་དེ་གིས་སློབ་དཔོན་ལ་ལུ་ཅིག་གིས་བདུན་ཕྲག་གཅིག་ནང་སློབ་སྟོན་གྱི་ཐུན་ཚོད་40དེ་རེ་འབད་དགོཔ་ཐོན་ཏེ་སྦེ་ཡོདཔ་ལས་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ཁོང་སློབ་དཔོན་ཚུ་གིས་རྩ་འགེངས་དོ་ཡོདཔ་སྦེ་བཤད་ཅི། སློབ་དཔོན་མ་ལངམ་སྦེ་ཨ་ནི་སྦེ་དཀའ་ངལ་གནམ་མེད་ས་མེད་བྱུང་སྟེ་ཞུ་ནི་ལགས། སློབ་དཔོན་མ་ལངམ་དེ་གིས་ལཱ་གི་འགན་ཁུར་དེ་གནམ་མེད་ས་མེད་ཝརཀ་ལོཌ་སླབ་མས་པ། ཨ་ནི་དེ་ཐེབས་འོང་མས་ཞུ་ནི་ལགས། ད་ང་ར་བཟུམ་ཅིག་ལུ་དཔེ་བཞག་པ་ཅིན་ད་ང་བཅས་ངོ་མ་འདི་བདུན་ཕྲག་གཅིག་ནང་ལུ་ད་སློབ་དཔོན་རེ་རེ་གི་པི་རི་ཡོཌ་དེ་ག་དེམ་ཅིག་འོང་དགོ་སྨོ་སླབ་པ་ཅིན་ཏེ་དམའ་ཤོས་ར་ད་ང་བཅས་26དང་25དེ་ཅིག་མས་པ། དེ་ལས་མཐོ་ཤོས་ར་ད་32ཡངམ་ཅིག་འོང་དགོ་པས། དེ་འབདཝ་ད་ལུ་ད་ལྟོ་ང་ར་བཟུམ་ཅིག་ལུ་དཔེ་བཞག་པ་ཅིན་ད་ང་ལུ་ག་དེམ་ཅིག་འདུག་སླབ་པ་ཅིན་ད་པི་རི་ཡོཌ་བདུན་ཕྲག་གཅིག་ནང་ལུ་39འདུག་ཞུ་ནི་ལགས། གྱངས་ཁ་རྐྱབ་ད་ལུ། ཏེ་ད་རེས་སློབ་གྲྭ་དེ་ནང་སློབ་དཔོན་མ་ལངམ་པའི་ཐབས་ལམ་བཟུམ་ཅིག་སྦེ་སློབ་རིམ་ཆུང་བ་ཚུ་སློབ་ཁང་གཅིག་ནང་བསྡབས་ཏེ་དཔེ་ཆ་སྟོནམ་ཨིན་མས། སློབ་རིམ་བློ་གསར་སློབ་རིམ་དང་པ་སློབ་རིམ་གཉིས་པ་འབད་བ་ཅིན་ང་བཅས་ཀྱིས་ཏེ་མཱལ་ཊི་གི་རེཌ་ཀྱི་སྦེ་ཏེ་ང་བཅས་སློབ་དཔོན་ཚུ་གིས་དེ་སྦེ་སྟོན་དོ་ཟེར་ཞུ་ནི་ལགས། གཞན་མི་ནང་ལས་ཕར་ད་དཀའ་ངལ་ཨ་ཙི་རེ་དཔེར་ན་ང་བཅས་ཀྱི་སློབ་དཔོན་མེདཔ་སྦེ་ཡོད་མི་གི་སློབ་ཁང་འདི་ཚུ་ནང་འབད་བ་ཅིན་ཏེ་སཔོར་ཊིང་སི་ཊཱཕ་འདི་ཚུ་ཏེ་ཁོང་སབ་སི་ཊི་ཊིའུཊ་སྦེ་བཏང་སྟེ་གི་སྦེ་ཏེ་པི་རི་ཡོཌ་རེ་གཉིས་གཉིས་ཏེ་ཐུན་ཚོད་རེ་གཉིས་གཉིས་ང་བཅས་ཀྱིས་ཏེ་ཁོང་ལུ་དེ་སྦེ་རྒྱབ་སྐྱོར་ལེན་ཏེ་གི་སྦེ་དེ་སྦེ་འབད་དོ་ཟེར་ཞུ་ནི་ལགས། ཨིན་རུང་དཔེ་ཆ་སྟོན་ཐངས་ཀྱི་ཐབས་ལམ་དེ་གི་དོན་ལུ་སྦྱོང་བརྡར་འབད་མི་སློབ་དཔོན་དབུ་འཛིན་གཅིག་ལས་མེདཔ་ལས་གཞན་མི་སློབ་དཔོན་ཚུ་སློབ་སྟོན་འདི་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ང་བཅས་ཨ་ནི་བཟུམ་གྱི་སྦྱོང་བརྡར་ཡང་ཧེ་མ་ད་སྦྱོང་བརྡར་ལོགས་སུ་སྦེ་གནང་གནངམ་མེད་ལགས། ད་འདི་ཐོག་ཁ་ལུ་ལགས་ད་ཨ་ལུ་ལེ་ཤ་འབད་འབདཝ་ལགས་ད་སློབ་རིམ་བློ་གསར་ནང་བཟུམ་ཅིག་འབད་བ་ཅིན་ཨ་ལུ་དྲུག་ཨིན་ལགས། ཏེ་སློབ་རིམ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ཨ་ལུ་15ཨིན་པས་ལགས། ད་ཨ་ནི་གཅིག་ཁར་བསྡོམས་སྦེ་དཔེ་ཆ་སྟོན་དགོ་པའི་གི་སྐབས་ལུ་དོ་རུང་དོན་ཚན་ཡང་མི་འདྲ་ལགས། ད་དོན་ཚན་དང་འཁྲིལ་སྦེ་སྟོན་དགོ་པའི་སྐབས་ལུ་ད་འཛིན་སྐྱོང་འཐབ་ནི་ནང་ལུ་ལགས་སློབ་ཁང་ནང་ལུ་དཔེ་ཆ་སྟོན་པའི་གི་སྐབས་ལུ་སློབ་སྟོན་འབད་བའི་གི་སྐབས་ལུ་འཛིན་སྐྱོང་འཐབ་ནི་ནང་ལུ་གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་འདི་ཨ་ནི་ཨེག་ཛམ་ཡང་སྦོ་ལོགས་ཁར་ལྷོདཔ་ད་ང་བཅས་ཚ་གྱང་ལང་སྟེ་ལགས། དེ་ང་བཅས་དཔེ་ཆ་ལྟ་མི་འདི་ཚུ་གིས་ཆ་རོགས་བཀྲ་ཤིས་འདི་ཚུ་གིས་སྤྲོད་ནི་འདུག་ལགས། ང་བཅས་མེཐ་གི་ཊི་ཅར་མེད་ནི་འདི་གིས་ང་བཅས་ནང་གནམ་མེད་ས་མེད་དཀའ་ངལ་བྱུང་སྟེ་ལགས། ཧ་གོ་ནི་མ་འདྲཝ་བྱུངམ་མས་ཟེར་ཞུ་ནི་སྦེ་ལགས། མི་འདྲ་ཟེར་ཞུ་ནི་ལགས། སློབ་དཔོན་གྱིས་གོ་བརྡ་སྤྲོད་མི་དང་ང་བཅས་ར་ལྷབ་མི་ལགས། ང་བཅས་ར་གིས་སློབ་དཔོན་མ་ལང་ནི་འདི་གིས་ལགས་ང་བཅས་ར་དོགས་པ་སེལ་མི་ཚུགས་ཟེར་ཞུ་ནི་ལགས། ཏེ་སློབ་གྲྭ་དེ་ནང་སློབ་དཔོན་མ་ལང་པའི་སྐོར་ལས་རྫོང་ཁག་ཤེས་རིག་ལས་ཚན་ལུ་ཡང་སྙན་ཞུ་འབད་ཡོདཔ་ད་རྫོང་ཁག་གི་ཁ་ཐུག་ལས་སློབ་དཔོན་ཐེབས་ཅིག་འཕྲལ་མགྱོགས་ར་བཙུགས་ནི་སྦེ་འདུག། སྤྱི་ལོ་1977ལུ་གཞི་བཙུགས་འབད་མི་སློབ་གྲྭ་དེ་ནང་སློབ་ཕྲུག་97ཡོདཔ་ད་སློབ་གྲྭ་དེ་མོང་སྒར་ཁྲོམ་ལས་ཀི་ལོ་མི་ཊར་70དེ་ཅིག་གི་ས་ཁར་ཨིན་མས། ཏེ་སྤྱི་ལོ་2021གི་ལོ་ལྟར་ཤེས་རིག་གནས་སྡུད་དང་འཁྲིལ་བ་ཅིན་ན་ཧིང་ལོ་གཅིག་ནང་ལུ་ར་སློབ་དཔོན་300ལྷགཔ་ཅིག་སློབ་གྲྭ་ནང་ལས་དགོངསམ་ཞུ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་གི་ནང་ལུ་ཧེ་མ་གི་ཐོན་ཤུགས་མེད་པའི་ཁར་ལུ་གོང་ཚད་ལེགས་ཤོམ་སྦེ་ཐོབ་མི་ཚུགས་དོ་ཡོད་ནི་ཐོབ་མ་ཚུགསཔ་ལས་བརྟེན་ཏེ་གིས་སྦེ་གནམ་དགུན་གྱི་ཧེ་མ་གི་ལཱ་འབད་ནི་དེ་བཞག་ད་ནུག། ཏེ་དེ་འབད་ནི་དེ་གིས་དུས་ཅི་གནམ་དགུན་ལས་བསམ་གྲུབ་ལྗོངས་མཁར་གྱི་ཁྲོམ་ཁ་ལུ་ཧེ་མ་ཐོབ་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། ཏེ་ཧེ་མ་ཚོང་འབྲེལ་གྱི་ལཱ་དེ་ཡང་སྤྱི་ལོ་2020ལུ་རྒྱལ་ཁབ་ནང་ལུ་ནད་ཡམས་ཀྱི་ས་མཚམས་ཀྱི་འཛུལ་སྒོ་དེ་ཚུ་སྒོ་བསྡམ་ནི་འགོ་བཙུགས་པའི་གི་ཤུལ་མ་ལུ་འགོ་བཙུགས་ཡོདཔ་ཨིན་པས། སྤྱི་ལོ་2020ལུ་ར་གླིང་སྤྱི་འོག་ནང་ལས་ཁྱིམ་གུང་པ་20གི་སྡེ་ཚན་ཅིག་བཟོ་སྟེ་ས་གཞི་ཨེ་ཀར་18ལྷགཔ་ཅིག་གི་ནང་ལུ་ཧེ་མ་གི་ལཱ་འབད་ནི་འགོ་བཙུགས་ནུག། དེ་སྒང་ལཱ་དེ་གྲུབ་འབྲས་ལེགས་ཤོམ་ཐོན་ཏེ་ཡོདཔ་ད་དེ་ཡང་སྡེ་ཚན་དེ་གིས་ལོ་གཉིས་ཀྱི་རིང་གནམ་དགུན་གྱི་སྐབས་ལུ་བསམ་གྲུབ་ལྗོངས་མཁར་དང་གཞན་མི་རྫོང་ཁག་ཚུ་ནང་ལུ་ཧེ་མ་ཀེ་ཇི་5000ཚོང་འབྲེལ་འཐབ་ཡོདཔ་ཨིན་མས། ཨིན་རུང་ད་རེས་ཧེ་མ་གི་ཐོན་ཤུགས་དང་གོང་ཚད་དེ་ཧེ་མ་བཟུམ་སྦེ་ཐོབ་མ་ཚུགས་པར་ཡོདཔ་སྦེ་བཤད་ཅི། སྟོན་ད་ཟེར་ལམ་ད་ཟེར་དཀའ་ངལ་ཤོར་ནི་ཨ་ནི་ཕན་བུ་གོ་ནི་སྦེ། ཧེ་མ་ག་ར་ཤུགས་མེད། གཞུང་གི་ཁ་ཐུག་ལས་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་ར་གནང་ཡི། ཨིན་རུང་ཧེ་མ་ལེགས་ཤོམ་སྦེ་བཀལ་མ་བཏུབ་ལས་ང་བཅས་ཀྱིས་ལཱ་འདི་འབད་ནི་བཞག་ཡི། ས་མན་པ་རི་ཀ་ཨ་ཏི་ཀེ་ལ་མ་ལ་ནི་གནམ་ས་མེད་ཉོག་ཏུ་རུ་ཐིན། ནི་ཨོ་མ་ཆོ་ས་བུ་མན་པ་རི་ཀ་ནི་ཧང་ར་ཨོ་མ་ལ་ལ། ཐོན་ཤུགས་མེད་པའི་སྒང་ལས་ལཱ་འབད་ནི་ནང་གི་ཐག་བཅུག་མས། དེ་གིས་སྦེ་ལཱ་འདི་འབད་བ་འདི་གཞན་མི་ཐབས་ལམ་ཚུ་བལྟ་དགོ་པས། ལའི་ཨ་ལུ་ལ་མ་ལེམ་ཁི་ཀུ་ཕེ་ལ་མ་ནི་ལའི་ད་ཐོག་ད་ཕ་ཐང་འགྲིག་པ། བསམ་གྲུབ་ལྗོངས་མཁར་རྫོང་ཁག་སོ་ནམ་ལས་ཚན་གྱིས་སླབ་མི་ནང་ཧེ་མ་ཤི་མི་འདི་ཡང་མི་ཚུ་གིས་ལོ་དུས་ཅི་སང་ཕོད་མེད་པར་ས་གཞི་གཅིག་གི་ནང་ལུ་ལཱ་འདི་ར་འབད་དོ་ཡོདཔ་ལས་སའི་བཅུད་ཉམས་མས་ཟེར་བཤད་ཅི། ཨིན་རུང་ཁོང་གི་ཁ་ཐུག་ལས་སོན་གསོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་མ་ཚད་ཁོང་ཧེ་མ་གི་ལཱ་འབད་མི་ཚུ་ལུ་སྔོ་ཚལ་ཤེལ་ཤིང་དང་ཆུ་དུང་དེ་ལས་གཞན་མི་འཕྲུལ་རིག་གི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་མི་སེར་ཚུ་ཧེ་མ་གི་ལཱ་འབད་ནི་ནང་སྤྲོ་བ་ཞན་མི་འདི་ཡང་གཅིག་གོང་ཚད་ལེགས་ཤོམ་སྦེ་ཐོབ་མ་ཚུགས་ནི་འདི་གིས་ཨིནམ་སྦེ་བཤད་ཅི། ཆུ་ནད་ཡམས་ཤོར་ལས་གང་ག་གོ་ཆུ་གནམ་མེད་ས་མེད་ད་སུ་འོ་ཕོ་བོ་འོ་ནི་གནམ་མེད་ས་མེད་བཙོང་མོ་བུ་ད་སུ་བཙོང་། ནད་ཡམས་ཐོན་པའི་གི་དུས་ཚོད་ཁར་ཧེ་མ་གི་ལཱ་འབད་དེ་འོང་འབབ་ལེགས་ཤོམ་སྦེ་ར་བཟོ་ཚུགས་ཏེ་ཡོདཔ་ལས་གཡུས་ཁའི་མི་མང་ཤོས་ཅིག་གིས་ར་ཧེ་མ་གི་ལཱ་འབད་ནི་འདི་གིས་བཙོང་ནི་ནང་ལུ་སྟབས་མ་བདེཝ་ཐོན་ཡི། དེ་ཁར་ཧེ་མ་ཚུ་འབུ་སྐྱེ་ས་ནི་འདི་གིས་ང་བཅས་ཧེ་མ་གི་ལཱ་འབད་ནི་འདི་བཞག་ད་ཡི། བཙོང་མི་ག་ད་སུ་ཉ་ད་ད་ད་བཙོང་མི་ག་སྙིང་ཐུར་པང་ལུས་སྐྱོང་མ། ཏེ་འགོ་དཔོན་ཚུ་གིས་ནད་ཡམས་ཐོན་པའི་གི་སྐབས་གཞུང་གིས་མི་སེར་ཚུ་ལུ་ཧེ་མ་གི་ལཱ་འབད་ནི་གི་དོན་ལས་གཞུང་ས་བྱིན་ཏེ་ཡོད་རུང་ད་རེས་ནད་ཡམས་ཀྱི་སྒྲིག་གཞི་ཚུ་ཡང་ཡངས་ཆག་འབད་ནི་འདི་གིས་མི་ཚུ་གིས་ལཱ་འདི་འབད་ནི་ནང་དང་འདོད་བསྐྱེད་མི་བཏུབ་པས་ཟེར་ཨིན་མས། ནེ་ཉིང་སམ་ད་ཁང་གེ་པོ་ཤོ་ནེ་པོ་ད་ཀོ་བིཌ་ཀ་དེང་གེ་ཨན་ཇི། གཞུང་གིས་ང་བཅས་ལུ་སའི་རྒྱབ་སྐྱོར་གནང་ཡི། ང་བཅས་ཀྱི་ཁ་ཐུག་ལས་ལཱ་ག་དེ་སྦེ་རྩ་འགེངས་ཏེ་འབད་རུང་ཧེ་མའི་ཐོན་ཤུགས་ར་མེདཔ་ལས་ལཱ་འབད་ནི་འདི་བཀོ་བཞག་ཡི། ཏེ་རྫོང་ཁག་དང་རྒེད་འོག་སོ་ནམ་ལས་ཚན་གྱི་ཚོང་འབྲེལ་གྱི་དོན་ལས་ཧེ་མ་གི་ལཱ་འབད་མི་སོ་ནམ་པ་དང་གཞན་ན་གཞོན་ཚུ་བལྟ་དོ་ཡོདཔ་ཨིན་མས། ལཱ་འགོ་འདི་འགྱོ་བཏུབ་པ་ཅིན་ཧེ་མ་གི་ལཱ་འདི་ལོག་སྟེ་ར་བརྩོན་ཤུགས་བསྐྱེད་ཚུགས་པའི་གི་རེ་བ་འདུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་དབང་གིས་སྦེ་བསྡུ་སྒྲིག་འབདཝ་ཨིན། ད་ག་ནཱ་ལ་ཇ་རྒེད་འོག་ནང་ལུ་ཡོད་པའི་གི་མཐའ་ས་སྤྱི་འོག་གི་མི་སེར་དེ་ཚུ་གིས་སྤྱི་འོག་དེ་རྩི་རང་དང་དབང་འདུས་ཕོ་བྲང་གི་བར་ན་གི་གཞུང་ལམ་དང་གཅིག་ཁར་ལུ་མཐུད་ནི་གི་དོན་ལུ་འཕྲང་ལམ་ཅིག་བསལ་དགོ་པའི་སྐོར་ལས་ཞུ་བ་འབདཝ་ཨིན་པས། མི་ཚུ་གིས་སླབ་མི་ནང་ལུ་འཕྲང་ལམ་དེ་བསལ་དཔ་འདྲཝ་ཅིག་འབད་བ་ཅིན་གཞན་མི་ས་གནས་དེ་ཚུ་ནང་ལུ་འགྲོ་འགྲུལ་འབད་བའི་སྐབས་ལུ་ལམ་ཐག་དེ་ཀི་ལོ་མི་ཊར་27ལྷགཔ་ཅིག་གི་ཐུང་ཀུ་འགྱོ་འོང་ཟེར་བཤད་ཅི། ཏེ་ཁྱིམ་གུང་པ་20བརྒལ་ཡོད་པའི་གི་མཐའ་ས་སྤྱི་འོག་དེ་རྩི་རང་བུ་རི་ཆུ་ལས་རྐང་སྟོང་སྦེ་དུས་ཡུན་ཆུ་ཚོད་1འགྱོ་དགོ་པའི་གི་ས་ཁར་ལུ་ཆགས་ཏེ་འདུག། སྣུམ་འཁོར་ཐལ་བའི་ལམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ག་དེ་ཅིག་དགོ་ཟེར་བ་ཅིན་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་ལས་ཡར་མཐའ་ས་སྤྱི་འོག་ནང་ལུ་ཀི་ སྐར་མ་10་དང་15་གི་ནང་འཁོད་ལུ་ལྷོད་ཚུགས་ནི་མས་ཟེར་ཞུ་ནི། ཨིན་རུང་ད་རེས་སྣུམ་འཁོར་ལམ་ཅིག་མེད་པའི་སྒང་ལས་མི་སེར་འདི་ཚུ་ནཱ་ལས་ཡང་སྟབས་མ་བདེཝ་སྦོམ་ཐོན་ཏེ་འདུག་ཟེར་ཞུ་ནི། ད་རེས་འཕྲང་ལམ་ཅིག་མེད་ནི་འདི་གིས་མི་ཚུ་གཙང་ཁ་རྒེད་འོག་བརྒྱུད་དེ་ཀི་ལོ་མི་ཊར་30་ལྷགཔ་ཅིག་འབད་མི་འཁོར་ལམ་འདི་དང་འདི་རྒྱུན་འགྲུལ་འཐབ་དགོཔ་ཐོན་ཏེ་འདུག། དེ་མ་ཚད་འཁོར་ལམ་འདི་ཁ་ལས་སྣུམ་འཁོར་བོ་ལེ་རོ་དང་ཌི་སེམ་ཊཱག་ཚུ་རྐྱངམ་ཅིག་རྒྱུན་འགྲུལ་འཐབ་ཚུགས་དོ་ཡོདཔ་ཨིན་པས། ཨིན་རུང་འཕྲང་ལམ་ཅིག་བསལ་ད་པ་ཅིན་སྤྱི་འོག་འདི་དང་བུ་རི་ཆུ་གི་བར་ན་ལམ་ཐག་འདི་ཀི་ལོ་མི་ཊར་2་ལྷགཔ་ཅིག་གི་ཐུང་ཀུ་འགྱོ་ནི་ཨིན་པས། ད་རེས་མི་ཚུ་གི་འགྲོ་འགྲུལ་གྱི་དུས་ཡུན་མར་ཕབ་འབད་ནི་གི་དོན་ལས་བུ་རི་ཆུ་དང་མཐུད་མི་མི་ལམ་དང་འདི་རྐང་སྟོང་སྦེ་འགྱོ་དོ་ཡོདཔ་ད་ལམ་འདི་ཡང་གྱེན་གཟར་དྲགས་སྦེ་ཡོད་པའི་ཁར་གནམ་བྱཱར་ལུ་གྱེས་ཐག་རྐྱབ་ས་ས་སྦེ་ཐལཝ་ཨིན་པས། དེ་འབདཝ་ལས་ཁུར་ཆ་དང་ནདཔ་ཚུ་འབག་དགོཔ་ཐོན་པའི་སྐབས་ལམ་འདི་དང་འདི་འགྱོ་ནི་འདི་སྟབས་མ་བདེཝ་ཐོན་ཏེ་འདུག། ད་གང་དྲག་གང་དྲག་སྦེ་ཨ་ནི་སྦེ་འགྱོཝ་མས་ལགས། ཏེ་ལ་ལུ་ཅིག་ཧེ་མ་ན་ཧིང་གི་ལོ་ནང་ཨ་ལུ་ཅིག་ཨ་ནི་སྦེ་འགྱོ་སོ་ཡི་ལགས། ཏེ་ཨ་ནི་སྦེ་ནཱ་ལས་མར་ཕར་ལས་འབདཝ་ཨེམ་བུ་ལེནསི་འབོ་དགོ་པས། དེ་ལས་ལམ་རིངམ་ཐག་རིང་། ཏེ་དེ་ལས་ནཱ་ལས་མར་འབག་འགྱོ་འབདཝ་ད་ཨ་ནི་བཟུམ་གློ་བུར་གྱི་དཀའ་ངལ་འདི་ཚུ་ཨ་ནི་ཨ་ཙི་སྟབས་མ་བདེཝ་ཐོན་འབད་ནི་ཨ་ཙི་དཀའ་ངལ་འདི་གནམ་མེད་ས་མེད་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། སབ་ཇི་གི་ལཱ་འདི་ཚུ་འབད་རུང་ད་ཨ་ནི་བཟུམ་ནང་ལུ་ཨ་ཙི་ཙི་སྟབས་བདེ་ཏོག་ཏོ་འགྱོ་ནི་མས་ལགས། ཏེ་ཨ་ནི་བཟུམ་སྦེ་ང་བཅས་ཡར་དང་མར་འབག་འབདཝ་ད་མི་གིས་འབག་འགྱོ་དགོ་པས་ཏེ་ལགས། ཏེ་ཨ་ནི་འབདཝ་ད་གནམ་མེད་ས་མེད་དཀའ་ངལ་འདི་ཨ་ནི་སྦེ་ཐོནམ་མས་ལགས། གཙོ་བོ་ར་ཁག་ཆེ་ཤོས་ར་ང་བཅས་ག་རི་ལམ་ཅིག་ལགས། ཨ་མ་ལས་ག་རི་ལམ་ཏེ་ད་ནཱ་ལས་མར་ནཱ་འོ་ཐོག་ཅིག་ཕུག་སྟེ་འབད་རུང་ཏེ་ད་མར་ཐག་རིང་སར་འགྱོ་དགོ་པས། ཏེ་ནཱ་ལས་མར་འགྱོ་འགྱོ་ལས་ཏེ་སྦོམ་སྦེ་ནཱ་ཤོར་ཞིནམ་ལམ་ཁར་ཤི་ནི་ཉེན་ཁ་ཡོད། གཙང་ཁ་ལས་སྦེ་བཀོ་སྟེ་སྦེ་འབད་བ་ཅིན་ང་བཅས་ར་མི་ཉམ་ཆུང་འབད་ནི་འདི་གིས་ཏི་རུ་ཐོན་ཏི་རུ་ཤི་གི་ཅིག་ཐོན་ཁོམ་མེད་ཟེར་ཞུ་ནི། ཏེ་ནཱ་ལས་ཕར་ཚུར་ང་ཚུ་ལུ་ད་ག་རི་འགྱོ་རྐྱབ་པ་ཅིན་ཡིད་ཆུ་སྟོང་ཕྲག་ཏེ་ལྔ་ལྔ་དྲུག་དྲུག་རྒྱག་ནི་ལགས། ཏེ་ཨ་ནཱ་ལས་མར་ཅིག་འབད་བ་ཅིན་ཏེ་ད་ཡིད་ཆུ་སྟོང་ཕྲག་ལྔ་ལྔ་དྲུག་དྲུག་དང་ཟེར་བ་མ་ནཱ་ལས་མར་ནཱ་ལས་འབད་བ་ཅིན་ཏེ་ཡིད་ཆུ་སྟོང་ཕྲག་ཏེ་ཕར་བཞག་ནི་500 600ནང་ལུ་ཏེ་འབད་དེ་ཟེར་ཞུ་ནི། ལ་རྒྱབ་རྒཔོ་དང་འཁྲིལཝ་ད་ད་རེས་ཀྱི་རྩིས་ལོ་ནང་འཕྲང་ལམ་བསལ་ནི་གི་དོན་ལས་རྒེད་འོག་བདག་སྐྱོང་གིས་དངུལ་ཀྲམ་ས་ཡ་གཅིག་དང་འབུམ་བཞི་བགོ་བཀྲམ་འབད་དེ་ཡོད་ཟེར་བཤད་ཅི། ད་རུང་རྒཔོ་གིས་བཀོད་མི་ནང་འཕྲང་ལམ་བསལ་ནི་གི་ལཱ་ཚུ་ཡང་རྒེད་འོག་བདག་སྐྱོང་གིས་འབྲེལ་ཡོད་ལས་སྡེ་ཚུ་ལས་ཉོག་མེད་ཡི་གུ་ཚུ་ག་ར་ལེན་ཚར་བའི་ཤུལ་ལས་འགོ་བཙུགས་འོང་ཟེར་ཨིན་པས། དར་དཀར་ན་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། སྐྱབས་རྗེ་རིན་པོ་ཆེ་གིས་ད་རེས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་སྟོང་སྐུ་གི་ལས་འགུལ་གྱི་འགོ་འདྲེན་པ་མཚམས་པ་སངས་རྒྱས་བསྟན་འཛིན་ལུ་བསྟོད་གསོལ་སྦྱིནམ་གནང་ཡི། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་གིས་ད་རེས་བཀྲ་ཤིས་སྒང་མེ་རག་དང་ས་སྟེང་གི་ཁྱིམ་གུང་པ་610མི་གུ་ལུ་རྩམ་དྲོ་གི་བཅོས་ཁྲབ་འདི་ཚུ་གནང་སྟེ་ཡོདཔ་ཨིན། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་ལས་ཕར་ལུ་ས་སྨུག་ཨ་ཙི་རེ་སྤུབས་ཞིན་ན་སྦེ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་བྱང་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་གི་ནང་ལུ་རླུང་མ་ཤུགས་སྦེ་ར་འཕུ་ནི་བཟུམ་ཅིག་འདུག་ཟེར་ཨིན་མས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ཏེ་ནངས་པ་རང་ཟླ་9པའི་གི་ཚེས་3་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་བྱེད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་རྒྱུ་ནོར་ཕྱི་ཁར་བཙོང་ནི་དང་དམག་དཔོན་གསར་བསྐོ་འབད་ནི་ཨ་ལུ་གི་སྐྱེ་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། དེ་ལས་གནངས་ཚེ་རང་ཟླ་9པའི་གི་ཚེས་4གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་རྟེན་གསུམ་གསརཔ་བཞེངས་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་གཉེན་ཉེ་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་དང་གཟའ་སྐར་འཕྲོད་སྦྱོར་གནམ་གཤིས་གནས་སྟངས་འདི་ཚུ་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་འོང་། དེ་ལས་དེ་གི་ཤུལ་ལས་དངུལ་རྩིས་བློན་པོ་དང་གཅིག་ཁར་ལུ་དངུལ་འབྲེལ་གྱི་གནད་དོན་དང་འབྲེལ་བའི་གི་ཐོག་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་འོང་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལ་གྱིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་སྟོད་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པ་རའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་གླིང་མོ་རྒེད་འོག་དོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་9པའི་གི་ཚེས་8སྤྱི་ཟླ་11པའི་གི་སྤྱི་ཚེས་1གཟའ་ལྷགཔ་ལུ་ལོ་ལྟར་དཀོན་མཆོག་མཆོད་ནི་ཨིནམ་ལས་དད་ལྡན་ཕོ་མོ་ཡོངས་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023གྱི་གྲོང་གསེབ་དུད་ཁྱིམ་ཉེན་བཅོལ་གྱི་དངུལ་བསྡུ་ལེན་ཚུ་སྤྱི་ཟླ་11པའི་ནང་ལས་འགོ་བཙུགས་ནི་ཨིནམ་ལས་གྲོང་གསེབ་དུད་ཁྱིམ་གྱི་ཉེན་བཅོལ་རིམ་སྤྲོད་དངུལ་ཚུ་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་ཚར་དགོཔ་དང་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་བསྡུ་ལེན་འབད་ཚར་མི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་15འི་ནང་འཁོད་རང་སོའི་རྫོང་ཁག་དང་ཡང་ཅིན་དྲུང་ཁག་བདག་སྐྱོང་ནང་བཙུགས་དགོ། རྫོང་ཁག་དང་དྲུང་ཁག་བདག་སྐྱོང་གིས་གྲོང་གསེབ་དུད་ཁྱིམ་ཉེན་བཅོལ་གྱི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་15འི་ནང་འཁོད་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ཅིན་1818ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་དེད་གཡོགཔ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་39གི་བར་ན་འབད་བའི་ཁར་ཉུང་མཐའ་སློབ་རིམ་10པའི་གི་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་དང་སྦྲགས་རྒྱང་བསྒྲགས་ལས་འཛིན་གྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་11པའི་གི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་ནང་ལས་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་མཁའ་འགྲུལ་གྱི་ཞབས་ཏོག་འདི་གཟའ་ཕུརཔ་དང་གཟའ་ཟླཝ་ཨ་རྟག་ར་ཕུལ་ནི་ཟེར་ཨིན་མས། དེ་འབདཝ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་གློག་འཕྲིན་ཁ་བྱང་inquiry@drukair.com.bt དང་སྤྱོད་འཕྲིན་དགོངས་ཡངས་ཨང་1300གི་ཐོག་ལུ་འབྲེལ་བ་འཐབ་ནི་དང་ཡང་འགྲུལ་འཕྲིན་ཨེཔ་གི་ཐོག་ལས་བདག་བཟུང་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། རྫོང་འདི་འགོ་དང་པ་ར་བླམ་ལྷ་པ་གིས་ད་ལྟོ་བདེ་ཆེན་ཕོ་བྲང་གི་ས་གནས་ནང་བཏབ་སྟེ་མིང་ཡང་རྡོ་སྔོན་རྫོང་ཟེར་བཏགས་གནང་ནུག། སྤྱི་ལོ་1641ལུ་ཞབས་དྲུང་རིན་པོ་ཆེ་གི་ཕྱག་ལུ་ཚུད་ཞིནམ་ལས་ཞབས་དྲུང་རིན་པོ་ཆེ་གིས་རབ་གནས་གནང་སྟེ་མིང་ཡང་བཀྲ་ཤིས་ཆོས་རྫོང་ཟེར་བཏགས་གནང་ནུག། རྫོང་འདི་སྤྱི་ལོ་1772ལུ་མེ་མཆོད་ཞལ་བཏབ་ལས་སྡེ་སྲིད་16པ་བསོད་ནམས་ལྷུན་གྲུབ་ཀྱིས་ད་ལྟོ་བཀྲ་ཤིས་ཆོས་རྫོང་ཡོད་སའི་ས་ཁོངས་འདི་ནང་ར་གསར་བཞེངས་གནང་ནུག། དེ་གི་ཤུལ་ལས་ད་རེས་ཡོད་པའི་རྫོང་འདི་འབྲུག་རྒྱལ་གསུམ་པ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་1962ལུ་ཧེ་མ་གི་དབུ་རྩེ་མགོན་ཁང་དེ་ལས་ལྷ་ཁང་གསརཔ་གསུམ་མ་བརྩི་བར་གཞན་ག་ར་ཧེ་མ་དང་མ་འདྲཝ་སྦེ་རྩ་བ་ལས་ར་གསར་བཞེངས་གནང་ཡོདཔ་ཨིན་མས། ཏེ་རྫོང་འདི་དེ་སྒང་ཞབས་དྲུང་རིན་པོ་ཆེ་གིས་དབུ་གཙོས་པའི་དགེ་འདུན་གྲྭ་ཚང་གི་གནམ་བྱཱར་གྱི་བཞུགས་གནས་ཨིན་མི་འདི་ད་རེས་བར་ན་ཡང་སྔར་ག་ཨིནམ་སྦེ་རྒྱལ་ཁྱིམ་དང་གཞུང་གྲྭ་ཚང་གི་དགེ་འདུན་པ་ཚུ་གིས་གནམ་བྱཱར་གྱི་བཞུགས་གནས་གཙོ་བོ་ཅིག་སྦེ་བཟུང་སྟེ་ཡོདཔ་ཨིན། བཀྲ་ཤིས་ཆོས་རྫོང་འདི་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཆོས་སྲིད་ལུགས་གཉིས་ཀྱི་ཆབ་སྲིད་འཛིན་སྐྱོང་གནང་སའི་ལྟེ་བ་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་ཀྱི་རྒྱང་བསྒྲགས་དོགས་སེལ་གྱི་ལས་རིམ་འདི་ཏེ་ད་ཞུ་ནི་འགོ་བཙུགསཔ་ཨིན་ཞུ་ནི་ལགས། ད་ད་རེས་ཀྱི་དོགས་སེལ་གྱི་ལས་རིམ་འདི་གནད་དོན་ག་ཅི་གུ་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ཕུལ་ནི་འབད་དོ་གོ་ཞུ་དོ་ཅིག་འབད་བ་ཅིན་ང་བཅས་ར་དངུལ་འབྲེལ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་ཞིན་ན་སྦེ་དེ་གུ་ཕུལ་ནི་འབད་དོ་ཞུ་གེ་ལགས། ད་དེ་སྦེ་ཕུལ་དགོ་མི་འདི་གཅིག་འདི་ང་བཅས་ར་རྒྱལ་ཁབ་ཀྱི་ད་དཔལ་འབྱོར་གྱི་གནས་ཚད་དང་ དངུལ་འབྲེལ་གྱི་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན། དེ་ལས་དེ་བཟུམ་སྦེ་ཞིནམ་ལས་གཞན་མི་གི་ང་བཅས་ར་ད་ནངས་པ་དངུལ་འབྲེལ་དང་འབྲེལ་བའི་གི་ཏེ་ལོ་རྒྱུས་འདི་ཚུ་ཏེ་ད་ང་བཅས་ཀྱིས་གྲོས་བསྡུར་འབདཝ་འབད་ས་ར་ཡོད། ཏེ་འདི་ཚུ་ཡང་ང་བཅས་ར་ཏེ་ད་བྱེམ་ཕོག་མི་ཚུ་དང་གཅིག་ཁར་རྐྱངམ་ཅིག་འབད་དེ་ཡོད་ལགས། དེ་འབདཝ་ད་ལུ་ཏེ་ད་ནཱ་ལས་མར་ལུ་ཏེ་གསལ་ཏེ་སྦེ་ཕུལ་མི་ཚུ་དང་གཅིག་ཁར་ལུ་གོ་སྐབས་ཅིག་ཕུལ་མ་ཚུགས། ཏེ་ད་རིས་ང་བཅས་ཀྱིས་ཏེ་གོ་སྐབས་ཞུ་སྦེ་འབདཝ་ད་ལུ་ཏེ་ད་མི་རྗེ་དངུལ་རྩིས་བློན་པོ་གིས་ང་བཅས་ལུ་ཞལ་གྱིས་བཞེས་ཞིནམ་སྦེ་ཏེ་ཁ་ཙ་ང་བཅས་ཀྱིས་ད་གནད་དོན་ཁག་ལེ་ཤ་ཅིག་ར་མི་མང་ལུ་ཏེ་གསལ་བཤད་སྦེ་ཞུ་བཞག་ཡི། ཏེ་དེ་ཅིག་གསལ་ནི་གི་དོན་ལུ་སྦེ་ནཱ་མར་ལུ་གོ་རིམ་སྒྲིག་ཞིནམ་སྦེ་ཕུལ་གེ། ཏེ་ད་ང་བཅས་གོ་རིམ་བཞིན་དུ་སྦེ་གསལ་གེ་ལགས། གནད་དོན་ག་ར་ཅིག་ཁར་གདམ་ཁ་རྐྱབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཛའུ་ཚོགས་གཙོ་གིས་བཟུམ་སྦེ་ཞིནམ་ལས་ཏེ་གནམ་མེད་ས་མེད་ཅིག་ད་མགུ་འཐོམས་སྦེ་སྡོད་ནི་མས། ཨ་ནི་འབདཝ་ལས་བརྟེན་ཏེ་སྦེ་ནཱ་མར་ང་བཅས་གོ་རིམ་བཞིན་དུ་སྦེ་ཞིནམ་ལས་ད་མར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ག་དེམ་ཅིག་ཁར་ལྷོད་ཅི་ག། དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ཅ་ནམ་གྱི་གོང་ཚད་འདི་ཚུ་ཡང་ག་དེ་སྦེ་ཅིག་ར་ཏེ་ད་ནཱ་བུ་གིས་ག་དེ་སྦེ་ཅིག་ར་ཚོར་དོ་ག་ཅིག་དང་དེ་ལས་དེ་བཟུམ་སྦེ་ཞིནམ་ལས་ཏེ་ཕྱིའི་དངུལ་གསོག་འཇོག་གི་གནས་ཚད་འདི་ཏེ་ལོ་རྒྱུས་འདྲཝ་མ་འདྲཝ་ལེ་ཤ་གོཝ་མས་ལགས། ད་འདི་ཚུ་ཡང་ག་དེ་སྦེ་ཨིན་ན་ཏེ་དོགས་པ་སེལ་ནི་གི་གོ་སྐབས་ཞུ་གེ་ཞུ་ནི། དེ་ལས་དེ་བཟུམ་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ཌོ་ལར་ཟེར་ཏེ་ཌོ་ལར་གྱི་ཏེ་ད་ཡར་སེང་མར་ཕབ་འདི་ཚུ་ཡང་ཏེ་ག་དེ་སྦེ་ར་འགྱོ་དོ་ག་དེ་ཅིག་སེལ་ནི་གོ་སྐབས་ད་ལྟོ་གི་ནང་ལུ་གནད་དོན་ཨ་ནེམ་ཅིག་གདམ་ཁ་རྐྱབ་སྟེ་སྦེ་ཕུལ་ནི་གི་གོ་སྐབས་ཅིག་ཞུ་གེ་ཞུ་ནི། ད་རྒྱབ་ཁུངས་བཟུམ་ཅིག་ཞུ་འདྲཝ་ཅིག་འབད་བ་ཅིན་ཏེ་ང་ར་གིས་ནཱ་མི་རྗེ་བློན་པོ་དང་གཅིག་ཁར་ལུ་ཏེ་ད་ཧེ་མ་དངུལ་འབྲེལ་དང་འབྲེལ་བའི་གི་དཔལ་འབྱོར་གྱི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་དང་འབྲེལ་བའི་གི་ད་ལས་རིམ་ཁག་ལེ་ཤ་ཅིག་འགོ་འདྲེན་འཐབ་པའི་ནང་ལས་མཇུག་འདི་ར་ཏེ་དུས་ཅི་དབྱིན་ཟླ་ལྔ་པའི་ནང་ལུ་འགོ་འདྲེན་འཐབ་དོ་ཞུ་ནི་ལགས། ད་དབྱིན་ཟླ་ལྔ་པའི་ནང་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་དེ་ནང་ལུ་ནཱ་མི་རྗེ་ག་གསུངས་དེ་ཚུ་ཞུ་འདྲཝ་ཅིག་འབད་བ་ཅིན་གནམ་ལོ་2021བཟུམ་རྒྱལ་རབས་ནང་ལུ་བྱུང་མ་མྱོང་མི་གི་བྱེམ་ཅིག་གནམ་མེད་ས་མེད་བྱུང་ཟེར་བའི་གི་ལོ་རྒྱུས་ཅིག་གསུངས་ཏེ་ཡོད་པའི་ཁར་ལུ་གནམ་ལོ་2021དབྱིན་ཟླ་བརྒྱད་པའི་ནང་འབདཝ་འདྲཝ་ཅིག་འབད་བ་ཅིན་ང་བཅས་རའི་དཔལ་འབྱོར་གྱི་གནས་ཚད་དེ་བརྒྱ་ཆ་མའི་ནཱས་6གུ་ལྷོད་ཅི་ཟེར། དེ་ལས་དབྱིན་ཟླ་11པའི་ནང་གནམ་2021གི་དབྱིན་ཟླ་11པའི་ནང་འབདཝ་ད་ལུ་བརྒྱ་ཆ་མའི་ནཱས་10ནང་ལྷོད་ཅི་ཟེར་ལགས། དམའ་ཤོས་གུ་ལྷོད་ཅི་ཟེར། ད་ནཱ་ལས་ཕར་ལུ་ཟླ་ངོ་དྲུག་དང་དེམ་ཅིག་གི་ནང་འཁོད་ནང་ལུ་ཏེ་ནཱ་བུ་གིས་ཚིག་ཚིག་བཏོན་སྦེ་འབདཝ་ད་ལུ་ཏེ་མར་མའི་ནཱས་ནང་ལས་བཏོན་ཞིནམ་ལས་ཡར་པོ་ཟི་ཊིབ་ཀྱི་སའིཌ་ནང་ལུ་ཏེ་བརྒྱ་ཆ་4དང་6གི་བར་ན་ལུ་འབག་འོང་ཚུགས་པའི་གི་ཏེ་ཐབས་ལམ་བཏོན་ཏེ་ཡོད་ཟེར་བའི་གི་ཏེ་ད་ལོ་རྒྱུས་ཅིག་ནཱ་མར་ཞུ་ཞིནམ་ལས་ཏེ་དེ་ལས་མར་ལུ་ང་བཅས་ཀྱིས་འཕྲོ་མཐུད་དེ་སྦེ་ལས་རིམ་ཕུལ་མ་ཚུགས། ད་རིས་གོ་སྐབས་ཞུ་མི་འདི་ནང་ལུ་དང་པ་ར་ཨ་ནི་གསལ་དགོ་ནི་མས་ལགས། ད་ན་ཧིང་2021གི་དབྱིན་ཟླ་10པའི་ནང་མའི་ནཱས་10ནང་ལྷོད་དེ་འདུག་པ་སྨོ་ཤིག་ལགས། དཔལ་འབྱོར་གྱི་གནས་ཚད་འདི། ད་མི་རྗེ་གིས་ཅིག་ག་གསུངས་ག་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་གི་གཞུང་འབྲེལ་གྱི་སྙན་ཞུ་འདི་དབྱིན་ཟླ་བདུན་པའི་ནང་ཐོན་མས་ཟེར་གསུངས་ཡོད་པ་ལགས། ད་དབྱིན་ཟླ་བདུན་པ་འདི་རྫོགས་ཏེ་གི་སྦེ་ད་དབྱིན་ཟླ་10པ་ལྷོད་ཅི་ལགས། ད་ཨ་ནི་འབདཝ་ད་ལུ་དབྱིན་ཟླ་བདུན་པའི་ནང་ལུ་གི་སྙན་ཞུ་ཅིག་ནཱ་གི་ལས་རིམ་གཟིགས་མི་ཚུ་ལུ་ཞུ་གནང་ཚུགས་པ་ཅིན་ལགས། ལགས། སློབ་དཔོན་འཆི་མེད་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་པ་ང་བཅས་ར་གི་ད་ལྟོ་དུས་དང་བསྟུནམ་ད་ལུ་ཏེ་ང་བཅས་ར་གི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་དོགས་སེལ་དང་དེ་བཟུམ་ཅིག་སྦེ་འབད་དེ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་དང་བསྟུན་མི་གི་ཏེ་དཀའ་ངལ་འདི་ཚུ་ག་བཟུམ་ཅིག་ཡོདཔ་ཨིན་ན་ཏེ་འདི་ཚུ་ཞུ་ནི་གི་གོ་སྐབས་ཅིག་ཨིན་པས་ཟེར་ཞུ་ནི་ཨིན་པས་ལགས། ཏེ་ད་རེས་གཞུང་གི་ཁྱད་ཚབ་བཟུམ་ཅིག་སྦེ་འབད་ཏེ་ང་བཅས་ར་གི་སྒེར་སྡེ་ཟེར་ནི་མེད། ཏེ་ལས་ཁུངས་ཁག་ཟེར་ནི་མེད། འབྲེལ་བ་ཡོད་པའི་གི་ལས་འཛིན་ཟེར་ནི་མེད། དབང་འཛིན་ཟེར་ནི་མེད། ཏེ་འདི་ཚུ་གིས་ཞུ་མི་འདི་ལུ་དགག་པ་དང་ཏེ་འདི་གི་གསུང་གི་ལན་བཟུམ་ཅིག་སྦེ་མེན་པར་ཞིནམ་ད་དོགས་སེལ་བཟུམ་ཅིག་སྦེ་ཏེ་ཕུལ་ནི་གི་གོ་སྐབས་ལེན་དོ་ཟེར་ཞུ་ནི་ལགས་གཞུང་གི་ཁ་ཐུག་ལས། ད་མ་གཞི་འདི་ད་ང་བཅས་ར་གི་དཔལ་འབྱོར་གྱི་ལོ་རྒྱུས་སླབ་སྦེ་འབདཝ་ད་ལུ་ལགས། ཨི་ཀོ་ནོ་མི་གི་ལོ་རྒྱུས་སླབ་འབདཝ་ད་ལུ་དཔལ་འབྱོར་ཡར་འཕར་གྱི་ལོ་རྒྱུས་སྦེ་ཐོན་འགྱོཝ་མས་ཟེར་ཞུ་ནི་ལགས། གནམ་ལོ་2021ལུ་འབད་བ་ཅིན་དཔལ་འབྱོར་འདི་ཏེ་མར་ཕབ་གནམ་མེད་ས་མེད་ཉམས་ཏེ་སྦེ་ཡར་སོ་ཡི་ཟེར། ཀླད་ཀོར་གྱི་འོག་འགྱོ་ཡར་སོ་ཡི་ཟེར། གནམ་ལོ་2021ནང་ལུ་འབད་བ་ཅིན་ཀླད་ཀོར་ལས་བཏོན་ཏེ་སྦེ་སྦེ་4.3གུ་བསྐྱལ་ཏེ་ཡི་ཟེར། དེ་འབདཝ་ད་ལུ་ང་བཅས་ར་མི་ཚེ་གི་ཐུགས་ཁ་ལུ་དོགས་པ་ཅིག་ག་བཟུམ་ཏེ་ཤར་ནི་གི་དཔེ་སྲིད་པས་ཟེར་བ་ཅིན་ཏེ་ང་བཅས་ཀྱི་གནས་ཚད་འདི་དཔལ་འབྱོར་གྱི་གནས་ཚད་འདི་ཡར་འགྱོ་ལོ་རྒྱུས་ཨིན་པས། དེ་འབདཝ་ད་ལུ་འདི་གི་ཚོར་སྣང་ཅིག་ང་བཅས་ཀྱིས་བྱུང་མ་ཚུགས་ཟེར། ཏེ་ག་དེ་སྦེ་ཡར་སོ་ཡི་ན་ཟེར་གྱི་ཏེ་དོགས་པ་བསྐྱེད་དཔེ་སྲིད་པས་ཟེར་ཞུ་ནི་ཨིན་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཀུན་གྱིས་མཁྱེན་དགོ་མི་འདི་ལགས། དཔལ་འབྱོར་གྱི་གནས་ཚད་འདི་སྤྱིར་བཏང་གི་གནས་ཚད་འདི་ང་བཅས་ར་གནམ་ལོ་2020དང་21དང་ཕྱདཔ་ད་ལུ་ཏེ་བརྒྱ་ཆ་14.7གྱིས་སྦེ་ཡར་སོ་ཡི་ཟེར་ཞུ་ནི་ཨིན་པས་ལགས། བརྒྱ་ཆ་14.7ལགས། ཏེ་ད་ཅི་སློབ་དཔོན་འཆི་མེད་ཁྱོད་ར་གིས་གསུངས་དོ་བཟུམ་སྦེ་དབྱིན་ཟླ་བདུན་པའི་གི་ནང་ལུ་གསལ་སྟོན་འབད་འོང་ཟེར་མི་འདི་ཏེ་གནམ་ལོ་2021གི་ཨིན་ཟེར་ཞུ་ནི་ལགས། འདི་ང་དང་ཞག་ཞུ་དོ་བཟུམ་སྦེ་གནམ་ལོ་2020ལུ་འབད་བ་ཅིན་ཀླད་ཀོར་འོག་འགྱོ་ནེ་གེ་ཊིབ་10.7%ལགས། གནམ་ལོ་2021ནང་ལུ་འབད་བ་ཅིན་པོ་ཟི་ཊིབ་གུ་ལུ་སྦེ་4.3%ཟེར་བརྒྱ་ཆ་4.3གུ་ལུ་བསྐྱལ་ད་ཡི་ཟེར་ལགས། དེ་འབདཝ་ད་ལུ་སྤྱིར་བཏང་གི་ད་ལྟོ་ང་བཅས་ར་གི་ནཱ་ལས་ཕར་མི་སེར་ཀུན་གྱིས་མཁྱེན་དགོཔ་ཅིག་ག་ཅི་འདུག་ཟེར་བ་ཅིན་ལགས། མི་མང་ཡོངས་ཀྱིས་མཁྱེན་དགོཔ་ག་ཅི་འདུག་ཟེར་བ་ཅིན་དཔལ་འབྱོར་གྱི་མཐོ་ཚད་འདི་མཐོ་ཚད་མཐོ་དམན་འདི་ཏེ་གནམ་མེད་ས་མེད་ཏེ་མཁས་པ་སྦོམ་སྦེ་ཞུ་སྟེ་ཡར་སོ་སྟེ་འབད་རུང་ཡར་ཕར་འགྱོ་སྟེ་ར་འབད་དེ་འབད་ས་ཅིག་རུང་ང་བཅས་ར་གི་དཔལ་འབྱོར་ཟེར་ནི་མེད། སྤྱིར་འཛམ་བུ་གླིང་རྒྱལ་ཁབ་ཀྱི་དཔལ་འབྱོར་ཟེར་ནི་མེད། འདི་ནང་ལུ་དཀའ་ངལ་ངེས་ཏིག་དཀའ་ངལ་ཏེ་དཀའ་ངལ་གསུམ་ཡོད་ཟེར་ཞུ་ནི་ལགས། དཀའ་ངལ་དང་པ་འདི་ག་ཅི་སྨོ་ཟེར་བ་ཅིན་ གཏན་འཇགས་ང་བཅས་ར་གི་རྒྱལ་ཁབ་འགོ་བཙུགས་ཀྱི་རྒྱལ་ཁབ་ཅིག་སྦེ་ཏེ་ནང་ན་ལས་ཐོན་ཁུངས་འདི་ཏེ་ཉུང་སུ་ཅིག་གིས་མེད། གྱངས་ཁ་ཆོདཔ་ཅིག་གིས་མེད་ལགས། ཏེ་ཚྭ་བཏབ་ཐེངས་ཅིག་དང་ཇ་བཏབ་ཐེངས་ཅིག་གིས་མེད། དེ་སྦེ་དེ་སྦེ་ཟེར་ཅི་རུང་ཕྱི་ཁ་ལས་ནང་འདྲེན་འབད་དགོཔ་འབདཝ་ད་ལུ་ང་བཅས་ནང་འདྲེན་ལུ་ཤུགས་སྦོམ་སྦེ་ར་ཐལ་ཡར་སོང་བའི་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། གནམ་ལོ་སྤྱི་ལོ་1980 གྲངས་དང་ད་ལྟོ་ང་བཅས་ཀྱི་དུས་རབས་21པའི་གི་ཡོདཔ་ཅིག་མི་ལོ་30དེ་ཅིག་གི་ཤུལ་ལས་བལྟཝ་འདྲཝ་ཅིག་འབད་བ་ཅིན་འདི་གི་དཀའ་ངལ་འདི་ལེགས་བཅོས་འགྱོ་ནི་མེནམ་ཞིནམ་ད་ཧེང་སྐལ་ར་ཏེ་སྐྱོ་དྲགས་སྐྱོ་དྲགས་སྦེ་ཡར་སོ་ཡི་ཟེར་ཞུ་ནི་ལགས། སྐྱོ་དྲགས་སྦེ་འགྱོ་དགོ་མི་འདི་ང་བཅས་མི་སེར་ང་བཅས་ར་གི་མི་རེ་རེ་བཞིན་དུ་གི་དགོས་མཁོ་དང་ཏེ་འདོད་པ་འདི་གནམ་མེད་ས་མེད་མིན་འདུག་པ་ལགས། ཏེ་ད་རེས་ང་བཅས་ཀྱི་ཆུམ་དཀརཔོ་ནང་ལས་ཏེ་ཆུམ་དཀརཔོ་ནང་ལས་དཀརཔོ་གདམ་ཁ་རྐྱབ། མ་འདྲཝ་མ་འདྲཝ་གདམ་ཁ་རྐྱབ། ཏེ་ཤ་ནང་ལས་ཤ་གདམ་ཁ་མ་འདྲཝ་མ་འདྲཝ་རྐྱབ། ཏེ་རང་གི་ནང་ན་ལས་ཐོན་ནི་ག་ནི་ཡང་མིན་འདུག། ཏེ་ག་ཡང་ཕྱི་ཁ་ལས་ནང་འདྲེན་འབད་དེ་སྦེ་ནང་འདྲེན་ལུ་ཤུགས་ཐལ་ཏེ་ཡར་སོ་ཡི། ཏེ་ད་ལྟོ་གི་གནས་ཚད་ཁར་ལུ་འདི་ང་བཅས་ཀྱི་དཀའ་ངལ་འདི་སྔོན་མ་ཡང་ང་བཅས་ཀྱིས་ཧ་གོ་ཡི་ལགས། དེ་འབདཝ་ད་བཅོས་ཁ་རྐྱབ་ནི་གི་གོ་སྐབས་ཅིག་ང་བཅས་ཀྱིས་ལེན་མ་ཚུགས་པས་ཟེར་ཞུ་ནི་ལགས། ཏེ་ད་ལྟོ་གི་འབད་དེ་འབདཝ་ད་ལུ་སྤྱིར་འཛམ་བུ་གླིང་རྒྱལ་ཁབ་ནང་ལུ་དཀའ་ངལ་དཔལ་འབྱོར་གྱི་དཀའ་ངལ་ཐོནམ་ད་ལུ་ང་བཅས་ནང་ལུ་དཀའ་ངལ་ངེས་ཏིག་སྦོམ་ཤོས་ཅིག་ག་ཅི་ཐོན་ཡར་སོ་ཡི་ཟེར་བ་ཅིན་རང་གི་ནང་ལས་བཟོ་ནི་གི་པར་མ་རྐྱབ་མ་ཞིནམ་ད་ག་ཅི་གི་ཐད་ལས་འབད་དེ་འབད་ཟེར་ཅི་རུང་ཕྱི་ཁ་ལས་ནང་འདྲེན་འབད། ནང་ན་ལས་བཟོ་སྐྲུན་འབད་མི་འདི་ལུ་གདམ་ཁ་གནམ་མེད་ས་མེད་དང་དོད་ཅིག་བསྐྱེད་མ་བཏུབ་སྦེ་འབདཝ་ད་ལུ་དཀའ་ངལ་ངོ་མ་ཅིག་འདི་ཡར་སོ་ཡི་ཟེར་ཞུ་ནི་ལགས། དེ་ལས་བརྟེན་ཏེ་སྦེ་ཕྱི་གི་མ་དངུལ་གསོག་འཇོག་འདི་ནང་ལུ་ཕྱིའི་མ་དངུལ་ཟེརཝ་ད་ལུ་འོང་སའི་གི་འབྱུང་ཁུངས་འདི་ཉུང་སུ་ཅིག་གིས་མེད་ལགས། གྱངས་ཁ་ཆོདཔ་ཅིག་གིས་མེད། ཏེ་ནང་ན་ལུ་མ་པ་ལས་ཕྱི་གི་མ་དངུལ་གྱི་གསོག་འཇོག་ནང་ལུ་གྱངས་ཁ་ཆོདཔ་ཅིག་གིས་མེད་ས། ཏེ་ཕྱི་ཁ་ལས་ནང་ན་ལུ་ནང་འདྲེན་འབད་གི་མཁོ་འདོད་འདི་མང་སུ་ཅིག་སྦེ་བསྐྱེད་སྦེ་འགྱོ་བའི་སྒང་ལས་ཏེ་ང་བཅས་མ་དངུལ་གྱི་གསོག་འཇོག་ལུ་ཕོ་རེན་ཀ་རེན་སི་རི་ཛརབ་ལུ་ཏེ་བྱེམ་སྦོམ་ར་ཕོག་ཡི་ཟེར་ཞུ་ནི་ལགས། དཀའ་ངལ་གཉིས་པ་འདི་སྤྱིར་བཏང་ང་བཅས་ཀྱི་དཔལ་འབྱོར་གྱི་ནང་ལུ་དཀའ་ངལ་གཉིས་པ་འདི་ག་ཅི་ཡར་སོ་ཡི་ཟེར་བ་ཅིན་སྤྱིར་འཛམ་བུ་གླིང་རྒྱལ་ཁབ་ནང་ལུ་དཀའ་ངལ་འདི་ཡོད་ཟེར་ཞུ་ནི། ང་བཅས་རྐྱངམ་ཅིག་མེན་ལགས། དཔེ་མ་ཤེསཔ་འདྲཝ་ཅིག་འབད་བ་ཅིན་ཕར་ཨ་མི་རི་ཀ་གི་ཁོང་ར་གི་དངུལ་ལས་དབང་འཛིན་གྱི་ཁ་ཐུག་ལས་སྦེ་ཕེ་ཌ་རལ་རི་ཛརབ་བེངཀ་གི་ཁ་ཐུག་ལས་སྦེ་ཁོང་གིས་ཌོ་ལར་གྱི་སྐྱིན་འགྲུལ་གྱི་སྐྱེད་ཚབ་འདི་སྐྱེད་འདི་ཡར་སོ་མི་སྒང་ལས་འཛམ་བུ་གླིང་ནང་ལུ་ད་ང་བཅས་ར་གི་རྒྱལ་སྤྱི་གི་ནང་ལུ་ཏེ་ཕར་དང་ཚུར་ཚོང་འབྲེལ་འཐབ་བཏུབ་པའི་གི་ཏེ་དངུལ་འདི་ཌོ་ལར་ཨིན་པ་ལས་བརྟེན་ཏེ་སྦེ་ཏེ་ད་ལྟོ་ང་བཅས་ར་ནཱ་ཐིམ་ཕུག་ལུ་འགྱོ་སྟེ་སྦེ་བལྟཝ་འདྲཝ་ཅིག་འབད་བ་ཅིན་ཌོ་ལར་གཅིག་ལུ་ང་བཅས་ཀྱིས་ཏི་རུ་དངུལ་ཀྲམ་83གུ་ལྷོད་སོ་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་བའི་སྒང་ལས་ཏེ་ཕྱི་ཁ་ལུ་རོགས་སྲིད་བྱུས་ཅིག་དམ་དམ་སྦེ་བཟོ་བའི་སྒང་ལས་འདི་གི་བྱེམ་འདི་ང་བཅས་ར་རྒྱལ་ཁབ་ཏེ་ཆུང་ཀུ་འདི་ཚུ་ལུ་ཏེ་དཔག་ཐབས་ག་ནི་མེདཔ་སྦེ་ར་ཕོག་སྟེ་སྦེ་ཡར་སོ་ཡི་ཟེར་ཞུ་ནི་ལགས། དཀའ་ངལ་གཉིས་པ་འདི་ཨ་ནི་ཟེར་ཞུ་ནི་སྦེ། དཀའ་ངལ་གསུམ་པ་འདི་ཏེ་ང་བཅས་ནད་ཡམས་འདི་ལས་བརྟེན་ཏེ་སྦེ་ཏེ་རུང་སྤྱིར་འཛམ་བུ་གླིང་རྒྱལ་ཁབ་ག་ཏེ་ལུ་ཡང་ཏེ་བཟོ་སྐྲུན་དང་བཟོ་གྲྭ་གི་ལས་སྡེ་འདི་ཚུ་ཡང་སྔོན་མ་བཟུམ་སྦེ་ལཱ་འབད་མ་ཚུགས། མི་སེར་གྱི་མཁོ་འདོད་ལྟར་དུ་སྦེ་ཏེ་བཟོ་སྐྲུན་འདི་ཚུ་ཡང་ག་ནི་འབད་མ་ཚུགསཔ་སྦེ་འབདཝ་ད་ལུ་ཏེ་འདི་ནང་ལུ་ང་བཅས་ར་གི་དགོས་མཁོ་ཡོད་པའི་གི་ཅ་ལ་འདི་ཚུ་ཡང་དུས་ཚོད་ཁར་ལུ་ཐོབ་མ་ཚུགས། ཏེ་འདི་ནང་ལས་ཏེ་འདི་ནང་དོན་གཉིས་ལས་ཏེ་ད་ལྟོ་ཕར་ང་བཅས་འཛམ་བུ་གླིང་ནང་ལུ་ཏེ་རྒྱལ་ཁབ་གཉིས་ལགས་ར་ཤི་ཡ་དང་ཡུ་ཀེ་རེན་ལུ་དམག་འཁྲུག་ཅིག་ལོང་སྦེ་འབད་བའི་སྒང་ལས་འདི་ལས་བརྟེན་ཏེ་སྦེ་དཀའ་ངལ་བྱེམ་ག་ཅི་ལུ་ཕོག་ཡི་ཟེར་བ་ཅིན་བཟའ་འཐུང་དང་ཏེ་ཅ་ཆས་ག་ཅི་གི་ཐད་ལས་འབད་རུང་ཁག་ཆེ་བ་ར་མར་ཁུ་གི་གོང་ཚད་འདི་གནམ་མེད་ས་མེད་ཏེ་ས་དང་གནམ་གྱི་ཁྱད་པར་ཆགས་ཏེ་སྦེ་གོང་ཚད་མཐོ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་དཀའ་ངལ་གསུམ་འདི་ང་བཅས་ཀྱིས་ལེགས་ཤོམ་སྦེ་མཇལ་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་གིས་རྩ་འགེངས་ཏེ་སྦེ་ནང་མཐུན་ཏོག་ཏོ་སྦེ་སྲིད་བྱུས་ལམ་ལུགས་བསྒྱུར་བཅོས་འབད་དེ་སྦེ་དཀའ་ངལ་ཅིག་སེལ་ཚུགས་པས་ལགས། ནང་འདྲེན་འདི་ག་ཏེ་ཚབ་འཛིན་འབད་ཚུགས་ག་ཟེར། འདི་མེན་པར་སྦེ་ཕྱི་ཁ་གི་ཌོ་ལར་གོང་ཚད་ཡར་འཛེགས་མི་འདི་དང་ཕྱི་ཁ་གི་ཅ་ནམ་གོང་ཚད་ཡར་འཛེགས་མི་འདི་ང་བཅས་ཀྱིས་ཐད་ཀར་སྦེ་ནང་འཁོད་ནང་ལུ་ང་བཅས་ཀྱིས་སྲིད་བྱུས་ཐབས་ལམ་བཏོན་ཏེ་སྦེ་སེལ་ཚུགས་པའི་དཀའ་ངལ་འདི་སྦེ་སྦོམ་ཅིག་སྦེ་འདི་ང་གིས་མ་མཇལ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ཀྱི་དཔལ་འབྱོར་གྱི་ཚད་གཞི་འདི་GDP་འདི་ནང་འཁོད་ཐོན་སྐྱེད་ཡོངས་འབོར་འདི་ཡར་སོ་ཡི་ཡར་སོ་ཡི་ཟེར་བ་ལྷག་ཆད་ཅིག་མིན་འདུག། དཀའ་ངལ་ཨ་ནི་འདི་ཚུ་སེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་དཔལ་འབྱོར་གྱི་གནས་ཚད་ཁ་ཐུག་བྱེམ་སྦོམ་ར་ཕོག་སྦེ་སོ་ཡི་ཟེར་ཞུ་ནི། དེ་སྦེ་ཞུཝ་ད་ལུ་ང་བཅས་རྒྱལ་ཁབ་རྐྱངམ་ཅིག་མེན་ལགས། སྤྱིར་འཛམ་བུ་གླིང་རྒྱལ་ཁབ་ག་ཏེ་ལུ་དཀའ་ངལ་འདི་བྱུང་སྟེ་ར་ཡོད་ཟེར་ཞུ་ནི་སྦེ། ལགས། མི་རྗེ་ད་ཨ་ནི་གུ་འཕྲོ་མཐུད་དེ་སྦེ་ར་ཅིག་ཞུ་དགོ་མས། རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ན་ཧིང་གི་ཟླ་བདུན་པའི་གི་གནས་ཚུལ་འབད་བ་ཅིན་བརྒྱ་ཆ་4གི་པོ་ཟི་ཊིབ་4ནང་ལྷོད་ཅི་ཟེར་ནཱ་གིས་གསུངས། ད་ད་རེས་ད་ཟླ་བདུན་པའི་ནང་ལུ་དུས་ཅི་2022ཀྱི་ཟླ་བདུན་པའི་གི་ཏེ་ད་གནས་ཚུལ་གྱི་འདི་ཕྱི་ཁར་མ་སྟོན་མི་ནང་ལུ་ག་དེ་སྦེ་སྨོ་ལགས། ང་བཅས་ཀྱིས་འདི་ཨ་ནི་སྦེ་འདི་འོང་ལགས། ད་ལོ་སྔོན་མ་གི་འདི་ད་དཔེ་འབད་བ་ཅིན་གནམ་ལོ་2021གི་འདི་གི་སྔོན་མ་ང་བཅས་ཀྱིས་འབད་མི་འདི་ཕོ་ཚོད་ཀྱིས་བཞག་པ་ལགས། ལགས། ད་ངེས་ཏིག་སྦེ་རྩིས་ཁྲ་འདི་ང་བཅས་ཀྱིས་གནམ་ལོ་2022ཀྱི་ཟླ་བདུན་པ་ལུ་སྟོན་འོང་ཟེར་ཞུ་ནི་ལགས། ད་གནམ་ལོ་2022ཀྱི་འདི་འབད་བ་ཅིན་སང་ཕོད་ང་བཅས་ཀྱིས་ཟླ་བདུན་དེ་ཅིག་ནང་སྟོན་འོང་ཟེར་ཞུ་ནི། ལགས། དེ་འབདཝ་ད་གནམ་ལོ་2021ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་ང་བཅས་ཀྱིས་ཕོ་ཚོད་བསྐྱེད་དོ་བཟུམ་འབད་བ་ཅིན་བརྒྱ་ཆ་4.4ཨིན་ཟེར་ཞུ་ནི་ལགས། ལགས། སྤྱིར་འཛམ་བུ་གླིང་རྒྱལ་ཁབ་ང་བཅས་ར་གི་World Economic Outlook ཟེར་ཡོད་པས་ལགས། འཛམ་བུ་གླིང་གི་དཔལ་འབྱོར་གྱི་མཐོང་སྣང་དང་འཁྲིལཝ་ད་ལུ་ཁོང་གིས་ཟླཝ་གསུམ་གསུམ་བར་ན་ལུ་ཁོང་གི་དཔལ་འབྱོར་གྱི་བསྐྱར་ཞིབ་འདི་ཚུ་རོགས་IMF དང་འཛམ་གླིང་དངུལ་ཁང་གིས་འབད་མི་དང་འཁྲིལཝ་ད་ལུ་རྩིས་ཁྲ་དང་འཁྲིལཝ་ད་ལུ་ རྒྱལ་ཁབ་གནམ་མེད་ས་མེད་སྟོབས་ཤུགས་ཡོད་པའི་གི་རྒྱལ་ཁབ་ཡར་རྒྱས་གནམ་མེད་ས་མེད་དཔལ་འབྱོར་ཤུགས་སྦེ་ཡར་རྒྱས་འགྱོ་བའི་གི་རྒྱལ་ཁབ་རྒྱ་ནག་དང་རྒྱ་གར་བཟུམ་སྦེ། ལགས། དེ་ལས་རྒྱལ་ཁབ་ཡར་རྒྱས་འགྱོ་ཚར་ཚར་བའི་གི་རྒྱལ་ཁབ་དཔེ་འབད་བ་ཅིན་ཨ་མེ་རི་ཀ་དང་ཡུ་ཀེ་བཟུམ་འབད་བ་ཅིན་ཨ་ནི་འདི་ཚུ་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་འདི་གནམ་ལོ་2021དང་22དང་ཕྱདཔ་ད་ལུ་22ཀྱི་འདི་མར་ཕབ་རྐྱབ་ཚད་གཞི་མར་ཕབ་རྐྱབ་བཏང་ད་ཡི་ཟེར་ཞུ་ནི་ལགས། དེ་འབདཝ་ད་རྒྱལ་ཁབ་ཆུང་ཀུ་འདི་ཚུ་ནང་ལུ་འབད་བ་ཅིན་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་ལུ་ཅིག་མར་ཕབ་འོངམ། སྤྱིར་བཏང་ང་བཅས་ཀྱི་དཔལ་འབྱོར་གྱི་འདི་གི་ནང་ལུ་འདི་འགྲིག་ད་ཅི་ང་དཀའ་ངལ་ཞུ་དོ་བཟུམ་སྦེ་དཀའ་ངལ་ངེས་ཏིག་འདི་ཚུ་ང་བཅས་ཀྱིས་སེལ་མ་ཚུགསཔ་འདྲཝ་ཅིག་སྦེ། སྤྱིར་འཛམ་བུ་གླིང་རྒྱལ་ཁབ་ནང་ལུ་ཏེ་ད་ང་བཅས་ཌོ་ལར་གོང་ཚད་ཡར་འཛེགས་མི་འདི་གི་དཀའ་ངལ་འདི་ཐབས་ལམ་ཅིག་བཏོན་ཏེ་སྦེ་སེལ་མ་ཚུགས། དེ་ལས་ཅ་ནམ་གྱི་གོང་ཚད་ཡར་འཛེགས་མི་གི་དཀའ་ངལ་སེལ་མ་ཚུགས་པ་ཅིན་ཏེ་ད་ང་བཅས་ར་རྒྱལ་ཁབ་རྐྱངམ་ཅིག་མེན་མས། ང་བཅས་ལུང་ཕྱོགས་ནང་རྐྱངམ་ཅིག་མེན་མས། འཛམ་བུ་གླིང་ནང་ལུ་ར་ཏེ་དཔལ་འབྱོར་གྱི་དཀའ་ངལ་འདི་སྦོམ་རེ་ཐོན་མི་གི་དཔེ་སྲིད་ཟེར་ཞུ་ནི། ལགས། མི་རྗེ་ད་ཅི་ནཱ་གིས་གསུངས་དེ་ལགས། ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་འདི་ཡར་དྲག་བཏང་ནི་ནང་ལུ་གདོང་ལེན་སྦོམ་ཤོས་གསུམ་འདི་ནང་འདྲེན་ཏེ་ད་ཡར་ཕྱི་ར་ཡར་ཕར་ར་འགྱོ་ནི་འདི་གི་གནད་དོན་གཅིག་འདི། གཅིག་འདི་ཏེ་ང་བཅས་ར་གི་རོགས་རྒྱལ་སྤྱི་གི་ཏེ་དངུལ་ཟེར་ཞུ་རུང་འདྲ་ཏེ་རྒྱལ་སྤྱི་ནང་ལུ་འགྱོ་བཏུབ་པའི་གི་ཏེ་ཌོ་ལར་གྱི་གོང་ཚད་འདི་མཐོ་དྲགས་སྦེ་འགྱོཝ་ལས་བརྟེན་ཏེ་སྦེ་གཅིག་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་སྦེ་ང་བཅས་ར་བཟོ་སྐྲུན་དང་དེ་ཚུ་ནང་ལུ་སྟབས་མ་བདེཝ་གི་གནད་དོན་ལས་བརྟེན་ཞིནམ་སྦེ་དཔལ་འབྱོར་གྱི་གནས་ཚད་ཡར་དྲག་བཏང་ནི་ནང་ལུ་བཀག་མ་ཤེས་མི་འདི་ཐོ་སྦོམ་ཤོས་འདི་ར་ཨིན། ཏེ་བཀག་མ་ཤེས་མི་དེ་སྦེ་ཡོད་ཐོ་སྦོམ་ཤོས་དེ་སྦེ་ཡོད་དེ་འབད་རུང་ད་ཅི་ནཱ་གིས་གསུངས་དོ་བཟུམ་འབད་བ་ཅིན་ང་བཅས་རྒྱལ་ཁབ་ཀྱི་དཔལ་འབྱོར་འདི་ཡོདཔ་ཅིག་བརྒྱ་ཆ་14.7གྱི་ཏེ་ཡར་འཕར་འགྱོ་སྟེ་ཡོད་ཟེརཝ་ད་ལུ་ལོ་ཡ་ཆུང་ལས་དཀའ་ངལ་དང་གདོང་ལེན་འདི་སྦོམ་སྦེ་ར་ཡོད་པས། ལོ་ཡ་ཆུང་ལས་ཡར་འཕར་ང་བཅས་དཔལ་འབྱོར་གྱི་གནས་ཚད་འདི་བརྒྱ་ཆ་14ལྷགཔ་ཅིག་གི་ཡར་སེང་འགྱོ་ཚུགས་པའི་གི་ཏེ་ད་ཐབས་ལམ་ཅིག་འཚོལ་སྦེ་འབདཝ་ད་ལུ་ཐབས་ལམ་ག་ཅི་བཟུམ་ཅིག་ཐོབ་ཐོབ་ཨིན་ན་མནོ་དོགས་པ་ཡང་ཟ་ནི་གི་ཉེན་ཁ་འདུག་ལགས། ལགས། ད་མ་པ་ང་བཅས་ཀྱིས་དུས་དང་བསྟུནམ་ད་ལུ་ང་བཅས་ར་གི་ང་བཅས་ཀྱིས་ད་སྔོན་མ་ལཱ་འབད་དེ་ཡོད་མི་འདི་ནང་ལུ་སྐྱོན་ག་ཏེ་ཡོདཔ་ཨིན་ན་སྟབས་མ་བདེཝ་ག་དེ་སྦེ་ཡོདཔ་ཨིན་ན་ཏེ་འདི་ཚུ་ཤེས་ནི་གི་གོ་སྐབས་ཅིག་ཨིན་པས་ལགས། རྒྱལ་སྤྱི་གི་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་ཇི་ཌི་པི་རྩིས་ཁྲ་སྟོན་ནི་གི་ཐབས་ལམ་ང་བཅས་པ་ཨིང་སྐད་ནང་འབད་བ་ཅིན་ཕོར་མུ་ལ་འདི་ང་བཅས་རྒྱལ་ཁབ་ནང་ལུ་རྒྱལ་སྤྱི་གི་ནང་ལུ་ལག་ལེན་འཐབ་དོ་བཟུམ་སྦེ་ང་བཅས་རྒྱལ་ཁབ་ནང་ལུ་འགྱོ་བཏུབ་ག་ཟེར་བ་ཅིན་འགྱོ་མི་བཏུབ་པས་ཟེར་ཞུ་ནི་ལགས། ང་བཅས་ཀྱིས་ད་ནང་འཁོད་ཐོན་སྐྱེད་ཡོངས་འབོར་འདི་རྩིས་རྐྱབ་ད་ལུ་ངོ་མ་ར་འདི་ནང་ལུ་ཁྱད་ཆོས་ག་ཅི་ཚང་དགོ་པས་ཟེར་བ་ཅིན་ང་བཅས་ར་གི་ཀོན་ཛམ་ཤཱན་ཟེར་ང་བཅས་ཀྱིས་ད་ཟད་འགྲོ་ག་དེམ་ཅིག་བཏང་སྟེ་ཡོདཔ་ཨིན་ན། ཨིན་བེསཊ་མེནཊ་ཟེར་མ་དངུལ་གཞི་བཙུགས་ག་དེམ་ཅིག་འབད་དེ་ཡོདཔ་ཨིན་ན། ད་ཨ་ནི་འདི་ཚུ་རྩིས་རྐྱབ་མས་པ་ལགས། ཏེ་ད་ལྟོ་གི་གནས་ཚད་ཁར་འབད་དེ་འབད་བ་ཅིན་ང་བཅས་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་གནམ་ལོ་2021ནང་ལུ་ཡར་སེང་འགྱོ་དགོ་མི་འདི་སྤྱིར་བཏང་ང་བཅས་ཀྱི་གཞུང་གི་ཁ་ཐུག་ལས་ཟད་འགྲོ་འདི་འབོར་ཆེ་ཏོག་ཏོ་སྦེ་བཏང་ཡི་ཟེར་ཞུ་ནི་ལགས། གཞུང་གི་ཁ་ཐུག་ལས་ཟད་འགྲོ་གཏང་མི་འདི་གིས་སྦེ་ང་བཅས་རྒྱལ་ཁབ་ནང་ལུ་ནང་འཁོད་ཐོན་སྐྱེད་ཡོངས་འབོར་ལུ་ཇི་ཌི་པི་ལུ་བརྒྱ་ཆ་38ཀྱིས་སྦེ་ཕན་རླབས་སྦོམ་སྦེ་བྱུང་མི་འདི་གིས་སྦེ་ཁེ་ཕན་བྱུང་ཟེར་ཞུ་ནི་ལགས། གནམ་ལོ་2021ནང་ལུ་དང་22ཀྱི་རྩིས་ལོ་ནང་ལུ་འབད་བ་ཅིན་གསར་སྒྲུབ་ཀྱི་མ་དངུལ་འདི་ང་བཅས་འབོར་ཆེ་ཏོག་ཏོ་སྦེ་ཡར་སེང་རྐྱབ་སྟེ་སྦེ་བཙུགས་ཅི་ཟེར་ཞུ་ནི་ལགས། ཨིན་མས་གོ་ཤིག་ལགས། ད་ཨ་ནི་འདི་ཚུ་རྩིས་ཁྲ་འདི་ནང་ལུ་ང་བཅས་ཕོར་མུ་ལ་ནང་ལུ་མི་སེར་གྱིས་ཟད་འགྲོ་གཏང་གཏངམ་སྤྱིར་བཏང་ང་བཅས་ཀྱིས་ཟད་འགྲོ་གཏང་གཏངམ་མ་དངུལ་གཞི་བཙུགས་འབད་འབདཝ་འདི་གུ་ཐད་ཁར་སྦེ་གཞི་བཞག་སྟེ་སྦེ་འབད་དགོ་ལགས། ནང་འཁོད་ཐོན་སྐྱེད་ཡོངས་འབོར་འདི་ཇི་ཌི་པི་འདི་ཁྱད་པར་སྦོམ་སྦེ་ཐོན་འགྱོ་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་འབདཝ་ད་འདི་ནང་ལུ་དཀའ་ངལ་མེདཔ་མེན་མས་པ་ལགས། ནང་འཁོད་ཐོན་སྐྱེད་ཡོངས་འབོར་འདི་ཡར་སེང་བཏང་ནི་གི་དོན་ལུ་མ་དངུལ་གཞི་བཙུགས་དང་ང་བཅས་ཀྱིས་ཟད་འགྲོ་འདི་སྦོམ་སྦེ་བཏང་ད་སྨོ། ཟད་འགྲོ་འདི་བཏང་མི་གུ་ལས་རྒྱལ་ཁབ་ཕྱི་ཁར་བཏང་དགོ་པས། རྒྱལ་ཁབ་ཕྱི་ཁར་བཏང་མི་གུ་ལས་ནང་ང་བཅས་ཀྱི་ཏི་རུ་གིས་འགྱོ་མི་བཏུབ་པས། ཏི་རུ་ཕྱི་ཁ་གི་མ་དངུལ་གྱིས་ར་ཏེ་ཟད་འགྲོ་བཏང་དགོ་པས། ཡང་ཅིན་རྒྱ་གར་ཏི་རུ་ཡང་ཅིན་ང་བཅས་ཌོ་ལར་སྦེ་བཏང་དགོ་པས། ད་ཨ་ནི་འབད་དགོ་ལས་ང་བཅས་ར་གི་ནང་གི་མ་དངུལ་གྱི་གསོག་འཇོག་ལུ་ཏེ་གནམ་མེད་ས་མེད་གནོད་པ་སྦོམ་སྦེ་བྱུང་། ལགས། ཏེ་ཕྱི་ཁ་ལས་ནང་འདྲེན་འདི་ཏེ་ཚད་མེདཔ་ཅིག་སྦེ་འབད་འབད་ཏེ་མཁོ་འདོན་མངམ་སྦེ་གིས་ཟད་འགྲོ་སྦོམ་སྦེ་བཏང་དགོ་པ་ཅིན་ཕྱི་ཁ་ལས་ནང་འདྲེན་སྦོམ་སྦེ་འབད་དགོ་པས། ད་ཨ་ནི་འདི་གཉིས་བར་ན་ལུ་མཐུན་འགྲིག་འགྱོ་མ་བཏུབ་པས་ལགས། ད་ཨ་ནི་འབདཝ་ད་ལུ་དཀའ་ངལ་འདི་ཏེ་ད་ང་བཅས་ཨིང་སྐད་ནང་འབད་བ་ཅིན་གནམ་མེད་ས་མེད་ཊི་རི་ཀི་སི་ཅུ་ཨེ་ཤཱན་ཟེར་ཏེ་གནམ་མེད་ས་མེད་ང་བཅས་ར་གི་རྒྱལ་རབས་ནང་བྱུང་མ་མྱོང་བའི་གི་དཀའ་ངལ་ཅིག་ཏེ་ད་ལྟོ་རྒྱལ་སྤྱི་གི་ནང་ལུ་བྱུང་སྟེ་འདུག། ང་བཅས་རྒྱལ་ཁབ་ནང་ལུ་ཏེ་ཁོང་སྦོམ་མ་གཏོགས་ཅིག་པོ་ཉུང་སྦེ་ཏེ་ཉེན་ཁ་མེདཔ་འདི་རྩ་དང་པོ་ལས་མེན་ཟེར་ཞུ་ནི་སྦེ། ལགས། ཅིག་ད་རྒྱལ་ཁབ་ཀྱི་དཔལ་འབྱོར་ལུ་ཐོ་ཕོག་པའི་གི་བྱེམ་ཅིག་འདི་ང་བཅས་ར་ཅ་ནམ་གྱི་གོང་ཚད་ཨིན་ཕི་ལེ་ཤཱན་ཟེར་ཅ་ནམ་གྱི་གོང་ཚད་ཡར་སེང་མར་ཕབ་ད་མར་ཕབ་ཟེར་གནམ་མེད་ས་མེད་ཞུ་དགོཔ་མིན་ནུག། ཡར་སེང་འགྱོ་བའི་གི་གནད་དོན་ལས་བརྟེན་ཏེ་སྦེ་ཏེ་བྱུངམ་མས། ཨ་ནི་འབདཝ་ད་ལུ་ད་ལོ་ཡར་བྱུང་ལས་འབད་བ་ཅིན་ང་བཅས་ར་ཅ་ནམ་གྱི་གོང་ཚད་འདི་ད་བཟའ་འཐུང་ཟེར་ནི་མེད། བཟོ་སྐྲུན་གྱི་ཅ་ཆས་ཟེར་ནི་མེད། ག་ཅི་ཟེར་ནི་མེད། ག་ར་བྱ་སྐྱེ་ཤོར་བའི་གི་དུས་ཚོད་ཁར་ཨིན་མས་ལགས། ཅ་ནམ་ཧེ་མ་ཏི་རུ་5སྦེ་ཐོབ་མི་འདི་ད་ཡོདཔ་ཅིག་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་50དང་100གི་བར་ན་ལུ་ར་ཡར་སེང་འགྱོ་དོ་གི་ཚོར་སྣང་རེ་བྱུང་སྲིད། བྱེམ་ཕོག་སྦེ་ཏེ་འབདཝ་ད་ལུ་ཅ་ནམ་གྱི་གོང་ཚད་ཀྱི་ཐད་ཁར་འབདཝ་ད་ལུ་ནཱ་བུ་ཚ་གྱང་ག་དེ་སྦེ་བཞེས་དོ་གོ་ལགས། ད་དེ་ཚུ་ཚོད་འཛིན་འབད་ནི་དང་ཤེས་མི་ཏེ་ད་ཐབས་ལམ་གཞན་སྟོན་ནི་གི་དུས་ཚོད་ཅིག་སྨ་རེ་མས་ག་ལགས། ད་ཅ་ནམ་གྱི་གོང་ཚད་ཀྱི་ཐད་དུ་འབད་བ་ཅིན་ང་ད་ཅི་ཞུ་དོ་བཟུམ་ཨིན་ལགས། དཔལ་འབྱོར་གྱི་ནང་ལུ་དཀའ་ངལ་གསུམ་འདི་ང་ད་ཅི་གོང་ལུ་ཞུ་ཡི་པ་ལགས། ང་བཅས་ཀྱིས་ཐབས་ལམ་བཏོན་ཏེ་སྦེ་སེལ་ཚུགས་མི་ཅིག་ག་ཅི་ཡོད་ཟེར་བ་ཅིན་འདི་ད་ང་བཅས་ཀྱི་ ད་ང་བཅས་སྔོན་མ་འབད་བ་ཅིན་ཏེ་སློབ་གྲྭ་སློབ་རིམ་10པ་དང་12པ་ནང་ལུ་ཨི་ཀོ་ནོ་མི་དཔལ་འབྱོར་གྱི་ཆོས་ཚན་འདི་ལྷབ་འབདཝ་ད་ཌི་མཱནཌ་སཔ་ལའི་ཟེར་ཡོདཔ་ལགས། ཨ་ནི་བཟུམ་ཅིག་སྦེ་ཅ་ནམ་འདི་ཉུང་སུ་ཅིག་མི་གི་ལག་པར་ཏི་རུ་འདི་མང་སུ་ཅིག་ཏི་རུ་མང་མི་འདི་གིས་ཅ་ནམ་ཉུང་སུ་ཅིག་བཏིང་ད་དེ་སྦེ་འགྱོཝ་ད་ལུ་ཏེ་ཅ་ནམ་བཙོང་མི་འདི་གི་གོང་ཚད་ག་ཅི་སྦེ་འགྱོ་ནི་མས་པ། ང་བཅས་ནཱ་འབྲུག་ལུ་ས་གི་གོང་ཚད་ཡར་འཛེགས་དོ་བཟུམ་སྦེ་ལགས། ཏེ་ཨ་ནི་བཟུམ་ཅིག་སྦེ་ར་ཏེ་རུང་རྒྱལ་ཁབ་ཡར་རྒྱས་འགྱོ་འགྱོ་བའི་རྒྱལ་ཁབ་ཏེ་གི་ཡར་རྒྱས་འགྱོ་བའི་སྒང་གི་ཡོད་པའི་རྒྱལ་ཁབ་ནང་འབད་བ་ཅིན་ཏེ་ཁོང་གི་ཨིན་ཊ་རེསཊ་རེཊ་འདི་གིས་ཊིུག་འབད་འོང་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ནང་འབད་དེ་འབད་བ་ཅིན་དངུལ་འབྲེལ་དང་ཏེ་ང་བཅས་ར་གི་ནང་ལུ་ཁག་ཆེ་ཤོས་འདི་ར་ཏེ་འདི་ཚུ་ང་བཅས་ཀྱིས་གདོང་ལེན་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ཅི་གི་འདི་ཏི་རུ་གི་སྲིད་བྱུས་མས། ད་ད་ལྟོ་གི་དངུལ་འབྲེལ་སྲིད་བྱུས་ཕིསི་ཀཱལ་པོ་ལི་སི། ཏེ་ཕིསི་ཀཱལ་པོ་ལི་སི་ཟེརཝ་ད་ལུ་ཏེ་ཁྲལ་ཡར་སེང་མར་ཕབ་ཀྱི་ར་ཏེ་ང་བཅས་ཀྱིས་འདི་ལག་ལེན་འཐབ་དགོ་ཟེར་ཞུ་ནི་ལགས། ཁྲལ་ཡར་སེང་མར་ཕབ་ཀྱི་ལག་ལེན་འཐབ་དགོ་མི་འདི་ག་ཅི་སྦེ་ཟེར་བ་ཅིན་ནང་འཁོད་ནང་ཐོན་མི་ཅ་ཆས་འདི་ཨིནམ་འདྲཝ་ཅིག་འབད་བ་ཅིན་ཕྱི་ཁ་ལས་འདི་ང་བཅས་ནང་འདྲེན་འབད་དགོཔ་མིན་ནུག་ཟེར། ཕྱི་ཁ་ལས་ནང་འདྲེན་འབད་སྒང་ལས་ཕྱི་ཁ་ལས་འདི་རོགས་ཕར་ཏེ་གནམ་མེད་ས་མེད་གྱངས་ཁ་མང་སུ་ཅིག་སྦེ་བཟོ། ང་བཅས་ནང་གི་འདི་གྱངས་ཁ་ཉུང་སུ་ཅིག་གིས་མ་བཟོ། གྱངས་ཁ་ཉུང་སུ་ཅིག་སྦེ་བཟོཝ་ད་ལུ་འདི་ནང་ལུ་གནམ་མེད་ས་མེད་ག་ར་ཕྱི་ལས་ནང་འདྲེན་འབད་དེ་སྦེ་བཟོ་བཟོ་ཡོད་ཀྱི་ཏེ་ཅ་ཆས་ཅིག་འབད་འབདཝ་ད་ལུ་བཟའ་འཐུང་གི་རིགས་འབད་རུང་ཅ་ཆས་འབད་རུང་འདི་འབད་ནི་འདི་གིས་གོང་ཚད་ཀྱི་འགྲན་བསྡུར་འདི་གཞན་དང་གཅིག་ཁར་འདྲ་འདྲ་འབད་མི་ཚུགས་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཕྱི་ཁ་གི་འདི་ག་དེ་དྲག་དྲག་ཚབ་འཛིན་འབད་ནི་གི་དོན་ལུ་ལག་ལེན་འཐབ་ནི་ལས་བཀག་དམ་འབད་ནི་གི་དོན་ལུ་ཏེ་འདི་འཕྲོ་ལས་ང་བཅས་ཀྱིས་ཨིམ་པོརཊ་བེན་ཟེར་ནང་འདྲེན་འབད་ཐབས་མི་ཆོག་ཟེར་བ་ཡི་ཏེ་འདི་འགྱོ་མི་བཏུབ་ཟེར་ཞུ་ནི་ལགས། ཏེ་འདི་བ་འདི་ད་ང་བཅས་ཀྱི་དངུལ་འབྲེལ་གྱི་ཕིསི་ཀཱལ་པོ་ལི་སི་གི་ཐོག་ལས་སྦེ་ར་ཁྲལ་ཡར་སེང་མར་ཕབ་ཀྱི་ཐོག་ལས་ར་ང་བཅས་ཀྱིས་ཏེ་ལག་ལེན་དེ་སྦེ་ར་འཐབ་དགོ་ལགས། ཏེ་རྒྱལ་ཁབ་ཡར་རྒྱས་མ་འགྱོ་བའི་རྒྱལ་ཁབ་ད་ལྟོ་ནཱ་ལས་ཕར་ཀོབ་ཚུ་ང་བཅས་ཀྱི་དཔལ་འབྱོར་ཆུང་མི་གི་རྒྱལ་ཁབ་འདི་ཚུ་ནང་ལུ་ཏེ་ཐབས་ལམ་འདི་དེ་སྦེ་ར་སྟོན་ཏེ་འགྱོ་དེས་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་མ་པ་ད་ནཱ་མར་ལུ་ང་བཅས་ཀྱི་ཌོ་ལར་གྱི་གནས་ཚུལ་གུ་ལུ་ཚར་ཞུ་དགོ་ནི་མས། ད་ཨ་ནི་ང་བཅས་ར་རྒྱལ་ཁབ་ནང་ལུ་ཌོ་ལར་གྱི་གནས་ཚུལ་འདི་ཚུ་ག་དེ་སྦེ་ར་ཡར་སེང་མར་ཕབ་ཅིག་འགྱོ་དོ་ཡོད་ག་ཟེར་མི་ཅིག་ལ་ལུ་གིས་ཐུགས་འཆར་ལས་འབདཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་ང་བཅས་ར་ལྟ་བཤལ་གྱི་སྲིད་བྱུས་འདི་ད་ང་བཅས་ར་གི་SDF ཟེར་ཡུན་བརྟན་གོང་འཕེལ་གྱི་འཐུས་འདི་ཡར་སེང་འབད་འབདཝ་ད་ལུ་ལྟ་བཤལ་ལུ་འོང་མི་འདི་མར་བབས་སུ་ཅིག་འགྱོ། མར་བབས་སྦེ་འགྱོ་སྦེ་འབད་སྒང་ལས་རྒྱལ་ཁབ་ནང་ལུ་ཌོ་ལར་འོང་ས་གི་གཞི་ངོ་མ་འདི་ལྟ་བཤལ་ལས་བརྟེན་ཏེ་མས་ཟེར། དེ་ལས་བརྟེན་ཏེ་སྦེ་ང་བཅས་ར་ཌོ་ལར་གྱི་འོང་ས་འབྱུང་ཁུངས་འདི་ཨ་ཙི་ཙི་མར་བབས་ཏེ་སྦེ་འགྱོ་འགྱོ་འོང་ནི་གི་དོགས་པ་དང་ལ་ལུ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་ཕྱི་རྒྱལ་ཁབ་ནང་ལས་ཏེ་ད་སྤྲོ་བ་གི་དོན་ལུ་མཁོ་སྒྲུབ་འབད་མི་གི་ཅ་ཆས་ཀྱི་རིན་ནམ་འདི་ཚུ་ཡང་ཏེ་གཞུང་གི་ཁ་ཐུག་ལས་ཐབས་ལམ་སྟོན་ཏེ་སྦེ་ད་སྣུམ་འཁོར་གྱི་ཐད་ཁར་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་མཚམས་འཇོག་འབད་ད་ནུག། དེ་འབདཝ་ད་ལུ་གཞན་མི་གི་ང་བཅས་ར་སྤྲོ་བ་དང་འབྲེལ་བའི་གི་སྤྲོ་སྟོན་གྱི་ཅ་ཆས་དང་འདི་ཚུ་ཡང་ལེ་ཤ་ར་འདུག་ལགས། འདི་ཚུ་གུ་ལུ་ཡང་ཐབས་ལམ་ཅིག་མ་སྟོནམ་ལས་བརྟེན་ཞིན་ན་སྦེ་ག་ཨིནམ་སྦེ་ར་ཕྱི་ཁར་བཏང་སྟེ་ཡོདཔ་ལས་བརྟེན་ཏེ་སྦེ་དེ་ལས་བརྟེན་ཞིན་ན་སྦེ་ང་བཅས་ཀྱི་ཌོ་ལར་གྱི་བྱེམ་འདི་ཏེ་མར་ག་ཅི་ལོ་སྦོམ་སྦེ་ར་ཕོག་ཞིན་ན་སྦེ་མར་ཡར་སོང་འོང་ཟེར་གྱི་ད་དོགས་པ་ཟ་མི་ལེ་ཤ་ཅིག་འདུག་ལགས། དེ་ཟེར་གནང་དགོ་ནི། ལགས། མ་གཞི་ཨ་ནི་ང་བཅས་ཀུན་གྱིས་མཁྱེན་དགོ་མི་འདི་ད་ཌོ་ལར་འདི་ག་ཅི་ལས་བརྟེན་ཏེ་མར་བབས་ཡར་སོ་ཡི་ག། སྲོག་བཅད་དེ་མར་བབས་ཡར་སོ་མེན་ན། ད་དེ་ལས་ད་ང་བཅས་བློ་འདི་གསུང་གྲོས་འདི་གནང་ཡི་གནང་ཡི་འབདཝ་ད་ལུ་མི་སེར་གྱིས་ཏེ་གོ་བ་ད་ལོག་སྦེ་ཧ་གོཝ་མས་པ་ལགས། ཕྲང་སྟེ་ར་ཞུ་བ་ཅིན་ཏེ་ད་ལོག་སྦེ་ཧ་གོཝ་མས་ཟེར་མི་འདི་ང་གིས་འབད་དེ་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་ད་ལྟོ་ཌོ་ལར་གྱི་དཀའ་ངལ་མེད་དེ་འབད་དེ་འབད་ས་ཅིག་རུང་སྲོག་བཅད་འདི་བདག་འཛིན་འབད་དགོཔ་འདི་གལ་ཆེཝ་བཟུམ་ཅིག་སྦེ་ཡར་སོ་ཡི་ལགས། གལ་ཆེཝ་བཟུམ་ཅིག་སྦེ་ཡར་སོ་ཡི་ཟེར་མི་འདི་ང་བཅས་རྒྱལ་ཁབ་ནང་ལུ་ཌོ་ལར་སྲོག་བཅད་ཡོད་དེ་ར་འབད་དེ་འབད་ས་ཅིག་རུང་ད་ལྟོ་དཔལ་འབྱོར་གྱི་གནས་ཚད་ལས་བརྟེན་ཏེ་འབད་སྦེ་འཛམ་བུ་གླིང་ནང་ལུ་ཌོ་ལར་གྱི་གོང་ཚད་འདི་གནམ་མེད་ས་མེད་ཌོ་ལར་ཤུགས་ཐལ་ཏེ་ཡར་སོངམ་ལས་བརྟེན་སྔོན་མ་ང་བཅས་ཕྱི་ཁ་ལུ་ཌོ་ལར་100བཏང་སྟེ་སྦེ་ཉོ་ཚུགས་མི་འདི་ད་ལྟོ་ཌོ་ལར་150བཏང་སྟེ་སྦེ་ཉོ་མ་ཚུགས་པས། ཅ་ནམ་གཅིག་ཉོ་ནི་གི་དོན་ལུ་ཅ་ཆས་གཅིག་ཉོ་ནི་གི་དོན་ལུ་ཌོ་ལར་100ཟད་འགྲོ་གཏོང་གཏོངམ་ཡོདཔ་འདྲཝ་ཅིག་འབད་བ་ཅིན་སྔོན་མ་ད་ལྟོ་གི་གནས་ཚད་ཁར་150གིས་མི་ཐོབ་པས་ལགས། ད་ཌོ་ལར་50འདི་ངེས་ཏིག་རྒུད་ཕོག་སྟེ་ཡར་སོ་ཡི་པ་ལགས། ཌོ་ལར་སྲོག་བཅད་ཡོད་དེ་འབད་རུང་ཟད་འགྲོ་གཏོང་ནི་གི་དུས་ཚོད་འདི་ད་ལྟོ་ཨིན་པས་ག་ཟེར་མི་དྲི་བ་འདི་ཐད་ཀར་ང་བཅས་ཚོང་པ་འབད་རུང་འདྲ། ང་བཅས་ར་ད་ནཱ་ལས་ཕར་དགའ་སྤྲོ་གི་ཐད་དུ་སྦེ་ཏེ་ད་རུང་ནམ་རྒྱུན་ང་བཅས་ར་བཟའ་ཚང་འཁྱིད་སྦེ་སྦེ་ཕར་བེང་ཀོག་ལུ་ཕར་བཤལ་ཡར་ཉོ་གེ་ཟེར་སླབ་མི་ར་འབད་དེ་འབད་ས་ཅིག་རུང་འདྲ། ཏེ་ཚོང་མ་རྐྱབ་པའི་སྔོན་མ་རྩིས་རྐྱབ་ཟེར་ཏེ་ང་ར་གིས་ཞུ་དགོཔ་འདི་མིན་ནུག། ག་ར་གིས་མཁྱེན་མི་དབ་ཙང་ཙང་ཨིན་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མ་དངུལ་གྱི་སྲོག་བཅད་འདི་མེད་པ་ལས་བརྟེན་ཏེ་སྦེ་བཀག་དམ་འབད་མི་འདི་དང་མ་དངུལ་སྲོག་བཅད་ཡོད་དེ་འབད་རུང་ད་ལྟོ་ཕར་རོགས་ཌོ་ལར་གྱི་ཤུགས་འདི་གནམ་མེད་ས་མེད་ཡར་ཕར་ཡར་སོངམ་ལས་བརྟེན་ཏེ་སྦེ་ཟད་འགྲོ་གཏོང་ནི་དུས་ཚོད་ཨིན་མས་ག་ཟེར་མི་གི་བར་ན་ལུ་ཡོངས་ཀྱིས་མཉམ་ཏོག་ཏོ་སྦེ་བལྟ་དགོཔ་འདི་གལ་ཆེཝ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། ཏེ་ད་ལྟོ་གི་ཐད་དུ་སྦེ་འབདཝ་ད་ལུ་ཌོ་ལར་གྱི་སྲོག་བཅད་འདི་ད་ང་བཅས་ར་གི་སྤྱིར་བཏང་ཚོར་སྣང་ག་ཅི་བཀོདཔ་མས་ཟེར་བ་ཅིན་ཏེ་ལྟ་བཤལ་ལས་གནམ་མེད་ས་མེད་ཌོ་ལར་གྱི་སྲོག་བཅད་འདི་འབོར་ཆེ་ཏོག་ཏོ་སྦེ་འོང་ཚུགསཔ་བཟུམ་མའི་གི་ཏེ་ཚོར་སྣང་སྐྱེ་མི་འདུག་ལགས། གནམ་ལོ་2019ལུ་ཡུན་བརྟན་གོང་འཕེལ་གྱི་འཐུས་བསྡུ་བསྡུ་གི་ས་ཡ་23གིས་མ་འོང་ཟེར་ཞུ་ནི་ལགས། ཌོ་ལར་ས་ཡ་23ལགས། ཌོ་ལར་ས་ཡ་23གིས་མ་འོང་ཟེར་ཞུ་ནི་ལགས། ང་བཅས་ར་གི་ནང་ལུ་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་སྦེ་ང་བཅས་ཀྱི་གཏན་འཇགས་ཟླ་ངོ་12ཀྱི་དོན་ལུ་བཟའ་འཐུང་གི་རིགས་རྣམས་འབད་རུང་དགོས་མཁོ་ཆེ་བའི་གི་ཅ་ནམ་འདི་ཚུ་ནང་འདྲེན་འབད་ནི་གི་དོན་ལུ་ ཟླ་ངོ་12ལོངམ་སྦེ་གི་མ་དངུལ་གསོག་འཇོག་བཞག་དགོ་ཟེར་ཡོད་ཟེར་ཞུ་ནི་ལགས། ད་ཨ་ནེམ་བཞག་དགོ་པ་ཅིན་ང་བཅས་ལུ་ཉུང་མཐའ་ར་ཌོ་ལར་ས་ཡ་658དེ་ཅིག་དགོ་ཟེར་ཞུ་ནི་ལགས། 660དེ་ཅིག་དགོ་ཟེར་ཞུ་ནི་ལགས། ད་ལྟོ་གི་གནས་ཚད་ཁར་འབད་བ་ཅིན་ང་བཅས་ཟླཝ་13ལྷག་ཙམ་ཅིག་ལོངམ་སྦེ་གི་ཏེ་མ་དངུལ་གསོག་འཇོག་དེ་ང་བཅས་ནང་ལུ་ཡོད་ཡོད་ཟེར། ད་ཨ་ནི་འབདཝ་ད་ལུ་ཏེ་ཁག་ཆེ་བ་ར་ད་ཅི་གོང་ལུ་ཞུ་དོ་བཟུམ་སྦེ་མ་དངུལ་གྱི་གསོག་འཇོག་དེ་ཡོད་དེ་ར་འབད་དེ་འབད་ས་ཅིག་རུང་ཏེ་ཟད་འགྲོ་གཏོང་ནི་གི་མ་དངུལ་གཞི་བཙུགས་འབད་ནི་གི་ཏེ་དུས་ཚོད་དེ་ཏེ་ང་བཅས་ར་ག་ཅི་ར་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཞབས་ཏོག་གི་ཐད་ལས་འབད་རུང་ཅ་རྣམ་གྱི་ཐད་ལས་འབད་རུང་བཟའ་འཐུང་གི་ཅ་ཆས་ཀྱི་ཐད་ལས་འབད་རུང་ནང་འགྲིམ་འབད་དགོ་མི་ཅིག་ཨིན་པ་ལས་བརྟེན་ཏེ་སྦེ་ཏེ་ཟད་འགྲོ་གཏོང་ནི་གི་དུས་ཚོད་དེ་ད་ལྟོ་ཨིན་མས་ག་ཟེར་མི་གི་ཏེ་ཐུགས་བསམ་དེ་ཏེ་ཐད་ཀར་སྦེ་བཞེས་དགོཔ་དེ་གལ་ཆེཝ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི། ལགས། མི་རྗེ་ད་ཅི་ད་བདེན་ཚིག་ང་གིས་ཞུ་ནི་མེད། ད་ང་བཅས་ཀྱིས་ཨ་ནེ་སྦེ་གོ་དོ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་ནཱ་མི་རྗེ་གིས་གསུངས་ཏེ་ང་བཅས་ར་གི་རྒྱལ་ཁབ་ཀྱི་ཕྱིའི་གསོག་འཇོག་གི་མ་དངུལ་དེ་ཏེ་རྩ་ཁྲིམས་ཆེན་པོའི་དགོངས་དོན་དང་འཁྲིལ་བ་ཅིན་ཟླ་ངོ་12ལངམ་སྦེ་བཞག་དགོ་པའི་གི་ཏེ་ད་རྩ་ཁྲིམས་ནང་ལུ་བཀོད་དེ་ཡོད་པའི་ཁར་ལུ་ད་རེས་ཀྱི་གནས་ཚད་ནང་འབད་བ་ཅིན་ཟླ་ངོ་13ལྷགཔ་ཅིག་ལངམ་སྦེ་གི་ཏེ་གསོག་འཇོག་ཡོད། ཚར་གཅིག་རྩ་ཁྲིམས་ཆེན་པོ་ལས་བརྒལ་སོངམ་བཟུམ་མའི་གི་ལོ་རྒྱུས་རེ་གོ་ཡི་ལགས། ཟླ་ངོ་9དེ་ཅིག་གི་ལངམ་མི་གི་གསོག་འཇོག་གུ་ལུ་བབས་སོང་ནུག་ཟེར་བའི་གི་ལོ་རྒྱུས་རེ་གོ་ཡི། འདི་བདེན་ག་མི་བདེན་ཅིག་ལགས། ད་ད་རེས་ནངས་པ་ང་བཅས་ར་རྒྱལ་ཁབ་གོམ་པ་མདུན་དུ་སྤོ་གོང་འཕེལ་འགྱོ་བའི་གི་རྟགས་མཚན་ཅིག་བཟུམ་ཅིག་སྦེ་མཇལ་ཡི་ལགས། ང་བཅས་ར་བརྡ་བརྒྱུད་ཀྱི་ངེས་ཏིག་གི་བརྡ་བརྒྱུད་ཀྱི་གནས་ཚུལ་འདི་ཚུ་ཁྱབ་སྤེལ་མ་འགྱོ་ལས་ཏེ་ང་བཅས་ར་ག་ར་གི་ཁེ་དབང་རང་སོ་གི་བརྒྱུད་འཕྲིན་འདི་གདོང་ལས་བཏོན་སྦེ་སྦེ་སྦེ་ཏེ་ག་དགོཔ་དྲི་ནི་གི་གོ་སྐབས་ཐོབ་ནི་འདི་གིས་ཏེ་བདེན་མི་གི་གཏམ་མ་ཐོནམ་ལས་མ་བདེན་མི་གཏམ་འདི་ལགས། དེ་འགྱོཝ་མས་པ་ལགས། ཏེ་དེ་དུས་དེ་སྦེ་མེན་ཟེར་ཞུ་ནི་ལགས། ལགས། ཏེ་དེ་སྦེ་ཨིན་པ་ཅིན་ང་གིས་ཨིབ་སི་ཟ་དགོ་མི་ཨིབ་དགོ་པའི་མེད་ཟེར་ཞུ་ནི་ལགས། ད་ལྟོ་དུས་ཚོད་སྟབས་བདེ་གི་དུས་ཚོད་ནང་ལུ་ཏེ་མ་དངུལ་གསོག་འཇོག་ཡང་མར་ཡར་སོང་སྟེ་མེན་མས། སྟབས་མ་བདེ་གི་དུས་ཚོད་ནང་ཨིན་པས་ཟེར་ཞུ་ནི་ལགས། འདི་བཟུམ་ཐོན་འོང་ཟེར་ང་བཅས་ཀྱིས་རྩ་ཁྲིམས་ཆེན་མོ་བརྩམ་ད་ལུ་ཡང་ཏེ་འདི་བཟུམ་མའི་གི་དཀའ་ངལ་ཅིག་ཐོན་འོང་ཟེར་ང་བཅས་ཀྱིས་ཉེ་བའི་གཉིད་ལམ་ནང་ཡང་མ་མཐོང་འོང་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཐད་ཀར་ད་ལྟོ་ནཱ་སློབ་དཔོན་འཆི་མེད་ཀྱིས་ལན་འདི་འབད་བ་ཅིན་ཏེ་འདི་མི་བདེན་ཟེར་ཞུ་ནི། ལགས། མི་རྗེ་ད་ལྟོ་གི་ནང་ལུ་ཨ་ནེམ་ཅིག་སྦེ་ང་བཅས་ཀྱིས་བར་མཚམས་ཐུང་ཀུ་ཅིག་ལེན་ཞིནམ་ལས་དེ་ལས་ང་བཅས་ཀྱིས་ད་ང་བཅས་ར་གནད་དོན་ཁག་ཆེ་ཏོག་ཏོ་ཅིག་འདི་NPL ཟེར་ལགས། ང་བཅས་ར་སྐྱིན་འགྲུལ་ལོག་ལྟ་མ་ཚུགས་པའི་གནད་དོན་ལས་བརྟེན་ཞིནམ་ལས་ང་བཅས་ར་གིས་ཚོང་ལཱ་འཐབ་སྟེ་སྦེ་སྡོད་མི་ཚོང་རྐྱབ་སྟེ་སྦེ་སྡོད་མི་འདི་ཚུ་ལུ་བྱེམ་ཕོག་པའི་གི་སྐད་ཅིག་ག་ཅི་ར་རྐྱབ་དོ་ལགས། ད་དེ་ག་ཅི་ལས་བརྟེན་ཏེ་ཨིན་ན་ཅིག་ད་ཅིག་ད་རེས་ནངས་པ་གི་གནད་དོན་ནང་ལུ་ང་བཅས་ར་གི་ཏེ་ད་ཕྱི་རྒྱལ་ལུ་ད་ཨོསི་ཊྲེ་ལི་ཡ་ཟེར་སླབ་རུང་འདྲ་གཞན་མི་རྒྱལ་ཁབ་ནང་ཕར་ལུ་ཏེ་ཤེས་ཡོན་སྦྱང་པར་འགྱོ་བའི་གི་གནད་དོན་འདི་ནང་ལུ་ང་བཅས་ར་གི་གཞུང་གི་ཁ་ཐུག་ལས་ཏེ་འདི་བཀག་ནི་གི་དོན་ལུ་ཏེ་སྐྱིན་འགྲུལ་ཐོབ་ཐང་འདི་བཀག་རྐྱབ་ད་ནུག། ཨ་ཙི་གཞུང་གིས་ཕྱག་བཙུགས་ཞིནམ་ལས་ཏེ་མ་ཐོབ་བཟོ་ད་ནུག་ཟེར་བའི་གི་བྱིའུ་ཅིག་འཐབ་སྟེ་ཏེ་བདེན་འཛིན་ག་དེ་སྦེ་ཨིན་ན་ཅིག་ད་ཅིག་གཞན་མི་ང་བཅས་ར་ད་དངུལ་ཁང་གཞན་མི་ནང་ཕར་ལུ་ཏེ་མ་དངུལ་སྐྱིན་འགྲུལ་བཀག་དམ་འབད་དེ་ཡོད་པའི་གི་གནད་དོན་གྱི་ཐོག་ལུ་ང་བཅས་ཀྱིས་ཁ་སང་ལས་རིམ་བཟོཝ་ད་ལུ་ཁོང་བཟོ་སྐྲུན་གྱི་ལཱ་འབད་མི་འབད་རུང་ཚོང་ལཱ་འཐབ་མི་འབད་རུང་ཁོང་གིས་ཏེ་བེ་ཀེཇ་ག་ཅི་ར་ཤོར་དོ་ལགས། ད་དེ་གི་གནད་དོན་གུ་སེལ་ནི་ཨིན་མི་ཁར་ལུ་གཞན་མི་ད་རུང་ང་བཅས་ར་ཏེ་ད་ང་བཅས་ར་གཞུང་གི་སྤྲོ་སྟོན་དང་དེ་ལས་གཞན་མི་གི་ཏེ་ད་འཐུས་འདི་ཚུ་མར་ཕབ་འབད་ད་འདུག་པ་ལགས། ད་དེ་གནད་དོན་ཚབས་ཆེ་ཏོག་ཏོ་ཐོན་ཏེ་སྦེ་མར་ཕབ་འབད་ད་ཡོད་ན་ཟེར་དོགས་པ་ཅིག་སེལ་ནི་གི་གོ་སྐབས་ཅིག་ད་མ་གནས་ཚུལ་ཕུལ་ཚརཝ་ད་ཞུ་གེ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ད་ལྟོ་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་གཞན་ཡང་ང་བཅས་ར་གི་ཕྱིའི་མ་དངུལ་གསོག་འཇོག་དང་འདི་ཚུ་གི་ལོ་རྒྱུས་འདྲཝ་མ་འདྲཝ་ཐོན་མི་འདི་ཚུ་བདེན་འཛིན་གྱི་ཏེ་ད་དོགས་པ་ཅིག་སེལ་ཏེ་གི་སྦེ་ནཱ་བུ་ལེགས་ཤོམ་མཁྱེན་མཁྱེནམ་འོང་མནོ་བའི་རེ་བ་ཡོད། ཏེ་གནས་ཚུལ་ཕུལ་ཚར་བའི་ཤུལ་ལུ་ད་ཅི་ང་གིས་ཞུ་མི་གི་གནད་དོན་འདི་ཚུ་གུ་ལུ་གཞི་བཞག་ཞིནམ་ལས་ནཱ་མར་ལུ་དོགས་པ་འདི་འཕྲོ་མཐུད་དེ་ར་སེལ་ནི། གཟིགས་ཏེ་སྦེ་བཞུགས། བཀའ་དྲིན་ཆེ་གནང་། བཀའ་དྲིན་ཆེ་ལགས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་ད་རེས་ནངས་པ་འཁོར་ལོ་རྙིངམ་མོ་ཊར་བའིཀ་ཚུ་གི་འུར་སྒྲ་ཚད་ལས་བརྒལ་མི་ཐོན་དོ་ཡོདཔ་ད་དེ་ལས་བརྟེན་ཏེ་མི་མང་ལུ་སྟབས་མ་བདེཝ་བྱུང་དོ་ཡོདཔ་ཨིན་མས། དེ་ཡང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་དང་འཁྲིལ་རུང་འུར་སྒྲ་ཚད་དང་ལྡནམ་སྦེ་མེད་མི་སྣུམ་འཁོར་ཚུ་བཏང་ཐབས་མ་ཆོགཔ་སྦེ་ཡོདཔ་ལས་འབྲེལ་ཡོད་ཡོངས་ཀྱིས་དེ་ལུ་གནས་གནང་ཟེར་ཨིན་མས། དེ་འབདཝ་ལས་འཁོར་ལོ་རྙིངམ་མོ་ཊར་བའིཀ་འུར་སྒྲ་ཤུགས་ཅན་སྦེ་རྐྱབ་མི་བཟོ་བཅོས་འབད་དེ་བཏང་ས་མཐོང་པ་ཅིན་ལམ་ལུགས་དང་བསྟུན་ཇོ་བདག་དེ་ལུ་ཉེས་ཆད་ཚུ་བཀལ་ནི་ཟེར་ཨིན་མས། དེ་བཟུམ་སྦེ་ར་སྣུམ་འཁོར་བཅོ་ཁ་ཚུ་གིས་འབད་རུང་འུར་སྒྲ་ཤུགས་སྦེ་རྐྱབ་ནི་གི་དོན་ལུ་འཁོར་ལོ་རྙིངམ་མོ་ཊར་བའིཀ་ཚུ་བཟོ་བཅོས་འབད་འོང་པ་ཅིན་ངོས་ལེན་འབད་མ་གནང་ཟེར་ཞུ་བ་འབདཝ་ཨིན་མས། ཨེ་པི་ལྟ་བཤལ་ལས་སྡེ་གིས་གསང་སྔགས་ཀྱི་ཆོས་འགོ་དང་པ་བྱུང་ཡི་གི་གནས་རི་བོ་མ་ལ་ཡ་ཤྲི་ལང་ཀ་དང་གུ་རུ་གི་གནས་ཨ་ཅཱ་ནེ་དེ་ལས་ནེ་པཱལ་ཚུ་ནང་ལས་ཕར་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་འཐབ་མི་པདྨ་བསྟན་འཛིན་དང་གཅིག་ཁར་176000967དང་776000967གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཊོལ་ཝིན་ལའིཕ་པི་ལཱན་ཟེར་མི་མགུ་སྐོར་གྱི་གཡོ་འཆར་ཅིག་ཐོན་ཡོདཔ་ལས་དངུལ་འབོར་ཆེ་ཏོག་ཏོ་སྦེ་ཐོབ་སྲིད་ཟེར་བརྒྱུད་སྐུལ་འབད་དེ་ཁས་བླངས་ཞིནམ་ལས་འབྲུག་མི་ཚུ་བཅའ་མར་གཏོགས་བཅུག་པའི་གི་སྐོར་ལས་ཧ་གོ་ཡི་ཟེར་ཨིན་མས། ཨིན་རུང་ ཊོལ་ཝིན་ལའིཕ་པི་ལཱན་ཟེར་མི་གཡོག་འཆར་དེ་གི་གྲུབ་འབྲས་ཡང་མེད་པའི་ཁར་དེ་གི་ཞབས་ཏོག་ག་ནི་ཡང་མི་ཐོབ་ཟེར་ཨིན་མས། གཡོག་འཆར་དེ་གིས་ཧེ་མ་ཏི་རུ་བཙུགས་ཡོད་མི་ཚུ་ལུ་ཤུལ་མ་ཏི་རུ་བཙུགས་མི་ཚུ་ལས་སྦེ་དངུལ་ལོག་བྱིན་དོ་ཡོདཔ་ད་དེ་སྦེ་གསརཔ་འཕྲོ་མཐུད་ནི་མེད་པ་ཅིན་གཡོག་འཆར་དེ་རྩ་མེད་འགྱོ་འོང་ཟེར་ཨིན་མས། དེ་འབདཝ་ལས་འབྲུག་མི་ག་ར་འབད་རུང་གཡོག་འཆར་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་དགོཔ་ད་ག་དེམ་ཅིག་སྦེ་དེ་ནང་ལུ་བཅའ་མར་གཏོགས་ཏེ་གྱོང་གུད་རེ་ཕོག་པ་ཅིན་མི་ངོམ་རང་གིས་ར་འབག་དགོ་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་དགའ་སེལ་མཚོ་གོངམ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་50་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་འགོ་དཔོན་ངོ་ཚབ་ལུ་སྤྱི་ཟླ་11་པའི་གི་སྤྱི་ཚེས་14་གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་གསལ་གྱི་དོན་ལུ་འབྲེལ་ཡོད་ལཱ་ནང་ལུ་ཉམས་མྱོང་ཡོད་མི་ཚུ་ལུ་གོ་སྐབས་བྱིན་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་གདམ་འཐུ་གི་དྲི་ལན་གྱི་སྐབས་ལུ་ཡིག་ཆ་ཚུ་ངོ་མ་སྦེ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་འགོ་དཔོན་ངོ་ཚབ་དང་གཅིག་ཁར་ལུ་ཡིག་ཚང་གི་དུས་ཚོད་ཁར་ལུ་17347557གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་ཤེས་རིག་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་སློབ་རིག་2023ལོའི་ནང་ལུ་རང་སོ་གི་ཨ་ལུ་ཚུ་སློབ་རིམ་བློ་གསར་ནང་ལུ་བཙུགས་ནི་གི་དོན་ལུ་www.pcc.bt་གི་ཐོག་ལས་ཡོངས་འབྲེལ་ཐོག་ཐོ་བཀོད་འབད་དགོ་ཟེར་ཨིནམ་ད་ཐོ་བཀོད་འདི་ཡང་སྤྱི་ཟླ་11་པའི་གི་སྤྱི་ཚེས་1་ལས་30་ཚུན་ཚོད་སྒོ་ཕྱེ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕམ་ཚུ་གིས་འབད་རུང་ཤུལ་ལས་བྱ་སྟབས་མ་བདེཝ་མི་འབྱུང་ནི་གི་དོན་ལུ་ཡོངས་འབྲེལ་ཐོག་ལུ་དུས་ཚོད་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་རང་སོ་གི་ཨ་ལུ་ཚུ་སྤྱི་ལོ་2023སྤྱི་ཟླ་2་པའི་གི་སྤྱི་ཚེས་5་ལུ་སྐྱེས་ལོ་5་ལང་དགོ་ཟེར་ཨིན་མས། དེ་མ་ཚད་ཐོ་བཀོད་འབད་བའི་གི་སྐབས་ལུ་ཨ་ལུ་གི་གསོ་བའི་ལག་ཁྱེར་དང་ཕམ་གཉིས་ཀྱི་ངོ་སྤྲོད་ལག་ཁྱེར་དེ་ལས་ཕམ་ལཱ་འབད་ས་གི་ཡིག་ཚང་ནང་ལས་ཡི་གུ་དང་ཁྲོམ་སྡེ་ཡང་དྲུང་ཁག་དང་ཞི་བའི་ཐོ་བཀོད་ཡིག་ཚང་ཚུ་ལས་སྐྱེས་ཚེས་ལག་ཁྱེར་ཚུ་ཡང་ཆ་ཚང་སྦེ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་525199་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་མཉམ་སྡེབ་ཁག་འབག་གི་ཐོག་ལུ་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་བརྒྱད་པའི་གི་ཤེས་ཚད་ཡོད་པའི་ཁར་སྐྱེས་ལོ་25་ལས་40་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10་པའི་གི་སྤྱི་ཚེས་31་གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་53820020་ཡང་ན་17859480་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་བསམ་རྩེ་དང་བཀྲ་ཤིས་ཆོས་གླིང་གི་བར་ན་ལུ་ཡོད་པའི་ཀུན་ཕན་ཌའི་ན་ཟམ་ལུ་བྱེམ་ཕོག་སྟེ་ཡོདཔ་ལས་གཞུང་གིས་གཞི་རྟེན་ལེགས་ཤོམ་སྦེ་ཉམས་སྲུང་འབད་དེ་མི་མང་ལུ་ཞབས་ཏོག་སྤྲོད་ཐབས་ལུ་རྒྱལ་གཞུང་འབྲུག་གི་དགའ་བདེ་དང་མཉམ་འབྲེལ་འབད་དེ་ལམ་སེལ་ལས་ཁུངས་ཀྱིས་སྤྱི་ཟླ་10་པའི་གི་སྤྱི་ཚེས་27་ལས་གཤམ་འཁོད་ཀྱི་ལམ་ལུགས་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ཟམ་གྱི་ཤུགས་ཚད་མེ་ཊིག་ཊོན་4་ཙམ་ཅིག་ཨིནམ་ལས་དེ་ཚུ་དམ་དམ་སྦེ་ར་ལྟ་རྟོག་འབད་ནི་དང་སྣུམ་འཁོར་ཆུང་བ་ཚུ་དང་ཡང་འགྲུལ་པ་མེད་པར་སྐྱེལ་འདྲེན་བཱས་ཙམ་ཅིག་འགྲོ་འགྲུལ་འབད་བཅུག་ནི་ཟེར་ཨིནམ་མ་ཚད་འགྲུལ་པ་དང་བཱས་སྟབས་གཅིག་ཁར་ལུ་འགྲོ་འགྲུལ་འབད་མི་བཅུག་ཟེར་ཨིན་མས། དེ་བཟུམ་སྦེ་ རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་འདི། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་སྟོང་སྐུའི་ལས་འགུལ་གྱི་འགོ་འདྲེན་པ་མཚམས་པ་སངས་རྒྱས་བསྟན་འཛིན་ལུ་བསྟོད་གསོལ་བྱིན་གནང་ཡི། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་གིས་ད་རིས་བཀྲ་ཤིས་སྒང་མེ་རག་དང་ས་སྟེང་རྒེད་འོག་གི་ཁྱིམ་གུང་པ་609་ལུ་རྩམ་འབྲོག་གི་བཅུད་ཁྲམ་ཚུ་གནང་ཡི། ཕྱི་རྒྱལ་གྱི་རྐང་རྩེད་སྡེ་ཚན་ཅིག་གིས་འབྲུག་པའི་གི་ཨམ་སྲུ་རྐང་རྩེདཔ་བདེ་སྐྱིད་ལྷ་འཛོམས་ལེན་ནི་སྦེ་ཡོདཔ་ལས་འབྲུག་ལས་ཕྱི་རྒྱལ་གྱི་རྐང་རྩེད་ཀྱི་ནང་ལུ་གྲལ་ཁར་གཏོགས་མི་གི་ཨམ་སྲུ་འགོ་དང་པ་ཅིག་སྦེ་འོང་ནི་ཨིན་པས། ད་ནཱ་ལས་མར་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་སྟོང་སྐུའི་ལས་འགུལ་གྱི་འགོ་འདྲེན་པ་མཚམས་པ་སངས་རྒྱས་བསྟན་འཛིན་ལུ་བསྟོད་གསོལ་བྱིན་གནང་ཡི། ཏེ་དེ་ཡང་ཁོ་གིས་ཏེ་ཞབས་དྲུང་གི་སྐུ་འདྲ་འདི་ཚུ་སྟོང་ཕྲག་ལས་ལྷག་སྟེ་གི་སྦེ་བཞེངས་ཏེ་རིན་མེད་སྟོང་པ་སྦེ་འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་ལུ་ཕུལ་ཏེ་སྦེ་ཡོདཔ་མ་ཚད་རྒྱ་གར་ལ་དྭགས་རྩིས་ཏེ་གི་སྦེ་ཕྱི་རྒྱལ་གྱི་དགེ་འདུན་འདི་ཚུ་ནང་ལས་ཕར་ལུ་བཀྲམ་ཡོད་པའི་གི་ངོས་འཛིན་ཨིན་པས། དེ་མ་ཚད་ད་རེས་མི་དབང་མངའ་བདག་རིན་པོ་ཆེ་གིས་གསར་བཞེངས་གནང་སྟེ་སྦེ་ཡོད་པའི་གི་དབང་འདུས་ཕོ་བྲང་རྫོང་ནང་ལུ་ཡང་ནང་རྟེན་གཙོ་བོ་གྱུར་པའི་རྒྱུ་རིན་ཆེན་ལས་གྲུབ་པའི་གི་ཞབས་དྲུང་གི་སྐུ་འདྲ་སྦོམ་ཅིག་དང་སྐུ་འདྲ་ཆུང་ཀུ་སྟོང་ཕྲག་གཅིག་ཡང་ཏེ་བཙུགས་པའི་ག་ར་ཡོདཔ་ཨིན་པས། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་གིས་ད་རིས་བཀྲ་ཤིས་སྒང་མེ་རག་དང་ས་སྟེང་རྒེད་འོག་གི་ཁྱིམ་གུང་པ་600མི་གུ་ལུ་རྩམ་དྲོ་གི་བཅུད་ཁྲམ་ཚུ་གནང་ནུག། ཏེ་རྩམ་དྲོ་འདི་ཡང་མི་དབང་མངའ་བདག་རིན་པོ་ཆེ་གིས་ལ་གངས་གསུམ་གྱི་མི་སེར་འདི་ཚུ་ལུ་སྐྱིད་སྡུག་སྦེ་གནང་ཡོདཔ་ཨིན་པས། ཏེ་ཧེ་མ་རྩམ་དྲོ་ཚུ་ས་ཆའི་བཅའ་ཁྲིམས་དང་འཁྲིལ་ཏེ་སྦེ་གཞུང་ས་སྦེ་བསྒྱུར་བཅོས་འབད་ནུག། མི་དབང་རྒྱལ་ཚབ་མཆོག་གི་ཕྱག་ཞུ་སྟེ་སྦེ་ཨ་ཞེ་ཡིད་མཚོ་ལྷ་མོ་ཡང་ཡོདཔ་ད་ཁྲམ་ཚུ་ཡང་ད་རེས་རྒེད་འོག་གཉིས་ཀྱི་མི་སེར་ཚུ་ལུ་རྩིས་སྤྲོད་དེ་སྦེ་འདུག། རྒེད་འོག་གཉིས་འདི་ནང་ལུ་རྩམ་དྲོ་ཨེ་ཀར་78ལྷགཔ་ཅིག་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་རྒེད་འོག་དེ་གཉིས་ཀྱི་མི་སེར་ཚུ་རྩམ་དྲོ་གི་དོན་ལུ་གཞན་མི་རྫོང་ཁག་ཚུ་གིས་མ་དོ་བར་རྒྱ་གར་གྱི་ས་ཁར་ལུ་ཡང་འགྱོ་དོ་ཡོདཔ་ཨིན་མས། དེ་ལས་ལ་ལུ་ཅིག་གིས་ཧེ་མ་ལས་ཕ་མེས་སྐབས་ཀྱི་རྩམ་དྲོ་ཚུ་ལག་ལེན་འཐབ་དོ་ཡོདཔ་མ་ཚད་ལ་ལུ་ཅིག་གིས་གཞན་གྱི་རྩམ་དྲོ་ཚུ་གླ་ཁར་ལེན་ཏེ་སྦེ་འདུག། ཨིན་རུང་རྩམ་དྲོ་བཅད་ནི་དང་དེ་གི་དབང་ཆ་ཚུ་ལ་ནོར་ཚོགས་སྡེ་མི་ཚུ་ལུ་བྱིན་ནི་གི་དོན་ལས་སའི་བཅའ་ཁྲིམས་2007ཅན་མ་དང་འཁྲིལ་ཏེ་གཞུང་ས་ལུ་བསྒྱུར་བཅོས་འབད་ནུག། ད་རུང་རྩམ་དྲོ་གི་ཇོ་བདག་ཚུ་གིས་གཞུང་གི་ཁ་ཐུག་ལས་རྒུད་འཐུས་ཚུ་ལེན་ཡོདཔ་མ་ཚད་རྩམ་དྲོ་ཚུ་ཡང་ཧེ་མ་བཟུམ་སྦེ་ར་བཅད་ཆོག་པའི་གི་གནང་བ་བྱིན་ཡོདཔ་ཨིན་མས། ཏེ་སའི་བཅའ་ཁྲིམས་དང་འཁྲིལ་བ་ཅིན་ལ་ཁ་མཐོ་ས་ལས་ཕར་སྡོད་མི་ཚུ་གིས་རྩམ་དྲོ་བཅད་ནི་གི་དོན་ལུ་གླ་ཁར་ལེན་དགོཔ་སྦེ་ཨིན་རུང་མི་དབང་མཆོག་གིས་སྐྱིད་སྡུག་སྦེ་གནང་ཡོདཔ་ཨིན་མས། མི་ཚུ་ཡང་རྩམ་དྲོ་གི་བཅད་ཐམ་ཐོབ་སྟེ་སྦེ་མི་དབང་མཆོག་ལུ་དགའ་ཚོར་སྦོམ་ར་ཡོད་ཟེར་བཤད་ཅི། ཨ་ནི་ཁྲམ་ཅིག་མེདཔ་འབད་བའི་སྒང་ལས་འདི་ལེ་ཤ་ཨིན་མས་ལགས། ཀ་བ་འདི་ད་ལ་ལུ་རྩ་དྲོ་ཡོད་མི་འདི་ཚུ་ལུ་ནོར་ལེ་ཤ་མེད། ཏེ་ད་རྩ་དྲོ་མེད་མི་འདི་ཚུ་ལུ་ནོར་ལེ་ཤ་ཡོདཔ་འབད་ནི་དེ་གིས་ལགས། ཏེ་ད་ཨ་ནི་འདི་ཚུ་བང་ཧམ་རྐྱབ་སྦེ་ད་ཁྲམ་ཡོད་ཁྱོད་ཚུ་ལས་ཁྱོད་ཚུ་ལག་པར་མ་ཐོབ་ཟེར། ཏེ་ང་བཅས་ཨ་ནི་སྦེ་ཨིན་ཟེར་ཏེ་སླབ་རུང་ཉན་མ་བཏུབ་པར་གནམ་མེད་ས་མེད་ཐབས་སྦེ་ཏེ་ཨ་ནི་སྦེ་སྡོད་དགོཔ་བྱུང་ཡི་ཟེར། མི་དབང་རྒྱལ་ཚབ་རིན་པོ་ཆེ་དང་ཏེ་དྲུང་ཆེན་རིན་པོ་ཆེ་ཚུ་བྱོན་སྦེ་ཏེ་ང་བཅས་ཚུ་ཏན་ཏན་བཟོ་གནངམ་འདི་ལུ་གནམ་མེད་ས་མེད་ངེ་རང་ཡིད་ཆེས་བཀའ་དྲིན་དགའ་ཚོར་ནམ་ཡང་མ་བརྗེད་པར་ཡོད་ཟེར་ཞུ་དོ་ལགས། ཧེ་མ་འདི་རང་གི་ས་མཚམས་ཡང་མ་ཤེས་པར་རང་གི་ནོར་ཡང་རོགས་ནང་ལུ་འཛུལ་རོགས་ཀྱི་ནོར་ཡང་རང་གི་ཨ་ནི་ས་མཚམས་ནང་ལུ་འཛུལ་སྦེ་འབདཝ་ད་ལུ་ཏེ་འཐབ་འཛིང་འདི་ཚུ་ཨ་ནི་སྦེ་ལེ་ཤ་ར་བྱུང་སྟེ་སྡོད་ནུག་ལགས། ད་ད་རིས་ལས་ཕར་འདི་ཧིང་སངས་ས་སྦེ་ར་འགྱོ་ནི་ཨིན་མས་ཟེར་ཞུ། ལག་ཁྲམ་འདི་གནང་དེ་ལས་ཤུལ་ལས་ང་བཅས་བུ་གཞི་ཚུ་ལུ་རྩིས་སྤྲོད་ཚུགས་ནི་མས་ཟེར་མནོ། ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ལ་ནོར་ཚོགས་སྡེ་མི་ཚུ་གི་དོན་ལུ་རྩམ་དྲོ་འདི་ཁོང་གི་རྒྱུ་དངོས་བཟུམ་ཅིག་ཨིནམ་ད་དེ་ཡང་ཁོང་གི་འཚོ་བ་ཚུ་དེ་ལས་བརྟེན་ཏེ་སྦེ་སྐྱོང་དགོཔ་ཨིན་མས། བཅད་ཁྲམ་གནང་ས་ལུ་མི་སེར་ཚུ་གིས་ཁོ་རའི་རང་ལུགས་ཀྱི་ལས་རིམ་ཚུ་ཕུལ་ཡོདཔ་མ་ཚད་མི་དབང་རྒྱལ་ཚབ་དང་ཨ་ཞེ་ཡིད་མཚོ་ལྷ་མོ་གིས་ཁོང་མི་སེར་ཚུ་ལུ་ཉི་མའི་ལྟོ་ཁ་ཡང་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། འབྲུག་རྒྱལ་ཁབ་ཀྱི་སློབ་གྲྭ་ཁག་ཚུ་ལས་ཕར་ལུ་ཏེ་སློབ་དཔོན་ལངམ་སྦེ་དགོཔ་འདི་ཁག་ཆེ་ཏོག་ཏོ་ཅིག་སྦེ་ཐོན་ཏེ་ཡོདཔ་ཨིན་རུང་ད་རེས་སློབ་གྲྭ་ལ་ལུ་ཅིག་ནང་ལས་ཕར་ལུ་སློབ་དཔོན་ལངམ་སྦེ་མེད་པའི་གི་དཀའ་ངལ་ལས་བྱུང་དོ་ཡོདཔ་ཨིན་པས། དེ་བཟུམ་མའི་གི་སྟབས་མ་བདེཝ་ཐོན་མི་གི་སློབ་གྲྭ་འདི་ཚུ་གི་གྲས་ལས་གཅིག་འདི་མོང་སྒར་རྩ་མང་སློབ་གྲྭ་ཆུང་བ་འདི་ཨིནམ་ད་སློབ་གྲྭ་འདི་ནང་ལུ་སློབ་དཔོན་ལངམ་སྦེ་མེད་པར་ཟླཝ་བདུན་དེ་ཅིག་ལང་སོང་ནུག། དུས་ཅི་སྤྱི་ཟླ་ལྔ་པའི་ནང་ལུ་རྩ་མང་སློབ་གྲྭ་ནང་ལས་ཨམ་སྲུའི་སློབ་དཔོན་ཅིག་སྐྱེ་དམན་ཉལ་ཚོགས་ནང་ལུ་འགྱོ་བའི་ཤུལ་སློབ་གྲྭ་འདི་ནང་སློབ་དཔོན་མ་ལངམ་པའི་དཀའ་ངལ་ཐོན་ནུག། དེ་ཁར་དོ་རུང་ཧེ་མའི་ཟླཝ་ནང་ལུ་ཡང་སློབ་དཔོན་ཅིག་སྐྱེ་དམན་ཉལ་ཚོགས་ནང་ལུ་ཡར་སོངཔ་ཨིན་མས། དེ་གིས་སྦེ་ད་རེས་སློབ་གྲྭ་འདི་ནང་ལུ་སློབ་དཔོན་ལྔ་གིས་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་ཚུ་ལུ་དཔེ་ཆ་སྟོན་དགོཔ་ཐོན་ཏེ་སྦེ་འདུག། ཁོང་གཉིས་མེ་ཏྲི་ནི་ཅིག་ལིབ་སྦེ་ཡར་སོངཔ་ཨིན་ལགས། ཏེ་གཅིག་ཁ་ཙ་ཁ་ཉིནམ་ང་བཅས་ཀྱི་དབྱིན་ཟླ་ལྔ་པའི་གི་དབྱིན་ཚེས་15ལུ་ཏེ་མེ་ཏྲི་ནི་ཅིག་ལིབ་ནང་ལུ་ཡར་སོང་ཡི་ལགས། ད་ཨ་ནི་འབདཝ་ད་ལུ་དེ་གི་ཚབ་རོགས་མ་པ་ང་བཅས་རྫོང་ཁག་ཁ་ཐུག་ལས་མ་གནང་མེན་ཟེར་ཞུ་ནི་ལགས། གནང་ཡི་ལགས། གནང་སྟེ་འབདཝ་ད་ལུ་ད་ཚབ་སྦེ་འོང་མི་འདི་ཏེ་ནཱ་ལུ་ཏེ་རོགས་གཡོག་སོ་སོ་ཅིག་ཏེ་ཐོབ་སྟེ་གི་སྦེ་ཏེ་མོ་ད་རུང་བར་ན་ལས་མོ་ཡང་དགོངསམ་ཞུ་སྟེ་གི་སྦེ་ཡར་སོང་ཡི་ཟེར་ཞུ་ནི། སློབ་གྲྭ་འདི་ནང་སློབ་དཔོན་ལངམ་སྦེ་མེད་ནི་དེ་གིས་སློབ་དཔོན་ལ་ལུ་ཅིག་གིས་བདུན་ཕྲག་གཅིག་ནང་སློབ་སྟོན་གྱི་ཐུན་ཚོད་40དེ་རེ་འབད་དགོཔ་ཐོན་ཏེ་སྦེ་ཡོདཔ་ལས་ལཱ་ཁག་བཏང་དོ་ཡོདཔ་ཨིན་མས། ཨིན་རུང་ཁོང་སློབ་དཔོན་ཚུ་གིས་རྩ་འགེངས་དོ་ཡོདཔ་སྦེ་བཤད་ཅི། སློབ་དཔོན་མ་ལངམ་སྦེ་ཨ་ནི་སྦེ་དཀའ་ངལ་གནམ་མེད་ས་མེད་བྱུང་སྟེ་ཞུ་ནི་ལགས། སློབ་དཔོན་མ་ལངམ་དེ་གིས་ལཱ་གི་འགན་ཁུར་དེ་གནམ་མེད་ས་མེད་ཝརཀ་ལོཌ་སླབ་མས་པ། ཨ་ནི་དེ་ཐེབས་འོང་མས་ཞུ་ནི་ལགས། ད་ང་ར་བཟུམ་ཅིག་ལུ་དཔེ་བཞག་པ་ཅིན་ད་ང་བཅས་ངོ་མ་འདི་བདུན་ཕྲག་གཅིག་ནང་ལུ་ད་སློབ་དཔོན་རེ་རེ་གི་པི་རི་ཡོཌ་དེ་ག་དེམ་ཅིག་འོང་དགོ་སྨོ་སླབ་པ་ཅིན་ཏེ་དམའ་ཤོས་ར་ད་ང་བཅས་26དང་25དེ་ཅིག་མས་པ། དེ་ལས་མཐོ་ཤོས་ར་ད་32ཡམ་ཅིག་འོང་དགོ་པས། དེ་འབདཝ་ད་ལུ་ད་ལྟོ་ང་ར་བཟུམ་ཅིག་ལུ་དཔེ་བཞག་པ་ཅིན་ད་ང་ལུ་ག་དེམ་ཅིག་འདུག་སླབ་པ་ཅིན་ད་པི་རི་ཡོཌ་བདུན་ཕྲག་གཅིག་ནང་ལུ་39འདུག་ཞུ་ནི་ལགས། གྱངས་ཁ་རྐྱབ་ད་ལུ། ཏེ་ད་རེས་སློབ་གྲྭ་འདི་ནང་སློབ་དཔོན་མ་ལངམ་པའི་ཐབས་ལམ་བཟུམ་ཅིག་སྦེ་སློབ་རིམ་ཆུང་བ་ཚུ་སློབ་ཁང་གཅིག་ནང་བསྡབས་ཏེ་དཔེ་ཆ་སྟོནམ་ཨིན་མས། སློབ་རིམ་བློ་གསར་སློབ་རིམ་དང་པ་སློབ་རིམ་གཉིས་པ་འབད་བ་ཅིན་ང་བཅས་ཀྱིས་ཏེ་མཱལ་ཊི་གི་རེཌ་ཀྱི་སྦེ་ཏེ་ང་བཅས་སློབ་དཔོན་ཚུ་གིས་དེ་སྦེ་སྟོན་དོ་ཟེར་ཞུ་ནི་ལགས། གཞན་མི་ནང་ལས་ཕར་ད་དཀའ་ངལ་ཨ་ཙི་རེ་དཔེར་ན་ང་བཅས་ཀྱི་སློབ་དཔོན་མེདཔ་སྦེ་ཡོད་མི་གི་སློབ་ཁང་འདི་ཚུ་ནང་འབད་བ་ཅིན་ཏེ་སཔོར་ཊིང་སི་ཊཱཕ་འདི་ཚུ་ཏེ་ཁོང་སབ་སི་ཊི་ཊིའུཊ་སྦེ་བཏང་སྟེ་གི་སྦེ་ཏེ་པི་རི་ཡོཌ་རེ་གཉིས་གཉིས་ཏེ་ཐུན་ཚོད་རེ་གཉིས་གཉིས་ང་བཅས་ཀྱིས་ཏེ་ཁོང་ལུ་དེ་སྦེ་རྒྱབ་སྐྱོར་ལེན་ཏེ་གི་སྦེ་དེ་སྦེ་འབད་དོ་ཟེར་ཞུ་ནི་ལགས། ཨིན་རུང་དཔེ་ཆ་སྟོན་ཐངས་ཀྱི་ཐབས་ལམ་དེ་གི་དོན་ལུ་སྦྱོང་བརྡར་འབད་མི་སློབ་དཔོན་དབུ་འཛིན་ཅིག་ལས་མེདཔ་ལས་གཞན་མི་སློབ་དཔོན་ཚུ་སློབ་སྟོན་འདི་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ང་བཅས་ཨ་ནི་བཟུམ་གྱི་སྦྱོང་བརྡར་ཡང་ཧེ་མ་ད་སྦྱོང་བརྡར་ལོགས་སུ་སྦེ་གནང་གནངམ་མེད་ལགས། ད་འདི་ཐོག་ཁ་ལུ་ལགས་ད་ཨ་ལུ་ལེ་ཤ་འབད་འབདཝ་ལགས་ད་སློབ་རིམ་བློ་གསར་ནང་བཟུམ་ཅིག་འབད་བ་ཅིན་ཨ་ལུ་དྲུག་ཨིན་ལགས། ཏེ་སློབ་རིམ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ཨ་ལུ་15ཨིན་པས་ལགས། ད་ཨ་ནི་གཅིག་ཁར་བསྡོམས་སྦེ་དཔེ་ཆ་སྟོན་དགོ་པའི་གི་སྐབས་ལུ་དོ་རུང་དོན་ཚན་ཡང་མི་འདྲ་ལགས། ད་དོན་ཚན་དང་འཁྲིལ་སྦེ་སྟོན་དགོ་པའི་སྐབས་ལུ་ད་འཛིན་སྐྱོང་འཐབ་ནི་ནང་ལུ་ལགས་སློབ་ཁང་ནང་ལུ་དཔེ་ཆ་སྟོན་པའི་གི་སྐབས་ལུ་སློབ་སྟོན་འབད་བའི་གི་སྐབས་ལུ་འཛིན་སྐྱོང་འཐབ་ནི་ནང་ལུ་གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་འདི་ཨ་ནི་ཨེག་ཛམ་ཡང་སྦོ་ལོགས་ཁར་ལྷོདཔ་ད་ང་བཅས་ཚ་གྱང་ལང་སྟེ་ལགས། དེ་ང་བཅས་དཔེ་ཆ་ལྟ་མི་འདི་ཚུ་གིས་ཆ་རོགས་བཀྲ་ཤིས་འདི་ཚུ་གིས་སྤྲོད་ནི་འདུག་ལགས། ང་བཅས་མེཐ་གི་ཊི་ཅར་མེད་ནི་འདི་གིས་ང་བཅས་ནང་གནམ་མེད་ས་མེད་དཀའ་ངལ་བྱུང་སྟེ་ལགས། ཧ་གོ་ནི་མ་འདྲཝ་ཅིག་འོངམ་ཞུ་ནི་སྦེ་ལགས། མི་འདྲ་ཞུ་ནི་ལགས། སློབ་དཔོན་གྱིས་གོ་བརྡ་སྤྲོད་མི་དང་ང་བཅས་ར་ལྷབ་མི་ལགས། ང་བཅས་ར་གིས་སློབ་དཔོན་མ་ལང་ནི་འདི་གིས་ལགས་ང་བཅས་ར་དོགས་པ་སེལ་མི་ཚུགས་ཞུ་ནི་ལགས། ཏེ་སློབ་གྲྭ་དེ་ནང་སློབ་དཔོན་མ་ལང་པའི་སྐོར་ལས་རྫོང་ཁག་ཤེས་རིག་ལས་ཚན་ལུ་ཡང་སྙན་ཞུ་འབད་ཡོདཔ་ད་རྫོང་ཁག་གི་ཁ་ཐུག་ལས་སློབ་དཔོན་ཐེབས་ཅིག་འཕྲལ་མགྱོགས་ར་བཙུགས་ནི་སྦེ་འདུག། སྤྱི་ལོ་1977ལུ་གཞི་བཙུགས་འབད་མི་སློབ་གྲྭ་དེ་ནང་སློབ་ཕྲུག་97ཡོདཔ་ད་སློབ་གྲྭ་དེ་མོང་སྒར་ཁྲོམ་ལས་ཀི་ལོ་མི་ཊར་70དེ་ཅིག་གི་ས་ཁར་ཨིན་མས། ཏེ་སྤྱི་ལོ་2021གི་ལོ་ལྟར་ཤེས་རིག་གནས་སྡུད་དང་འཁྲིལ་བ་ཅིན་ན་ཧིང་ལོ་གཅིག་ནང་ལུ་ར་སློབ་དཔོན་300ལྷགཔ་ཅིག་སློབ་གྲྭ་ནང་ལས་དགོངསམ་ཞུ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་གི་ནང་ལས་ཨེ་མ་གི་ཐོན་ཤུགས་མེད་པའི་ཁར་ལུ་གོང་ཚད་ལེགས་ཤོམ་སྦེ་ཐོབ་མ་ཚུགས་ནི་དེ་གིས་གནམ་དགུན་གྱི་ཨེ་མ་གི་ལཱ་འབད་ནི་དེ་བཞག་ད་ནུག། ཏེ་དེ་འབད་ནི་དེ་གིས་དུས་ཅི་གནམ་དགུན་ལས་བསམ་གྲུབ་ལྗོངས་མཁར་ཁྲོམ་ཁ་ལས་ཨེ་མ་ཐོབ་ཚུགས་པ་ལུ་ལཱ་ཁག་བཏང་ནི་ཨིན་མས། ཨེ་མ་གི་ཚོང་འབྲེལ་གྱི་ལཱ་དེ་ཡང་སྤྱི་ལོ་2020ལུ་རྒྱལ་ཁབ་ནང་ལུ་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་སྦེ་ས་མཚམས་འཛུལ་སྒོ་དེ་ཚུ་སྒོ་བསྡམ་ནི་འགོ་བཙུགས་པའི་གི་ཤུལ་མ་ལུ་འགོ་བཙུགས་ཡོདཔ་ཨིན་པས། སྤྱི་ལོ་2020ལུ་ར་གླིང་སྤྱི་འོག་ནང་ལས་ཁྱིམ་གུང་པ་20གི་སྡེ་ཚན་ཅིག་བཟོ་སྟེ་ས་གཞི་ཨེ་ཀར་18ལྷགཔ་ཅིག་གི་ནང་ལུ་ཨེ་མ་གི་ལཱ་འབད་ནི་འགོ་བཙུགས་ནུག། དེ་སྒང་ལཱ་དེ་གྲུབ་འབྲས་ལེགས་ཤོམ་ཐོན་ཏེ་ཡོདཔ་ད་དེ་ཡང་སྡེ་ཚན་དེ་གིས་ལོ་གཉིས་ཀྱི་རིང་གནམ་དགུན་གྱི་སྐབས་ལུ་བསམ་གྲུབ་ལྗོངས་མཁར་དང་གཞན་མི་རྫོང་ཁག་ཚུ་ནང་ལུ་ཨེ་མ་ཀེ་ཇི་5000ཚོང་འབྲེལ་འཐབ་ཡོདཔ་ཨིན་མས། ཨིན་རུང་ད་རེས་ཨེ་མ་གི་ཐོན་ཤུགས་དང་གོང་ཚད་དེ་ཧེ་མ་བཟུམ་སྦེ་ཐོབ་མ་ཚུགས་པར་ཡོདཔ་སྦེ་བཤད་ཅི། སྟོན་ད་ཟེར་ལམ་ད་ཟེར་དཀའ་ངལ་ཤོར་ནི་ཨ་ནི་ཕན་པོ་དགོ་ནི་སྦེ། ཨེ་མ་ག་ར་ཤུགས་མེད། གཞུང་གི་ཁ་ཐུག་ལས་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་ར་གནང་ཡི། ཨིན་རུང་ཨེ་མ་ལེགས་ཤོམ་སྦེ་སྐྱེ་མ་བཏུབ་ལས་ང་བཅས་ཀྱིས་ལཱ་འདི་འབད་ནི་བཞག་ཡི། ས་མན་པ་རི་ཀ་ཨ་ཏི་ཀི་ལ་མ་ལ་ནི་ནམ་ས་མེ་ནག་ཏུ་རུ་ཐིན། ནི་ཨོ་མ་ཆོ་ས་བུ་མན་པ་རི་ཀ་ནི་ཧང་ར་ཨོ་མ་ལ་ལ། ཐོན་ཤུགས་མེད་པའི་སྒང་ལས་ལཱ་འབད་ནི་ནང་གི་ཐག་ཆོད་མས། དེ་གིས་སྦེ་ལཱ་འདི་འབད་བ་འདི་གཞན་མི་ཐབས་ལམ་ཚུ་བལྟ་དགོ་པས། ལའི་ཨ་ལུ་ལ་མ་ལེམ་ཁི་ཀུ་ཕེ་ལ་མ་ནི་ལའི་ད་ཐོག་ད་ཕ་ཐང་འགྲིག་པ། བསམ་གྲུབ་ལྗོངས་མཁར་རྫོང་ཁག་སོ་ནམ་ལས་ཚན་གྱིས་སླབ་མི་ནང་ཨེ་མ་ཤི་མི་འདི་ཡང་མི་ཚུ་གིས་ལོ་དུས་ཅི་སང་ཕོད་མེད་པར་ས་གཞི་གཅིག་གི་ནང་ལུ་ལཱ་འདི་ར་འབད་དོ་ཡོདཔ་ལས་སའི་བཅུད་ཉམས་མས་ཟེར་བཤད་ཅི། ཨིན་རུང་ཁོང་གི་ཁ་ཐུག་ལས་སོན་གསོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་མ་ཚད་ཁོང་ཨེ་མ་གི་ལཱ་འབད་མི་ཚུ་ལུ་སྔོ་ཚལ་ཤེལ་ཁྱིམ་དང་ཆུ་དུང་དེ་ལས་གཞན་མི་འཕྲུལ་རིག་གི་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་མི་སེར་ཚུ་ཨེ་མ་གི་ལཱ་འབད་ནི་ནང་སྤྲོ་བ་ཞན་མི་འདི་ཡང་གཅིག་གོང་ཚད་ལེགས་ཤོམ་སྦེ་ཐོབ་མ་ཚུགས་ནི་འདི་གིས་ཨིནམ་སྦེ་བཤད་ཅི། ཆུ་ནད་ཡམས་ཤོར་ལས་གང་ག་གོ་ཆུ་གནམ་མེད་ས་མེད་ད་སུ་ཨོ་ཕོ་བོ་ཨུ་ནི་གནམ་མེད་ས་མེད་བཙོང་མོ་བུ་ད་སུ་བཙོང་། ནད་ཡམས་ཐོན་པའི་གི་དུས་ཚོད་ཁར་ཨེ་མ་གི་ལཱ་འབད་དེ་འོང་འབབ་ལེགས་ཤོམ་སྦེ་ར་བཟོ་ཚུགས་ཏེ་ཡོདཔ་ལས་གཡུས་ཁའི་མི་མང་ཤོས་ཅིག་གིས་ར་ཨེ་མ་གི་ལཱ་འབད་ནི་འདི་གིས་བཙོང་ནི་ནང་ལུ་སྟབས་མ་བདེཝ་ཐོན་ཡི། དེ་ཁར་ཨེ་མ་ཚུ་འབུཔ་གིས་ཟ་ནི་འདི་གིས་ང་བཅས་ཨེ་མ་གི་ལཱ་འབད་ནི་འདི་བཞག་ད་ཡི། བཙོང་མི་ག་ད་སུ་ཉ་ད་ད་ད་བཙོང་མི་ག་སྙིང་ཐུར་པང་ལུས་བྱུང་མ། ཏེ་འགོ་དཔོན་ཚུ་གིས་ནད་ཡམས་ཐོན་པའི་གི་སྐབས་གཞུང་གིས་མི་སེར་ཚུ་ལུ་ཨེ་མ་གི་ལཱ་འབད་ནི་གི་དོན་ལས་གཞུང་ས་བྱིན་ཏེ་ཡོད་རུང་ད་རེས་ནད་ཡམས་ཀྱི་སྒྲིག་གཞི་ཚུ་ཡང་ཡངས་ཆག་འབད་ནི་འདི་གིས་མི་ཚུ་གིས་ལཱ་འདི་འབད་ནི་ནང་དང་འདོད་བསྐྱེད་མི་བཏུབ་པས་ཟེར་ཨིན་མས། ནེ་ཉིང་སམ་ད་ཁན་ཁེ་པོ་ཤོ་ནེ་པོ་ད་ཀོ་བིཌ་ཀ་དེང་གེ་ཨན་ཇི། གཞུང་གིས་ང་བཅས་ལུ་སའི་རྒྱབ་སྐྱོར་གནང་ཡི། ང་བཅས་ཀྱི་ཁ་ཐུག་ལས་ལཱ་ག་དེ་སྦེ་རྩ་འགེངས་ཏེ་འབད་རུང་ཨེ་མའི་ཐོན་ཤུགས་ར་མེདཔ་ལས་ལཱ་འབད་ནི་འདི་བཀོ་བཞག་ཡི། ཏེ་རྫོང་ཁག་དང་རྒེད་འོག་སོ་ནམ་ལས་ཚན་གྱི་ཚོང་འབྲེལ་གྱི་དོན་ལས་ཨེ་མ་གི་ལཱ་འབད་མི་སོ་ནམ་པ་དང་གཞན་ན་གཞོན་ཚུ་བལྟ་དོ་ཡོདཔ་ཨིན་མས། ལཱ་འགོ་འདི་འགྱོ་བཏུབ་པ་ཅིན་ཨེ་མ་གི་ལཱ་འདི་ལོག་སྟེ་ར་རྩོལ་ཤུགས་བསྐྱེད་ཚུགས་པའི་གི་རེ་བ་འདུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་དབང་གིས་སྦེ་བསྡུ་སྒྲིག་འབདཝ་ཨིན། དར་དཀར་ན་ལ་རྒྱབ་རྒེད་འོག་ནང་ལུ་ཡོད་པའི་གི་མཐའ་ས་སྤྱི་འོག་གི་མི་སེར་འདི་ཚུ་གིས་སྤྱི་འོག་འདི་རྩི་རང་དང་དབང་འདུས་ཕོ་བྲང་གི་བར་ན་གི་གཞུང་ལམ་དང་གཅིག་ཁར་ལུ་མཐུད་ནི་གི་དོན་ལུ་འཕྲང་ལམ་ཅིག་བསལ་དགོ་པའི་གི་ཞུ་བ་འབདཝ་ཨིན་པས། མི་ཚུ་གིས་སླབ་མི་ནང་ལུ་ཏེ་འཕྲང་ལམ་ཅིག་བསལ་དཔ་འདྲཝ་ཅིག་འབད་བ་ཅིན་གཞན་མི་གི་ས་གནས་འདི་ཚུ་ནང་ལུ་འགྲོ་འགྲུལ་འབད་བའི་སྐབས་ལུ་ལམ་ཐག་འདི་ཀི་ལོ་མི་ཊར་27དེ་ཅིག་གི་ཐུང་ཀུ་འགྱོ་འོང་ཟེར་ཨིན་པས། ཏེ་ཁྱིམ་གུང་པ་20བརྒལ་ཡོད་པའི་གི་མཐའ་ས་སྤྱི་འོག་འདི་རྩི་རང་བུ་རི་ཆུ་ལས་རྐང་སྟོང་སྦེ་དུས་ཡུན་ཆུ་ཚོད་གཅིག་འགྱོ་དགོ་པའི་ས་ཁར་ཨིན་པས། སྣུམ་འཁོར་ཐལ་བའི་ལམ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ག་དེ་ཅིག་དགོ་ཟེར་བ་ཅིན་རྩི་རང་དང་དབང་འདུས་ཕོ་བྲང་གི་གཞུང་ལམ་ལས་ཡར་མཐའ་ས་སྤྱི་འོག་ནང་ལུ་སྐར་མ་10དང་15གི་ནང་འཁོད་ལུ་ལྷོད་ཚུགས་ནི་མས་ཟེར་ཞུ་ནི། ཨིན་རུང་ད་རེས་སྣུམ་འཁོར་ལམ་ཅིག་མེད་པའི་སྒང་ལས་མི་སེར་འདི་ཚུ་ནཱ་ལས་ཡར་སྟབས་མ་བདེཝ་སྦོམ་ཐོན་ཏེ་འདུག་ཟེར་ཞུ་ནི། ད་རེས་འཕྲང་ལམ་ཅིག་མེད་ནི་འདི་གིས་མི་ཚུ་གཙང་ཁ་རྒེད་འོག་བརྒྱུད་དེ་ཀི་ལོ་མི་ཊར་30ལྷགཔ་ཅིག་འབད་མི་འཁོར་ལམ་འདི་དང་འདི་རྒྱུན་འགྲུལ་འཐབ་དགོཔ་ཐོན་ཏེ་འདུག། དེ་མ་ཚད་འཁོར་ལམ་འདི་ཁ་ལས་སྣུམ་འཁོར་བོ་ལེ་རོ་དང་ཌི་སེམ་ཊཱག་ཚུ་རྐྱངམ་ཅིག་རྒྱུན་འགྲུལ་འཐབ་ཚུགས་ཏེ་ཡོདཔ་ཨིན་པས། ཨིན་རུང་འཕྲང་ལམ་ཅིག་བསལ་ད་པ་ཅིན་སྤྱི་འོག་འདི་དང་བུ་རི་ཆུ་གི་བར་ན་ལམ་ཐག་འདི་ཀི་ལོ་མི་ཊར་2ལྷགཔ་ཅིག་གི་ཐུང་ཀུ་འགྱོ་ནི་ཨིན་པས། ད་རེས་མི་ཚུ་གི་འགྲོ་འགྲུལ་གྱི་དུས་ཡུན་མར་ཕབ་འབད་ནི་གི་དོན་ལས་བུ་རི་ཆུ་དང་མཐུད་མི་མི་ལམ་དང་འདི་རྐང་སྟོང་སྦེ་འགྱོ་དོ་ཡོདཔ་ད་ལམ་འདི་ཡང་གྱེན་གཟར་དྲགས་སྦེ་ཡོད་པའི་ཁར་གནམ་བྱཱར་ལུ་གྱེས་ཐག་རྐྱབ་ས་ས་སྦེ་ཐལཝ་ཨིན་པས། དེ་འབདཝ་ལས་ཁུར་ཆ་དང་ནདཔ་ཚུ་འབག་དགོཔ་ཐོན་པའི་སྐབས་ལམ་འདི་དང་འདི་འགྱོ་ནི་འདི་སྟབས་མ་བདེཝ་ཐོན་ཏེ་འདུག། ད་གྷན་ཊ་གྷན་ཊ་སྦེ་ཨ་ནི་སྦེ་འགོརཝ་མས་ལགས། ཏེ་ལ་ལུ་ཅིག་ཧེ་མ་ན་ཧིང་གི་ལོ་ནང་ཨ་ལུ་ཅིག་ཨ་ནི་སྦེ་འགྱོ་སོ་ཡི་ལགས། ཏེ་ཨ་ནི་སྦེ་ནཱ་ལས་མར་ཕར་ལས་འབད་བ་ཨེམ་བུ་ལེནསི་འབོ་དགོ་པས། དེ་ལས་ལམ་རེམ་ཐག་རིང་། ཏེ་དེ་ལས་ནཱ་ལས་མར་འབག་འགྱོ་འབདཝ་ད་ཨ་ནི་བཟུམ་གློ་བུར་གྱི་དཀའ་ངལ་འདི་ཚུ་ཨ་ནི་ཨ་ཙི་སྟབས་མ་བདེཝ་ཐོན་འབད་ནི་ཨ་ཙི་དཀའ་ངལ་འདི་གནམ་མེད་ས་མེད་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། སབ་ཇི་གི་ལཱ་འདི་ཚུ་འབད་རུང་ད་ཨ་ནི་བཟུམ་ནང་ལུ་ཨ་ཙི་ཙི་སྟབས་བདེ་ཏོག་ཏོ་འགྱོ་ནི་མས་ལགས། ཏེ་ཨ་ནི་བཟུམ་སྦེ་ང་བཅས་ཡར་དང་མར་འབག་འབདཝ་ད་མི་གིས་འབག་འགྱོ་དགོ་པས་ཏེ་ལགས། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་དཀའ་ངལ་འདི་ཨ་ནི་སྦེ་ཐོནམ་མས་ལགས། གཙོ་བོ་ར་ཁག་ཆེ་ཤོས་ར་ང་བཅས་ག་རི་ལམ་ཅིག་ལགས། ཨ་མ་ལས་ག་རི་ལམ་ཏེ་ད་ནཱ་ལས་མར་ནཱ་ཐོག་ཅིག་ཕུག་སྟེ་འབད་རུང་ཏེ་ད་མར་ཐག་རིང་སར་འགྱོ་དགོ་པས། ཏེ་ནཱ་ལས་མར་འགྱོ་འགྱོ་ལས་ཏེ་སྦོམ་སྦེ་ནཱ་ཤོར་ཅིག་ལམ་ཁར་ཤི་ནི་ཉེན་ཁ་ཡོད། གཙང་ཁ་ལས་སྦེ་བཀོ་སྟེ་སྦེ་འབད་བ་ཅིན་ང་བཅས་ར་མི་ཉམ་ཆུང་འབད་ནི་འདི་གིས་ཏི་རུ་ཤི་གི་ཅིག་ཐོན་ཁོམ་མིན་ནུག་ཟེར་ཞུ་ནི། ཏེ་ནཱ་ལས་ཕར་རྩི་རང་ཚུན་ཚོད་ལུ་ག་རི་ཅིག་རྐྱབ་པ་ཅིན་ཏེ་སྟོང་ཕྲག་ཏེ་ལྔ་ལྔ་དྲུག་དྲུག་རྒྱག་ནི་ལགས། ཏེ་ཨ་ནཱ་ལས་མར་ཅིག་འབད་བ་ཅིན་ཏེ་ད་ཡོད་ཅིག་སྟོང་ཕྲག་ལྔ་ལྔ་དྲུག་དྲུག་བཏང་ཟེར་བ་མེན་ན། ནཱ་ལས་མར་ནཱ་ལས་འབད་བ་ཅིན་ཏེ་ཡོད་ཅིག་སྟོང་ཕྲག་ཏེ་ཕར་བཞག་ནི་500 600ནང་ལུ་ཏེ་འབད་དེ་ཟེར་ཞུ་ནི། ལ་རྒྱབ་རྒཔོ་དང་འཁྲིལཝ་ད་ད་རེས་ཀྱི་རྩིས་ལོ་ནང་འཕྲང་ལམ་བསལ་ནི་གི་དོན་ལས་རྒེད་འོག་བདག་སྐྱོང་གིས་དངུལ་ཀྲམ་ས་ཡ་1འབུམ་4བགོ་བཀྲམ་འབད་དེ་ཡོད་ཟེར་བཤད་ཅི། ད་རུང་རྒཔོ་གིས་བཀོད་མི་ནང་འཕྲང་ལམ་བསལ་ནི་གི་ལཱ་ཚུ་ཡང་རྒེད་འོག་བདག་སྐྱོང་གིས་འབྲེལ་ཡོད་ལས་སྡེ་ཚུ་ལས་ཉོག་མེད་ཡི་གུ་ཚུ་ག་ར་ལེན་ཚར་བའི་ཤུལ་ལས་འགོ་བཙུགས་འོང་ཟེར་ཨིན་པས། དར་དཀར་ན་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། ཕྱི་རྒྱལ་གྱི་རྐང་རྩེད་སྡེ་ཚན་ཅིག་གིས་འབྲུག་པའི་གི་ཨམ་སྲུ་རྐང་རྩེདཔ་བདེ་སྐྱིད་ལྷ་འཛོམས་ལེན་ནི་སྦེ་ཡོདཔ་ལས་བརྟེན་ཏེ་སྦེ་འབྲུག་ལས་ཕྱི་རྒྱལ་གྱི་རྐང་རྩེད་ཀྱི་སྡེ་ཚན་ནང་ལུ་གྲལ་ཁར་གཏོགས་མི་ཨམ་སྲུ་དང་པ་ཅིག་སྦེ་འོང་ནི་ཨིན་པས། ཏེ་ཡོངས་གྲགས་ལུ་ཀྲོ་མི་ཟེར་འབོ་མི་བདེ་སྐྱིད་ཀྱིས་སའུ་དི་ཨ་རེ་བི་ཡ་གི་རྐང་རྩེད་སྡེ་ཚན་ཅིག་གི་ནང་ལུ་རྩེད་འགྲན་འབད་ནི་ཨིན་པས། ཏེ་མོ་ར་སའུ་དི་ཨ་རེ་བི་ཡ་ལུ་འགྱོ་བའི་ཁར་ལྷོདཔ་ད་གན་ཡིག་གུ་ལུ་མཚན་རྟགས་འདི་ནངས་པ་བཀོད་ནི་ལས་རིམ་འདུག། སྐྱེས་ལོ་18ལང་མི་བདེ་སྐྱིད་ཀྱིས་རྐང་རྩེད་འདི་ཡང་མོ་ར་སྐྱེས་ལོ་8སྦེ་སྡོད་པའི་སྒང་ལས་ར་རྩེད་ནི་འགོ་བཙུགས་ནུག། ཏེ་མོ་གིས་སྤྱི་ལོ་2017ལུ་སྐྱེས་ལོ་15མན་ཆད་ཀྱི་སཱཕ་གི་རྐང་རྩེད་འགྲན་བསྡུར་ནང་འབྲུག་པའི་སྡེ་ཚན་གྱི་ཧོངས་ལས་སྦེ་རྩེད་འགྲན་འབད་ཡོདཔ་ད་དེ་སྒང་བལ་པོ་གི་སྡེ་ཚན་དང་གཅིག་ཁར་དོ་འགྲན་འབད་བའི་སྐབས་མོ་གིས་གོལ་གཅིག་བཙུགས་ཡོདཔ་ཨིན་མས། ད་རུང་མོ་གིས་སྤྱི་ལོ་2019ལུ་ཡང་སཱཕ་གི་རྐང་རྩེད་འགྲན་བསྡུར་ནང་རྩེད་འགྲན་འབད་ནུག། ཏེ་འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་མོ་གིས་རྒྱལ་སྤྱིའི་འགྲན་བསྡུར་ཚུ་ནང་ད་ལྟོ་ཚུན་ཚོད་གོལ་བདུན་བཙུགས་ཏེ་ཡོད་ཟེར་ཨིན་མས། བདེ་སྐྱིད་ཀྱིས་སླབ་མི་ནང་མོ་ར་ཨར་ཇེན་ཊི་ན་གི་རྐང་རྩེདཔ་དྲག་ཤོས་ཅིག་ཨིན་མི་ལི་ཡོ་ནེལ་མེ་སི་ལུ་དགའ་མི་ཅིག་ཨིན་ཟེར་བཤད་ཅི། Ever since I started playing football, ང་ར་རྐང་རྩེད་རྩེད་ནི་འགོ་བཙུགས་པའི་དུས་ལས་ཚུར་ལི་ཡོ་ནེལ་མེ་སི་གི་སེམས་ཤུགས་ཐོབ་ཅི། ཏེ་ཁོ་གིས་སྟབས་མ་བདེཝ་དང་དཀའ་ངལ་ཚུ་ག་ནི་ཡང་མེད་ཟེར་མི་ཡོན་ཏན་འདི་ཐོབ་ཅི། ཏེ་ག་ཅི་ར་འབད་རུང་སེམས་ཤུགས་དང་བརྩོན་འགྲུས་ར་བསྐྱེད་དེ་འབད་བ་ཅིན་འབད་མ་ཚུགསཔ་ཅིག་ག་ནི་ཡང་མིན་འདུག། Dedication, we can be what we dreamed of. འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་འབྲུག་པའི་སྡེ་ཚན་འདི་ཧེ་མའི་ཟླཝ་ནང་སཱཕ་གི་འགྲན་བསྡུར་ནང་གྲལ་ཁར་གཏོགས་པའི་ཤུལ་མ་སའུ་དི་ཨ་རེ་བི་ཡ་ལུ་དེ་སྦེ་ར་རྩེད་འགྲན་འབད་བར་འགྱོ་ཡི་ཟེར་ཨིན་མས། དེ་སྒང་བདེ་སྐྱིད་ཀྱིས་རྒྱལ་ཡོངས་ཀྱི་རྐང་རྩེད་སྡེ་ཚན་དང་ཨལ་ཨི་ཊི་ཧཱད་ཨེཕ་སི་ཚུ་བརྩིས་ཏེ་གཞན་མི་རྐང་རྩེད་སྡེ་ཚན་ལེ་ཤ་ཅིག་ལུ་ར་བློ་སྟོབས་ཚུ་ཐོབ་ཅི་ཟེར་བཤད་ཅི། Asked advices from, came back. རྩེད་འགྲན་འབད་ཚར་བའི་ཤུལ་མ་ལོག་རྒྱལ་ཁབ་ནང་ལྷོད་ཅི། ཏེ་སའུ་དི་ཨ་རེ་བི་ཡ་གི་རྒྱལ་ཡོངས་ཀྱི་རྐང་རྩེདཔ་ཅིག་གིས་མི་སྡེ་བརྡ་བརྒྱུད་ཨིནསི་ཊ་གརམ་ནང་བརྡ་འཕྲིན་ཚུ་བཏང་སྟེ་ང་བཅས་གཉིས་ཀྱི་བར་ན་ཉིནམ་དག་པ་ཅིག་གི་རིང་བརྡ་འཕྲིན་ཚུ་ཕར་ཚུར་བཏང་བའི་ཤུལ་མ་ང་ལུ་རྐང་རྩེད་སྡེ་ཚན་གྱི་འཛིན་སྐྱོང་གི་ཁ་ཐུག་ལས་མགྲོན་བརྡ་ཅིག་ལྷོད་ཅི། Choden Tshering and Bhutan Football Federation. འབྲུག་རྐང་རྩེད་ཚོགས་པ་གིས་བཀོད་མི་ནང་བདེ་སྐྱིད་ཀྱིས་སའུ་དི་ཨ་རེ་བི་ཡ་གི་རྐང་རྩེད་སྡེ་ཚན་དང་གཅིག་ཁར་གནས་ཡུན་གཅིག་གི་དོན་ལུ་རྩེད་འགྲན་འབད་བའི་རེ་བ་ཡོད་ཟེར་ཨིནམ་ད་མོ་ལུ་ཟླ་རིམ་གྱི་འཐུས་ཡུ་ཨེསི་ཌོ་ལར་3000ཐོབ་ནི་མས། ད་རུང་ཚོགས་པ་དེ་དང་འཁྲིལཝ་ད་ཨལ་ཨི་ཊི་ཧཱད་ཨེཕ་སི་འདི་སའུ་དི་པི་རི་མི་ཡར་ལིག་གི་འགྲན་བསྡུར་ནང་སྡེ་ཚན་དྲག་ཤོས་ཅིག་ཨིན་ཟེར་བཤད་ཅི། དེ་ཡང་སྡེ་ཚན་འདི་གིས་རྐང་རྩེད་འགྲན་བསྡུར་ཚུ་ནང་ལས་ཚར་33རྒྱལ་ཁ་ཐོབ་སྟེ་ཡོདཔ་མ་ཚད་ཨེ་ཨེཕ་སི་ཅེམ་པི་ཡོནསི་ལིག་གི་འགྲན་བསྡུར་ནང་ལས་རྒྱལ་རྒྱལ་ས་ར་ཚར་གཉིས་རྒྱལ་ཁ་ཐོབ་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་15ཟླ་བ་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། སྐྱབས་རྗེ་རིན་པོ་ཆེ་གིས་ད་རེས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཞབས་དྲུང་1000སྐོར་ལས་འགུལ་གྱི་འགོ་འདྲེན་པ་མཚམས་པ་སངས་རྒྱས་བསྟན་འཛིན་ལུ་གཏེར་གསོལ་བྱིན་གནང་ཡི། མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་གིས་ད་རེས་བཀྲ་ཤིས་སྒང་མེ་རག་དང་ས་སྟེང་རྒེད་འོག་གི་ཁྱིམ་གུང་པ་619ལུ་རྩམ་དྲོ་གི་བཅུད་ཁྲམ་ཚུ་གནང་ནུག། ཕྱི་རྒྱལ་གྱི་རྐང་རྩེད་སྡེ་ཚན་ཅིག་གིས་འབྲུག་པའི་གི་ཨམ་སྲུ་རྐང་རྩེདཔ་བདེ་སྐྱིད་ལྷ་འཛོམས་ལེན་ནི་སྦེ་ཡོདཔ་ལས་འབྲུག་ལས་ཕྱི་རྒྱལ་གྱི་རྐང་རྩེད་ཀྱི་ནང་ལུ་གྲལ་ཁར་གཏོགས་མི་གི་ཨམ་སྲུ་འགོ་དང་པ་སྦེ་འོང་ནི་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལས་ཕར་ལུ་ས་སྨུག་ཨ་ཙི་རེ་སྤུངས་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་ར་བྱང་ཕྱོགས་ཀྱི་ས་གནས་དེ་ཚུ་ནང་ལས་ཕར་ལུ་རླུང་མ་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་འདི་ཚུ་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་སྦེ་རྒྱང་བསྒྲགས་ཞུ་ཞིནམ་ལས་ཏེ་ལས་རིམ་འཕྲོ་མཐུད་ཀྱི་ནང་ལུ་དངུལ་རྩིས་བློན་པོ་དང་གཅིག་ཁར་ལུ་དངུལ་འབྲེལ་དང་འབྲེལ་བའི་གི་དངོས་མཐོང་དྲི་ལན་གྱི་ལས་རིམ་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་ད་རེས་ནངས་པ་འཁོར་ལོ་རྙིངམ་མོ་ཊར་བའིཀ་ཚུ་གི་འུར་སྒྲ་ཚད་ལས་བརྒལ་མི་ཐོན་དོ་ཡོདཔ་ད་དེ་ལས་བརྟེན་ཏེ་མི་མང་ལུ་སྟབས་མ་བདེཝ་བྱུང་དོ་ཡོདཔ་ཨིན་མས། དེ་ཡང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་དང་འཁྲིལ་རུང་འུར་སྒྲ་ཚད་དང་ལྡནམ་སྦེ་མེད་མི་སྣུམ་འཁོར་ཚུ་བཏང་ཐབས་མ་ཆོགཔ་སྦེ་ཡོདཔ་ལས་འབྲེལ་ཡོད་ཡོངས་ཀྱིས་དེ་ལུ་གནས་གནང་ཟེར་ཨིན་མས། དེ་འབདཝ་ལས་འཁོར་ལོ་རྙིངམ་མོ་ཊར་བའིཀ་འུར་སྒྲ་ཤུགས་ཅན་སྦེ་རྐྱབ་མི་བཟོ་བཅོས་འབད་དེ་བཏང་ས་མཐོང་པ་ཅིན་ལམ་ལུགས་དང་བསྟུན་ཇོ་བདག་དེ་ལུ་ཉེས་ཆད་ཚུ་བཀལ་ནི་ཟེར་ཨིན་མས། དེ་བཟུམ་སྦེ་ར་སྣུམ་འཁོར་བཅོ་ཁ་ཚུ་གིས་འབད་རུང་འུར་སྒྲ་ཤུགས་སྦེ་རྐྱབ་ནི་གི་དོན་ལུ་འཁོར་ལོ་རྙིངམ་མོ་ཊར་བའིཀ་ཚུ་བཟོ་བཅོས་འབད་བར་འོང་པ་ཅིན་ངོས་ལེན་འབད་མ་གནང་ཟེར་ཞུ་བ་འབདཝ་ཨིན་མས། ཨེ་པི་ལྟ་བཤལ་ལས་སྡེ་གིས་གསང་སྔགས་ཀྱི་ཆོས་འགོ་དང་པ་བྱུང་བའི་གི་གནས་རི་བོ་མ་ལ་ཡ་ཤྲི་ལང་ཀ་དང་གུ་རུ་གི་གནས་ཨ་ཅཱ་གནས་དེ་ལས་ནེ་པཱལ་ཚུ་ནང་ལས་ཕར་གནས་སྐོར་གྱི་ལས་རིམ་འགོ་འདྲེན་འཐབ་དོ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་འཐབ་མི་པདྨ་བསྟན་འཛིན་དང་གཅིག་ཁར་17600096797009679གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཊོལ་ཝིན་ལའིཕ་པི་ལཱན་ཟེར་མི་མགུ་སྐོར་གྱི་གཡོ་འཆར་ཅིག་ཐོན་ཡོདཔ་ལས་དངུལ་འབོར་ཆེ་ཏོག་ཏོ་སྦེ་ཐོབ་སྲིད་ཟེར་བརྒྱུད་སྐུལ་འབད་དེ་ཁས་བླངས་ཞིནམ་ལས་འབྲུག་མི་ཚུ་བཅའ་མར་གཏོགས་བཅུག་པའི་གི་སྐོར་ལས་ཧ་གོ་ཡི་ཟེར་ཨིན་མས། ཨིན་རུང་ཊོལ་ཝིན་ལའིཕ་པི་ལཱན་ཟེར་མི་གཡོ་འཆར་དེ་གི་གྲུབ་འབྲས་ཡང་མེད་པའི་ཁར་དེ་གི་ཞབས་ཏོག་ག་ནི་ཡང་མི་ཐོབ་ཟེར་ཨིན་མས། གཡོ་འཆར་དེ་གིས་ཧེ་མ་ཏི་རུ་བཙུགས་ཡོད་མི་ཚུ་ལུ་ཤུལ་མ་ཏི་རུ་བཙུགས་མི་ཚུ་ལས་སྦེ་དངུལ་ལོག་བྱིན་དོ་ཡོདཔ་ད་དེ་སྦེ་གསརཔ་འཕྲོ་མཐུད་ནི་མེད་པ་ཅིན་གཡོ་འཆར་དེ་རྩ་མེད་འགྱོ་འོང་ཟེར་ཨིན་མས། དེ་འབདཝ་ལས་འབྲུག་མི་ག་ར་འབད་རུང་གཡོ་འཆར་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་དགོཔ་ད་ག་དེམ་ཅིག་སྦེ་དེ་ནང་ལུ་བཅའ་མར་གཏོགས་ཏེ་གྱོང་གུད་རེ་ཕོག་པ་ཅིན་མི་ངོམ་རང་གིས་ར་འབག་དགོ་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་དགའ་སེང་མཚོ་གོངམ་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་50་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་འགོ་དཔོན་ངོ་ཚབ་ལུ་སྤྱི་ཟླ་11་པའི་གི་སྤྱི་ཚེས་14་གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་གྱི་དོན་ལུ་འབྲེལ་ཡོད་ལཱ་ནང་ལུ་ཉམས་མྱོང་ཡོད་མི་ཚུ་ལུ་གོ་སྐབས་བྱིན་ནི་ཨིནམ་ལས་ཞུ་ཡིག་བཙུགས་མི་ཚུ་གིས་གདམ་འཐུ་གི་དྲི་ལན་གྱི་སྐབས་ལུ་ཡིག་ཆ་ཚུ་ངོ་མ་སྦེ་འབག་འོང་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་འགོ་དཔོན་ངོ་ཚབ་དང་གཅིག་ཁར་ལུ་ཡིག་ཚང་གི་དུས་ཚོད་ཁར་ལུ་17347557གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་ཤེས་རིག་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་སློབ་རིགས་2023་ལོའི་ནང་ལུ་རང་སོ་གི་ཨ་ལུ་ཚུ་སློབ་རིམ་བློ་གསར་ནང་ལུ་བཙུགས་ནི་གི་དོན་ལུ་www.pcc.bt་གི་ཐོག་ལས་ཡོངས་འབྲེལ་ཐོག་ཐོ་བཀོད་འབད་དགོ་ཟེར་ཨིནམ་ད་ཐོ་བཀོད་འདི་ཡང་སྤྱི་ཟླ་11་པའི་གི་སྤྱི་ཚེས་1་ལས་30་ཚུན་ཚོད་སྒོ་ཕྱེ་བཞག་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཕམ་ཚུ་གིས་འབད་རུང་ཤུལ་ལས་བྱ་སྟབས་མ་བདེཝ་མི་འབྱུང་ནི་གི་དོན་ལུ་ཡོངས་འབྲེལ་ཐོག་ལུ་དུས་ཚོད་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་རང་སོ་གི་ཨ་ལུ་ཚུ་སྤྱི་ལོ་2023་སྤྱི་ཟླ་2་པའི་གི་སྤྱི་ཚེས་5་ལུ་སྐྱེས་ལོ་5་ལང་དགོ་ཟེར་ཨིན་མས། དེ་མ་ཚད་ཐོ་བཀོད་འབད་བའི་གི་སྐབས་ལུ་ཨ་ལུ་གི་གསོ་བའི་ལག་ཁྱེར་དང་ཕམ་གཉིས་ཀྱི་ངོ་སྤྲོད་ལག་ཁྱེར་དེ་ལས་ཕམ་ལཱ་འབད་ས་གི་ཡིག་ཚང་ནང་ལས་ཡི་གུ་དང་ཁྲོམ་སྡེ་ཡང་དྲུང་ཁག་དང་ཞི་བའི་ཐོ་བཀོད་ཡིག་ཚང་ཚུ་ལས་སྐྱེས་ཚེས་ལག་ཁྱེར་ཚུ་ཡང་ཆ་ཚང་སྦེ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་525199་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལུ་མཉམ་སྡེབ་ཁག་འབག་གི་ཐོག་ལུ་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་བརྒྱད་པའི་གི་ཤེས་ཚད་ཡོད་པའི་ཁར་སྐྱེས་ལོ་25་ལས་40་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་10་པའི་གི་སྤྱི་ཚེས་31་གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་538200་ཡང་ན་17854800་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་བསམ་རྩེ་དང་བཀྲ་ཤིས་ལྷུན་གྱི་བར་ན་ལུ་ཡོད་པའི་ཀུན་ཕན་ཌའི་ན་ཟམ་ལུ་བྱེམ་ཕོག་སྟེ་ཡོདཔ་ལས་གཞུང་གིས་གཞི་རྟེན་ལེགས་ཤོམ་སྦེ་ཉམས་སྲུང་འབད་དེ་མི་མང་ལུ་ཞབས་ཏོག་སྤྲོད་ཐབས་ལུ་རྒྱལ་གཞུང་འབྲུག་གི་དགའ་བདེ་དང་མཉམ་འབྲེལ་འབད་དེ་ལམ་སེལ་ལས་ཁུངས་ཀྱིས་སྤྱི་ཟླ་10་པའི་གི་སྤྱི་ཚེས་27་ལས་གཤམ་འཁོད་ཀྱི་ལམ་ལུགས་ལག་ལེན་འཐབ་ནི་ཟེར་ཨིན་མས། དེ་ཡང་ཟམ་གྱི་ཤུགས་ཚད་མེ་ཊིག་ཊོན་4་ཙམ་ཅིག་ཨིནམ་ལས་དེ་ཚུ་དམ་དམ་སྦེ་ར་ལྟ་རྟོག་འབད་ནི་དང་སྣུམ་འཁོར་ཆུང་བ་ཚུ་དང་ཡང་འགྲུལ་པ་མེད་པར་སྐྱེལ་འདྲེན་བཱསི་ཙམ་ཅིག་འགྲོ་འགྲུལ་འབད་བཅུག་ནི་ཟེར་ཨིནམ་མ་ཚད་འགྲུལ་པ་དང་བཱསི་སྟབས་གཅིག་ཁར་ལུ་འགྲོ་འགྲུལ་འབད་མི་བཅུག་ཟེར་ཨིན་མས། དེ་བཟུམ་སྦེ་སྣུམ་འཁོར་བར་མ་སྟོངམ་སྦེ་མེ་ཊིག་ཊོན་4་ལས་མ་བརྒལ་མི་ཚུ་འགྲོ་འགྲུལ་འབད་བཅུག་ནི་དང་ག་དེམ་ཅིག་སྦེ་སྣུམ་འཁོར་ཆེ་བ་ཚུ་དོ་རེ་འབག་འགྱོ་དགོ་པ་ཅིན་ཟུར་ལམ་བསལ་བཞག་མི་དེ་ལག་ལེན་འཐབ་གནང་ཟེར་ཨིན་མས། ཟམ་དེ་ཁ་ལས་སྣུམ་འཁོར་རེ་རེ་ཙམ་ཅིག་རྒྱུན་འགྲུལ་འཐབ་ནི་དང་དེ་ཡང་ཤུགས་ཚད་ཆུ་ཚོད་1་ལུ་ཀི་ལོ་མི་ཊར་10་གྱི་ཚད་གཞི་ནང་ལུ་འགྱོ་དགོ་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་འགྲུལ་པ་ཚུ་གིས་གོང་འཁོད་ལམ་ལུགས་ཚུ་ཤུལ་ལས་ཁྱབ་བསྒྲགས་ལོགས་སུ་སྦེ་མ་འབདཝ་ཚུན་གྱི་རིང་ལུ་ཐུགས་ཁར་ལུ་བསྣམ་ཞིནམ་ལས་ལག་ལེན་འཐབ་བཀའ་དྲིན་བསྐྱང་གནང་ཟེར་ཨིན་མས། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ལོག་སྟེ་ར་ནཱ་ལས་མར་ང་བཅས་ཀྱི་རྒྱང་བསྒྲགས་ཀྱི་ལས་རིམ་འདི་ཏེ་ཞུ་ནི་འགོ་བཙུགསཔ་ཨིན། ཏེ་ད་རེས་ཀྱི་དོགས་སེལ་གྱི་ལས་རིམ་འདི་ཏེ་ད་གནད་དོན་གཙོ་བོ་འདི་ར་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་དེ་ལས་དངུལ་འབྲེལ་གྱི་གནད་དོན་འདི་ཚུ་གུ་ལུ་གཞི་བཞག་སྟེ་སྦེ་ཏེ་ཕུལ་ག་ར་ཡོད། ད་ལྟོ་ཡང་ཏེ་དེ་འཕྲོ་མཐུད་དེ་ར་ཕུལ་ནི་ལགས། ཏེ་ད་ཅི་ནཱ་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་དང་དེ་ལས་ང་བཅས་ཀྱི་ཅ་ནམ་གྱི་གོང་ཚད་ཡར་སེང་མར་ཕབ་དེ་ལས་དེ་བཟུམ་སྦེ་ཕྱིའི་དངུལ་གསོག་འཇོག་དང་འབྲེལ་བའི་གི་གནད་དོན་གྱི་ཐོག་ལུ་ང་བཅས་ཀྱིས་ཏེ་ད་དོགས་པ་ཁག་དག་པ་སེལ་ཡི། ད་ནཱ་ལས་མར་ལུ་འཕྲོ་མཐུད་དེ་སྦེ་ང་བཅས་ཀྱིས་ད་གནད་དོན་ཅིག་འདི་ད་རེས་ནངས་པ་གི་གནད་དོན་ཅིག་ང་བཅས་ར་ཚོང་ལཱ་འཐབ་སྟེ་སྡོད་མི་ཚུ་ལུ་ཁེ་གྱོང་མ་བཏུབ་པའི་གི་ལོ་རྒྱུས་ཅིག་ཁར་ཤེས་དོ་ག་ཞུ་དོ་འབད་བ་ཅིན་NPL ཟེར་ང་བཅས་ར་སྐྱིན་འགྲུལ་ལོག་བཏབ་མ་ཚུགས་པའི་གནད་དོན་ལུ་བརྟེན་ཏེ་སྦེ་ཁོང་ལུ་ ཏེ་ད་ནཱ་ཕར་ལྟ་རྟོག་གི་དུས་ཚོད་བཞག་དགོ་མི་དང་དེ་ལས་དེ་བཟུམ་སྦེ་ཏེ་ད་དངུལ་འབྲེལ་ལས་ཁང་གསུམ་དེ་ཅིག་གི་ནང་ལས་ཕར་ལུ་ང་བཅས་ར་སྐྱིན་འགྲུལ་འདི་མཚམས་འཇོག་འབད་དེ་ཡོད་པའི་གནད་དོན་ལས་བརྟེན་ཏེ་སྦེ་བྱོན་ཕོག་སྟེ་ཡོད་པའི་ལོ་རྒྱུས་ཅིག་ཏེ་ཁོང་རའི་ཁ་ཐུག་ལས་ཏེ་ཐུགས་འཆར་བཞེས་ས་ཡི། ཏེ་གཞུང་གི་ཁ་ཐུག་ལས་ཏེ་ད་རེས་ང་བཅས་ར་མི་རྗེ་དངུལ་རྩིས་བློན་པོ་ནཱ་བཞུགས་ཞིནམ་ལས་ཏེ་དངུལ་རྩིས་བློན་པོ་གི་ཞལ་ལས་གནད་དོན་འདི་ག་ཅི་ལས་བརྟེན་ཏེ་སྦེ་ཐོན་ཐོནམ་ཨིན་ན་ཅིག་གསན་ནི་གོ་སྐབས་ཕུལ་གེ་ཞུ་ནི་ལགས། བློན་པོ་གིས་ཞལ་གྱིས་བཞེས་ཏེ་སྦེ་བྱོན་གནང་། དེ་ལས་ནཱ་འཕྲོ་མཐུད་དེ་ར་བཞུགས་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། ད་ཕྲང་ཕྲང་ས་ར་ད་ནི་NPL་ཟེར་ང་བཅས་ར་སྐྱིན་འགྲུལ་ལོག་གཏོང་མ་ཚུགས་པའི་གནད་དོན་ལས་བརྟེན་ཏེ་གིས་སྦེ་ཏེ་ནཱ་བུ་གིས་ལས་རིམ་གཟིགས་ཏེ་སྦེ་བཞུགས་འགྱོ་འབད་བ་ཅིན་ང་བཅས་ར་BCCI་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་ལས་ཏེ་དེ་བཟུམ་སྦེ་དེ་གི་འོག་ལུ་ཡོད་པའི་གི་མངའ་འོག་ལུ་ཡོད་པའི་གི་ཏེ་ཚོང་པ་གི་འཐུས་མི་བཟོ་སྐྲུན་གྱི་ཏེ་ཕྱག་ལཱ་མཛད་མི་ག་ར་ཏེ་ད་རེས་བྱ་གི་ཤོག་དེ་ལགས། ནད་ཡམས་ཀྱི་བྱེམ་ལས་བརྟེན་ཏེ་གིས་སྦེ་བྱེམ་སངས་མ་ཚུགས་ཅིག་ར་བཟིཝ་སངས་མ་སངས་ཅིག་སྦེ་སྡོད་པའི་སྒང་ལུ་དོ་རུང་དེ་བཟུམ་གྱི་ཏེ་ད་ཁྱབ་བསྒྲགས་ཅིག་ཐོན་སྦེ་འབད་བའི་སྒང་ལས་ཏེ་གཞུང་གིས་ག་ཅི་སྦེ་ཅིག་སྐྱིད་སྡུག་གཟིགས་མ་ཚུགས་པས་ན་གཞུང་གིས་ག་ཅི་སྦེ་ཅིག་དེ་ནང་ལུ་ཐབས་ལམ་གཞན་མི་ཅིག་སྟོན་མ་ཚུགས་པས་ན་ཨ་ནི་དོགས་པ་ལེ་ཤ་ཟ་མི་ཅིག་འདུག། དེ་གསལ་གནང་དགོ་མས་ལགས། ལགས། བཀའ་དྲིན་ཆེ་ལགས། ཏེ་མ་པ་སྔ་རུ་ཕྱི་རུ་རང་གི་གཉེན་ཉེ་ཆང་འབད་ནི་འདི་ཏེ་མཐོང་ར་མཐོང་དགོ་པས་ཟེར་ཞུ་ནི་ལགས། མ་གཞི་འདི་ང་བཅས་ར་ཀུན་གྱིས་མཁྱེན་དགོ་མི་འདི་ལགས། ཏེ་ལེགས་ཤོམ་སྦེ་ར་མཁྱེན་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་སྐྱིན་འགྲུལ་འདི་ཞུ་འབདཝ་ད་ལུ་ཏེ་རྒྱལ་ཁབ་ག་ཏེ་ར་འབད་དེ་འབད་ས་ཅིག་སུ་ཅིག་ག་ཅི་ཡོད་ཟེར་བ་ཅིན་ཏེ་སྐྱིན་འགྲུལ་འདི་དུས་ཚོད་ཨ་ནེམ་ཅིག་ཁར་ལོག་བཏབ་དགོ་ཟེར། སྐྱིན་འགྲུལ་འདི་ཞུ་བའི་གི་ཉིནམ་ལས་འགོ་བཟུང་སྟེ་སྦེ་གན་ཡིག་ཅིག་གུ་ལུ་དངུལ་ཁང་དང་སྐྱིན་འགྲུལ་ཞུ་མི་གི་བར་ན་ལུ་ཏེ་རོགས་འདི་གུ་ལུ་གན་རྒྱ་ཅིག་གུ་ལུ་ཏེ་ཁོང་ར་གིས་ཕྱག་རྟགས་བཀོད་སྦེ་སྦེ་ཏེ་གན་རྒྱ་གི་ཁ་ཚིག་དང་འཁྲིལ་ཏེ་སྦེ་ལཱ་འབད་དགོཔ་འདི་ང་བཅས་ར་སྤྱིར་བཏང་ཏེ་མི་སྡེ་ནང་ལུ་མི་གཉིས་ཀྱི་བར་ན་ལུ་ཏེ་རུང་སྐྱིན་འགྲུལ་ཕར་དང་ཚུར་སྤྲོད་ལེན་འབད་དེ་འབད་ས་ཅིག་རུང་གན་རྒྱ་གི་ཐོག་ལས་ར་འབད་སྲོལ་ཡོད་པ་ལགས། ཏེ་ཁ་ཚིག་དང་འདི་ར་འཁྲིལ་དགོ་པས། ད་ད་ལྟོ་གི་གནས་སྟངས་ནང་ལུ་སྟབས་མ་བདེཝ་འདི་ག་ཅི་བཟུམ་ཅིག་ལུ་ད་ནཱ་གི་དྲི་བ་བཀོད་ཐངས་འདི་ལུ་ལེགས་ཤོམ་སྦེ་གོ་བ་ལེན་ཏེ་སྦེ་བལྟཝ་ད་ལུ་ཟླཝ་དྲུག་ད་ཨིང་སྐད་ནང་འབད་བ་ཅིན་ཀུ་ལིང་པི་རི་ཡོཌ་ཟེར། ད་སློབ་དཔོན་འཆི་མེད་ཁྱོད་ཀྱིས་སྐྱིན་འགྲུལ་ཅིག་བཞེས་སྦེ་སྦེ་ད་སྐྱིན་འགྲུལ་འདི་ལོག་བཏབ་མ་ཚུགས་པར་ཟླཝ་གསུམ་ལྷག་སོང་པ་ཅིན་ཉིན་གྲངས་90་ཨིན་པས་ལགས། ཟླཝ་གསུམ་ལྷག་སོང་པ་ཅིན་ཏེ་NPL་སྦེ་བཙུགས་པས་ད་པ་ལགས། ཏེ་ཟླཝ་གསུམ་ལྷགཔ་ཅིག་ར་ཁྱོད་ཀྱིས་བཏབ་མ་ཚུགས་འགྱོ་བ་ཅིན་སི་ཊེན་ཌརཌ་NPL་ཟེར་བརྩི་འོང་ཟེར་ཞུ་ནི་ལགས། ཟླཝ་གསུམ་ལས་བརྒལ་ཏེ་སྦེ་ཡོདཔ་ཅིག་ཉིན་གྲངས་180་ནང་བཏབ་མ་ཚུགས་པ་ཅིན་ཝཆ་ཟེར་མི་ནང་ཚུད་འོང་ཟེར་ཞུ་ནི་ལགས། ལྟ་རྟོག་འབད་དགོ་ཟེར། ལེགས་ཤོམ་སྦེ་ག་ཅི་ལས་བརྟེན་བཏབ་མ་ཚུགས་མི་ན་ཟེར། ད་དེ་ལས་ཉིན་གྲངས་180་ལས་བརྒལ་ཏེ་སྦེ་བཏབ་མ་ཚུགས་འགྱོ་ཅི་སྦེ་ཡར་སོང་པ་ཅིན་ཡོདཔ་ཅིག་ལོ་གཅིག་གི་ནང་འཁོད་ནང་བཏབ་མ་ཚུགས་ཟླཝ་དགུ་དེ་ཅིག་ནང་འཁོད་ནང་བཏབ་མ་ཚུགས་སྦེ་ཡར་སོང་འགྱོ་ཅི་སྦེ་འབད་བ་ཅིན་ཏེ་དེ་ནང་ལོསི་ཟེར་མི་ཀེ་ཊ་གོ་རི་ནང་འཛུལ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཐད་ཀར་NPL་ཟེརཝ་ད་ལུ་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་ལུ་NPL་ཟེར་སླབ་ཨིན་ཟེར་ཞུ་ནི་ལགས། ཟླཝ་གསུམ་ཕར་ཟླ་རིམ་བཞིན་དུ་གི་སྐྱེད་དང་ངོ་བོ་དང་སྐྱེད་ཚབ་འདི་བཏབ་མ་ཚུགས་པར་ཟླཝ་གསུམ་ལྷག་སོང་པ་ཅིན་NPL་སྦེ་བརྩི་འོང་པ་ལགས། ད་ཨ་ནི་འདི་ང་གིས་འབད་དེ་འབད་བ་ཅིན་ཏེ་ནད་ཡམས་ཀྱི་བྱེམ་ནད་ཡམས་ཀྱི་བྱེམ་ཟེར་ཏེ་མི་གིས་ཏེ་ང་བཅས་ར་ཏེ་ཧ་མ་གོ་དོ་མེད་ལགས། གཞུང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ནད་ཡམས་ཀྱི་བྱེམ་འདི་ཕོག་པའི་གི་ནམ་དུས་ལུ་ཏེ་གནམ་ལོ་2021་ལས་འགོ་བཟུང་སྟེ་སྦེ་ཏེ་མངའ་བདག་རིན་པོ་ཆེ་གི་མགོན་སྐྱབས་ཀྱི་སྐྱིད་སྡུག་འདི་ཏེ་རུང་སྐྱེད་ཀྱི་དགོངས་ཡངས་འདི་གནང་དང་གནང་བཞིན་པ་སྐྱིད་སྡུག་གནང་སྟེ་ཡོད་ལགས། གཞུང་གི་ཁ་ཐུག་ལས་དངུལ་འབྲེལ་དང་ཏི་རུ་གི་ཐབས་ལམ་གྱི་ཐོག་ལུ་སྦེ་སྦེ་Monetary and Fiscal Measure Phase 1, 2, 3 ཟེར་དབྱེ་རིམ་བཞི་པ་ཚུན་ཚོད་ང་བཅས་ཀྱིས་ལག་ལེན་འཐབ་ཅི་ལགས། ལོ་གཉིས་དང་ཕྱེད་ཀ་ཚུན་ཚོད་ལག་ལེན་འཐབ་ཅི་ཟེར་ཞུ་ནི་ལགས། འདི་ནང་ལུ་སྐྱིན་འགྲུལ་དང་སྐྱེད་ཚབ་བཏབ་ནི་འདི་ཚུ་ཏེ་ཕར་འགྱངས་དུས་ཚོད་ཕར་འགྱངས་ཕུལ། ཏེ་ལ་ལུ་ཅིག་ཏེ་དུས་ཡུན་མངམ་སྦེ་ཕུལ། ཏེ་སྐྱིན་འགྲུལ་རྐྱངམ་ཅིག་མེན་མི་ཁྲལ་ར་འབད་དེ་འབད་ས་ཅིག་རུང་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་ཚད་ཁར་ལྷོདཔ་ད་ལུ་ཏེ་རུང་དངུལ་ཁང་གི་མཐའ་དོན་ཅིག་ང་བཅས་ཀྱིས་བལྟ་དགོཔ་མེན་ན་ཟེར་གི་ཏེ་ང་བཅས་ར་གིས་གོ་བ་ཅིག་ལེགས་ཤོམ་སྦེ་ལེན་དགོཔ་གལ་ཆེ་ཟེར་ཞུ་ནི། ཏེ་ད་ལྟོ་མི་སེར་ལུ་ཁྱད་ཀྱིས་མ་བཏུབ་མི་འདི་ཏེ་སྐྱིན་འགྲུལ་འདི་ལེན་པ་སྦེ་སྦེ་ཟླཝ་གསུམ་གྱི་ནང་འཁོད་ནང་ལུ་ཟླཝ་གསུམ་ནང་ལུ་བརྗེ་བརྗེ་ས་ཏེ་ཟླཝ་གསུམ་ལས་ལྷག་སྟེ་སྦེ་ཏེ་སྐྱིན་འགྲུལ་བཏབ་མ་ཚུགས་པར་སྦེ་ཏེ་ལུས་མི་འདི་ཚུ་ལུ་NPL་ཟེརཝ་ད་ལུ་ཏེ་ཨ་ནི་འདི་ཚུ་ལུ་ད་སྐྱིན་འགྲུལ་གསརཔ་ཞུ་དགོཔ་འདྲཝ་ཅིག་འབད་བ་ཅིན་སྔོན་མ་ཁྱོད་ཀྱིས་ཟླཝ་གསུམ་གྱི་ནང་འཁོད་ནང་ལུ་ཟླཝ་གསུམ་ཟེར་མི་འདི་ཁྱོད་ཀྱིས་སྐྱིན་འགྲུལ་ཆད་དེ་སྦེ་ཡར་སོ་ནུག། སྐྱེད་ཚབ་དང་སྐྱེད་ངོ་བོ་བཏབ་ནི་འདི་ནང་ལུ་ཁྱོད་ཟླཝ་གསུམ་ལྷག་སྟེ་སྦེ་ཆད་དེ་སྦེ་ཡར་སོ་ནུག། ད་ཨ་ནི་འབད་ནི་ཟླཝ་དྲུག་འདི་ཁྱོད་ཀུ་ལིང་པི་རི་ཡོཌ་སྦེ་སྡོད་དགོ་ཟེར་མི་འདི་སྒྲིག་ཁྲིམས་ཅིག་བཙུགས་མ་པ་རུང་ད་རུང་RMA་ཁ་ཐུག་ལས་སླབ་མི་འདི་བདེན་པས་ཟེར་ཞུ་ནི་ལགས། རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་མི་འདི་ལུ་སྒྲིག་ཁྲིམས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ནངས་པ་སྐྱོན་ཕོག་མི་འདི་ཤིང་དང་ཤ་མོ་གཅིག་ཁར་རུལ་ཟེར་ཏེ་རེ་ཚ་གཉིས་ཚ་གིས་སྦེ་སྦེ་ཏེ་སྲིད་བྱུས་འདི་ལག་ལེན་འཐབ་སྟེ་སྦེ་འགྱོ་བའི་སྒང་ལས་ཏེ་མི་སྡེ་ནང་ལུ་གོ་བ་འདི་ག་ར་གཅིག་སྦེ་ཏེ་ང་བཅས་ལུ་ཁྱད་ཀྱིས་མ་བཏུབ་བཟུམ་སྦེ་ཏེ་སྡོད་འདྲཝ་ཅིག་འབད་བ་ཅིན་ཁྱད་ཀྱིས་མ་བཏུབ་མི་འདི་ཕར་བཤད་པ་རྐྱབ་སྟེ་སྦེ་འོང་པའི་སྒང་ལས་ཏེ་དོན་གང་སུ་ར་ད་ང་གིས་ཟླཝ་གསུམ་འདི་མི་བཏབ་ཟེར་གྱི་ལོ་རྒྱུས་སྦེ་གོ་བ་འདི་དེ་སྦེ་ལེན་པས་སྲིད་པས་པ་ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་ཏེ་ནཱ་ལས་ཕར་འདི་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་རྒྱལ་གཞུང་དངུལ་ལས་དབང་འཛིན་ལུ་ག་ཅི་ཞུ་ཡི་ཟེར་བ་ཅིན་ཁ་ཙ་ང་ར་ཞལ་འཛོམས་ཚོགས་ཅི་ཟེར་ཞུ་ནི་ལགས། ད་NPL་ཟེརཝ་ད་ལུ་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་ག་ར་གཅིག་སྦེ་བཅུད་བསྡུ་སྟེ་སྦེ་ཏེ་དོན་ཚན་གཅིག་སྦེ་གོ་བ་ལེན་ནི་མི་འོང་ཟེར། ཟླཝ་གསུམ་བཏབ་མ་ཚུགས་པ་ཅིན་ཟླཝ་གསུམ་བཏབ་མ་ཚུགས་མི་གི་དོན་དག་ག་ཅི་ལས་བརྟེན་ཏེ་ཨིན་མི་ན་ཟེར། ཉིན་གྲངས་ཟླཝ་དགུ་བཏང་མ་ཚུགས་པ་ཅིན་ཟླཝ་དགུ་འདི་ག་ཅི་ལས་བཏང་མ་ཚུགསཔ་ཨིན་མེན་ན། ལོ་གཅིག་བཏང་མ་ཚུགས་མི་འདི་ག་ཅི་ལས་བཏང་མ་ཚུགསཔ་ཨིན་མེན་ན། ཟླཝ་དགུ་ཆད་མི་འདི་དང་ལོ་གཅིག་ཆད་མི་ལོ་གཅིག་ཆད་མི་འདི་དང་ཟླཝ་གསུམ་ཆད་མི་འདི་གི་བར་ན་ལུ་ཁོང་གཉིས་ལུ་ཉེས་བྱ་འདི་ཅོག་ར་གཅིག་སྦེ་བཀལ་ད་པ་ཅིན་ཨ་ཙི་ཅིག་ཁྱད་ཀྱིས་མི་བཏུབ་པས་མེན་ན་ཟེར་མི་འདི་ཏེ་ང་བཅས་གསུང་གྲོས་ལེ་ཤ་ར་བྱུང་ཡི་ཟེར་ཞུ་ནི་ལགས། འདི་གུ་ལུ་ལཱ་འབད་སྒང་ར་ཡོད་ལགས། དེ་འབདཝ་ད་ལུ་ཟླཝ་དགུ་ཏེ་ཡོདཔ་ཅིག་ལོ་གཅིག་ལས་ཆད་དེ་སྦེ་ཡར་སོང་འགྱོ་ཅིག་འབད་དེ་འབད་བ་ཅིན་འདི་ནང་ལུ་ཏེ་ང་བཅས་ར་སྐྱིན་འགྲུལ་ཞུ་མི་ར་འབད་དེ་འབད་ས་ཅིག་རུང་ཏེ་ཞུ་བའི་གི་སྐབས་སུ་ཏེ་ཁ་ཚིག་ཆོད་དེ་སྦེ་ཞུ་བ། ཏེ་འདི་དང་འདི་འབད་ནི་ཟེར་རུང་སྐྱིན་འགྲུལ་དངུལ་ཁང་གི་ཁ་ཐུག་ལས་རྒྱབ་སྐྱོར་འབད་བའི་གི་ནང་རྗེས་སུ་ཏེ་ང་བཅས་སྐྱིན་འགྲུལ་འདི་ལོག་བཏབ་ཚུ་ད་བཏབ་པའི་སྒང་ལས་གནམ་མེད་ས་མེད་ཨེབ་འོང་མས་ཟེར་སླབ་པ་ཡི། ཏེ་འདི་ལུ་སླབ་ནི་གི་ཏེ་འོས་འབབ་ཅིག་ཏེ་ང་གིས་མ་མཇལ་ཟེར་ཞུ་ནི་ལགས། མི་ཅིག་ད་ཅི་ད་བཀའ་རྒྱ་གནང་མི་འདི་དང་སྒྲིག་གཞི་བཟོ་མི་འདི་རྒྱལ་གཞུང་དངུལ་ལས་དབང་འཛིན་སྦེ། དེ་ལས་ད་རེས་ད་ནཱ་གིས་གསུང་དོ་བཟུམ་སྦེ་ལྔ་རུ་བཅུ་རུ་བཞེས་དགོ་པས་ཟེར་འབདཝ་ད་ལུ་དེ་གིས་ཏེ་ཉོགས་བཤད་བཀོད་ས་དང་ཏེ་ཉམས་མྱོང་བསྡུ་ས་འདི་གཞུང་ལུ་སྦེ་འབདཝ་ད་ལུ་སྟབས་ཅིག་བདེ་ཏོག་ཏོ་སྦེ་འགྱོ་དོ་ག་ཟེར་མི་ཅིག་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཏེ་ཁ་ཙ་མི་རྗེ་བློན་ཆེན་གྱིས་གསུང་བཤད་ཅིག་ལུ་ཏེ་ང་རང་གིས་གོ་དོ་བཟུམ་འབད་བ་ཅིན་ང་བཅས་ར་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་ཡི། དེ་འབདཝ་ད་རྒྱལ་གཞུང་དངུལ་ལས་ཁ་ཐུག་ལས་ངོས་ལེན་ཅིག་མ་ཐོབ་པའི་གི་ལོ་རྒྱུས་སྦེ་ཐོན་དོ་བཟུམ་མའི་གི་ཏེ་ལོ་རྒྱུས་ཅིག་ད་ཤར་བས་ཟེར། ཨ་ནི་འབདཝ་ད་ལུ་འཆར་གཞི་དང་སྲིད་བྱུས་བརྩམས་ཏེ་གི་སྦེ་བསྟར་སྤྱོད་འབད་མི་འདི་བཙུགས་ཏེ་ཅིག་སྦེ་ད་རེས་ཉོགས་བཤད་བཀོད་ས་དང་ཉམས་མྱོང་བཙོང་ས་གི་ས་གོ་འདི་གཞུང་ལུ་སྦེ་འབདཝ་ད་ལུ་ཏེ་ཨ་ཙི་ཙི་སྟབས་བདེ་ཏོག་ཏོ་སྦེ་འགྱོ་དོ་ཡི་ག་མནོ་བའི་དོགས་པ་ཅིག་དང་སྟབས་བདེ་ཏོག་ཏོ་སྦེ་འགྱོ་ནི་གི་ཐབས་ལམ་ཅིག་འདི་ཏེ་ད་ཁ་ཙ་ཞལ་འཛོམས་ཚོགས་ནི་མེན། མ་གཞི་ནཱ་ལུ་ཧེ་མ་ལས་ར་ཨ་ནི་བཟུམ་གྱི་ཏེ་ཐབས་ལམ་འདི་ཚུ་བརྩམས་མི་ག་ལས་ར་ཏེ་གཞུང་དང་རྒྱལ་གཞུང་དངུལ་ལས་དབང་འཛིན་འབད་རུང་ཏེ་ཐག་མི་རིང་མས། ཏེ་རྒྱལ་ཁབ་ཕྱི་ནང་གི་མས་སྨོ་ལགས། ཏེ་ཨ་ནི་ཚུ་གཅིག་ཁར་སྡོད་དེ་སྦེ་ཐབས་ལམ་འདི་ཧེ་མ་ལས་བཏོན་དཔ་འདྲཝ་ཅིག་འབད་བ་ཅིན་ད་རེས་ནཱ་གཞུང་གི་ཁ་ཐུག་ལས་སེལ་རུང་སེལ་དགོ་བདེ་ཏོག་ཏོ། རྒྱལ་གཞུང་དངུལ་ལས་དབང་འཛིན་གྱི་མགྲིན་ཚབ་སྦེ་གཞུང་གི་ཏེ་ད་གསུང་རུང་གསུང་ཆོག་ཆོག་སྦེ་འོང་ནི་བཟུམ་ཅིག་སྦེ་འགྱོཝ་མས་པ་ལགས། དེ་ཅིག་ག་དེ་སྦེ་ཡར་སོང་ན། ལགས། འདི་ཧོན་ཏེ་འདི་རྩ་དང་ཕུ་ལས་མ་འཛོལ་ཟེར་ཞུ་ནི་ལགས། ད་མི་སེར་གྱིས་གོ་བ་ག་ཅི་ལེན་འོང་ཟེར་བ་ཅིན་ང་ཁ་ཙ་ཞལ་འཛོམས་ཚོགས་ཅི་ཟེརཝ་ད་ལུ་ད་མི་སེར་གྱིས་སྐད་རྐྱབ་སྟེ་སྦེ་ཉམས་མྱོང་བསྡུ་སྟེ་སྦེ་མགྲོན་གཉེར་བསྡུ་སྟེ་སྦེ་ཉོགས་བཤད་བཀོད་དེ་སྦེ་འོང་མས་གོ་ལགས། ཏེ་ཉོགས་བཤད་མ་བཀོད་ཚུན་ཚོད་སྒུག་སྡོད་ཞིནམ་ད་ཉོགས་བཤད་བཀོདཔ་ད་ལུ་ར་ཏེ་ལཱ་འབད་ནི་འགོ་བཙུགསཔ་མས་ཟེར་གྱི་གོ་བ་ལེནམ་སྦེ་སྲིད་ཟེར་ཞུ་ནི་ལགས། དེ་སྦེ་རྩ་དང་ཕུ་ལས་མེན་ཟེར་ཞུ་ནི་ལགས། ལཱ་འདི་འབད་གི་ནམ་དུས་དེ་ལུ་ཅིག་རོགས་ད་ང་བཅས་ར་གི་རྒྱལ་གཞུང་དངུལ་ལས་དབང་འཛིན་གྱི་བཅའ་ཁྲིམས་2021མ་དང་དངུལ་འབྲེལ་གྱི་ལས་སྡེ་གི་ཞབས་ཏོག་གི་བཅའ་ཁྲིམས་2011མ་གི་ཏེ་དགོངས་དོན་དང་འཁྲིལཝ་ད་ལུ་ཏེ་རོགས་དངུལ་འབྲེལ་དང་འབྲེལ་བའི་གི་སྲིད་བྱུས་ཏེ་ང་བཅས་ཀྱི་དངུལ་འབྲེལ་གྱི་ཞབས་ཏོག་ཕུལ་མི་དངུལ་ཁང་འདི་ཚུ་ལུ་ཏེ་སྒྲིག་གཞི་ལམ་ལུགས་བརྩམ་ནི་གི་ཏེ་ཁེ་དབང་དང་དབང་ཚད་འདི་ཏེ་ཁ་པར་རེ་བ་རུ་ཏེ་རྒྱལ་གཞུང་དངུལ་ལས་དབང་འཛིན་ལུ་ཡོད་ཟེར་ཞུ་ནི་ལགས། ཏེ་ཁོང་གིས་ཏེ་འདི་རུ་རྒྱལ་གཞུང་དངུལ་ལས་དབང་འཛིན་གྱི་འཛིན་སྐྱོང་དང་བཀོད་ཚོགས་ཀྱི་ཁ་ཐུག་ལས་ཏེ་འདི་བཟུམ་ཅིག་ཐག་བཅད་དེ་སྦེ་འོངམ་ད་ལུ་ཏེ་འདི་ནང་ལུ་སྒྲུབ་བྱེད་ཅིག་མེད་པར་དཀའ་ངལ་ཅིག་མེད་པར་འདི་ནང་ལུ་དོན་དག་ཅིག་མེད་པར་སྦེ་ཏེ་སྲིད་བྱུས་འདི་བཟུམ་མའི་ཏེ་མི་བརྩམ་ཟེར་ཞུ་ནི་ལགས། ཏེ་འདི་ནང་ལུ་ཁོང་གིས་འདི་ནང་ལུ་གནས་ཚུལ་འདི་གསལ་སྟོན་འབད་ཚརཝ་ཅིག་ར་ཏེ་ང་བཅས་གཞུང་ཏེ་ང་བཅས་ར་གི་ཏེ་གཞུང་གི་ངོ་ཚབ་བཟུམ་ཅིག་སྦེ་ཏེ་རྒྱལ་གཞུང་དངུལ་ལས་དབང་འཛིན་དང་ཏེ་དངུལ་ཁང་དང་གཅིག་ཁར་ཐད་ཀར་སྦེ་འབྲེལ་བ་འཐབ་མི་འདི་ཏེ་དངུལ་རྩིས་ལྷན་ཁག་ཨིནམ་ལས་བརྟེན་ཏེ་སྦེ་ཏེ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལྟ་རྟོག་དང་དྲི་བ་འདི་ཚུ་བཀོད་ཅི་ཟེར་ཞུ་ནི་ལགས། ང་རའི་ཁ་ཐུག་ལས་ཏེ་ཞལ་ང་བཅས་ར་ཁ་ལས་རྐྱངམ་ཅིག་སྦེ་དྲི་བ་བཀོད་ནི་མེན་པར་ཞིནམ་ད་ཏེ་ཤུལ་ལས་ང་བཅས་ར་གིས་ཏེ་འདི་ནང་ལུ་ལཱ་འབད་ཧེང་གི་སྟབས་བདེ་ཧེང་ལུ་ཏེ་གཞི་བཞག་སྟེ་སྦེ་ཏེ་ཡིག་ཐོག་གི་ཐོག་ལས་སྦེ་ཏེ་དུས་ཚོད་མ་འགྱངས་པར་སྦེ་སྔོན་མ་ལས་ར་བཀོད་ཅི་ཟེར་ཞུ་ནི་ལགས། ཏེ་ཨ་ནི་བལྟ་མི་འདི་ཚར་གཅིག་ཆ་གིས་ལོག་ཅི་ར་བལྟ་ལོག་སྟེ་ར་བལྟ་གནང་ཟེར། བཀོད་ཚོགས་ལུ་དེ་སྦེ་ཞུ་བལྟ་བ་ཅིན་ཟེརཝ་ད་འདི་གི་ཡི་གུ་གི་ལན་ནི་ང་བཅས་ལུ་ལྷོད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཁ་ཙ་ཞལ་འཛོམས་ཚོགས་དགོ་མི་འདི་ཡི་གུ་གི་ལན་འདི་ཏེ་འགྲེལ་བཤད་འདི་ཚུ་ཧིང་སངས་ས་སྦེ་ང་བཅས་ར་གིས་ཤོག་ཚུན་གྱི་ཅིག་ཤོག་ཚུན་སྦེ་ཏེ་ང་བཅས་ར་གཅིག་ཁར་སྡོད་ཞིནམ་ད་ཏེ་གསལ་ཆ་འདི་ཚུ་རྐྱབ་ནི་གི་དོན་ལུ་ཞལ་འཛོམས་ཚོགས་ཚོགསཔ་ཨིན། ཏེ་མི་སེར་གྱི་མགྲོན་གཉེར་བསྡུ་སྟེ་སྦེ་ཉོགས་བཤད་བཀོད་དེ་སྦེ་ཏེ་ཉོགས་བཤད་བཀོདཔ་ད་རྐྱངམ་ཅིག་ང་བཅས་ཀྱིས་ཡང་འདི་ལག་ལེན་འཐབ་སྟེ་སྦེ་ཏེ་ཞལ་འཛོམས་འདི་ཚོགས་ཚོགསཔ་མེན། ཏེ་ཨ་ནི་གོ་བ་ཁ་གསལ་སྦེ་ཏེ་མཁྱེན་དགོཔ་གལ་ཆེ། ཏེ་དོགས་སེལ་འབད་དགོཔ་འདི་གལ་ཆེ་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ང་བཅས་ར་གི་ནང་ལུ་ད་སྐྱིན་འགྲུལ་ད་རྒྱལ་གཞུང་དངུལ་ལས་དབང་འཛིན་ཟེརཝ་ད་ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་མི་སེར་གྱིས་གོ་བ་འདི་ག་དེ་སྦེ་ལེན་ཏེ་ཏེ་ནཱ་ཞུ་མི་གིས་འབད་རུང་འབད་དེ་འབད་ས་ཅིག་རུང་མི་རྗེ་བློན་ཆེན་གྱིས་གསུངས་དེས་ཟེར་ཏེ་གོ་བ་འདི་ག་དེ་སྦེ་ལེན་ནི་ཡར་སོང་ཟེར་བ་ཅིན་གཞུང་གིས་སླབ་མི་འདི་དངུལ་ལས་དབང་འཛིན་གྱིས་མི་ཉན་པས་ཟེར། དངུལ་ལས་དབང་འཛིན་གྱིས་སླབ་པའི་སྒང་ལས་ཏེ་དངུལ་ཁང་དང་གཅིག་ཁར་དངུལ་ལས་དབང་འཛིན་མི་འགྲིག་པས་ཟེར། གཞུང་དང་དངུལ་ལས་དབང་འཛིན་ཟེརཝ་ད་ལུ་ཏེ་འདི་ཐུགས་བསམ་བཞེས་ཐངས་འཛོལ་བ་ཨིན་ཟེར་ཞུ་ནི་ལགས། འཛོལ་བ་ཨིན་ཟེར་ཞུ་ནི་ལགས། འདི་གཅིག་གཅིག་ལུ་མཛུབ་མོ་དཔག་སྟེ་སྦེ་གཅིག་གཅིག་ལུ་མ་རངམ་མ་ཆགས་པའི་གི་ཐོག་ལས་ལཱ་འབད་ནི་གི་ལོ་རྒྱུས་འདི་རྩ་དང་སྤུ་ལས་མེད་ལགས། ང་བཅས་ར་རྒྱལ་ཁབ་ནང་ལུ་སྲིད་བྱུས་ལམ་ལུགས་འདི་ཚུ་སྒྲིང་སྒྲིང་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་གཅིག་གཅིག་གི་ཁེ་དབང་ནང་ལུ་ལགཔ་རྐྱབ་ནི་མི་འོང་ཟེར་ཞུ་ནི་ལགས། ལཱ་འབད་བའི་སྐབས་སུ་རུང་གཙུག་སྡེ་འདི་ཚུ་ལུ་ངེས་ཏིག་འབད་རུང་ག་ཨིན་མི་ལཱ་འདི་འབད་བཅུག་དགོ་ལགས། ཤུལ་ལས་འདི་ལུ་སྟབས་མ་བདེཝ་སྦེ་འཐུས་ཤོར་འགན་ཤོར་རེ་བྱུང་པ་ཅིན་འགན་ཁུར་དང་འགན་འཁྲི་ཟེར་མི་འདི་ངོ་མ་ནཱ་ཐོན་འོང་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ག་ཅི་མེན་ཚེ་ག་ཅི་འབད་དེ་འབད་ས་ཅིག་རུང་ཏེ་ང་བཅས་ར་གི་ཨེ་མ་གི་ཁ་ཚ་སྟེ་འབད་དེ་འབད་ས་ཅིག་རུང་ཏེ་འདི་ང་བཅས་ཀྱི་གཞུང་གིས་སྦེ་དཀའ་ངལ་སེལ་ནི་གི་ཏེ་ཐབས་ཤེས་ལུ་དམིགས་བསལ་དབང་དུ་བཏང་སྟེ་སྦེ་ཏེ་རུང་ཁེ་དབང་དང་ཁྱད་ཆོས་ནང་ལུ་ལགཔ་རྐྱབ་སྟེ་སྦེ་ཡར་སོང་པ་ཅིན་ཏེ་འདི་ང་བལྟཝ་ད་ལུ་རྒྱལ་ཁབ་ནང་ལུ་ ཏེ་སྲིད་བྱུས་དང་ལམ་ལུགས་འདི་ཚུ་ཞིབ་འཇམ་སྒྲིང་སྒྲི་སྦེ་ཚུད་ཚུདཔ་གི་རྟགས་མཚན་མེད་ཟེར་ཞུ་ནི་ལགས། ལགས། མི་ཅིག་ད་ནཱ་གིས་གསུངས་ཏེ་ཏེ་ཕྱག་ལཱ་མཛད་ཐངས་ཀྱི་གོ་རིམ་འདི་རྩ་དང་སྤུ་ལས་མ་འཛོལ་ཏེ་གོ་རིམ་དང་འཁྲིལ་ཏེ་སྦེ་ར་འགྱོ་ཡི་ཟེར། ད་གོ་རིམ་དང་འཁྲིལ་ཏེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ཁ་ཙ་ནཱ་བུ་གིས་ཞལ་འཛོམས་ཚོགས་ནུག་ལགས། དེ་གི་བཅུད་ཅིག་ཁར་ཐོན་དགོ་ལགས། ད་མི་སེར་གྱི་བསམ་འཆར་འདི་ཚུ་ཡང་ཡར་ཞུ་དགོ་པས། གཞུང་གི་ཏེ་ད་ཐུགས་འདོད་ཡོད་མི་དང་རེ་བ་འདི་ཚུ་ཡང་རྒྱལ་གཞུང་གི་ལས་དབང་འཛིན་དང་གཅིག་ཁར་ལུ་བསྟུན་གྲོས་འབད་ཞིནམ་ལས་སྟབས་མ་བདེཝ་འདི་ཚུ་ཏེ་ད་ཁ་ཙ་གི་གསུང་གྲོས་ནང་བཙུགས་ཞིནམ་ལས་བཅུད་རྡོག་རྡོག་རིལ་རིལ་ཅིག་ཡང་ན་མི་སེར་དཀའ་ངལ་སེལ་ནི་ཅིག་ཡང་རྒྱལ་གཞུང་གི་ལས་དབང་འཛིན་གྱི་ཏེ་ད་རྒྱབ་ཁུངས་ཅིག་ལེགས་ཤོམ་སྦེ་ནཱ་བུ་གིས་མི་སེར་ལུ་ཞུ་ནི་གི་བཅུད་ཅིག་ཐོན་དགོ་པས་ལགས། དེ་ག་ཅི་ཐོན་དགོ་ལགས། ད་མ་པ་ཞལ་འཛོམས་འདི་ཚོགས་པའི་སྒང་ལས་འདི་ད་བཅུད་བཏོན་ནི་གི་དོན་ལུ་དུས་ཚོད་དགོ་ཡི་ཟེར་ཞུ་ནི་ལགས། ཏེ་བཅུད་འདི་ཐོན་ཡི་ལགས། ད་བཅུད་བཏོན་ནི་གི་དོན་ལུ་དུས་ཚོད་དགོ་མི་འདི་ག་ཅི་སྨོ་ཟེར་བ་ཅིན་མར་ལས་སྦེ་ཉོགས་བཤད་འདི་བཀོད་དེ་ཟེར་བ་ཅིན་ར་ཏེ་ཧང་སྟོང་པ་སྦེ་ཉོགས་བཤད་ཨིན་པས་ཟེར་བ་ཅིན་རོགས་ཉོགས་བཤད་ཨ་ནི་སྦེ་བཀོད་དེ་མས་བསྒྱུར་བཅོས་འབད་ཤིག་ཟེར་བ་ཅིན་འདི་ཏེ་རྒྱལ་ཁབ་གཅིག་གི་སྲིད་བྱུས་ཨིན་མས་ལགས། ཉོགས་བཤད་བཀོད་མི་འདི་མི་སེར་གྱི་ནང་ལས་བརྒྱ་ཆ་10་འབད་བ་ཅིན་བརྒྱ་ཆ་90་ལུ་ཁེ་གི་བཏུབ་ག་ཟེར་མི་འདི་ལྟ་རྟོག་འདི་ལེགས་ཤོམ་སྦེ་ར་འབད་དགོ་ཟེར་ཞུ་ནི་ལགས། ཞིབ་འཚོལ་ལེགས་ཤོམ་སྦེ་འབད་དགོ་ལགས། Evidence based decision making ལགས། ད་ང་བཅས་ར་གི་ད་ང་བཅས་ཀྱི་རྩིས་ཁྲ་དང་འཁྲིལ་ཏེ་སྦེ་ཌེ་ཊ་དང་འཁྲིལ་ཏེ་ར་འགྱོ་དགོ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་གིས་ད་ཅི་ཞུ་དོ་བཟུམ་སྦེ་རྒྱལ་གཞུང་ངན་ལས་དབང་འཛིན་གྱི་ཁ་ཐུག་ལས་སྲིད་བྱུས་ལམ་ལུགས་འདི་དེ་བཟུམ་ཅིག་བཏོནམ་ད་ལུ་ཏེ་ཁོང་གིས་རོགས་ཁོང་ར་གི་འདི་ནང་ལུ་དཀའ་ངལ་ཅིག་ཡོད་པ་ལས་བརྟེན་ཏེ་སྦེ་ངེས་ཐིག་སྦེ་ཡོད་པ་ལས་བརྟེན་ཏེ་ཆ་རྐྱེན་ར་འདི་ཨིན་པ་ལས་བརྟེན་ཏེ་སྦེ་ཏེ་གྲོས་ཆོད་འདི་ག་ཅི་ལོ་གྲོས་ཐག་འདི་དེ་སྦེ་བཅད་བཅདཔ་འོང་ཟེར། ཨིན་དེ་ར་འབད་དེ་འབད་ཟེར་ཅི་རུང་ང་བཅས་གཞུང་གི་ཁ་ཐུག་ལས་ཏེ་ཨ་ནི་འདི་སྟབས་མ་བདེཝ་ཅིག་འདུག་མས་ཟེར་མི་གི་ཏེ་དུམ་གྲ་ཅིག་ང་བཅས་ཀྱིས་དྲི་བ་བཀོད་ནི་གོ་སྐབས་ཅིག་ང་བཅས་ཀྱིས་ལེན་ཏེ་སྦེ་འབད་ཡི་ཟེར་མི་ད་ཅི་ང་ཞུ་དོ་བཟུམ་སྦེ་ཏེ་རོགས་ངན་ལས་དབང་འཛིན་གྱི་ཁ་ཐུག་ལས་འདི་ཁྱབ་བསྒྲགས་འབད་ཚརཝ་ཅིག་ང་བཅས་ཀྱིས་ཕར་ཞུ་བ་བཀོད་ཅི་ཟེར་ཞུ་ནི་ལགས། ཡིག་ཐོག་གི་ཐོག་ལས། ད་ཁ་ཙ་གི་ཞལ་འཛོམས་ཚོགས་ཚོགས་ཀྱི་བར་ན་ལུ་ང་བཅས་ཀྱིས་ཕར་ཞུ་བ་ཕུལ་མི་འདི་གཞུང་གིས་སྦེ་ཞུ་བ་ཕར་ངན་ལས་དབང་འཛིན་ལུ་དྲི་བ་བཀོད་མི་འདི་ངན་ལས་དབང་འཛིན་གྱི་ཁ་ཐུག་ལས་ལྟ་རྟོག་འབད་ནི་གི་དུས་ཚོད་ཅིག་དགོ་པ་རོགས་ལྟ་རྟོག་འབད་ཡི་ཟེར་ཞུ་ནི་ལགས། ཏེ་ཁ་ཙ་ང་བཅས་ཀྱིས་གསུང་གྲོས་བཞི་ག་ཅི་ལུ་གནང་ཡི་ཟེར་བ་ཅིན་ཁག་བཞི་ལུ་ཏེ་ཁ་དབྱེ་སྟེ་སྦེ་ང་བཅས་གསུང་གྲོས་གནང་ཡི་ཟེར་ཞུ་ནི་ལགས། དང་པ་འདི་ང་བཅས་ཀྱིས་ད་NPL་ཟེར་སྐྱིན་འགྲུལ་ལོག་བཏང་མ་ཚུགས་མི་འདི་ཚུ་ལུ་ཟླཝ་དྲུག་གི་ཏེ་ས་སྟོང་བཞག་དགོ་མི་འདི་ལགས། སྐྱིན་འགྲུལ་མ་པ་ལས་མ་ཐོབ་མི་ཏེ་ཚར་གཅིག་ཨ་ནི་ང་བཅས་ར་ཀུ་ལིང་པི་རི་ཡོཌ་ཟེར་ཟླཝ་དྲུག་དེ་ཅིག་ཏེ་སྐྱིན་འགྲུལ་རྩ་དང་པོ་ལས་མི་ཐོབ་ཟེར། སྐྱིན་འགྲུལ་ལེན་མི་གིས་སྐྱིན་འགྲུལ་མ་ཐོབ་མ་ཚད་ཅིག་འགན་ལེན་འབག་མི་གིས་སྐྱིན་འགྲུལ་མི་ཐོབ་ཟེར་གེ་རན་ཊར་གྱིས་སྐྱིན་འགྲུལ་མི་ཐོབ་ཟེར་མི་གི་ལོ་རྒྱུས་ནང་སླབ་ཅི་ཟེར་ཞུ་ནི་ལགས། ཏེ་འདི་གུ་ལུ་ལོ་རྒྱུས་སླབ་ད་ལུ་ཏེ་འདི་ནང་ལུ་ང་བཅས་ར་གཞུང་གི་ཁ་ཐུག་ལས་ཁ་ཙ་ཁ་གསལ་སྦེ་ང་རའི་ཁ་ཐུག་ལས་ག་ར་རྩིས་ཁྲ་གི་ཐོག་ལས་སྦེ་ཏེ་ཅིག་རྐངམ་ལུ་རྐངམ་དང་སྣམ་ལུ་སྣམ་སྦེ་བསྒྲགས་ཏེ་སྦེ་ར་ཏེ་ང་བཅས་ཀྱིས་ཞུ་བ་འདི་ཚུ་བཀོད་ཅི་ཟེར་ཞུ་ནི་ལགས། དེ་སྦེ་བཀོད་དགོ་མི་འདི་ཏེ་སྐྱིན་འགྲུལ་ལེན་མི་འདི་ལུ་ཏེ་NPL་ཨིན་མས་ཟེར་བ་ཅིན་NPL་ནང་ལུ་དབྱེ་ཁག་བཞི་འདུག་ཟེར། ད་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཟླཝ་གསུམ་བཏང་མ་ཚུགས་མི་འདི་དང་ལོ་གཅིག་བཏང་མ་ཚུགས་མི་བར་ན་ལུ་ཁྱད་པར་ཡོད་ཟེར། ད་ཉེས་བྱ་འདི་ཟླཝ་གསུམ་བཏང་མ་ཚུགས་མི་འདི་དང་ལོ་གསུམ་ལོ་གཅིག་བཏང་མ་ཚུགས་མི་གི་འདི་ཉེས་བྱ་གཅིག་སྦེ་ཡར་འགྱོ་ཅི། འདི་སྟབས་མ་བདེཝ་ཐོན་འོང་ཟེར། ཟླཝ་གསུམ་བཏང་མ་ཚུགས་མི་འདི་དོན་དག་ཅིག་འོང་ཟེར། ལོ་གཅིག་བཏང་མ་ཚུགས་མི་འདི་ཡ་མི་འཛོམས་ར་འོང་ཟེར། ལེགས་ཤོམ་སྦེ་ལྟ་རྟོག་འབད་དགོཔ་གལ་ཆེ་ཟེར། གཉིས་པ་འདི་ང་བཅས་ཀྱིས་ཟླཝ་དྲུག་ཀུ་ལིང་པི་རི་ཡོཌ་དགོ་ཟེར་སྐྱིན་འགྲུལ་མི་ཐོབ་ཟེརཝ་ད་ལུ་འགན་ལེན་འབག་མི་ལུ་དེ་བཟུམ་མའི་ཉེས་བྱ་བཀལ་ད་པ་ཅིན་ཁྱོད་ཀྱིས་འདི་མི་བཏུབ་འོང་ཟེར། གལ་སྲིད་སློབ་དཔོན་ཕྱི་མི་གིས་སྦེ་སྐྱིན་འགྲུལ་འབག་སྦེ་འགན་ལེན་འདི་ང་གིས་བཞེས་ནུག། ཏེ་འགན་ལེན་ནང་ཁ་ཚིག་ནང་ར་དེ་ཡོདཔ་ལགས། ཁོ་བཏང་མ་ཚུགས་ང་བཏབ་ནི་ཨིན་ཟེར། ཁོ་ལུ་ཉེན་ཁ་ག་ནི་མེད། ཉེན་ཁ་ང་མ་ང་འབག་གེ་ཟེར། ཏེ་སློབ་དཔོན་ཕྱི་མི་གིས་སྐྱིན་འགྲུལ་འདི་བཏང་མ་ཚུགས་པར་སྦེ་འགན་ལེན་འདི་ང་འབག་འབགཔ་འབད་ནི་འདི་ཏེ་ང་བྱེད་དགོ་པས་ལགས། ཏེ་ང་གིས་ཕར་དང་ཚུར་བྱེད་སློབ་དཔོན་ཕྱི་མི་ཨེབ་ཡང་ན་སློབ་དཔོན་ཕྱི་མི་ལས་ཐོན་ཁུངས་མ་པ་ལས་མེད། ང་གིས་བཏབ་བཏབ་རུང་ཅིག་འབད་བ་ཅིན་ང་གིས་བཏབ་སྟེ་ར་འབད་དེ་འབད་ས་ཅི་རུང་སྐྱིན་འགྲུལ་འདི་བཏབ་ཚར་ཏེ་འབད་དེ་འབད་ས་ཅི་རུང་ཏེ་ཟླཝ་དྲུག་འདི་ཏེ་ཨོབ་ཛར་ཝེ་ཤཱན་ནང་ལུ་སྦེ་ཀུ་ལིང་པི་རི་ཡོཌ་ནང་སྡོད་དགོ་ཟེར་འདུག་པ། འདི་ཚུ་ཁྱོད་ཀྱིས་མི་བཏུབ། འདི་བསྡུ་བཏང་དགོ་ཟེར་སླབ་ཅི་ལགས། འདི་ཚུ་མི་བཏུབ་ཟེར། ད་ཏེ་ང་བཅས་ར་ཨ་ནི་འབདན་ཏེ་ད་ལྟ་རྟོག་འདི་ལེགས་ཤོམ་སྦེ་ར་འབད་ཞིནམ་ད་འདི་ཕྱག་ལཱ་འཇམ་ཧིང་ལུ་བརྩིས་ཏེ་སྦེ་ཏེ་མཛད་མཛདཔ་བཟུམ་ཅིག་འདུག། འདི་སྟབས་མི་བདེ་འོང་ཟེར་མི་འདི་ཏེ་དེ་སྦེ་ཞུ་ཡི་ཟེར་གསུང་གྲོས་ཅིག་ཨ་ནཱ་ལུ་གནང་ཡི་ཟེར་ཞུ་ནི་ལགས། གཉིས་པ་གི་ཐད་དུ་ལྷོདཔ་ད་ལུ་ང་བཅས་ར་གི་ད་ཨོསི་ཊྲེ་ལི་ཡ་ལུ་འགྱོ་མི་གི་ཏེ་འབྲུག་པའི་གི་ན་གཞོན་འདི་ཚུ་གི་ཏེ་བི་ཟ་ཨེབ་ལི་ཀེ་ཤཱན་ལོན་ཟེར་ཏེ་སྤྱིར་བཏང་གི་འབད་བ་ཅིན་འདི་ང་བཅས་ར་ཡོངས་གྲགས་སུ་ཨེ་ཇུ་ཀེ་ཤཱན་ལོན་ཟེར་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་འདི་ཨིན་པས་ལགས། ཏེ་འདི་ད་ཁ་ཙ་ཁ་ཉིནམ་བཀྲ་ཤིས་བེངཀ་དང་པན་ཇབ་བེངཀ་ནང་ལས་ཏེ་ཐད་ཀར་སྦེ་ཏེ་ང་བཅས་ཀྱིས་མཚམས་སྦྱོར་འབད་བཞག་མི་འདི་ཏེ་གཞུང་གིས་སྦེ་འབད་བཞག་ནུག་ཟེར་མི་འདི་ཏེ་ལུ་དར་ཁྱབ་འདི་དེ་སྦེ་ཡར་སོང་པ་ལགས། ཏེ་མ་པ་ཧ་མ་གོ་སྟེ་མི་འོང་ཟེར་མནོཝ་མས་ལགས། ཏེ་ཧ་གོ་མི་གིས་ཧ་མ་གོ་བཟོ་སྟེ་སྦེ་ཏེ་དར་ཁྱབ་བཏང་མི་གུ་ལུ་ཧ་མ་གོ་མི་གིས་མ་གོ་སྦེ་ར་ཡར་འགྱོཝ་མས་པ་ལགས། ད་ཨ་ནི་འབདཝ་ད་ལུ་པན་ཇབ་བེངཀ་དང་བཀྲ་ཤིས་བེངཀ་ཟེར་མི་འདི་སྒེར་སྡེ་གི་དངུལ་ཁང་ཨིན་ཟེར་ཞུ་ནི་ལགས། དང་པ་འདི། གཉིས་པ་གི་ཐད་དུ་ལྷོདཔ་ད་ལུ་སྲིད་བྱུས་ལམ་ལུགས་སྒྲིག་གཞི་འདི་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་དངུལ་འབྲེལ་གྱི་ཞབས་ཏོག་གི་བཅའ་ཁྲིམས་2011་ཅན་མ་དང་འཁྲིལ་ཏེ་སྦེ་འདི་ལུ་གནས་ནི་མ་གཏོགས་ཅིག་པོ་གཞུང་གིས་འདི་ནང་ཧམ་འཛུལ་རྐྱབ་སྟེ་སྦེ་ལག་བཙུགས་ནི་གི་ས་གོ་འདི་རྩ་དང་པོ་ལས་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རུང་ཁོང་གིས་མཚམས་སྦྱོར་འབད་མི་འདི་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་སྔོན་མ་གནམ་ལོ་2014་དང་15་གི་བར་ན་ལུ་ད་ཨ་ནི་ཤེས་རིག་དང་འབྲེལ་བའི་གི་སྐྱིན་འགྲུལ་འདི་བྱིནམ་ད་ལུ་སྐྱིན་འགྲུལ་བཀྲ་ཤིས་བེངཀ་ནང་ལས་འབད་བ་ཅིན་སྐྱིན་འགྲུལ་ཨ་ནེམ་ཅིག་ཆ་ལུ་ས་ཡ་ ཧའི་ཀོ་ལི་ཊི་ཨེན་ཊར་པྲའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འགྱོཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་16གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི་ཨིན། སྤུ་ན་ཁ་རྫོང་ཁག་གླིང་མོ་རྒེད་འོག་དོམ་པ་ལ་ལྷ་ཁང་ནང་ལུ་སྦེ་རང་ཟླ་9པའི་གི་ཚེས་8 སྤྱི་ཟླ་11པའི་གི་སྤྱི་ཚེས་1གཟའ་ལྷགཔ་ལུ་ལོ་ལྟར་དཀོན་མཆོག་མཆོད་ནི་ཨིནམ་ལས་དད་ལྡན་ཕོ་མོ་ཡོངས་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་UPS སིསི་ཊེམ་གྱི་དོན་ལུ་མེན་ཊེ་ནེནསི་ཕི་རི་བེ་ཊི་རིསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023གྱི་གྲོང་གསེབ་དུད་ཁྱིམ་ཉེན་བཅོལ་གྱི་དངུལ་བསྡུ་ལེན་ཚུ་སྤྱི་ཟླ་11པའི་ནང་ལས་འགོ་བཙུགས་ནི་ཨིནམ་ལས་གྲོང་གསེབ་དུད་ཁྱིམ་གྱི་ཉེན་བཅོལ་རིམ་སྤྲོད་དངུལ་ཚུ་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་སྤྱི་ལོ་2022སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བསྡུ་ལེན་འབད་ཚར་དགོཔ་དང་རྒེད་འོག་བདག་སྐྱོང་དང་ཁྲོམ་སྡེ་གིས་བསྡུ་ལེན་འབད་ཚར་མི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་དང་པའི་སྤྱི་ཚེས་15འི་ནང་འཁོད་རང་སོའི་རྫོང་ཁག་དང་ཡང་ཅིན་དྲུང་ཁག་བདག་སྐྱོང་ནང་བཙུགས་དགོ། རྫོང་ཁག་དང་དྲུང་ཁག་བདག་སྐྱོང་གིས་གྲོང་གསེབ་དུད་ཁྱིམ་ཉེན་བཅོལ་གྱི་རིམ་སྤྲོད་དངུལ་ཚུ་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་15འི་ནང་འཁོད་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ཅིན་1818ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo confers Tetsey Jim to Tshampa Sangay Tenzin. His Royal Highness Gyaltsab Jigme Dorji Wangchuck hands over Tsamdu use thang to more than 600 households of Merak and Sakteng. And Deki Lhazom from national women's football team becomes the first female footballer to sign contract with a foreign club. His Holiness the Je Khenpo has conferred Tetsey Jim to Tshampa Sangay Tenzin. It is in recognition of his dedication in building and distributing more than 1,000 statues of Zhabdrung Ngawang Namgyal through his 1,000 Statues of the Zhabdrung project. The statues of Zhabdrung have been distributed freely, not only in remote parts of Bhutan, but also in Ladakh, India. Moreover, one of the main relics of the recently rebuilt Wangdue Phodrang Dzong by His Majesty the King is the statue of Zhabdrung Ngawang Namgyal that is built from precious stones and materials. The installation of 1,000 smaller statues is also underway. His Royal Highness Gyaltsab Jigme Dorji Wangchuck has handed over the Tsumdo Use Thang to 609 households of Merak and Sakteng Gewogs. His Majesty the King granted Tsumdo or pasture land as a kidu to the highlanders. Earlier, Tsumdo was reverted to state land as per the Land Act 2007. His Royal Highness Gyaltsab, accompanied by Ashi Yeitso Lhamo, handed over the Tsumdo Use Thang to the highlanders today. The pasture land spreads over more than 78,000 acres in the two gewogs of Merak and Sakteng in Trashigang. In the past, herders from these two gewogs traveled to other districts and even to Arunachal Pradesh in search of better pasture land. While some herders use their inherited Tsumdo, some have to lease pasture land from private individuals. To streamline the Tsumdo usage and to provide pasture land ownership to the right herder, it was reverted to state land as per the Land Act 2007. The owners received compensation from the government and were allowed to use the pasture land as before. As per the Land Act, highlanders were supposed to apply for a lease to use the pasture land. However, His Majesty granted it as a kidu. It was a joyous moment for the highlanders to receive the thang. ཨ་ནི་ཁྲམ་ཅིག་མེདཔ་འབད་བའི་སྒང་ལས་འདི་ལེ་ཤ་ཨིན་མས་ལགས་ཀ་བ་འདི། ད་ལ་ལོ། When we did not have a thang, it was a problem. Some have more pasture land with fewer cattle, and some have less pasture land but more cattle. Without a document, some herder encroaches into others' Tsumdo, and then we have to quarrel. We are very much grateful for the Tsumdo Use Thang given to us today by His Royal Highness the Gyaltsab and the Land Secretary. ས་མི་ངེ་རང་ཡིད་ཆེས་བཀའ་དྲིན་དགའ་ཚོར་ནམ་ཡང་མ་མི་བརྗེད་པ་ཡོད་ཟེར་ཞུ་དོ་ལགས། ཧེ་མ་འདི་རང་གི་ས་མཚམས་མ་ཤེས་པ། Before, we didn't know the proper demarcation of our Tsumdo. It was quite common for the herders to quarrel because cattle from different herders enter others' land. Now it is clear to all after we got our thang today. I am happy that at least I can pass my parents' inheritance Tsumdo to our children. ད་གནམ་མེད་ས་མེད་སེམས་དགའ་ཟེར་ཞུ་ནི། For the highlanders, Tsumdos are their ancestral asset and their livelihoods depend on them. They celebrated the day with their age-old cultural programs. His Royal Highness and Aji Yeitso Lhamo also granted a tokha to the public. For Sonam Dargay in Trashigang, Kelzang Choden, BBS News. Teaching profession is not like any other professions, for it involves nurturing the future generations of the country. Therefore, teachers are the backbone of the education system and play an influential role in shaping young minds. But these are challenging in schools where their shortage is felt strongly, and Tsamang Primary School in Mongar is one of them. The school has been faced with a shortage of teachers since May this year, after one of the teachers went on 6 months maternity leave. Another followed suit last month. With this, the school currently has only five teachers tasked with teaching lessons for classes PP till 6. ཁོང་གཉིས་མེ་ཊར་ནི་ཊི་ལིབ་སྦེ་ཡར་སོངམ་ཨིན་ལགས། ཏེ་གཅིག་ཁ་ཙ་ཁ་ཉིནམ། The teacher shortage in our school occurred after two female teachers went on maternity leave. One of them went on leave from 15th of May this year. The district education sector provided with the substitute teacher, but she resigned after finding better employment opportunities. བར་ན་ལས་མོ་ཡང་དགོངསམ་ཞུ་སྟེ་གི་སྦེ་ཡར་སོ་ཡི་ཟེར་ཞུ་ནི། Some of them are taking almost 40 periods in a week, which is physically and mentally exhaustive for them, but they are managing. སློབ་དཔོན་མ་ལང་པའི་ཨ་ནི་སྦེ་དཀའ་ངལ་གནམ་མེད་ས་མེད་བྱུང་སྟེ་ཞུ་ནི་ལགས། སློབ་དཔོན་མ་ལང་འདི་གིས། We are facing a lot of challenges due to a teacher shortage in our schools, especially this academic year. To fill the gap, we are overburdened. Usually, a teacher has to teach 25 to 30 periods in a week, but now we have to take 39 periods in a week. བདུན་ཕྲག་གཅིག་ནང་ལུ་39་འདུག་ཞུ་ནི་ལགས། གྱངས་ཁ་རྐྱབ་ད་ལུ། To address the problem, the school has adopted multi-grade teaching pedagogy for lower grades with less number of pupils. In this teaching method, students of two different grades have to be merged in one classroom where a teacher teaches them as per their subjects. མཱལ་ཊི་གི་རེཌ་གི་སྦེ་ཏེ་ང་བཅས་སློབ་དཔོན་ཚུ་གིས་དེ་སྦེ། As an interim measure, teachers have adopted to multi-grade teaching pedagogy for classes PP to 2. We also ask the supporting staff to facilitate students in classroom learning. རྒྱབ་སྐྱོར་ལེན་ཏེ་གིས་སྦེ་དེ་སྦེ་འབད་དོ་ཟེར་ཞུ་ནི་ལགས། But since only the principal is trained in multi-grade teaching pedagogy, it is quite a challenge for other four teachers to run classes under this teaching method. ང་བཅས་ཨ་ནི་བཟུམ་གྱི་སྦྱོང་བརྡར་ཡང་ཧེ་མ། Since we lack training in taking multi-grade class, teachers are also facing challenges in teaching in the classroom. For instance, class PP has six students and class 2 has 15 children. Their topics are also different. So when we have to teach different topics in different groups, managing the entire classroom is challenging for us. གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་ནི་ཨིན་ལགས། However, students are hardest hit by the lack of adequate teachers. Our exams are approaching near, so we are worried about how well we can do our exams. In absence of teachers, some friends distract us when we do self-study. Since we don't have math teacher, we are worried we would fail in this subject. Without teachers, it is impossible to study well. We cannot clear our doubts. The school has already informed about the teacher crunch to the district education sector. The latter says substitute teachers will be arranged soon. Established in 1977, Tsamang Primary School has 97 students and is located more than 70 kilometers away from Mongar town. According to the annual education statistics 2021, more than 300 teachers have left the profession last year. Considering high teacher attrition rate, people say it is high time the education ministry revisits retention programs or comes up with more attractive packages to discourage teachers from leaving the profession. For Sonam Tshering in Mongar, this is Pema Lhaden, BBS News. People of Thasa Chiwog at Laja Gewog in Dagana are requesting for a bypass to connect the Chiwog with Tsirang Wangdi Highway. They said the bypass will shorten the travel distance by more than 27 kilometers while traveling to other parts of the country. The residents say taking the existing road delays services during emergencies, especially when reaching sick people to the hospital. The Chiwog, which has 28 households, is an hour's walk from Burichu in Tsirang. If Thasa Chiwog gets a farm road, it will take only 10 to 15 minutes drive from Wangdue Tsirang highway. But today, without a road, people have been suffering for decades. Without a bypass, the villagers have to take the route which is more than 30 kilometers via Tsangkha Gewog in Dagana. And only vehicles such as Boleros and DCM trucks can travel along that route. But if a bypass is constructed, the distance between the Chiwog and Burichu, which is located along Tsirang Wangdi Highway, will be reduced to just a little over 2 kilometers. For now, in order to save travel time, people prefer walking along a footpath which directly connects them with Burichu, though it is steep and slippery during summer. And it is challenging to walk along this footpath, especially when they have to carry goods and patients on their backs. We have to walk for hours along this way. Last year, a child passed away on the way to the hospital. We have a road via Tsangkha Gewog, but it takes longer time, so we use this road during emergencies. But it is risky. It will be convenient for us to reach our produce to market even if we grow vegetables. But today it is challenging for us since we have to carry everything on our backs to reach the nearest road point. The most important thing for us is to get a bypass. Without a bypass, there is a risk that patients will die while traveling to the hospital. Traveling via Tsangkha Gewog is expensive for us. For instance, we have to pay 5,000 to 6,000 ngultrum till Tsirang. But if we get a bypass, we don't have to pay more than 500 to 600 ngultrum. According to Laja Gup, the Gewog administration has allocated 1.4 million ngultrum for bypass construction in the current financial year. The Gup said the road construction works will begin once the Gewog acquires all clearances from the relevant agencies. For Pema Tshewang in Dagana, Tshering Zam, BBS News. Chilli may become scarce in Samdrup Jongkhar this winter. This is because poor yield and low prices have forced farmers of Pemathang Gewog in the district to stop cultivating winter chilli. They started cultivating chilli on a commercial scale in 2020 after the country closed its border due to the pandemic. They are one of the main chilli producers in the district. Spread over 18 acres of land, 20 households of Raling Gewog formed a group to cultivate winter chilli here in 2020. It was a successful venture then. They say they produced 5,000 kilograms of chilli in the past 2 years and supplied it to Samdrup Jongkhar town and other districts during the off-season. However, the condition of the farm today is a far cry from the success it enjoyed in the past. The fertility of the soil is gone. If we cultivate chilli, it dies. The government has supported us, but chilli does not grow well now, so we left it. If the yield is not good, we don't feel like doing any work. I feel it is useless to work if there is nothing to look forward to. Officials from the Samdrup Jongkhar agriculture sector say chilli started dying since farmers planted the spice on the same land every year. They say the fertility of the land wanes after some time. Officials also say they are exploring other ways by replacing the seed varieties that can be resistant to frost and diseases. The district agriculture office provided them with technical support and materials like greenhouse, water pipes, drums and plastic mulch. Fetching a low price is also one of the reasons discouraging farmers from cultivating winter chilli this time. During the COVID time, we cultivated chilli and made a good income. After that, many farmers ventured into chilli cultivation and we had a marketing problem. The chilli was also damaged by pests, so we stopped cultivating. Officials say farmers were provided with the government land to cultivate chilli in response to the COVID-19 situation, and now with the relaxation of COVID restrictions, they are not interested in cultivating the spice. We were told that government land is provided to us for 3 years during the COVID situation to cultivate chilli. They said we have not worked. From our side, we had worked hard, but chilli did not grow well, so we stopped cultivating it. The Gewog and district agriculture sectors are now looking for enterprising farmers and youth to take up chilli cultivation on a large scale. If this is successful, this land will once again turn into chilli fields, just like it was last season. For Kinley Wangchuk in Samdrup Jongkhar, Kelzang Choden, BBS News. A big moment in the country's history of sports, Deki Lhazom is set to become the first female footballer to sign for a foreign club. Nicknamed Tommy, the young forward will be signing for Saudi Arabia's Al Ittihad Football Club. Deki is currently on her way to Saudi Arabia and is expected to sign her contract tomorrow. 18-year-old Deki started playing football at a young age of 8 when she was in the third grade. Fast forward a few years and she was making her first professional appearance for the country in the Under-15 SAFF Championships in 2017. There, she scored her first international goal while playing against Nepal. Deki made her professional debut for the country's senior team at the SAFF Championships in 2019. According to the Bhutan Football Federation, she has registered seven international goals so far. A fan of the famous Argentinian footballer Lionel Messi, Deki is a firm believer of determination and hard work. Ever since I started playing football, I was inspired by Lionel Messi, famously known as LM10. And he inspired me in such a way that obstacles and problems are just a matter of time, that if we keep working hard and put our dedication, we can be what we dreamed of. After the SAFF tournament played last month, the team traveled to Saudi Arabia for an international friendly game. There, Dickey impressed representatives of the national team and several clubs, including those from the Al Ittihad club. After the friendlies, we came back to Bhutan, and one of the national player of Saudi Arabia texted me on the Instagram. After chatting for a few days, I got the invitation from football management through her. The federation says Dickey is expected to sign a one-season contract with the Saudi Arabian club worth around 3,000 US dollars or about 240,000 ngultrum a month. According to the BFF, the Al Ittihad is one of the top clubs in the Saudi Premier League. It has won 33 titles, of which 28 are domestic, and is one of only three Asian clubs to have won the AFC Champions League twice in a row. For Chenga Dawa, this is Samten Dolkar for BBS News. In international news, Qatar is expected to deploy tens of thousands of security forces to ensure a seamless World Cup. According to international media reports, the host country has signed numerous security cooperation deals with several countries. More than 1.2 million fans are expected to visit Qatar during the competition, which runs from November 20 to December 18. Qatar security forces, along with partners from 13 countries, have carried out a 5-day security exercise across the country. Local media in Qatar reported that the drills were aimed at testing the readiness and responsiveness of the emergency services. According to the tournament's security committee, the exercises involved 32,000 government security personnel and 17,000 from the private security sector. Countries such as Turkey, Pakistan, Jordan, France, and the United Kingdom offered to deploy security personnel to secure stadiums and hotels. Qatar also has an agreement in place with the United States Department of Defense to cooperate on technical arrangements during the tournament. As the World Cup approaches, increased security-related activities are being witnessed on the streets of Qatar. A central command center has been set up to monitor security camera footage from all eight World Cup stadiums. Pupki, BBS News. A reminder of our top stories. His Holiness the Je Khenpo confers Tetsey Jim to Tshampa Sangay Tenzin. His Royal Highness Gyaltsab Jigme Dorji Wangchuck hands over Tsam-dru use thang to more than 600 households of Merak and Sakteng. And Deki Lhazom from national women's football team becomes the first female footballer to sign contract with a foreign club. In weather forecast from the National Center for Hydrology and Meteorology, the next 3 days will be partly cloudy across the country. Gusty winds are likely over isolated places of northern parts of the country during the next 72 hours. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Royal Monetary Authority of late has noticed the prevalence of new Ponzi scheme called Tolwyn Life Plan. Bhutanese are lured to participate in the scheme with promises of huge financial returns. The scheme claims to be a new technology platform to earn money with emphasis made on recruiting downline members. The scheme does not offer either genuine products or services. The Ponzi schemes are fraudulent investments where earlier investors' returns are paid from the contributions of later investors. It requires constant flow of new money to survive, and the scheme collapses when it is not able to recruit new investors or when large numbers of existing investors cash out. Therefore, general public is cautioned not to participate in the scheme. Any financial loss incurred by engagement in this scheme solely rests with the individual. The Royal Court of Justice Dungkhag Court in Tashi Choling announces vacancy for one driver on consolidated contract. Interested candidates aged between 25 to 40 years with minimum qualification of class 8 may apply along with all relevant documents within 31st of October 2022. For more details, please contact administration section at 05382020 or 17859480. The Phuentsholing Thromde Education Office announces that parents are requested to register online for the pre-primary admission for the 2023 academic session from the Thromde website page www.pcc.bt, which shall open from 1st till 30th of November 2022. Parents are kindly requested to register online within a given time frame to avoid unnecessary complications and must also ensure that your child completes 5 years of age as of 5th February 2023. Further, the parents must upload a child health card, both parents' CID copy and workplace concern letter and a birth certificate from the Thromde or Dzongkhag or Dungkhag Census and Civil Registration Office. For further clarification, please call 05251990 during office hours. The Road Safety and Transport Authority informs that it has been observed that some motorbikes are producing excessive noise beyond the permissible level, which results in noise pollution and nuisance to the general public. As per the section 451 of RSTA Regulation 2021, it states that a person shall not drive or allow a motor vehicle to be driven on a road that produces undue noise or noise beyond the permissible level set up by the National Environment Commission. To this effect, if motorbikes are found to be fitted with modified exhaust pipes producing excessive noise, owners shall be penalized as per the RSTA Regulations 2021. It may be noted that modified exhaust pipes, beside the excessive noise, will also affect the power of the engine, leading to high fuel consumption and low mileage. Further, all automobile workshops are requested not to entertain requests for modification of exhaust pipes leading to noise enhancement. The Regional Office of the Department of Roads in Phuentsholing notifies the general public that all commuters travelling on Samtse Tashi Choling SNH, owing to the excess sagging of Kunphen Dainazam, the Department of Road in coordination with the Royal Bhutan Police will be imposing certain traffic restrictions with effect from 27th of October 2022 to safeguard the national infrastructure to serve the public effectively and efficiently. The certain traffic restrictions shall be imposed as follows. Number one, the load restriction for the bridge shall be 4 metric tons only and shall be enforced strictly. Number two, only light vehicles and passenger bus without passenger to ply through the bridge shall be allowed. Passengers and buses shall not be allowed to cross the bridge at the same time. The passengers shall be allowed into the next span and vice versa. Number three, only empty medium type vehicles loading 4 metric tons shall be allowed through the bridge. Number four, if the people needed to transport heavy goods, it may be done by truck, which will be diverted along the detour road. Number five, only one vehicle at a time until it moves to next span shall be allowed with maximum speed limit of 10 kilometers per hour. Number six, the restrictions shall be imposed until further notice. The Druk International in Motithang announces vacancy for the post of a salesperson. Interested candidates with minimum qualification of class 12 passed may submit your applications. For details, please call their hotline number 2288 or 17774029. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Royal Insurance Corporation of Bhutan Limited informs the general public that the rural house insurance premium collection for 2023 shall begin in November 2022. Accordingly, they request gewogs, thromdes and dungkhags and dzongkhags to begin the collection and deposit the premiums to the nearest RICB branch office as per the timeline provided below. The gewogs and thromdes should complete the collection of the rural house insurance premiums within 31st of December 2022, and within 15th of January 2023, gewogs and thromdes should deposit the premiums to the dungkhag or dzongkhags. By the 15th of February 2023, dungkhags or dzongkhags should deposit the premiums to the nearest RICB branch office. Please note that RICB shall not be liable for compensation of losses if the premiums are not updated as per the timeline provided. For more information, kindly visit their nearest branch office or call 1818. The Bhutan Broadcasting Service is pleased to announce vacancies for the post of three light vehicle drivers on regular basis. Interested candidates aged between 18 to 39 years, having valid driving license with minimum qualification of class 10 passed, may submit your application to Human Resource Section within 7th of November 2022 before 5 p.m. Please note that all the documents should be produced in original during the time of viva interview. For further information, please log on to our website www.bbs.bt. The Commercial Agriculture and Resilient Livelihoods Enhancement Program in Mongar invites sealed bids from eligible international and national bidders for the supply and installation of liquid nitrogen plant at RLDC Kanglung, Trashigang. The sealed bids must be delivered to the Program Director, CARLEP in Mongar within 9th of December 2022 before 12 noon, and it will be opened on the same day at 2 p.m. The complete set of bidding documents can be downloaded from www.dgmarket.com. For further information, please contact Livestock Component Manager at 04 641 237 or 1765 7105. This winter, plan your pilgrimage to Gaya with Drukair, Royal Bhutan Airlines. Starting this December, Drukair resumes flights to Gaya every Wednesday and Sunday. For bookings, please write to inquiry@drukair.com.bt or call toll-free number 1300. You can also book your flights using Drukair's mobile app from the comfort of your home. Bookings are now open. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 16th of November 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02 322 600 or email at procurementbbs.bt@gmail.com. The Bhutan Broadcasting Service would like to invite sealed bids from the eligible firms for the supply of encoder or decoder sets. The tender documents must be submitted to the procurement section at the head office of BBS Thimphu within 16th of November 2022 before 10:30 a.m. and it will be opened on the same day at 11 a.m. For further information, please call 02 322 600 during office hours or email at procurementbbs.bt@gmail.com. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, welcome to BBS News. I'm Sonam Pem. Our top stories. His Holiness the Je Khenpo confers Tetsey Jim to Tshampa Sangay Tenzin. His Royal Highness Gyaltsab Jigme Dorji Wangchuck hands over Chamdo use thum to more than 600 households of Merak and Sakteng. And Deki Lhazom from national women's football team becomes the first female footballer to sign contract with a foreign club. His Holiness the Je Khenpo has conferred Tetsey Jim to Tshampa Sangay Tenzin. It is in recognition of his dedication in building and distributing more than 1,000 statues of Zhabdrung Ngawang Namgyal through his 1,000 Statues of the Zhabdrung project. The statues of Zhabdrung have been distributed freely, not only in remote parts of Bhutan, but also in Ladakh, India. Moreover, one of the main relics of the recently rebuilt Wangdue Phodrang Dzong by His Majesty the King is the statue of Zhabdrung Ngawang Namgyal that is built from precious stones and materials. The installation of 1,000 smaller statues is also underway. His Royal Highness Gyaltsab Jigme Dorji Wangchuck has handed over the Chamdo use thum to 609 households of Merak and Sakteng Gewogs. His Majesty the King granted Tsamdo or pasture land as a kidu to the highlanders. Earlier, Tsamdo was reverted to state land as per the Land Act 2007. His Royal Highness Gyaltsab, accompanied by Aji Yitso Lhamo, handed over the Tsamdo use tham to the highlanders today. The pasture land spreads over more than 78,000 acres in the two gewogs of Merak and Sakteng in Trashigang. In the past, herders from these two gewogs traveled to other districts and even to Arunachal Pradesh in search of better pasture land. While some herders use their inherited Tsamdo, some have to lease pasture land from private individuals. To streamline the Tsamdo usage and to provide pasture land ownership to the right herder, it was reverted to state land as per the Land Act 2007. The owners received compensation from the government and were allowed to use the pasture land as before. As per the Land Act, highlanders were supposed to apply for a lease to use the pasture land. However, His Majesty granted it as a kidu. It was a joyous moment for the highlanders to receive the tham. ཨ་ནི་ཐམ་ཅིག་མེདཔ་འབད་བའི་སྒང་ལས་འདི་ལེ་ཤ་ཨིན་མས་ལགས་ཀ་བ་འདི། ད་ལ་ལུ། When we did not have a tham, it was a problem. Some have more pasture land with fewer cattle, and some have less pasture land but more cattle. Without a document, some herder encroaches into others' tsamdo, and then we have to quarrel. We are very much grateful for the Tsamdo use tham given to us today by His Royal Highness the Gyaltsab and the Land Secretary. བསམ་མེད་ངེ་རང་ཡིད་ཆེས་བཀའ་དྲིན་དགའ་ཚོར་ནམ་ཡང་མ་བརྗེད་པ་ཡོད་ཟེར་ཞུ་དོ་ལགས། ཧེ་མ་འདི་རང་གི་ས་མཚམས་མ་ཤེས་པ། Before, we didn't know the proper demarcation of our Tsamdo. It was quite common for the herders to quarrel because cattle from different herders enter others' land. Now it is clear to all after we got our tham today. I am happy that at least I can pass my parents' inheritance Tsamdo to our children. ད་གནམ་མེད་ས་མེད་སེམས་དགའ་ཟེར་ཞུ་ནི། For the highlanders, Tsamdos are their ancestral asset and their livelihoods depend on them. They celebrated the day with their age-old cultural programs. His Royal Highness and Aji Yitso Lhamo also granted a tokha to the public. For Sonam Dargay in Trashigang, Kelzang Choten, BBS News. Teaching profession is not like any other professions, for it involves nurturing the future generations of the country. Therefore, teachers are the backbone of the education system and play an influential role in shaping young minds. But these are challenging in schools where their shortage is felt strongly, and Tsamang Primary School in Mongar is one of them. The school has been faced with a shortage of teachers since May this year, after one of the teachers went on 6 months maternity leave. Another followed suit last month. With this, the school currently has only five teachers tasked with teaching lessons for classes PP till 6. ཁོང་གཉིས་མི་གཅིག་གཉིས་ཅིག་ལུསཔ་སྦེ་ཡར་སོ་པས་ལགས། ཏེ་གཅིག་ཁ་ཙ་ཁ་ཉིནམ། The teacher shortage in our school occurred after two female teachers went on maternity leave. One of them went on leave from 15th of May this year. The district education sector provided with the substitute teacher, but she resigned after finding better employment opportunities. བར་ན་ལས་མོ་ཡང་དགོངསམ་ཞུ་སྟེ་གི་སྦེ་ཡར་སོ་ཡི་ཟེར་ཞུ་ནི། Some of them are taking almost 40 periods in a week, which is physically and mentally exhaustive for them, but they are managing. ལས་བྱེདཔ་མ་ལང་པའི་ཨ་ནི་སྦེ་དཀའ་ངལ་གནམ་མེད་ས་མེད་བྱུང་སྟེ་ཞུ་ནི་ལགས། ལས་བྱེདཔ་མ་ལང་སྟེ་གི། We are facing a lot of challenges due to a teacher shortage in our schools, especially this academic year. To fill the gap, we are overburdened. Usually, a teacher has to teach 25 to 30 periods in a week, but now we have to take 39 periods in a week. བདུན་ཕྲག་གཅིག་ནང་ལུ་39་འདུག་ཞུ་ནི་ལགས། གྱངས་ཁ་རྐྱབ་ད་ལུ། To address the problem, the school has adopted multi-grade teaching pedagogy for lower grades with less number of pupils. In this teaching method, students of two different grades have to be merged in one classroom where a teacher teaches them as per their subjects. མཱལ་ཊི་གི་རེཌ་གི་སྦེ་ཏེ་ང་བཅས་སློབ་དཔོན་ཚུ་གིས་དེ་སྦེ། As an interim measure, teachers have adopted to multi-grade teaching pedagogy for classes PP to 2. We also ask the supporting staff to facilitate students in classroom learning. རྒྱབ་སྐྱོར་ལེན་ཏེ་གི་སྦེ་དེ་སྦེ་འབད་དོ་ཟེར་ཞུ་ནི་ལགས། But since only the principal is trained in multi-grade teaching pedagogy, it is quite a challenge for other four teachers to run classes under this teaching method. ང་བཅས་ཨ་ནི་བཟུམ་གྱི་སྦྱོང་བརྡར་ཡང་ཧེ་མ། Since we lack training in taking multi-grade class, teachers are also facing challenges in teaching in the classroom. For instance, class PP has six students and class 2 has 15 children. Their topics are also different. So when we have to teach different topics in different groups, managing the entire classroom is challenging for us. གནམ་མེད་ས་མེད་དཀའ་ངལ་བྱུངམ་མས་ཟེར་ཞུ་ནི་ཨིན་ལགས། However, students are hardest hit by the lack of adequate teachers. Our exams are approaching near, so we are worried about how well we can do our exams. In absence of teachers, some friends distract us when we do self-study. Since we don't have math teacher, we are worried we would fail in this subject. Without teachers, it is impossible to study well. We cannot clear our doubts. The school has already informed about the teacher crunch to the district education sector. The latter says substitute teachers will be arranged soon. Established in 1977, Tsamang Primary School has 97 students and is located more than 70 kilometers away from Mongar town. According to the annual education statistics 2021, more than 300 teachers have left the profession last year. Considering high teacher attrition rate, people say it is high time the Education Ministry revisits retention programs or comes up with more attractive packages to discourage teachers from leaving the profession. For Sonam Tshering in Mongar, this is Pema Lhaden, BBS News. People of Thasa Chiwog at Laja Gewog in Dagana are requesting for a bypass to connect the Chiwog with Tsirang Wangdi Highway. They said the bypass will shorten the travel distance by more than 27 kilometers while traveling to other parts of the country. The residents say taking the existing road delays services during emergencies, especially when reaching sick people to the hospital. The Chiwog, which has 28 households, is an hour's walk from Burichu in Tsirang. If Thasa Chiwog gets a farm road, it will take only 10 to 15 minutes drive from Wangdue Tsirang highway. But today, without a road, people have been suffering for decades. Without a bypass, the villagers have to take the route which is more than 30 kilometers via Tsangkha Gewog in Dagana. And only vehicles such as Boleros and DCM trucks can travel along that route. But if a bypass is constructed, the distance between the Chiwog and Burichu, which is located along Tsirang Wangdi Highway, will be reduced to just a little over 2 kilometers. For now, in order to save travel time, people prefer walking along a footpath which directly connects them with Burichu, though it is steep and slippery during summer. And it is challenging to walk along this footpath, especially when they have to carry goods and patients on their backs. We have to walk for hours along this way. Last year, a child passed away on the way to the hospital. We have a road via Tsangkha Gewog, but it takes longer time, so we use this road during emergencies. But it is risky. It will be convenient for us to reach our produce to market even if we grow vegetables. But today it is challenging for us since we have to carry everything on our backs to reach the nearest road point. The most important thing for us is to get a bypass. Without a bypass, there is a risk that patients will die while traveling to the hospital. Traveling via Tsangkha Gewog is expensive for us. For instance, we have to pay 5,000 to 6,000 ngultrum till Tsirang. But if we get a bypass, we don't have to pay more than 500 to 600 ngultrum. According to Laja Gup, the Gewog administration has allocated 1.4 million ngultrum for bypass construction in the current financial year. The Gup said the road construction works will begin once the Gewog acquires all clearances from the relevant agencies. For Pema Tshewang in Dagana, Tshering Zam, BBS News. Chilli may become scarce in Samdrup Jongkhar this winter. This is because poor yield and low prices have forced farmers of Pemathang Gewog in the district to stop cultivating winter chilli. They started cultivating chilli on a commercial scale in 2020 after the country closed its border due to the pandemic. They are one of the main chilli producers in the district. Spread over 18 acres of land, 20 households of Raling Chiwog formed a group to cultivate winter chili here in 2020. It was a successful venture then. They say they produced 5,000 kilograms of chili in the past 2 years and supplied it to Samdrup Jongkhar town and other districts during the off-season. However, the condition of the farm today is a far cry from the success it enjoyed in the past. The fertility of the soil is gone. If we cultivate chili, it dies. The government has supported us, but chili does not grow well now, so we left it. If the yield is not good, we don't feel like doing any work. I feel it is useless to work if there is nothing to look forward to. Officials from the Samdrup Jongkhar agriculture sector say chili started dying since farmers planted the spice on the same land every year. They say the fertility of the land wanes after some time. Officials also say they are exploring other ways by replacing the seed varieties that can be resistant to frost and diseases. The district agriculture office provided them with technical support and materials like greenhouse, water pipes, drums and plastic mulch. Fetching a low price is also one of the reasons discouraging farmers from cultivating winter chili this time. During the COVID time, we cultivated chili and made a good income. After that, many farmers ventured into chili cultivation and we had a marketing problem. The chili was also damaged by pests, so we stopped cultivating. Officials say farmers were provided with the government land to cultivate chili in response to the COVID-19 situation, and now with the relaxation of COVID restrictions, they are not interested in cultivating the spice. We were told that government land is provided to us for 3 years during the COVID situation to cultivate chili. They said we have not worked. From our side, we had worked hard, but chili did not grow well, so we stopped cultivating it. The Gewog and district agriculture sectors are now looking for enterprising farmers and youth to take up chili cultivation on a large scale. If this is successful, this land will once again turn into chili fields just like it was last season. For Kinley Wangchuk in Samdrup Jongkhar, Kelzang Choden, BBS News. A big moment in the country's history of sports, Deki Lhazom is set to become the first female footballer to sign for a foreign club. Nicknamed Tommy, the young forward will be signing for Saudi Arabia's Al Ittihad Football Club. Deki is currently on her way to Saudi Arabia and is expected to sign her contract tomorrow. 18-year-old Deki started playing football at a young age of 8 when she was in the third grade. Fast forward a few years and she was making her first professional appearance for the country in the Under-15 SAFF Championships in 2017. There, she scored her first international goal while playing against Nepal. Deki made her professional debut for the country's senior team at the SAFF Championships in 2019. According to the Bhutan Football Federation, she has registered seven international goals so far. A fan of the famous Argentinian footballer Lionel Messi, Deki is a firm believer of determination and hard work. Ever since I started playing football, I was inspired by Lionel Messi, famously known as LM10. And he inspired me in such a way that obstacles and problems are just a matter of time, that if we keep working hard and put our dedication, we can be what we dreamed of. After the SAFF tournament played last month, the team traveled to Saudi Arabia for an international friendly game. There, Deki impressed representatives of the national team and several clubs, including those from the Al Ittihad club. After the friendlies, we came back to Bhutan, and one of the national player of Saudi Arabia texted me on Instagram. After chatting for a few days, I got the invitation from football management through her. The federation says Dickey is expected to sign a one-season contract with the Saudi Arabian club worth around 3,000 US dollars or about 240,000 ngultrum a month. According to the BFF, the Al Ittihad is one of the top clubs in the Saudi Premier League. It has won 33 titles, of which 28 are domestic, and is one of only three Asian clubs to have won the AFC Champions League twice in a row. For Changa Dawa, this is Samten Dolkar for BBS News. In international news, Qatar is expected to deploy tens of thousands of security forces to ensure a seamless World Cup. According to international media reports, the host country has signed numerous security cooperation deals with several countries. More than 1.2 million fans are expected to visit Qatar during the competition, which runs from November 20 to December 18. Qatar security forces, along with partners from 13 countries, have carried out a 5-day security exercise across the country. Local media in Qatar reported that the drills were aimed at testing the readiness and responsiveness of the emergency services. According to the tournament's security committee, the exercises involved 32,000 government security personnel and 17,000 from the private security sector. Countries such as Turkey, Pakistan, Jordan, France, and the United Kingdom offered to deploy security personnel to secure stadiums and hotels. Qatar also has an agreement in place with the United States Department of Defense to cooperate on technical arrangements during the tournament. As the World Cup approaches, increased security-related activities are being witnessed on the streets of Qatar. A central command center has been set up to monitor security camera footage from all eight World Cup stadiums. Phub Kyi, BBS News. A reminder of our top stories. His Holiness the Je Khenpo confers Tetsey Jim to Tshampa Sangay Tenzin. His Royal Highness Gyaltsab Jigme Dorji Wangchuck hands over Tsam-dru Yus Tham to more than 600 households of Merak and Sakteng. And Deki Lhazom from national women's football team becomes the first female footballer to sign contract with a foreign club. In weather forecast from the National Center for Hydrology and Meteorology, the next 3 days will be partly cloudy across the country. Gusty winds are likely over isolated places of northern parts of the country during the next 72 hours. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. The Royal Insurance Corporation of Bhutan Limited informs the general public that the rural house insurance premium collection for 2023 shall begin in November 2022. Accordingly, they request gewogs, thromdes and dungkhags and dzongkhags to begin the collection and deposit the premiums to the nearest RICB branch office as per the timeline provided below. The gewogs and thromdes should complete the collection of the rural house insurance premiums within 31st of December 2022, and within 15th of January 2023, gewogs and thromdes should deposit the premiums to the dungkhag or dzongkhags. By the 15th of February 2023, 2023, Dungkhags or Dzongkhags should deposit the premiums to the nearest RICB branch office. Please note that RICB shall not be liable for compensation of losses if the premiums are not updated as per the timeline provided. For more information, kindly visit their nearest branch office or call 1818. The Bhutan Broadcasting Service is pleased to announce vacancies for the post of three light vehicle drivers on regular basis. Interested candidates aged between 18 to 39 years, having valid driving license with minimum qualification of class 10 passed, may submit your application to Human Resource Section within 7th of November 2022 before 5 p.m. Please note that all the documents should be produced in original during the time of viva interview. For further information, please log on to our website www.bbs.bt. The Commercial Agriculture and Resilient Livelihoods Enhancement Program in Mongar invites sealed bids from eligible international and national bidders for the supply and installation of liquid nitrogen plant at RLDC Kanglung, Trashigang. The sealed bids must be delivered to the Program Director, CARLEP in Mongar within 9th of December 2022 before 12 noon, and it will be opened on the same day at 2 p.m. The complete set of bidding documents can be downloaded from www.dgmarket.com. For further information, please contact Livestock Component Manager at 04 641 237 or 1765 7105. This winter, plan your pilgrimage to Gaya with Drukair, Royal Bhutan Airlines. Starting this December, Drukair resumes flights to Gaya every Wednesday and Sunday. For bookings, please write to inquiry@drukair.com.bt or call toll-free number 1300. You can also book your flights using Drukair's mobile app from the comfort of your home. Bookings are now open. The Bhutan Broadcasting Service would like to invite bids from eligible bidders for the supply of music gadgets. A complete set of bidding documents can be purchased from the procurement section during office hours. Tender documents must be submitted within 16th of November 2022 before 10:30 a.m. and it will be opened on the same day at 11 a.m. For more details, please contact our procurement section at 02 322 600 or email at procurementbbs.bt@gmail.com. The Bhutan